ཏན་བཀོད་པའི་རྒྱལ་ཁབ་ནང་། དེ་ལུ་ངེས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ལགས་སོ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་རེས་གཟའ་ཕུརཔ་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་སྙན་གསན་ཞུ་མི་དང་གཟིགས་ཞུ་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་དང་པ་ར་ཕྱི་རུ་ཆུ་ཚོད་དྲུག་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་ཞུ་གེ། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྦེ་ད་རེས་ལས་ཚིག་རང་གི་ལོ་ལྟར་སྨོན་ལམ་ཆེན་མོ་ཐེངས་15པ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན་མས། ཏེ་ཉིནམ་ལྔའི་གི་སྨོན་ལམ་ཆེན་མོ་འདི་ནང་ལུ་རྩི་རང་རྣམ་རྒྱལ་ཆོས་གླིང་རབ་སྡེ་གི་བླམ་གནས་བརྟན་དང་དགེ་སློང་ཞལ་གྲངས་150དེ་ཅིག་དང་གཅིག་ཁར་དད་ཅན་གྱི་མི་སེར་600ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་འདི་གཟའ་ཟླཝ་གི་ཚེ་སྒྲོལ་མའི་གི་ཁྲོམ་དབང་གནང་སྟེ་སྦེ་གྲོལ་གནང་ནི་གི་ལས་རིམ་འདུག། རྩི་རང་ལུ་རྩི་རང་སྟོད་རྒེད་འོག་བདག་སྐྱོང་གིས་སྦེ་རྩི་རང་སྟོད་དང་གྲམ་ཕུ་གི་གཞུང་ལམ་བདའ་སྟེ་སྦེ་ཚོད་བསྲེ་བཙོང་སའི་གི་མཐུན་རྐྱེན་ཅིག་རྐྱབ་དོ་ཡོདཔ་ལས་ས་གནས་འདི་ནང་གི་མི་སེར་འདི་ཚུ་སེམས་དགའ་སྟེ་སྦེ་འདུག། ཏེ་མཐུན་རྐྱེན་དེ་ཟླཝ་གཅིག་གི་ནང་འཁོད་ལུ་རྐྱབ་ཚར་བའི་གི་རེ་བ་བསྐྱེདཔ་ཨིན་མས། ཏེ་སྤྱི་ལོ་2022ལས་འགོ་བཙུགས་ཏེ་སྦེ་སོ་ནམ་པ་འདི་ཚུ་གིས་ཁོང་རའི་སོ་ནམ་གྱི་མཐུན་རྐྱེན་འདི་ཚུ་རྒེད་འོག་གི་སྣུམ་འཁོར་བཞག་ས་གི་ས་གོ་ནང་ལས་སྦེ་བཙོང་དགོཔ་ཐོན་ཏེ་སྦེ་འདུག། ཏེ་ཐབས་ལམ་འདི་ལུ་བརྟེན་ཏེ་སྦེ་མི་སེར་འདི་ཚུ་གིས་མཐུན་རྐྱེན་བཙོང་ནི་གི་དོན་ལས་ཀི་ལོ་མི་ཊར་23དེ་ཅིག་གི་ས་ཁར་གྲམ་ཕུ་ལུ་འགྱོ་མི་དགོ་ནི་ཨིན་མས། ཨིན་རུང་ཏེ་ས་གོ་འདི་ནང་ལུ་མཐུན་རྐྱེན་ལེགས་ཤོམ་ཅིག་མེད་མི་ལུ་བརྟེན་ཏེ་སྦེ་ཉིནམ་དང་ཆརཔ་གི་ནང་ལུ་སྟབས་མ་བདེཝ་ཐོན་ཏེ་ར་འདུག། ཚོད་བསྲེ་གི་ལཱ་རྒྱ་ཆུང་ཀུ་སྦེ་འབད་མི་སོ་ནམ་པ་མང་ཤོས་ཅིག་ར་ཚོད་བསྲེ་ཚུ་རྒེད་འོག་གི་སྣུམ་འཁོར་བཞག་ས་གི་ས་གོ་ནང་ལས་སྦེ་བཙོང་དོ་ཡོདཔ་ཨིན་མས། ཁོང་གི་མཐུན་རྐྱེན་ཉོ་མི་ཚུ་ཡང་ཞི་གཡོགཔ་དང་རྒེད་འོག་གི་འགོ་དཔོན་དེ་ལས་སྨན་ཁང་གི་ལས་བྱེདཔ་ཚུ་འོངམ་ཨིན་མས། ཏེ་ཚོད་བསྲེ་བཙོང་སའི་ས་གོ་30དེ་ཅིག་ཡོད་མི་མཐུན་རྐྱེན་འདི་རྐྱབ་ཚར་ནི་གུ་ལྷོད་དེ་ཡོདཔ་ལས་སོ་ནམ་པ་ཚུ་གིས་ཁོང་རའི་མཐུན་རྐྱེན་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་ནི་ཨིན་མས། ནཱ་ལུ་འདི་ཆརཔ་གི་རློན་པ་ཏེ་ཏེ་སབ་ཇི་འདི་ཚུ་ག་ར་མེདཔ་འགྱོཝ་མས་ལགས། ཏེ་ཡར་འབད་བ་ཅིན་ཨ་ནི་ཁྱིམ་ཐོག་འདི་ཚུ་ལེགས་ཤོམ་སྦེ་བཀབ་སྦེ་བདེ་ཏོག་ཏོ་བཟོ་ཅི་ནུག། ཏེ་སྟབས་བདེ་བདེ་འདུག་འདི་ནི་ཏེ། སྟབས་བདེ་ཨ་ཙི་ཡར་བདེ་ནི་མས་ལགས། དེ་འབདཝ་ད་ང་བཅས་འདི་མར་ལས་འབད་ནི་ཨ་ཙི་ལམ་ཐག་རིང་ནི་མས་ལགས། ལམ་ཐག་ཨ་ཙི་ཐག་རིང་ནི་མས་ལགས། ད་ནཱ་ཅིག་མར་ལས་འགྱོ་བ་ལས་ར་འབག་བ་ཧ་ས་ར་འོང་དགོ་ལགས། ད་རེས་ཀྱི་ས་གོ་གིས་ཡང་ང་བཅས་ལུ་ཕན་སྦོམ་སྦེ་ཐོགས་ཅི། ཨིན་རུང་གནམ་མ་བཟང་པའི་སྐབས་སྟབས་མ་བདེཝ་ཐོནམ་མས། ཏེ་ས་གོ་གསརཔ་ནང་མཐུན་རྐྱེན་ལེགས་ཤོམ་འོང་ནི་ཨིནམ་ལས་ཕན་སྦོམ་སྦེ་ར་ཐོགས་ནི་མས། རྒེད་འོག་བདག་སྐྱོང་གིས་མཐུན་རྐྱེན་འདི་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་འབུམ་ཕྱེད་དང་བརྒྱད་བཏང་དོ་ཡོདཔ་ཨིན་མས། ཏེ་རྩི་རང་འདི་བསིལ་དྲོད་དང་ལྡན་པའི་ས་གོ་ནང་ཆགས་ཏེ་ཡོདཔ་ལས་སོ་ནམ་པ་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་མ་འདྲཝ་ཚུ་བཙུགས་ཚུགས་དོ་ཡོདཔ་ཨིན་མས། ད་རུང་སོ་ནམ་པ་ཚུ་གིས་བཤད་མི་ནང་དེ་བཟུམ་གྱི་མཐུན་རྐྱེན་ཚུ་ལས་བརྟེན་རྒེད་འོག་འདི་ནང་ཚོང་ལམ་གྱི་གནས་སྟངས་ཡང་ཡར་དྲག་བཏང་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལ་བ་ཅིན་ད་རེས་ནངས་པ་སྣུམ་འཁོར་འདི་ཚུ་ཚོང་འབྲེལ་འབད་ནི་གི་དོན་ལུ་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཨིན་རུང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2021ཅན་མ་དང་འཁྲིལཝ་ད་ སྣུམ་འཁོར་འདི་ཚུ་གུ་ལུ་རས་ལྗང་དང་སྦྱར་ཤོག་གི་རིགས་འདི་ཚུ་ག་ནི་ཡང་སྦྱར་མ་ཆོགཔ་སྦེ་ཡོདཔ་ཨིན་མས། ཏེ་ལམ་ལུགས་འདི་ཚུ་གི་སྐོར་ལས་གོ་བ་བརྡ་སྤྲོད་སྤེལ་ནི་དང་ལམ་ལུགས་འདི་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་སྦེ་ཁྲིམས་སྲུང་སྣུམ་འཁོར་བརྡ་སྟོན་ཆ་འོག་དང་གཅིག་ཁར་མཉམ་འབྲེལ་འབད་དེ་ད་རེས་ཐིམ་ཕུག་ལུ་སྣུམ་འཁོར་འདི་ཚུ་ཞིབ་དཔྱད་འབད་ཡོདཔ་ཨིན་མས། ཏེ་ད་ལས་ཕར་སྣུམ་འཁོར་འདི་ཚུ་ཏེ་ཁྲིམས་སྲུང་སྣུམ་འཁོར་བརྡ་སྟོན་གྱིས་སྦེ་ཏེ་བདུན་ཕྲག་ཨ་རྟག་ར་ཞིབ་དཔྱད་འདི་ཚུ་འབད་ཞིནམ་ལས་ལམ་ལུགས་འདི་ལུ་མ་གནས་མི་འདི་ཚུ་ལུ་ཉེས་བྱ་བཀལ་ནི་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མའི་དོན་ཚན་423དང་འཁྲིལཝ་ད་སྣུམ་འཁོར་གུ་སྦྱར་ཤོག་དང་རས་ལྗང་ཚུ་སྦྱར་མི་ཆོག་ཟེར་བཀོད་དེ་ཡོདཔ་ད་དེ་ཚུ་འབད་ནི་གི་དོན་ལུ་དབང་འཛིན་ལས་གནང་བ་ལེན་དགོ་ཟེར་ཨིན་མས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་སྣུམ་འཁོར་གྱི་ཤེལ་དང་སྒོ་ཅུང་དེ་ལས་མེ་ལོང་ཚུ་གུ་སྦྱར་ཤོག་དང་རས་ལྗང་ཚུ་སྦྱར་མི་དེ་གིས་དེད་གཡོགཔ་ཚུ་ཡང་སྣུམ་འཁོར་གཞན་དང་ལམ་འགྱོ་མི་དེ་ལས་ལམ་གྱི་བརྡ་སྟོན་ཚུ་ལེགས་ཤོམ་སྦེ་མཐོང་མ་ཚུགས་པར་ཐུག་རྐྱེན་འབྱུང་ནིའི་ཉེན་ཁ་སྦོམ་འདུག་ཟེར་ཨིན་མས། ཁ་ཙ་སྣུམ་འཁོར་ཞིབ་དཔྱད་འབད་དེ་ལམ་ལུགས་དང་མ་བསྟུན་པའི་སྦྱར་ཤོག་སྦྱར་ཡོད་མི་སྣུམ་འཁོར་གྱི་ཇོ་བདག་དག་པ་ཅིག་ལུ་ཉེས་བྱ་ཡང་བཀལ་ཡོདཔ་ཨིན་མས། ལམ་ལུགས་འདི་ལུ་མི་ཚུ་གིས་བསམ་འཆར་འདྲཝ་མ་འདྲཝ་སྦེ་བཤད་ནི་འདུག། ཏེ་ཨ་ནི་སི་ཊི་ཀར་སྦྱར་ཆོགཔ་དང་མ་ཆོགཔ་གི་སྐོར་ལས་འདི་ཏེ་རོགས་ད་འདི་ལམ་ལུགས་ཧེ་མ་ལས་བཟོ་སྟེ་འདུག་ལགས། ང་བཅས་ཧོངས་ཐོག་ལས་འདི་ཏེ་མ་བཏུབ་ག་ནི་མིན་འདུག་ལགས། དེ་རོགས་ཏེ་ད་གཞུང་གིས་བཟོ་བཟོ་གི་ལམ་ལུགས་ཨིན་མས། ད་འདི་ལུ་འདི་ང་བཅས་ལུ་ཕན་པ་མ་བཏུབ་ཏེ་ད་གནམ་མེད་ས་མེད་གནོད་པ་ཅིག་འདི་ང་ར་གིས་མི་མཐོང་མས་ཟེར་ཞུ་དོ་ལགས། ད་ཨ་ནི་ཤེལ་གུ་གནགཔོ་སྦྱར་མི་འདི་ད་ཉིམ་ཕོག་ད་ལུ་ཏེ་ཁོ་ཨ་ནི་གླ་འཁོར་གྱི་ད་ཨ་ནི་མི་འདི་ཚུ་འགྱོ་ད་ལུ་ཏེ་ཨ་ནཱ་ལུ་གནམ་མེད་ས་མེད་ཁོ་ཚུ་ལུ་ཁེ་ཕན་ཡོད་ཟེར་ཞུ་དོ་ལགས། ཉིམ་གིས་མ་ཚ་བར། ཏེ་དེ་སྐབས་འདི་སི་པེ་ཤལ་ཧའི་ཝེ་ཅེ་ཀིང་ནང་ལུ་ཧའི་ཝེ་ཅེ་ཀིང་གིས་ཨ་ནི་སྤོག་བཏང་དགོ་ཟེར་འབད་བ་ཅིན་འདི་སྤོག་བཏང་དགོ་ལགས། ཏེ་སྤོག་ཡང་བཏང་དགོ། དེ་ལས་ཕའིན་ཡང་བཏབ་དགོ། ཨ་ནི་འབད་ནི་འདི་གིས་ང་ར་གི་བསམ་འཆར་ལས་འབད་བ་ཅིན་འདི་ཏེ་ག་རི་གུ་ཀམ་པ་ནི་ལས་ག་དེམ་ཅིག་ཡོད། ཏེ་ཨ་ནེམ་ཅིག་ནང་ར་ལག་ལེན་འཐབ་པ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར། སྣུམ་འཁོར་ཞིབ་དཔྱད་འབད་མི་ཚུ་གིས་སྣུམ་འཁོར་གྱི་བཟོ་རྣམ་མ་འདྲཝ་བཟོ་ཡོད་མི་དང་བསྒྱུར་བཅོས་འབད་མ་འབད་ཚུ་ཡང་བལྟ་དོ་ཡོདཔ་ཨིན་མས། དེ་ཚུ་ཡང་བྲེཀ་དང་དུ་པ་འཐོན་ས་ཚུ་བསྒྱུར་བཅོས་འབད་མི་དང་མེ་མ་འདྲཝ་བཙུགས་མི་ཚུ་ཨིན་མས། ད་རུང་དབང་འཛིན་འདི་གིས་ལམ་བདའ་སྟེ་སྣུམ་འཁོར་ཚུ་སྣུམ་འཁོར་བཞག་མ་ཆོག་པའི་ས་གནས་ནང་སྒུག་མི་དང་བཞག་མི་ཚུ་ཞིབ་དཔྱད་འབད་ནུག། ལས་རིམ་འདི་གིས་ཉེན་སྲུང་ཡར་དྲག་བཏང་ནི་དང་སྣུམ་འཁོར་བཙག་མ་ཚུགས་པའི་དཀའ་ངལ་སེལ་ནི་དེ་ལས་སྣུམ་འཁོར་ཚུ་ཐོགས་ཆགས་མེད་པར་རྒྱུན་འགྲུལ་འཐབ་ནི་ལུ་ཕན་ཐོགས་པའི་རེ་བ་འདུག། ཏེ་དེ་བཟུམ་མའི་ལས་རིམ་འདི་མགྱོགས་པ་ར་རྒྱལ་ཁབ་ནང་འཁོད་ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཧཱ་ལུ་སྣུམ་འཁོར་ཅིག་འབབ་རིལ་བའི་གི་རྐྱེན་ངན་ནང་ལུ་སྐྱེས་ལོ་67ལང་མི་ཨམ་སྲུ་ཅིག་ལུ་ཤི་རྐྱེན་བྱུང་ནུག། ཏེ་རྐྱེན་ངན་དེ་གཟའ་མིག་དམར་གྱི་ཚེ་བྱུང་ཡོདཔ་ཨིན་མས། ཏེ་རྐྱེན་ངན་དེ་བྱུང་བའི་གི་སྐབས་ལུ་སྣུམ་འཁོར་དེ་ནང་ལུ་ནང་མི་བཟའ་ཚང་ལྔ་ཡོདཔ་ད་ཁོང་ཆ་ཁྱབ་ཡང་གཏེར་སྒོ་ལ་ལས་བཙག་བཅོམ་ཚར་ཏེ་ཏེ་ཧཱ་ཁ་ཐུག་ལུ་འགྱོ་བའི་བསྒང་ཨིན་མས། ཏེ་གཞན་མི་འགྲུལ་པ་གཉིས་ལུ་རྨ་སྐྱོན་དུམ་གྲ་རེ་བྱུང་ཡོདཔ་ཨིན་རུང་གཞན་མི་གཉིས་ག་ནི་ཡང་མ་འབད་བར་ཡོདཔ་ལས་ཁོང་ཆ་མཉམ་ར་སྨན་ཁང་ནང་ལས་ལོག་བཏང་ནུག། ད་རེས་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་བསྒང་ར་ཡོདཔ་ད་སྣུམ་འཁོར་ཐུག་རྐྱེན་དེ་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ཤེས་མ་ཚུགསཔ་ཨིན་མས། ཕྱི་རུ་ཆུ་ཚོད་6གི་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་དང་གནངས་ཚེ་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་དེ་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་8པའི་གི་24གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསར་བསྐོ་འབད་ནི། རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་དགའ་སྟོན་རྟེན་འབྲེལ་འབད་ནི། ཁྱིམ་གསར་པའི་ནང་འཛུལ་ནི་དང་སྡོད་ནི་སྤོ་ནི། ལས་འབད་རྟེན་འབྲེལ་འབད་ནི་དང་གོང་མའི་ཞབས་སར་བཅར་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ཚུ་མི་བཏུབ་པས། ཏེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉི་མ་ཆུ་ཚོད་2དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་8པའི་གི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་དེ་བཟུམ་སྦེ་རབ་གནས་འབད་ནི་དང་ལྷ་གསོལ་གསོལ་ནི། གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དེ་བཟུམ་སྦེ་གཉེན་གྱི་རྟེན་འབྲེལ་བརྩི་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཉི་མ་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་བཀོདཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་རྒྱལ་གཞུང་འབྲུག་གི་འགག་སྡེ་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་10པའི་སྤྱི་ཚེས་9ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322347 དང་336,726ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བཀྲ་ཤིས་མཁའ་འགྲུལ་གྱིས་སྤྱི་ཟླ་9པའི་སྤྱི་ཚེས་27ལུ་འཛམ་གླིང་ལྟ་བཤལ་གྱི་ཉིནམ་དང་འབྲེལ་ལྕང་ཡུལ་གླིང་ག་ནང་ལུ་སྦེ་བརྩི་སྲུང་ཞུ་ནི་ཨིནམ་ད་དེ་གི་སྐབས་ལུ་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་གི་དོན་ལུ་གནམ་གྲུའི་ཤོག་འཛིན་གྱི་འཐུས་མར་ཕབ་སྦེ་ཕུལ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་མས། ཉིནམ་འདི་ཁར་རྒས་ཤོས་ཚུ་གི་དོན་ལུ་གནམ་གྲུའི་ཤོག་འཛིན་གྱི་འཐུས་བརྒྱ་ཆ་50མར་ཕབ་དང་གཞན་མི་ཚུ་གི་དོན་ལུ་བརྒྱ་ཆ་30མར་ཕབ་སྦེ་ཕུལ་ནི་ཟེར་མས། དེ་མ་ཚད་ཉིནམ་འདི་གི་ཤུལ་ལས་འཐུས་ཚུ་རྒས་ཤོས་ཚུ་གི་དོན་ལུ་འབད་བ་ཅིན་བརྒྱ་ཆ་30དང་གཞན་མི་ཚུ་གི་དོན་ལུ་བརྒྱ་ཆ་20མར་ཕབ་སྦེ་ཕུལ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་ལྕང་ཡུལ་གླིང་ག་ནང་ལུ་བྱོན་ཏེ་བཀྲ་ཤིས་མཁའ་འགྲུལ་དང་གཅིག་ཁར་འཕུར་འགྲུལ་འབད་ནིའི་གོ་སྐབས་ལེན་གནང་ཟེར་མས། ག་དེམ་ཅིག་སྦེ་ཉིནམ་འདི་ཁར་བཅའ་མར་གཏོགས་མ་ཚུགས་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌི་ཡོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་བསྡུ་ལེན་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་མའི་RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་སྤྱི་ལོ་2024ལོའི་ཊི་བེཊ་དུས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། དུས་སྟོན་ལས་རིམ་འདི་ནང་ལུ་ཊི་བེཊ་སློབ་ཚན་ཚུ་གི་སྐོར་ལས་ཤེས་ཚུགས་ནི་དང་ཊི་བེཊ་སྤེལ་ཁང་ཚུ་གིས་ཐད་ཀར་དུ་འཛུལ་ཞུགས་ཀྱི་གོ་སྐབས་བྱིན་ནི་དེ་ལས་ལཱ་གཡོག་འཚོལ་མི་ཐོ་བཀོད་འབད་དེ་གཡོག་དང་འབྲེལ་བའི་སྐོར་བརྡ་དོན་དང་རྒྱབ་སྐྱོར་ཚུ་ཐོབ་ཚུགས་ཟེར་མས། དེ་ཡང་YDF སྤྱི་དོན་ཁང་ནང་ལུ་སྦེ་སྤྱི་ཟླ་9པའི་སྤྱི་ཚེས་28དང་29ལུ་སྤྱི་ཟླ་10པའི་སྤྱི་ཚེས་2ལུ་བསམ་རྩེ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་གཞལམ་སྒང་སློབ་གྲྭ་ཆུང་བའི་སྤྱི་དོན་ཁང་ནང་ལུ་སྤྱི་ཟླ་10པའི་སྤྱི་ཚེས་5དང་དེ་ལས་སྤྱི་ཟླ་10པའི་སྤྱི་ཚེས་8ལུ་མོང་སྒར་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་77326142དང་17854522དེ་ལས་17564050གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་གྱི་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་ཞེས་འདི་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་3གྱི་རིང་ལུ་ཌེ་ཊ་བོ་ལིའུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དབང་འདུས་ཕྱོགས་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས་ ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་འབྲལ་མེད་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པས་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་དར་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནས་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་བརྒྱད་པ་སྔ་མའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱི་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ཆོས་དང་འབྲེལ་བའི་གི་ལས་རིམ་ཅིག་གདམ་ཁ་རྐྱབ་སྟེ་གི་སྦེ་ཏེ་ལས་རིམ་འདི་ཕུལ་ནི་གི་དོན་ལུ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་ང་བཅས་ར་གི་རྒྱལ་ཁབ་ནང་ལུ་མི་སྡེ་གི་སྟབས་མ་བདེཝ་དཔེ་འབད་ན་ཏེ་རང་སྲོག་བཅད་ནི་ཏེ་གཞན་སྲོག་གཅོད་ནི་དེ་བཟུམ་སྦེ་གཡོ་ཟོལ་ལོག་སྤྱོད་འབད་ནི་གཅིག་གཅིག་མགུ་སྐོར་རྐྱབ་མི་མང་སུ་མང་སུ་སྦེ་ཐོན་འབདཝ་ད་ལུ་ཐོནམ་ཨིན་པས་ཟེར་ཞུ་ནི། ཨིན་དེ་གི་སྦེ་འབད་རུང་ང་བཅས་ར་གི་རྒྱལ་ཁབ་འདི་དང་པ་ཅིག་ནང་པ་སངས་རྒྱས་པའི་གི་རྒྱལ་ཁབ་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་ཨིན་པ་གིས་མ་ཚད་ཆོས་སྲིད་གཉིས་ཀྱི་སྒོ་ལས་ཆབ་སྲིད་འཛིན་སྐྱོང་འཐབ་མི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་མི་སྡེ་གི་དཀའ་ངལ་འདི་ཚུ་སེལ་ནི་ནང་ལུ་དམ་པའི་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་འདི་ཚུ་ཞུ་ནི་འདི་ཁྱད་དུ་འཕགས་པའི་གི་ཐབས་ལམ་བཟང་ཤོས་དྲག་ཤོས་ཅིག་སྦེ་བརྩིཝ་ཨིན་པས་ཟེར་ཞུ་ནི། དེ་ཚུ་མཁས་མཆོག་ཚུ་གིས་དེ་སྦེ་གསུངམ་ལས་བརྟེན་ཏེ་གི་སྦེ་གཞི་འདི་གུ་བཟུང་སྟེ་གི་སྦེ་ད་རིས་ཆོས་ཀྱི་ཁ་ཐུག་ལས་ཏེ་དམ་ཆོས་ཡིད་བཞིན་ནོར་བུའི་གི་བསླབ་བྱ་དང་ལམ་སྟོན་གནང་ནི་གི་དོན་ལུ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ནཱ་བཞུགས་ཏེ་གི་སྦེ་ཡོད་ལགས། རིན་པོ་ཆེ་གིས་ད་རིས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཧིང་ལས་ར་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ཆོས་ཀྱི་ཁ་ཐུག་གི་ལོ་རྒྱུས་ལོ་རྒྱུས་སྦེ་འགོ་བཙུགས་འབདཝ་ད་དང་པ་ར་ལས་རྒྱུ་འབྲས་ཀྱི་ངོ་སྤྲོད་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་རིན་པོ་ཆེ། ལགས་སོ། ད་ད་ལྟོ་ང་བཅས་ར་འབྲུག་རྒྱང་བསྒྲགས་ཀྱི་ལས་རིམ་གྱི་ཁ་ཐུག་ལས་སྦེ་ཏེ་རྒྱང་མཐོང་གི་ཏེ་ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ཏེ་ད་ནཱ་ལུ་སྦེ་གི་ཁ་ཐུག་ལས་ཏེ་ང་ལུ་དེ་བཟུམ་གྱི་གོ་སྐབས་གནང་སྦེ་ང་བཅས་ར་གི་ཏེ་ཤེསཔ་སྐྱོ་བོ་མེད་དེ་འབད་ས་ཅིག་རུང་ཏེ་ང་བཅས་ར་བླམ་ཆོསཔ་ཅིག་འབད་ནི་འདི་གིས་ཆོས་ཀྱི་གོ་བ་བརྡ་སྤྲོད་ཀྱི་འགན་ཁུར་འདི་ང་བཅས་ར་ལུ་ཕོགཔ་ཨིན་པས། ཏེ་དེ་འབད་ནི་འདི་གིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་ཧིང་གི་གཏིང་ལས་ར་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྤྱིར་བཏང་ད་ལྟོ་ནཱ་ལས་གསུངས་དོ་བཟུམ་སྦེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་སྦེ་འབྲུག་པའི་མི་སེར་ག་ར་ཆོས་ལུ་དད་པ་ཡོད་མི་ཅིག་དང་ཆོས་སེམས་ཅན་གྱི་མི་སེར་ཙང་ཙང་སྦེ་འབདཝ་ད་ལུ་ད་དེ་ནང་ལུ་དང་པ་ར་ལས་རྒྱུ་འབྲས་ཀྱི་ཁ་ཐུག་ལས་སྦེ་གོ་བ་བརྡ་སྤྲོད་ཟེར་གསུངམ་ཨིན་པས། ད་ཨ་ནི་འབདཝ་ད་ད་སྤྱིར་བཏང་སྔོན་བྱོན་རྒྱལ་བ་གོངམ་དེ་ཚུ་གིས་ག་ཅི་གསུངས་ནུག་ཟེར་བ་ཅིན་འབད་བ་ཅིན་ལས་འབྲས་བསླུ་བ་མེད་པ་འདི་ཐམས་ཅད་མཁྱེན་པའི་ཁྱད་ཆོས་ཨིན་ཟེར། ལས་རྒྱུ་འབྲས་འདི་ལུ་བསླུ་བ་མེད་ཟེར། ཨ་ནི་ལས་རྒྱུ་འབྲས་བསླུ་བ་མེད་མི་འདི་ག་གིས་གསུངས་གསུངསམ་སྨོ་ཟེརཝ་ད་མ་གཞི་ཡོད་ནི་གི་འདི་ཧེ་མ་ལས་ར་མི་གཅིག་གིས་གསརཔ་བཟོ་བཟོཝ་མེན་ཟེར་མས་པ་ལགས། ཁོ་རང་བཞིན་གྱིས་ར་གྲུབ་སྟེ་འོང་མི་གི་ཆོས་ཅིག་ཨིན་ཟེར། ཨིན་ས་ཅིག་རུང་ཨ་ནི་སྦེ་ཨིན་ཨ་ནི་སྦེ་ཨིན་ཟེར་གོ་བ་བརྡ་སྤྲོད་འབད་མི་ཅིག་དགོ་པས་པ་ལགས། ཨ་ནི་འབདཝ་ད་འཇིག་རྟེན་འཛམ་བུ་གླིང་འདི་ནང་ལུ་ཨ་ནི་ལས་རྒྱུ་འབྲས་ཀྱི་སྐོར་ལས་ངོ་སྤྲོད་འགོ་དང་པ་གོ་བ་བརྡ་སྤྲོད་འབད་མི་འདི་ག་སྨོ་ཟེརཝ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་ཨིན་ཟེར། ཨ་ནི་འབད་ནི་འདི་གིས་འཇིག་རྟེན་གྱི་ཁམས་ནང་ལུ་སྟོན་པ་ཏེ་ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོད། ཆོས་ལུགས་འདྲ་མིན་སྣ་ཚོགས་ལེ་ཤ་ཡོདཔ་ལས་བརྟེན་ཏེ་དེ་གིས་ཏེ་སྟོན་པ་མ་འདྲཝ་ལེ་ཤ་ཡོད། ཡོད་པའི་ནང་ལས་ང་བཅས་ཀྱི་ཐམས་ཅད་མཁྱེན་པ་ཟེར་མི་འདི་ད་ནང་པ་སངས་རྒྱས་པའི་གི་སྟོན་པ་འདི་ཨིན་པས། ཁོ་གི་ལུགས་ལུ་ཨིན་པ་ཅིན་གཞན་ལུ་མེད་པའི་ཁྱད་ཆོས་འདི་ག་ཅི་སྨོ་ཟེརཝ་ད་ལུ་ལས་རྒྱུ་འབྲས་བསླུ་བ་མེད་མི་འདི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་ལས་ཟེར་མི་འདི་ད་ང་བཅས་ར་གིས་ལཱ་འབད་མི་ཅིག་ལུ་ལས་ཟེར་སླབ་ཨིན་ལགས། ད་མནོ་བསམ་བཏང་སྟེ་འབད་ས་བཅུག་རུང་འདྲ། དེ་ལས་ང་བཅས་ར་གིས་ད་ལཱ་ངོ་མ་སྦེ་ད་ལུས་དང་ངག་གི་ཁ་ཐུག་ལས་འབད་རུང་འདྲ། མདོར་ན་ལུ་ལུས་ངག་ཡིད་གསུམ་ག་ཅི་ཁ་ཐུག་ལས་ཨིན་རུང་ཨ་ནི་སྦེ་འབད་ནི་ཨ་ནི་སྦེ་འབད་ནི་ཟེར་མི་གི་འཆར་གཞི་བརྩམ་མི་ལཱ་ངོ་མ་འབད་མི་ག་ར་ལུ་ལས་ཟེར་སླབ་འོང་ལགས། ད་ཨ་ནི་ལཱ་འདི་ལུ་འབད་དེ་གི་སྦེ་འགྱོཝ་ད་ལུ་ད་ལཱ་འདི་ནམ་ར་འབད་ས་བཅུག་རུང་ང་བཅས་ཀྱིས་ལཱ་ལེགས་ཤོམ་ཅིག་འབད་དགོ་རུང་འདྲ། བྱང་ཉེས་ཅིག་འབད་དགོ་རུང་འདྲ། ལཱ་འབད་དགོ་མི་གི་དོན་དག་ངོ་མ་འདི་ག་ཅི་སྨོ་ལགས། གྲུབ་འབྲས་ཅིག་ཐོན་ནི་གི་དོན་ལུ་འབད་དོ་བ་ལགས། ད་ཨ་ནི་ཧེ་མ་ལཱ་ཅིག་འབད་དེ་ལས་བརྟེན་ཏེ་གི་སྦེ་གྲུབ་འབྲས་ཅིག་ཐོན་འོངམ་ད་ལུ་ལས་རྒྱུ་འབྲས་ཟེར། རྒྱུ་གང་བསགས་ཀྱི་འབྲས་བུ་ཅིག་སྨིན་ཏེ་གི་སྦེ་འོངམ་ད་ལུ་ཨ་ནི་ལུ་ལས་རྒྱུ་འབྲས་ཟེར་སླབ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་ལུ་གསུངས་བཞག་ནུག་ཟེརཝ་ད་ལུ་ག་དེམ་ཅིག་སྦེ་ང་བཅས་ར་ཆ་ཁྱབ་ཀྱིས་མནོ་བསམ་ལེགས་ཤོམ་ཅིག་བཏང་། གཞན་ལུ་ཕན་ཐོགས་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་འབྲས་བུ་འདི་དེ་དང་བསྟུན་ཏེ་སྦེ་གི་རང་ལུ་ལེགས་ཤོམ་ཅིག་སྨིན་ཏེ་གི་སྦེ་ཐོན་འོང་ཟེར། ཨ་ནི་ལུ་དཀར་པོ་དགེ་བ་ལུ་བརྟེན་ཞིནམ་ལས་འབྲས་བུ་བདེ་བ་ཟེར་མི་འདི་ཨིན་ཟེར། ག་དེམ་ཅིག་སྦེ་རང་གིས་རོགས་ལུ་གནོད་པའི་གི་བསམ་པ་ཅིག་འཆང་། རོགས་ལུ་གནོད་པའི་གི་ལཱ་ཅིག་འབད། རོགས་ལུ་མ་བཏུབ་པའི་གི་ལཱ་ཅིག་འབད་འབད་ཡར་སོངམ་འདྲཝ་ཅིག་འབད་བ་ཅིན་རྒྱུ་འདི་ལཱ་འདི་ཨ་ནི་འབད་འགྱོཝ་ད་ལུ་རྒྱུ་མཐའ་མཇུག་གི་གྲུབ་འབྲས་འདི་ག་ཅི་ཐོན་འོང་ཟེརཝ་ད་ལུ་རང་ལུ་མ་བཏུབ་ཅིག་ཁོ་ཐོན་འོང་ཟེར། ཨ་ནི་ལུ་རྒྱུ་སྡུག་བསྔལ་ག་ཅི་ལུ་རྒྱུ་སྡིག་པ་སྒྲུབ་པ་ལས་བརྟེན་ཏེ་གི་སྦེ་འབྲས་བུ་སྡུག་བསྔལ་འབྱུངམ་ཨིན་ཟེར་མི་འདི་ཨ་ནི་ཨིན་ཟེར། ད་ལས་རྒྱུ་འབྲས་ཟེར་མི་འདི་ར་གཙོ་བོ་ངོ་མ་འདི་ར་ད་ཨ་ནི་རྒྱུ་ག་ཅི་བཏབ་ཅི་ག་རྒྱུ་ག་ཅི་སྒྲུབ་ཅི་ག་ཨ་ནི་ལུ་བརྟེན་པའི་གི་འབྲས་བུ་སྨིན་འོང་མི་ཅིག་ལུ་ཏེ་ལས་རྒྱུ་འབྲས་ཟེར། ད་དཔེ་བཟུམ་ཅིག་འབད་བ་ཅིན་ང་བཅས་ཀྱིས་སོན་བཏབ་པའི་གི་སྐབས་ལུ་ལགས། སོན་ཅིག་བཏབ་པའི་གི་སྐབས་ལུ་མར་སོན་འདི་དཀར་གྱི་སོན་བཏབ་བཏབཔ་ཨིན་པ་ཅིན་རྒྱུ་ཤུལ་མ་ཡར་ལུ་ཚོགས་ཏེ་འོངམ་འདི་དཀར་སྦེ་ར་ཚོགས་ཏེ་འོང་ཟེར་མས་པ་ལགས། མར་སོན་འདི་ཤིང་འབྲས་ཅིག་གི་རྐྱངམ་ཅིག་བཙུགས་སོན་ཅིག་བཏབ་དེ་ལས་རྐྱངམ་ཅིག་ཚོགས་ཏེ་གི་སྦེ་ཨིནམ་འདྲཝ་ཅིག་འབད་བ་ཅིན་ལོག་ཤུལ་མ་རྒྱུ་མཐའ་མཇུག་ལུ་ཡང་ཤིང་འབྲས་འདི་ར་ཚོགས་ཏེ་འོང་ཟེར། ང་བཅས་ཀྱིས་ནཱ་ལུ་སོན་འདི་བཏབ་པའི་སྐབས་ལུ་དཀར་གྱི་སོན་བཏབ་ལོག་ཤུལ་མ་འབྲས་བུ་འདི་ནཱ་གི་སོན་ཅིག་རེ་བ་བསྐྱེད་པ་ཅིན་བཏུབ་ག་ཟེར་བ་ཅིན་མི་བཏུབ་ཟེར། ག་ཅི་སྨོ་ཟེར་བ་ཅིན་གྲུབ་འབྲས་འདི་ག་ཅི་ཐོན་འོང་ག་ཟེར་མི་འདི་རྒྱུ་སོན་བཏབ་པའི་སྒང་ལས་ང་བཅས་མནོ་བསམ་བཏང་དགོ་ལགས། ཨ་ནི་རྒྱུ་སོན་བཏབ་པའི་སྒང་ལས་ང་བཅས་ཀྱིས་མནོ་བསམ་བཏང་ཞིནམ་ལས་ཨ་ནི་དང་བསྟུན་ཏེ་སྦེ་གི་གྲུབ་འབྲས་འདི་རེ་བ་བསྐྱེད་སྦེ་སོན་འདི་ཨ་ནི་བཏབ་དགོ་པས་ལགས། ཨ་ནི་ཅོག་ར་འཐདཔ་སྦེ་ད་ལྟོ་ང་བཅས་ཀྱིས་ལཱ་ག་ཅི་བཟུམ་ཅིག་འབད་ས་བཅུག་རུང་ལུས་ཀྱི་ཁ་ཐུག་ལས་ལཱ་འབད་རུང་ངག་གི་ཁ་ཐུག་ལས་བློ་ཅིག་སླབ་རུང་སེམས་ཀྱི་ཁ་ཐུག་ལས་མནོ་བསམ་ཅིག་བཏང་རུང་ད་ག་ཅི་འབད་རུང་ག་ར་ལུས་ངག་ཡིད་གསུམ་གྱི་ལཱ་ཨིན་མས་པ་ལགས། ད་ཨ་ནི་ལཱ་འབདཝ་ད་ལུ་ལཱ་འདི་མ་འབདཝ་གི་ཧེ་མ་ང་བཅས་ཀྱིས་དེ་གི་གྲུབ་འབྲས་འདི་ག་བཟུམ་ཅིག་ཐོན་འོང་ག་ཟེར་མི་འདི་རང་གིས་བལྟ་དགོ་ལགས། དེ་གི་གྲུབ་འབྲས་འདི་རང་ལུ་མ་བཏུབ་ཅིག་འཁོར་ནི་མས་ག་རང་ལུ་ལེགས་ཤོམ་ཅིག་འོང་ནི་མས་ག་ཟེར། རང་ལུ་ལེགས་ཤོམ་ཟེརཝ་ད་རོགས་ལུ་གནོད་ཞིནམ་ལས་རང་ལུ་ལེགས་ཤོམ་འོང་མི་འདི་མེན་ལགས། རོགས་ལུ་ཕན་ཞིནམ་ལས་དེ་གི་གྲུབ་འབྲས་རང་ལུ་ལེགས་ཤོམ་སྦེ་སྨིན་འོང་མི་འདི་ཨིན་ལགས། ཨ་ནི་ཅིག་དེ་འོང་ནི་མས་ག་ཟེར་རང་གིས་ང་བཅས་ར་གིས་ལེགས་ཤོམ་སྦེ་བལྟ་ཨ་ནི་ལུ་ཡིད་ཆེས་བསྐྱེད་སྦེ་འབད་འགྱོ་འགྱོཝ་ཅིག་འབད་བ་ཅིན་ད་ཨ་ནི་གིས་ང་བཅས་ར་གི་ལས་རྒྱུ་འབྲས་ལུ་བརྩི་མཐོང་ཟེར་མི་འདི་ཨ་ནི་སྦེ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སྐྱེ་མི་གི་མི་སེར་ག་ར་གིས་ལས་རྒྱུ་འབྲས་ཟེར་མི་འདི་མ་མཁྱེན་མི་འདི་ག་ཡང་མེད་ལགས། ལས་རྒྱུ་འབྲས་ཟེར་མི་འདི་ཡོད་ཟེར་ག་གིས་མཁྱེན་ལགས། ལས་རྒྱུ་འབྲས་ཟེར་མི་ཅིག་ག་གིས་མཁྱེན། དེ་འབདཝ་ད་ཨ་ནི་སེམས་ཁར་བཞག་སྟེ་གི་སྦེ་ལག་ལེན་འཐབ་ནི་ནང་ལུ་དཀའ་ངལ་འདི་ཨ་ནི་ཁ་ལུ་ཐོན་འོང་མི་ཨིན་པས་ལགས། ད་དེ་ཐོན་འོང་མི་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་དང་པ་འདི་འདི་ཅིག་ང་བཅས་ར་གི་སེམས་འདི་ལང་ཤོར་འགྱོ་སྦེ་ཏེ་ཕར་ལུ་ལེགས་ཤོམ་སྦེ་ལེགས་བཅོས་འབད་མ་ཚུགས་པའི་གི་སྐྱོན་ར་ཨིན་པས། ད་དེ་འདི་ང་བཅས་ར་གིས་ཏེ་རང་གིས་ར་ལེགས་བཅོས་འབད་དགོ་པའི་གདོང་ཁ་ཨིན་པས། དེ་འབདཝ་ད་གཅིག་འདི་ག་ཅི་ལས་ཐོན་འོང་དེ་ཟེརཝ་ད་ང་བཅས་མི་གིས་མནོཝ་མས་པ་ལགས། ང་བཅས་ཀྱིས་ག་དེམ་ཅིག་སྦྱིན་པ་བཏང་སྟེ་འབད་ཟེར་རུང་ང་བཅས་ལུ་ལོངས་སྤྱོད་འོང་ནི་མིན་འདུག་ཟེར། རོགས་ལ་ལུ་ཅིག་ག་ཅི་མ་འབད་དེ་འབད་རུང་དགའ་ཏོག་ཏོ་སྐྱིད་ཏོང་ཏོ་སྡོདཔ་མས། ང་བཅས་ཉིནམ་ད་རེས་ནངས་པ་མེན་ཆོས་སྒྲུབ་སྟེ་འབད་ཟེར། དེ་འབདཝ་ད་གཟུགས་ལུ་ཁོ་ནི་ན་ཚ་ཅིག་དང་སྟབས་མ་བདེཝ་ཅིག་ལས་ཀྱི་ཁོ་ནི་མིན་འདུག། རོགས་ལ་ལུ་ཅིག་སྡིག་པའི་གི་ལཱ་ར་འབད་དེ་འབད་དོ་རུང་ཚེ་གང་ན་ནི་ཟེར་བའི་མེད་ཚ་ནི་ཟེར་བའི་མེད་པའི་སྐྱིད་ཏོང་ཏོ་སྦེ་སྡོད་མི་འདུག་ཟེར། ལས་རྒྱུ་འབྲས་འདི་མི་བདེན་མས་ཟེར། འདི་མེན་ཟེར་ཞུ་ནི། ལས་རྒྱུ་འབྲས་འདི་གི་འབྲས་བུ་སྨིན་ཟེརཝ་ད་ལུ་རྒྱུ་ཅིག་འབད་འབད་དེ་ལས་བརྟེན་ཞིནམ་ལས་ང་བཅས་ར་ལུ་འབྲས་བུ་མྱོང་ཟེརཝ་ད་ལུ་མྱོང་ཐངས་འདི་ལུ་ཁག་གསུམ་ཡོད་ཟེར་ཞུ་ནི། ཁག་གསུམ་འདི་ག་ཅི་སྨོ་ཟེར་བ་ཅིན་མཐོང་ཆོས་མྱོང་འགྱུར་ཟེར་མི་ཅིག་ཡོད་ལགས། སྐྱེས་ནས་མྱོང་འགྱུར་ཟེར་མི་ཅིག་ཡོད་ལགས། ལན་གྲངས་གཞན་ལ་མྱོང་འགྱུར་ཟེར། ད་ང་བཅས་དཔེ་ཆ་ནང་ལས་ཨ་ནི་བཤདཔ་མས་པ་ལགས། ད་ཨ་ནི་འབདཝ་ད་མཐོང་ཆོས་མྱོང་འགྱུར་ཟེར་མི་འདི་ད་ལྟོ་ར་ང་བཅས་ཀྱི་མིག་གིས་མཐོང་ས་ར་མྱོང་མི་འདི་ལུ་མཐོང་ཆོས་མྱོང་འགྱུར་ཟེར། དེ་ལས་སྐྱེས་ནས་མྱོང་འགྱུར་ཟེར་མི་འདི་ད་ཚེ་འདི་ལུ་མ་མྱོངམ་དེ་གི་ཚེ་ཤུལ་མ་བཟུམ་ཅིག་ལུ་མྱོང་མི་འདི། ལན་གྲངས་གཞན་ལ་མྱོང་འགྱུར་ཟེར་ག་ལས་དོ་རུང་ཚེ་ཤུལ་མ་གི་ཤུལ་མ་ཚེ་རབས་ཀྱི་ལེ་ཤ་གི་རྒྱབ་ལས་མྱོང་མི་འདི་ཁྱད་པར་ཨ་ནི་ཡོད་ལགས། ད་དེ་དཔེ་བཟུམ་ཅིག་གི་ཐོག་ལས་ཞུ་གེ་ལགས། ང་བཅས་ར་གི་ཡིད་ཆེས་སྐྱེ་ཚུགས་ནི་གི་དོན་ལུ་དཔེ་ཅིག་གི་ཐོག་ལས་ཞུ་བ་ཅིན་ང་བཅས་ཀྱི་དཔེར་ན་ལུ་རང་གི་གཟུགས་ལུ་མ་འཕྲོད་པའི་བཞེས་སྒོ་ཅིག་ཟཝ་མས་ལགས། གཟུགས་ལུ་མ་འཕྲོད་པའི་བཞེས་སྒོ་ཅིག་ཟ་སྦེ་སྦེ་རྒྱུ་འདི་གཟུགས་ལུ་མ་འཕྲོད་པའི་བཞེས་སྒོ་ཅིག་ཟཝ་ད་ལུ་འབྲས་བུ་འདི་ག་ཅི་སྨིན་འོང་ལགས། གཟུགས་མ་བདེ་མི་འདི་འབད་དོ་བ་ལགས། གཟུགས་ལུ་ནད་གཞི་འཁོར་ནི་འདི་འབད་དོ་བ་ལགས། ད་ཨ་ནི་ལུ་ཟས་འདི་ཟ་ཞིནམ་ལས་བཞེས་སྒོ་ཅིག་ཟ་ཞིནམ་ལས་རང་གི་གཟུགས་ཁ་ལུ་ནད་གཞི་འཁོར་མི་འདི་ལུ་འཁོར་ཐབས་མ་འདྲཝ་ཡོད་པ་ལགས། ད་ལྟོ་ད་དྲོ་པ་བཟུམ་ཅིག་ཁར་ཟ་ད་རིས་ཕྱི་རུ་བཟུམ་ཅིག་ལས་ན་ནི་ཅིག། ད་དྲོ་པ་བཟུམ་ཅིག་ཁར་ཟ་བཞེས་སྒོ་འདི་ནངས་པ་བཟུམ་གནངས་ཚེ་བཟུམ་ཅིག་ཁར་ན་ནི་ཅིག། ཡང་ན་ཅིན་དུས་ཅི་བཟུམ་ཅིག་ཁར་ཟ་སྦེ་དེ་གི་གྲུབ་འབྲས་འདི་ཡང་ཅིན་ད་རིས་བཟུམ་ཅིག་ཁར་ཟ་ནངས་པ་གནངས་ཚེ་ཟླཝ་གཅིག་གཉིས་ཅིག་གི་རྒྱབ་ལས་སྦེ་གོ་ལེ་གོ་ལེ་སྦེ་ང་བཅས་ར་གི་གཟུགས་པོ་ཤེས་ཞིནམ་ལས་གྲུབ་འབྲས་འདི་ཨ་ནི་ཁར་ཐོན་ནི་ཅིག། ཏེ་ང་བཅས་ར་གིས་ཨ་ནི་བཞེས་སྒོ་ཅིག་ཨ་ནི་བཟུམ་ཅིག་ཟ་སྟེ་འབད་རུང་ང་བཅས་ར་གཟུགས་ཁར་མ་འཕྲོདཔ་ཨིན། ང་བཅས་ར་གིས་ག་ར་གིས་ཤེས། དེ་འབདཝ་ད་མ་འཕྲོདཔ་གི་གནས་སྟངས་ཏོག་ཏོ་ལུ་ཨ་ནི་བཟུམ་གྱི་ཁྱད་པར་ཡོད། སྨན་བཟུམ་ཅིག་འབད་རུང་དེ་སྦེ་ཨིན། སྨན་འདི་ཟ་བའི་སྐབས་ལུ་འབད་ས་ཅིག་རུང་ དྲོ་པ་ས་ཕྱི་རུ་ར་དྲག་མི་ཅིག། ལ་ལུ་ཅིག་དྲོ་པ་ས་ནངས་པ་བཟུམ་ཅིག་ཁར་དྲག་མི་ཅིག། ལ་ལུ་ཅིག་ཉིནམ་དག་པ་ཅིག་གི་རྒྱབ་ལས་གོ་ལེ་སྦེ་དྲག་མི་ཅིག། ད་ཨ་ནི་ང་བཅས་ར་གི་རྒྱུ་འདི་ག་དེ་སྦེ་བསགས་ཏེ་འབད་ས་ཅི་རུང་གྲུབ་འབྲས་འདི་ཐོནམ་ད་ལུ་ད་ཨ་ནི་དུས་ཚོད་ཀྱི་ཁྱད་པར་ཡོདཔ་ལགས། ཨ་ནི་ཅོག་ར་འཐདཔ་ལགས། ང་བཅས་ཀྱི་ལས་རྒྱུ་འབྲས་ཟེར་མི་འདི་ད་རིས་སྦེ་ད་རིས་ར་ག་ཅི་ལོ་ཚེ་འདི་ལུ་སྦེ་ཚེ་འདི་ལུ་ར་ང་བཅས་ལུ་གྲུབ་འབྲས་ཐོན་མི་ཅིག། ཚེ་འདི་ལུ་སྦེ་ཚེ་ཤུལ་མ་བཟུམ་ཅིག་ཁར་ཡང་ན་ཅིག་དེ་གི་ཤུལ་མ་བཟུམ་ཅིག་ཁར་སྦེ་ད་ཨ་ནི་སྦེ་གྲུབ་འབྲས་ཐོན་མི་གི་ཁྱད་པར་ཡོདཔ་ལགས། ད་ག་དེ་སྦེ་ར་ཨིན་ཏེ་འབད་ས་ཅི་རུང་དོན་དག་ངོ་མ་འདི་ལས་རྒྱུ་འབྲས་ཟེར་མི་འདི་ག་བཟུམ་ཅིག་སྨོ་ཟེར་བ་ཅིན་རྒྱུ་སྡིག་པ་འབད་བ་ཅིན་འབྲས་བུ་སྡུག་བསྔལ་མྱོངམ་ཨིན་ཟེར། རྒྱུ་བདེ་བ་ག་ཅི་ལོ་དགེ་བ་འབད་བ་ཅིན་འབྲས་བུ་འདི་བདེ་བ་ཐོབ་ཨིན་ཟེར། ད་སྡིག་པ་དང་དགེ་བ་ཟེར་མི་འདི་ཁྱད་པར་འདི་ག་བཟུམ་ཅིག་ལུ་བརྟེན་ཏེ་ཕྱེ་ནི་སྨོ་ཟེརཝ་ད་ལུ་གཞན་ལུ་གནོདཔ་མ་བཀལ་བའི་གི་ལཱ་ཅིག་ཡོདཔ་འདྲཝ་ཅིག་འབད་བ་ཅིན་དགེ་བ་ཨིན་ཟེར། གཞན་ལུ་གནོད་པའི་གི་ལཱ་ཅིག་འབད་བ་ཅིན་སྡིག་པ་ཨིན་ཟེར། ག་ཅི་སྨོ་ཟེརཝ་ད་ལུ་ཆོས་ནང་ལས་མདོར་ན་ཆོས་ནི་མི་འཚེ་བ་ཟེར། མདོར་བསྡུ་བ་ཅིན་ཆོས་ཆོས་ཟེར་མི་འདི་ར་བཅུད་བསྡུ་བ་ཅིན་གཞན་ལུ་མི་འཚེ་བ་ཟེར་མི་འདི་གཞན་ལུ་མ་གནོདཔ་ཅིག་སླབ་མས་པ་ལགས། གཞན་ལུ་གནོདཔ་མ་བཀལ་མི་ཅིག་ལུ་སླབ་ཨིན། གཞན་ལུ་གནོདཔ་མ་བཀལ་གཞན་ལུ་ཕན་ཐོགས་པ་ཅིན་ཨ་ནི་འདི་ཆོས་ཟེར་སླབ་ཨིན་ཟེརཝ་ད་ལུ་དགེ་བ་ཟེར་མི་འདི་ཆོས་འབད་དོ་བ་ཏེ་སྨོ་ཤིག། སྡིག་པ་ཟེར་མི་འདི་ཆོས་དང་མ་མཐུན་མི་འདི་འབད་དོ་བ་ལགས། ཨ་ནི་ཆོས་དང་མཐུན་མི་འདི་ལུ་དགེ་བ། ཆོས་དང་མ་མཐུན་མི་འདི་ལུ་སྡིག་པ་ཟེར། ཨ་ནི་ལུ་བརྟེན་ཞིནམ་ལས་ང་བཅས་ར་ལུ་གྲུབ་འབྲས་འདི་ཡང་སྡུག་བསྔལ་མྱོང་སྟེ་བདེ་བ་ཏེ་མྱོང་སྦེ་འབད་མི་འདི་ཨ་ནི་མས། ཏེ་ང་བཅས་ར་གི་མིག་གིས་མཐོང་ས་ར་འདུག་པ་ལགས། ཏེ་དཔེ་བཟུམ་ཅིག་འབད་བ་ཅིན་ང་བཅས་ར་གི་ད་རེས་ནངས་པ་གི་མིག་གིས་མཐོང་ས་ལུ་བཟུམ་ཅིག་འབད་ས་ཅི་རུང་ད་རང་ལོ་དང་ན་ཚོད་ཀྱིས་ཕམ་སྦེ་ཡང་ལོ་དང་ན་ཚོད་ཀྱིས་གནམ་མེད་ས་མེད་ཁྱིམ་གྱི་གུ་ནང་ལུས་འབདཝ་ད་རང་གི་བུ་གཞི་གིས་རང་ལུ་ལེགས་ཤོམ་འབད་མ་བཏུབ་པའི་གི་དཔེ་ལེ་ཤ་འདུག་པ་ལགས། ད་ཨ་ནི་ཚུ་ནཱ་ཏེ་དཔེ་ལེགས་ཤོམ་ཅིག་མནོ་བསམ་བཏང་བལྟཝ་ཅིག་འབད་བ་ཅིན་ད་ལ་ལུ་ཅིག་འདི་ཚེ་ཧེ་མ་གི་ལས་ཟེར་སླབ། ལ་ལུ་ཅིག་ཚེ་འདི་ལུ་ར་ང་བཅས་ར་གིས་ཧེ་མ་རང་གིས་རང་གི་ཕམ་འདི་ལུ་ལེགས་ཤོམ་འབད་མ་བཏུབ། ད་ལོག་ཤུལ་མ་ད་རེས་རང་གི་བུ་གཞི་གིས་རང་ལུ་ལེགས་ཤོམ་འབད་མ་བཏུབ། ཧེ་མ་རང་གིས་རང་གི་སློབ་དཔོན་འདི་ལུ་གུས་ཞབས་མ་འབད་བར་སློབ་དཔོན་འདི་ལུ་རྒོལ་ས་ལས་རྒོལ། སློབ་དཔོན་འདི་ལུ་རྒྱབ་ཁ་ལས་ཁ་བཏང་ས་ལས་བཏང་། སློབ་དཔོན་འདི་གི་གདོང་ཁ་ལས་ཁམས་བཙོང་ས་ལས་བཙོང་འབདཝ་ད་ལུ་ད་རེས་རང་སློབ་དཔོན་གྱི་ས་གོ་ནང་ལྷོདཔ་ད་རང་གི་སློབ་ཕྲུག་འདི་གིས་རང་གི་ལེགས་ཤོམ་འབད་མ་བཏུབ། ལ་ལུ་ཅིག་རང་གི་ཕམ་འདི་ལུ་ག་དེམ་ཅིག་ཕྱག་ཕྱི་ཞབས་ཏོག་ཞུ་འབད་ནི་འདི་གིས་ད་རེས་རང་ཕམ་གྱི་ས་གོ་ནང་ལྷོདཔ་ད་བུ་གཞི་གིས་གནམ་མེད་ས་མེད་རང་ལུ་སོ་སོ་ཏིག་ཏིག་འབད་དེ་གིས་སྦེ་རང་ཐུགས་མགུ་སྐྱེ་ས་ས་སྦེ་ཞབས་ཏོག་ཞུ་མི་ཅིག། ད་ཨ་ནི་ཚུ་ག་ར་ལས་རྒྱུ་འབྲས་ཨིན་ལགས། རང་གིས་རྒྱུ་ག་ཅི་བསགས་ཅི་ཨ་ནི་ཅོག་ར་འཐདཔ་སྦེ་འབྲས་བུ་རང་ལུ་སྨིན་ཏེ་འོང་པ་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ད་ཕར་དཔེ་ཆ་ནང་ལུ་བཤད་པ་ཅིན་འདི་དགེ་བ་བཅུ་ལུ་མི་དགེ་བ་བཅུ་ལུ་ཟེར་ལེ་ཤ་འདུག། ད་ལྟོ་འདི་ཚུ་བཤད་དགོཔ་མིན་འདུག། དོན་དག་ངོ་མ་འདི་རྒྱུ་ག་ཅི་བཏབ་ཅི་ཨ་ནི་ཅོག་ར་འཐདཔ་སྦེ་གི་འབྲས་བུ་རང་ལུ་སྨིན་མི་ཅིག་ལུ་ལས་རྒྱུ་འབྲས་ཟེར། ད་སྤྱིར་བཏང་རྒྱུ་འབྲས་འདི་ལུ་ག་ཅི་ལུ་རྒྱུ་དང་འབྲས་བུའི་རྣམ་གཞག་ཡོད། དེ་འབདཝ་ད་ད་ལྟོ་གི་འདི་ང་བཅས་ར་གི་ལཱ་འབད་ཐངས་དང་མནོ་བསམ་བཏང་ཐངས་ཀྱི་ཁྱད་པར་ལུ་ཅིག་འགྱོཝ་ཨིན་ལགས། ཨ་ནི་ལུ་ལས་རྒྱུ་འབྲས་ཟེར། ལགས་བཀའ་དྲིན་ཆེ་ལགས་རིན་པོ་ཆེ། གསུང་གསུང་འདི་ཡང་མེད་ས་ཨིན། འདི་གིས་སྦེ་འབད་རུང་བཅུད་བསྡུ་སྟེ་གིས་སྦེ་ད་རེས་ཀྱི་གནས་སྟངས་དང་མཐུན་སྦེ་གསུང་གནང་སྟེ་བཀའ་དྲིན་ཆེ་ལགས། ད་ཅི་ལས་རྒྱུ་འབྲས་གུ་རིགས་བསྒྲེས་ཏེ་གིས་འབད་རུང་ཞུ་དགོ་ནི་མས་ལགས། ཧེ་མ་འབད་བ་ཅིན་སྲོག་གཅོད་འབད་ནི་ཟེརཝ་ད་མི་དང་སེམས་ཅན་གྱི་བར་ན་གི་སྟབས་མ་བདེཝ་བཟུམ་ཅིག་སྦེ་ག་ར་གིས་མནོ་བསམ་ཡང་དེ་སྦེ་བཏངམ་ཨིན་པས། གནས་སྟངས་ཡང་མང་ཤོས་ཅིག་ཨ་ནི་བཟུམ་ནང་ལུ་ཤརཝ་ཨིན་པས་ཟེར། ད་རེས་དུས་ཚོད་ཀྱི་རིམ་པ་དང་བསྟུན་དུས་འགྱུར་ཡི་འགྱུར་ཡི་འགྱོཝ་ད་མི་གིས་མི་སྲོག་གཅོད་འབད་མི་ཡང་ཐོནམ་ཨིན་པས་ཟེར། ང་བཅས་ར་གི་རྒྱལ་ཁབ་ནང་ཡང་འཕྲལ་ཁམས་ཅིག་ལུ་སྟབས་མ་བདེཝ་ལེ་ཤ་ཐོན་ཡི་ལགས། མི་གིས་མི་བསད་མི། ཨ་ནི་འབདཝ་ད་ཆོས་ཀྱི་ཁ་ཐུག་ལས་སྲོག་གཅོད་འབད་བ་ཅིན་བཏུབ་མ་བཏུབ་པའི་གི་རྣམ་གཞག་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག། ལགས། ད་སྲོག་གཅོད་འབད་བ་ཅིན་ད་མ་བཏུབ་འདི་འདི་སྦོམ་ར་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ད་སངས་རྒྱས་བཅོམ་ལྡན་འདས་ཀྱིས་སྡིག་པ་འདི་ལུ་ཏེ་སྡིག་པའི་གི་ལཱ་འདི་ལུ་མ་འདྲཝ་ལེ་ཤ་ཡོད་ཟེར་མས་པ་ལགས། སྡིག་པའི་གི་ལཱ་འདི་ལུ་ལེ་ཤ་ཡོད་པའི་གི་ནང་ལས་ད་ག་ར་བཅུད་བསྡུ་སྟེ་གིས་སྦེ་འོངམ་ད་ལུ་ལུས་ཀྱི་མི་དགེ་བ་གསུམ་ཟེར། ངག་གི་མི་དགེ་བ་བཞི། ཡིད་ཀྱི་མི་དགེ་བ་གསུམ་ཟེར་འབདཝ་ད་ལུ་མི་དགེ་བ་བཅུ་ཟེར་ཨ་ནི་ནང་ལུ་བསྡུ་བཞག་ནུག་པ་ལགས། དོན་ཚན་ཁག་བཅུ་ཐམ་ནང་ལུ་ང་བཅས་ར་གི་ལུས་ཀྱི་ཁ་ཐུག་ལས་སྦེ་འབད་དགོ་ཏེ་འབད་འགྱོ་ནི་ཡོད་པའི་གི་སྡིག་པ་གསུམ། ངག་གི་ཁ་ཐུག་ལས་སྦེ་སླབ་སྟེ་གིས་སྦེ་བསག་ནི་ཡོད་པའི་གི་སྡིག་པ་བཞི། སེམས་ཀྱི་མནོ་བསམ་བཏང་སྟེ་གིས་སྦེ་བསག་ནི་ཡོད་པའི་སྡིག་པ་གསུམ་འབདཝ་ད་ལུ་སྡིག་པ་འདི་ལུ་བཅུད་བསྡུཝ་ད་ལུ་བཅུ་ཐམ་ཟེར། ཏེ་ཨ་ནི་སྡིག་པ་བཅུ་ཐམ་འདི་གོ་རིམ་སྒྲིགཔ་ད་ལུ་ག་དེ་སྦེ་སྒྲིག་ཅི་ཟེརཝ་ད་ལུ་ཏེ་ག་ཁ་ལས་ཐོན་ཟེར་ཅིག་སྦེ་ཨ་ནི་སྦེ་སྒྲིག་སྒྲིགཔ་མེན་པས་ལགས། གསུང་གསུངམ་མེན་པས་ལགས། སྡིག་པ་གི་ཁོ་ར་གི་གོ་རིམ་འདི་སྒྲིགཔ་ད་ལུ་ལས་ལྕི་ཡང་གི་ཁྱད་པར་སྦེ་གོ་རིམ་སྒྲིག་ནུག་པ་ལགས། ག་འདི་ལྕི་ཨིན་ན་དེ་ལས་དེ་གི་ཨ་ནི་ལྕི་མི་འདི་ཧེ་མ་བཏོན། དེ་གི་འོག་ལས་ཨ་ཙི་ཅིག་ཡང་མི་འདི་ཏེ་དེ་ལས་དེ་བ་ཨ་ཙི་ཅིག་ཡང་མི་འདི་ཨ་ནི་སྦེ་ནཱ་ལས་རིམ་པ་བཞིན་དུ་སྦེ་སྒྲིག་ནུག་པ་ལགས། ཏེ་ཨ་ནི་སྦེ་རིམ་པ་བཞིན་དུ་སྒྲིགཔ་ད་ལུ་དང་པ་ར་ག་ཅི་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ཐོན་ནུག་ལགས། ལུས་ཀྱི་སྒོ་ལས་བསགས་པའི་གི་སྡིག་པ་གསུམ་ནང་ལས་དོ་རུང་དེ་ནང་ལུ་གསུམ་ཁག་གསུམ་ཡོདཔ་ད་ལུ་ལྕི་ཤོས་འདི་ར་ག་འདི་སྨོ་ཟེརཝ་ད་ལུ་སྲོག་གཅོད་པ་འདི་ཨིན་ཟེརཝ་ད་ལུ་སྡིག་པ་མི་དགེ་བ་བཅུ་ནང་ལས་དང་པ་དང་པ་འདི་སངས་རྒྱས་བཅོམ་ལྡན་འདས་ཀྱིས་སྲོག་གཅོད་པ་འདི་གསུངས་བཞག་ནུག། སྲོག་གཅོད་གོང་ན་སྡིག་གཞན་མེད་ཟེར། སྲོག་གཅོད་པ་གི་ལྟག་ལས་སྡིག་པ་གཞན་མེད་ཟེར། ག་ཅི་སྦེ་ལགས། ཏེ་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་དཔེ་ཆ་ནང་ལུ་ག་ཅི་གསུངས་བཞག་ནུག་ཟེར་བ་ཅིན་ང་བཅས་ཀྱིས་སྡིག་པ་དང་དགེ་བ་འདི་ཚུ་སྡིག་པའི་གི་ལཱ་འདི་ཚུ་འབད་འགྱོ་དགེ་བའི་གི་ལཱ་འདི་ཚུ་འབད་འགྱོ་འབད་བའི་སྐབས་ལུ་ང་བཅས་ཀྱིས་ནམ་ར་འབད་རུང་སེམས་ཁ་ལུ་མནོ་བསམ་བཏང་དགོཔ་ཅིག་ཡོད་ཟེར་མས་པ་ལགས། སེམས་ཁ་ལུ་མནོ་བསམ་འདི་ག་ཅི་བཏང་དགོཔ་སྨོ་ཟེརཝ་ད་ལུ་རང་གི་ལུས་ལ་དཔེ་ལོངས་ལ་གཞན་ལ་གནོད་པ་མ་བྱེད་ཅིག་ཟེར་མི་ཅིག་འདུག་ལགས། དཔེ་འདི་རང་གི་གཟུགས་ལུ་དཔེ་བླངས་ཞིནམ་ལས་བལྟ་དགོ་ཟེར། རང་གི་གཟུགས་ལུ་དཔེ་བླངས་ཞིནམ་ལས་ཨ་ཕི་ས་གོ་འདི་ནང་ལུ་རང་འཛུལ་ཞིནམ་ལས་བལྟ་དགོ་ཟེར། ད་མེན་པ་གི་ད་སླབ་ཐངས་བཟུམ་ཅིག་འབད་བ་ཅིན་ཨ་ནི་མེན་པ་ལགས། ཨ་ཕི་ས་གོ་ནང་རང་འཛུལ་ཞིནམ་ལས་བལྟ་དགོ་ཟེར། དེ་ག་དེ་སྦེ་སྨོ་ཟེར་བ་ཅིན་དཔེར་ན་ལུ་ ང་བཅས་ར་ཆ་ཁྱབ་ཀྱི་གཟུགས་ཁ་ལུ་ཚར་གཅིག་ཁབ་ཆུང་ཀུ་ཅིག་གསོབ་བལྟ་ད་ལགས། ག་དེམ་ཅིག་གིས་ཟུག་རྐྱབ་མས་ལགས། ག་དེམ་ཅིག་གིས་སྡུག་བསྔལ་དང་ན་ཚ་འདུག་ལགས། ཁབ་ཆུང་ཀུ་ཅིག་ང་བཅས་ར་གིས་གསོབ་མི་རང་ར་ཨིན་ཏེ་འབད་ས་ཅིག་རུང་རང་གིས་རང་ག་དེམ་ཅིག་དབུགས་སྐམ་མས་ལགས། ག་དེམ་ཅིག་ད་གསོབ་མི་ཅིག་སོ་སོ་ཅིག་ཡོད་པ་ཅིན་དེ་གིས་དྲང་ད་དགོ་མནོ་སྲིད་པས། ག་དེམ་ཅིག་ང་བཅས་ར་གིས་ཨ་ནི་ཁབ་ཆུང་ཀུ་ཅིག་གསོབ་ད་རུང་ག་དེ་སྦེ་འབད་འོང་མས་ལགས། ད་སྲོག་གཅོད་པ་ཟེར་ག་ལས་དེ་མེན་མས་པ་ཏེ་ལགས། ད་ཨོལ་ལྐོག་བཏོག་ས་ལས་བཏོག་ག་ཅི་འབད་དེ་འབད་ས་ཅིག་རུང་གནམ་མེད་ས་མེད་ག་དེམ་ཅིག་ཨ་ཕི་འདི་བུང་ཆེ་ཆེ་ཚུ་གི་ནང་འཁོད་ནང་ལུ་ག་དེམ་ཅིག་སྡུག་བསྔལ་མྱོང་དགོ་པས་ལགས། རང་འབད་ས་ནཱ་ལས་ཕར་སྲོག་ཅིག་ཡང་ཕར་གྱི་ཅུང་རྐྱབ་ཨོལ་ལྐོག་བསྡམ་འབདཝ་ད་འབད་ས་རྒྱབ་མི་ཕར་གྱི་འདི་བུང་ཆེ་ཚུ་ནང་འཁོད་ནང་ག་དེམ་ཅིག་དཀའཝ་སྤྱད་ནི་མས་ལགས། ཨ་ནི་སྡུག་བསྔལ་འདི་རང་གི་ཨ་ཕི་ནང་ལུ་འཛུལ་བལྟཝ་འདྲཝ་ཅིག་འབད་བ་ཅིན་སྡུག་བསྔལ་འདི་བཟོད་གླགས་མིན་ནུག་པ་ལགས། ཕར་གྱི་འདི་ག་དེམ་ཅིག་སྡུག་བསྔལ་ཚབས་ཆེ་དྲགས་ཡོདཔ་ཅིག་གིས་རང་ལུ་ཡང་ཨ་ནེམ་ཅིག་གི་སྡིག་པ་འོང་ནི་མས་པ་ལགས། ད་ལས་བསགས་ནི་མས་པ་ལགས། ལས་འདི་རང་ལུ་ལས་འདི་ག་ཅི་ལས་བརྟེན་བསགསཔ་སྨོ་ཟེརཝ་ད་ལུ་དོན་དག་ངོ་མ་འདི་ར་ད་ཞུ་དོ་བཟུམ་སྦེ་ཕར་ལུ་གནོདཔ་བཀལ་མི་འདི་ལུ་སྡིག་པ་ཟེར་སླབ་ཨིན་ཟེརཝ་ད་ལུ་ཕར་ལུ་གནོདཔ་བཀལཝ་ད་ལུ་ཕར་ལུ་འདི་ལུ་སྡུག་བསྔལ་མྱོངམ་མས་པ་ཏེ་ལགས། ཨ་ཕི་ཕར་ལུ་འདི་ལུ་མྱོང་མི་སྡུག་བསྔལ་འདི་རང་ལུ་མྱོང་དགོ་པས་པ་ཏེ་ལགས། ཕར་གྱི་སྡུག་བསྔལ་འདི་རང་ལུ་འཁོརཝ་མས་པ་ཏེ་ལགས། ཕར་ག་ཅི་འབད་མི་འདི་ཕར་ལུ་ག་ཅི་མི་འདི་རང་ལུ་ཚུར་བཏང་འོངམ་མས་པ་ཏེ་ལགས། ཨ་ནི་འབད་ནི་འདི་གིས་ད་ལྟོ་སྲོག་གཅོད་པའི་སྐབས་ལུ་ཕར་ལུ་ག་དེམ་ཅིག་རང་གིས་སྡིག་པ་བསགས་དགོ། ཕར་ལུ་ག་དེམ་ཅིག་སྡུག་བསྔལ་བྱིན་ཏེ་ལགས། ཨ་ནི་འབད་ནི་འདི་གིས་རང་ལུ་དེ་དང་བསྟུན་ཏེ་སྦེ་གི་སྡིག་པ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དེ་གི་ནང་དེ་ཉིད་ལས་ད་སྤྱིར་བཏང་གི་ང་བཅས་ར་གིས་སེམས་ཅན་ཅིག་བསད་དེ་འབད་ས་ཅིག་རུང་འདྲ། མི་ཅིག་བསད་དེ་འབད་དེ་འབད་ས་ཅིག་རུང་འདྲ། ག་ར་ལུ་ང་བཅས་ར་གིས་སྲོག་གཅོད་པའི་གི་ནང་ལས་སྡིག་པ་སྦོམ་ཤོས་ཅིག་ཨིན་པས། དེ་གི་ནང་ལས་ང་བཅས་ར་གི་སྡིག་པའི་གི་རྣམ་སྨིན་བཟུམ་ཅིག་འབད་དེ་འབད་ས་ཅིག་རུང་ཚེ་འདི་ལུ་ང་བཅས་ར་གིས་བསད་པའི་ཚེ་ཐུང་ཟེར། ག་དེམ་ཅིག་སྦེ་རོགས་བསད་པ་ཅིན་རང་ཚེ་ཐུང་ཟེར། གདུང་བའི་ནད་མང་ཟེར། རོགས་ལུ་ག་དེམ་ཅིག་སྦེ་དྲང་། རང་གི་ལགཔ་བཏོན་དྲང་འབདཝ་འདྲཝ་ཅིག་འབད་བ་ཅིན་རང་ལུ་ནད་གཞི་མངམ་སྦེ་འོང་མས་ཟེར། དེ་བདེན་ལགས། དེ་ང་བཅས་ར་གི་མིག་གིས་མཐོང་ས་ཡོད་ཟེར་ཞུ་ནི། ད་བསད་མི་གི་ཚེ་ཐུང་མི་གི་ཐད་ལུ་དེ་ང་གིས་གནམ་མེད་ས་མེད་དེ་ང་བཅས་ཀྱིས་དེ་སྦེ་ཐད་རི་བ་རི་ཞུ་མི་ཤེས་པས། ཡོད་ནི་ལེ་ཤ་ཡོད་དོ་འོང་ཟེར་ཞུ་ནི། ང་བཅས་སེམས་ཁར་མི་དྲན། གདུང་བའི་ནད་མང་ཟེར་མི་འདི་ཏེ་ང་བཅས་ར་གི་མིག་གིས་མཐོང་ས་ལེ་ཤ་ཅིག་ཧེ་མ་ཏེ་རང་ཨ་ཙི་ཏེ་འདྲེ་སྦེ་སྡོད་པའི་གི་ནམ་དུས་ནང་ལུ་རོགས་ལུ་ལགཔ་བཏོན་ག་ཅི་འབད་རུང་བཟུམ་འབད་མི་འདི་ཨ་ཙི་ལོ་ཡར་འགྱོ་ཡི་ག་ལས་རང་ལུ་ཏེ་བཅོ་ཐབས་མེད་པའི་གི་ནད་གཞི་འདྲ་མིན་སྣ་ཚོགས་འཁོར་མི་ལེ་ཤ་ཡོད་ལགས། ད་ཨ་ནི་ཚུ་ལས་རྒྱུ་འབྲས་ཟེར་མི་འདི་ཨ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ཕར་ལུ་བསད་པ་ཅིན་རང་གི་ཚེ་ཐུང་མི་ཚེ་འདི་ལུ་ཨ་ནི་ཚེ་ཤུལ་མ་བཟུམ་ཅིག་འབདཝ་འདྲཝ་ཅིག་འབད་བ་ཅིན་ད་རང་གི་སྲོག་འདི་ཏེ་ག་ཅི་ལོ་རོགས་ཀྱི་སྲོག་འདི་རང་གིས་ལེན་ཆི་བ་འདི་སྨོ་ཤིག། ད་ཨ་ནི་ལོག་ཕར་ཚང་མ་སྤྲོད་དགོ་པ་ཏེ་ལགས། ད་ཚང་མ་འདི་ག་དེམ་ཅིག་སྤྲོད་དགོ་ཟེར་ག་ལས་དཔེ་ཆ་ནང་ལས་འབད་བ་ཅིན་ཚར་500་སྤྲོད་དགོ་ཟེར་ཨིན་ལགས། ཕར་ལས་སྲོག་གཅིག་ལས་བརྒལ་མ་ལེན་ཏེ་འབད་རུང་ནཱ་ལས་ཕར་ད་དེ་གི་སྲོག་འདི་སྲོག་ལན་ཚར་500་འཇལ་དགོ་ཟེར། ཚར་500་འདི་ག་དེ་སྦེ་འཇལ་དགོཔ་སྨོ་ཟེར་བ་ཅིན་ད་དེ་ཁར་ལྷོད་པའི་ག་ལས་འདི་ང་མི་སྤྲོད་པར་མ་སྤྲོད་པར་བཞག་ད་ནི་ཟེར་འགྱོ་མི་བཏུབ་ལགས། དེ་ག་ལས་ལས་འདི་གིས་དེ་འོང་མི་ག་ལས་ད་དེ་གི་ཤུལ་མ་ད་ཨ་ནི་ད་ལྟོ་ང་བཅས་ཀྱིས་ཕར་བསད་མི་གི་མི་འདི་དེ་ལས་ཏེ་ལས་འདི་གིས་འབད་འཕྲོ་ལས་དོ་རུང་མི་ཨིན་རུང་ག་ཅི་ཨིན་རུང་སེམས་ཅན་ཨིན་རུང་གཅིག་གི་སྐྱེ་བ་ལེན་འོང་མི་འཕྲོ་ལས་དེ་ལས་དེ་གིས་རང་གི་སྲོག་འདི་མ་པ་ལས་ར་དེ་གིས་ཕྱོགས་འདི་གིས་སྦེ་རང་བསད་ར་བསད་འོང་པ་ལགས། ཏེ་ཨ་ནི་བཟུམ་འབད་བའི་ག་ལས་ཏེ་ཨ་ནི་སྐྱེ་བ་500་གི་བར་ན་ལུ་རང་གི་སྲོག་ལན་འཇལ་དགོ་པའི་གི་ཏེ་ཨ་ནི་བཟུམ་གྱི་དེ་ལས་ནོར་ནཱ་ལས་ཕར་ཏེ་དེ་གི་ཤུལ་ད་དེ་གིས་སྦེ་མི་ཡི་གི་ལུས་རྟེན་ཐོབ་སྟེ་འབད་རུང་ཚེ་ཐུང་ཀུ་ཡུན་རིངམོ་སྦེ་མ་སྡོད་ནི་གི་ཏེ་ཨ་ནི་བཟུམ་གྱི་ལེ་ཤ་ཡོད་ལགས། དེ་གི་ནང་དེ་ཉིད་ལས་དམིགས་བསལ་དུ་ད་ང་བཅས་ག་ར་གིས་མཁྱེན་དགོཔ་འདི་ལགས། མི་ཅིག་བསད་རུང་འདྲ། སེམས་ཅན་ཅིག་བསད་རུང་འདྲ་ལགས། ང་བཅས་ཀྱིས་གནམ་མེད་ས་མེད་ཉེན་ཁ་སྦོམ་ཚབས་ཆེན་ད་ང་བཅས་ཀྱིས་སེམས་ཁར་བཞག་དགོཔ་འདི་ར་དཔེ་ཆ་ནང་ལས་འཆི་ཁ་གི་འཆི་སེམས་ཟེར་མི་ཅིག་ཡོད་ལགས། ཤི་རནམ་ད་གི་སེམས་འདི་ཨིན་ལགས། འཆི་སེམས་ཟེར་མི་འདི་ང་བཅས་བུང་ནང་ཐོན་ཐོན་རནམ་ད་གི་སེམས་འདི་ལུ་འཆི་སེམས་ཟེར་སླབ་ཨིན་ལགས། ཨ་ནི་འཆི་སེམས་འདི་གནམ་མེད་ས་མེད་ནུས་པ་ཅན་ཅིག་ཨིན་ཟེར་ཐོན་འོང་ལགས། ནུས་པ་ཅན་ཅིག་ཨིན་ཟེར། ནུས་པ་ཅན་ག་ཅི་ཟེར་བ་ཅིན་ཨ་ནི་གི་སྐབས་ལུ་སྨོན་ལམ་ག་ཅི་བཏབ་མི་འདི་འཐུས་ཟེར་ཨིན་ལགས། ག་ཅི་མནོ་བསམ་བཏངམ་ཅིག་འགྲུབ་ཚུགས་ཟེར། ཨ་ནི་འཆི་སེམས་ཟེར་མི་འདི་ཤི་རནམ་ད་གི་སེམས་འདི་ལགས། ད་ཨ་ནི་འབདཝ་ད་ལུ་ད་དཔེར་ན་ལུ་ང་གིས་མི་ཅིག་བསདཔ་ཨིན་མས་ལགས། ད་མི་ཅིག་བསདཔ་ད་ལུ་མི་འདི་ཤི་རནམ་ད་ལུ་ག་དེམ་ཅིག་ཁོ་ན་དོ་འོང་ལགས། ག་དེམ་ཅིག་ཁོ་ཟུག་རྐྱབ་འོང་ལགས། ཟུག་རྐྱབ་པའི་སྒང་ལས་ན་དོ་བའི་གི་སེམས་ལུ་ག་མནོ་མི་ན་དོ་བའི་ཁ་ལས་ག་ཐོན་མི་ཟེར་སླབ་དོ་བཟུམ་སྦེ་ཨ་ནི་ཁར་ལྷོད་པའི་སྒང་ལས་ཁོ་གིས་མནོ་བསམ་ག་ཅི་བཟུམ་སྦེ་བཏང་འགྱོ་འོང་ག་སླབ་མི་ཤེས་པས་ད། ཁོ་ཨིན་ཅི་མིན་ཅི་ཐད་རི་བ་རི་མནོ་བསམ་བཟང་པོ་ཅིག་གི་ཐོག་ལས་སྦེ་ཤི་འོང་ཟེར་སླབ་ཤེས་ག་ལགས། སླབ་མི་ཤེས་པས་ད། ཁོ་ཨ་ནེམ་ཅིག་ན་དོ་བའི་སྒང་ལས་ཁོ་གིས་ཏེ་ག་དགའ་ས་རྐྱེན་བཀལ་ཏེ་ང་གིས་ག་ཅི་མ་འབད་ཨ་ནི་སྦེ་འབདཝ་མས་ཏེ་ཟེར་བའི་སྒང་ལས་ཁོ་གིས་སྨོན་ལམ་ལོག་པ་བཏབ་འོང་ལགས། བཏབ་སྲིད་ར་སྲིད་ལགས། ཁོ་གིས་སྨོན་ལམ་ལོག་པ་འདི་བཏབ་པའི་སྐབས་ལུ་མི་གཅིག་དང་གཉིས་ཀྱི་དོན་ལུ་བཏབ་བཞག་པ་ཅིན་འདི་ལོ་རྒྱུས་སོ་སོ་མས། འབྲུག་རྒྱལ་ཁབ་ཅིག་གི་དོན་ལུ་བཏབ་ད་པ་ཅིན་འབྲུག་རྒྱལ་ཁབ་ཅིག་དེ་གིས་ཐལ་བ་བརླག་བཏང་ཚུགས་ལགས། འཛམ་བུ་གླིང་གི་དོན་ལུ་སྨོན་ལམ་བཏབ་སྟེ་འབད་རུང་འཛམ་བུ་གླིང་གཅིག་ཁ་ཕར་ཁོ་གིས་ཐལ་བ་བརླག་བཏང་ཚུགས་ལགས། ཨ་ནི་འབདཝ་ད་ལུ་ཨ་ནི་གི་སྐབས་ཀྱི་འཆི་སེམས་ཟེར་མི་འདི་ལུ་གནམ་མེད་ས་མེད་ནུས་པ་ཡོདཔ་ལས་བརྟེན་ཏེ་གིས་ང་བཅས་ཀྱིས་གཟབ་གཟབ་འབད་དགོ་ལགས། ང་བཅས་ཀྱིས་འབད་ས་ད་ལྟོ་ཁོ་བསད་དེ་བསད་ད་ཞིནམ་ལས་ཁོ་གིས་ག་ནི་འབད་མི་ཚུགས་ཟེར་མནོ་ད་སྨོ། དེ་འབདཝ་ད་ཨ་ནི་ཁ་གི་འདི་གི་ནུས་པ་ཡོད་རུང་དང་ཕུ་གི་དཔྱེ་གཏམ་ཚུ་ནང་ར་དང་ཕུ་གི་སླབ་པའི་སྲོལ་འདུག་པ་ལགས། ཤི་རནམ་ད་ལུ་བཏུབ་ས་ང་གིས་ཁྱོད་བཞག་ར་མི་བཞག་སྨ་རེ། ང་ཤི་སོང་སྟེ་འབད་རུང་ང་གིས་ཁྱོད་ལུ་འདྲེ་ཨིན་རུང་སྡོད་འོང་ཟེར། ད་ཨ་ནི་ཚུ་དོན་དག་ངོ་མ་འདི་ག་ཅི་སྨོན་ལམ་ལོག་པ་འདི་བཏབ་འབད་དོ་བ་ལགས། འཆི་ཁ་གི་སེམས་འདི་ཨ་ནི་བཟུམ་གྱི་དཀའ་ངལ་ལུ་བརྟེན་ཏེ་གིས་ང་བཅས་རྒྱལ་ཁབ་མགོ་མཇུག་ལོག་ནི་གི་ཉེན་ཁ་སྦོམ་ཡོད་ལགས། ཨ་ནི་འབདཝ་ད་ལུ་ད་ལྟོ་མི་གཅིག་དང་གཉིས་ཀྱིས་ང་བཅས་ར་ནང་འཁོད་ནང་གི་སྟབས་བདེཝ་མ་བདེཝ་ཅིག་གིས་ཏེ་མི་ཁ་ཚུད་འབད་བཞག་མི་ཁ་ཚུད་མ་ཚུདཔ་ཅིག་གིས་ཨ་ནེམ་ཅིག་གི་གནད་དོན་ཆུང་ཀུ་ཅིག་ལུ་བརྟེན་ཞིནམ་ལས་ད་མ་རྒྱལ་ཁབ་འདི་མགོ་མཇུག་ལོག་ནི་གི་ཉེན་ཁ་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་ཀྱིས་སྲོག་གཅོད་ཟེརཝ་ད་ལུ་མི་རྐྱངམ་ཅིག་མེན། སེམས་ཅན་འབད་རུང་མནོ་ནི་ཡོད་པའི་སེམས་ཅན་འབད་དོ་བ་ལགས། སེམས་ཅན་ རྟ་དང་ནོར་བུ་གཅིག་བསད་དེ་འབད་ས་ཅིག་རུང་ནོར་བུ་གཅིག་བསད་དེ་འབད་རུང་ནོར་བུ་འདི་ལུ་མནོ་ནི་ཡོདཔ་ཏེ་ལགས། སེམས་ཅིག་ཡོདཔ་ཏེ་ལགས། ཁོ་གིས་མནོ་བསམ་ཅིག་བཏང་ཚུགསཔ་ཏེ། ཤི་རནམ་ད་ཁོ་གིས་སྨོན་ལམ་བཏབ་སྲིད་ལགས། ང་གིས་ག་ནི་ཡང་མ་འབད། ང་གིས་མི་ཚེ་གཅིག་ག་ཅི་ཡང་མ་འབད། ངེ་གི་ཚེ་ཐེངས་གཅིག་ག་ཅི་ཡང་མ་འབད་བ་དེ་ཅིག་ད་རེས་སོངམ་ད་ཁོང་གིས་ང་ལུ་ཨ་ནི་འབདཝ་མས་བཞག་ཤིག་བཏུབ་པས་མནོ། ཏེ་ང་གིས་ཁོང་ཆ་ཁྱབ་ག་ར་མི་རྒྱུད་ར་རྩ་མེད་བཏང་བཅུག་ཤིག་ཟེར་སྨོན་ལམ་ཅིག་བཏབ་ད་པ་ཅིན་ཏེ་དེ་གི་རྩ་བར་ང་བཅས་ག་ར་མི་རྒྱུད་རྩ་མེད་འགྱོ་འོང་ལགས། ཨ་ནི་འབདཝ་ད་ལུ་ག་ར་གིས་ཏེ་ད་སྐྱོན་སྦོམ་ཤོས་འདི་ཨ་ནི་ཡོད་ཟེར་ཞུ་ནི། ཨ་ནི་འབདཝ་ད་ལུ་ང་བཅས་སྲོག་གཅོད་སྤྱིར་བཏང་གི་སྲོག་གཅོད་པའི་གི་སྡིག་པ་གི་ལོ་རྒྱུས་འདི་ད་ལྟོ་ང་བཅས་ཀྱིས་མ་ཞུ་གེ། དེ་རུང་གོང་ན་མེདཔ་ཨིན་མས། ད་ཞུ་དོ་བཟུམ་སྦེ་སྡིག་པའི་གི་ནང་ལས་སྲོག་གཅོད་གོང་ན་སྡིག་གཞན་མེད་ཟེར་གསུངས་གནང་ནུག། དེ་ཕར་བཞག། ད་ལྟོ་སྤྱིར་བཏང་གི་མནོ་བསམ་བཏང་སྟེ་འབད་རུང་ཨ་ནི་ཚུ་གི་ཁ་ཐུག་ལས་གནམ་མེད་ས་མེད་ཁྱད་པར་ཡོད་ཟེར་ཞུ་ནི། སྲོག་གཅོད་པ་ཅིན་ཉེན་ཁ་ག་དེམ་ཅིག་ཡོད་ག། རིན་པོ་ཆེ་གིས་མ་བཏུབ་བཏུབ་སྦེ་གསུངས་ཡི། བཀའ་དྲིན་ཆེ་ལགས། ད་ཅི་འདི་རོགས་སྲོག་གཅོད་པ་གིས་མ་བཏུབ་པར་ལ་ལུ་ཅིག་རང་གིས་རང་ཡང་བཅད་ཤེས་མི་ལེ་ཤ་ཐོནམ་ཨིན་པས་ཟེར། དེ་གི་ཁ་ཐུག་ལས་འབད་རུང་མ་པ་ཁྲིམས་ཀྱི་ཁ་ཐུག་ལས་གཙུག་སྡེ་འདྲ་མི་འདྲ་གི་ཁ་ཐུག་ལས་གོ་བརྡ་རྣམ་པ་སྣ་ཚོགས་སྤྲོད་དེ་གིས་སྦེ་འདི་ཚུ་མི་རུང་མི་བཏུབ་མི་ཆོག་ཟེར་བའི་གི་ལོ་རྒྱུས་ལེ་ཤ་སླབ་ཨིན་པས་ཟེར། གོ་བརྡ་ལེ་ཤ་སྤྲོད་དེ་གིས་སྦེ་འབད་རུང་སྟབས་མ་བདེཝ་འདི་འདི་ར་ཐོན་འབདཝ་ད་རང་སྲོག་བཅད་ཤེས་མི་གི་ཐད་ཁར་ཡང་ཆོས་ཀྱི་ཁ་ཐུག་ལས་ཁ་བཀོད་བསླབ་བྱ་འབད་རུང་ལམ་སྟོན་འབད་རུང་བསླབ་བྱ་འབད་རུང་ཅིག་ག་ཅི་གསུང་དགོཔ་ཡོད་ག་ཟེར་མི་ཅིག། ལགས། རིན་པོ་ཆེ། ད་མ་གཞི་སྤྱིར་བཏང་གི་ད་ཞུ་དོ་བཟུམ་སྦེ་ར་ཨིན་ལགས། རང་སྲོག་བཅད་དེ་འབད་དེ་འབད་ས་ཅིག་རུང་ཏེ་དེ་ལུ་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་སྐྱེ་བ་500་གི་བར་དུ་ལུ་ཏེ་དེ་གི་ཅོག་ར་འཐདཔ་སྦེ་རང་སྲོག་བཅད་དེ་ར་སྡོད་དགོ་པའི་གི་གནས་སྟངས་ཏེ་ཨ་ནི་བཟུམ་མའི་ལེ་ཤ་ཡོད་ལགས། ད་དེ་ཚུ་གི་ལོ་རྒྱུས་དེ་ཕར་བཞག། ད་ལྟོ་སྤྱིར་བཏང་ཅིག་གི་ཐོག་ལས་ཞུ་དོ་ཅིག་འབད་བ་ཅིན་ང་བཅས་ནང་པ་སངས་རྒྱས་པའི་གི་ཆོས་འབད་མི་ཅིག་ཨིན་པ་ཅིན་ལགས། ནང་པ་སངས་རྒྱས་པའི་གི་ཆོས་ལུ་ཡིད་ཆེས་ཡོད་མི་ཅིག་ཨིན་པ་ཅིན་ད་ཆོས་ལུ་ཡིད་ཆེས་མེད་མི་ཨིན་པ་ཅིན་ལོ་རྒྱུས་ཞུ་དགོཔ་མིན་འདུག་སྨོ་ལགས། དེ་ལོ་རྒྱུས་སོ་སོ་ཨིན་མས། ད་ཆོས་ལུ་ནང་པ་སངས་རྒྱས་པའི་གི་ཆོས་ལུ་ཡིད་ཆེས་ཡོད་མི་ཅིག་ཨིན་པ་ཅིན་ང་བཅས་ཀྱིས་ནང་པ་སངས་རྒྱས་པའི་ཆོས་དེ་ག་ཅི་གི་དོན་ལུ་འབདཝ་སྨོ་ལགས། སངས་རྒྱས་ཐོབ་ནི་གི་དོན་ལུ་འབད་ཡི་ལགས། ང་བཅས་ར་ཆ་ཁྱབ་སངས་རྒྱས་ནི་གི་དོན་ལུ་འབད་ཡི་ལགས། ད་སངས་རྒྱས་བཅོམ་ལྡན་འདས་ཀྱིས་གསུངས་ནུག་པ་ལགས། ཁྱོད་ཀྱིས་ཆོས་འབད་སྨ་རེ། ཁྱོད་ཆོས་སྒྲུབ་པ་ཅིན་ཁྱོད་སངས་རྒྱས་འོང་ཟེར་ང་བཅས་ར་མི་རེ་རེ་བཞིན་དུ་ལུ་གསུངས་ནུག་པ་ལགས། ད་སངས་རྒྱས་བཅོམ་ལྡན་འདས་ཀྱིས་ཁྱོད་སངས་རྒྱས་འོང་ཟེར་ང་བཅས་ཆ་ཁྱབ་སངས་རྒྱས་འོང་ཟེར་གསུངམ་ད་ལུ་སངས་རྒྱས་མེན་མི་ཅིག་སངས་རྒྱས་ཨིན་མི་ཅིག་ལུ་འགྱུར་འོང་ཟེར་གྱི་ལོ་རྒྱུས་ཨིན་ན་ལགས། མེན་ལགས། དེ་སྦེ་ཡར་སོང་པ་ཅིན་སངས་རྒྱས་བཅོམ་ལྡན་འདས་ཀྱིས་ཤོབ་གསུངམ་མས་ད་ལགས། ང་བཅས་སངས་རྒྱས་མེན་མི་ཅིག་སངས་རྒྱས་འོང་ཟེར་སངས་རྒྱས་ཨིནམ་ལུ་འགྱུར་འོང་ཟེར་བ་ཅིན་ག་དེ་སྦེ་གསུང་ནི་ད་ལགས། སངས་རྒྱས་མེན་མི་ཅིག་སངས་རྒྱས་ཨིནམ་ག་དེ་སྦེ་བཟོ་ནི་ད་ལགས། ཁོ་གིས་སངས་རྒྱས་མེན་མི་ཅིག་སངས་རྒྱས་ཨིནམ་འགྱུར་འོང་ཟེར་མེན་པ་ལགས། ང་བཅས་ར་ཆ་ཁྱབ་མ་པ་ལས་ར་སངས་རྒྱས་ཨིན་ཟེར་ཨིན་ལགས། གཟུགས་ལུས་ངག་ཡིད་གསུམ་ག་ར་སངས་རྒྱས་ཨིན། ཨིན་རུང་ང་བཅས་ཀྱིས་སངས་རྒྱས་ཨིནམ་ངོ་མ་ཤེས་པར་ཡོད། ཨ་ནི་འབད་ནི་འདི་ང་བཅས་ར་ཆ་ཁྱབ་སངས་རྒྱས་ཨིན་ཟེར་མི་འདི་ཁས་ལེན་དགོ། ད་ཨ་ནི་ཁས་ལེན་མི་ག་ལས་ང་བཅས་ར་གི་གཟུགས་འདི་ནང་ལུ་ད་ག་ར་ལུ་ད་ང་བཅས་ར་དཔེ་ཆ་ཚུ་ནང་ལུ་ཐོནམ་ད་ལུ་ཕུང་པོ་ལྔ་ནི་རྒྱལ་བ་རིགས་ལྔ་དངོས་ཟེར་ང་བཅས་ར་གི་གཟུགས་ནང་ལུ་ང་བཅས་ར་གི་དང་པ་ར་ཕྱི་ཁ་ལས་མཐོང་ནི་ཡོད་པའི་གི་གཟུགས་ཡོད། ནང་ཁོག་ནང་ཚོར་བ་ཡོད། སེམས་ཡོད། ཨ་ནི་ཚུ་ག་ར་སངས་རྒྱས་ཨིན་ཟེར་མས་པ་ལགས། རྒྱལ་བ་རིགས་ལྔ་ཨིན་ཟེར་མས་པ་ལགས། སངས་རྒྱསཔ་ད་ལུ་རྒྱལ་བ་རིགས་ལྔ་ཟེར་མི་ཅིག་ཡོདཔ་མས་ལགས། ཨ་ནི་རྒྱལ་བ་རིགས་ལྔ་གི་ངོ་བོ་ཨིན་ཟེར་མས་པ་ལགས། ཨ་ནི་ཨིནམ་ལུ་ཨིནམ་ང་བཅས་ཀྱིས་ངོ་མ་ཤེས་པ་ཨིན། ད་ཨ་ནི་ཨིན་མི་ག་ལས་ང་བཅས་ར་ཆ་ཁྱབ་ང་བཅས་ར་གི་གཟུགས་འདི་ལུ་སྲོག་གཅོད་རང་སྲོག་བཅད། ང་བཅས་ར་གི་གཟུགས་ལུ་དེ་ལས་བརྙས་བཅོས་འབད་ཨ་ནི་བཟུམ་འབད་འགྱོ་བ་ཅིན་ག་ཅི་གི་ཉེས་པ་ཡོདཔ་སྨོ་ཟེརཝ་ད་ལུ་སངས་རྒྱས་བྱང་ཆུབ་སེམས་དཔའ་ཅིག་བཀྲོངས་པའི་གི་ཉེས་པ་ཡོད་ཟེར། རང་གི་གཟུགས་འདི་རང་གིས་སྲོག་བཅད་དཔ་འདྲཝ་ཅིག་འབད་བ་ཅིན་རང་གིས་འབད་ཚེ་རང་ག་ཅི་མེད་པའི་གི་མི་ཅིག་མི་ཉམ་ཆུང་ཅིག་ལཱ་འབད་རུང་ག་ཅི་འགྱོ་མ་བཏུབ། ག་ཅི་འབད་རུང་ཐ་དུ་སི་སི་གི་མི་ཅིག་མས། ང་ཤི་སོཔ་དྲག་ནི་མས་ཟེར་མནོ། དེ་འབདཝ་ད་དོན་དག་ངོ་མ་ལུ་ཏེ་ང་བཅས་ར་གིས་ཧ་མ་གོ་བ་ཨིན། དོན་དག་ངོ་མ་ལུ་ང་བཅས་ར་སངས་རྒྱས་འབད་དོ་བ་ལགས། ང་བཅས་ར་ཧ་མ་གོ་ཙམ་ཅིག་ཨིན་ལགས། ད་ཨ་ནི་སངས་རྒྱས་འབད་ནི་འདི་གིས་ང་བཅས་ར་གིས་ང་བཅས་ར་བསད་པའི་སྒང་ལས་སངས་རྒྱས་ཅིག་བཀྲོངས་མི་གི་ཉེས་པ་ཡོད་ཟེར་ཞུ་ནི། ད་ཅི་ཞུ་དོ་བཟུམ་སྦེ་སྤྱིར་བཏང་གི་སེམས་ཅན་ཕལ་པ་ཅིག་བསད་པ་ལུ་ཡང་ཉེས་པ་ཨ་ནི་ཚུན་ཚོད་བསག་དགོཔ་འདྲཝ་ཅིག་འབད་བ་ཅིན་སངས་རྒྱས་ཅིག་བཀྲོངམ་ལུ་ཏེ་ཉེས་པ་ག་དེམ་ཅིག་བསག་དགོ་ནི་མས་ལགས། ང་བཅས་ར་གི་གཟུགས་འདི་བསད་པའི་སྒང་ལས་ཏེ་སངས་རྒྱས་བཀྲོངས་མི་གི་ཉེས་པ་ཕོགཔ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་གིས་ནམ་ར་ཨིན་དེ་འབད་ས་ཅིག་རུང་ར་རང་སྲོག་བཅད་ཟེར་མི་འདི་གནམ་མེད་ས་མེད་ཏེ་ཉེས་པ་གི་ནང་ལས་ཉེས་པ་ཚབས་ཆེན་ཅིག་སྦེ་ར་ཏེ་དེ་སྦེ་ར་བརྩི་དགོ་ཟེར་ཞུ་ནི། ང་བཅས་ར་གི་དཔེ་ཆ་ཚུ་ནང་ལས་འབད་དེ་འབད་ས་ཅིག་རུང་ཐ་ན་ང་བཅས་ར་གི་ད་ལ་ལུ་ཅིག་གིས་འདི་མཁྱེན་མཁྱེན་དོ་འོང་ལགས། འཕོཝ་སྦྱངམ་ཟེར་འཕོཝ་སྦྱངམ་ཟེར་སྦྱང་ནི་ཡོད་ལགས། འཕོཝ་སྦྱངམ་ཟེར་མི་འདི་ང་བཅས་ར་གི་རྣམ་ཤེས་ང་བཅས་ར་གིས་སྦེ་ཏེ་དེ་སྦེ་ཡར་ཞིང་ཁམས་ནང་ལུ་སྐྱེ་སྦེ་ཏེ་ཤི་མི་འདི་ལུ་སླབ་ཨིན་ལགས། ད་ཨ་ནི་ཚུ་འཕོཝ་ཤི་རནམ་ད་གི་དོན་ལུ་ད་ལྟོ་ཧེ་མ་ལས་ང་བཅས་ཀྱིས་སྦྱང་བ་འབད་དགོ་པས་ལགས། སྦྱང་བ་འབདཝ་ད་ལུ་ཨ་ནི་ནང་ལུ་དཔེ་ཆ་ཚུ་ནང་ལུ་ག་ཅི་གསུངས་ཏེ་ཡོད་ཟེར་བ་ཅིན་འཕོཝ་གནང་མི་གི་བླམ་འདི་ཨིན་དེ་འབད་ས་ཅིག་རུང་མར་སྦྱང་མི་གི་སློབ་མ་འདི་ཚུ་ཨིན་དེ་འབད་ས་ཅིག་རུང་གཟབ་གཟབ་འབད་དགོ་ཟེར། ག་དེམ་ཅིག་སྦེ་ཐང་ཐིག་ཤོར་ཏེ་གིས་སྦེ་འཕོཝ་ཟེར་མི་འདི་བྱིན་རླབས་ཅན་ཅིག་འབད་ནི་འདི་གིས་དེ་ནང་ལུ་ཐང་ཐིག་ཤོར་སེམས་འདི་ཐལ་མོ་ཅིག་གུ་སྦྱང་བ་འབད་ཤོར་ག་ད་ལྟོ་བཏོན་ད་ཆི་བ་ཅིན་ལྷ་བསད་པའི་གི་ཉེས་པ་ཡོད་སྨ་རེ་ཟེར། ག་ཅི་སྦེ་ཟེརཝ་ད་ལུ་གཟུགས་འདི་ལྷ་ཡི་སྐུ་གཟུགས་ཨིན་ཟེར། རང་གི་གཟུགས་འདི་ལྷ་ཡི་སྐུ་གཟུགས་ཨིན། ཨ་ནི་ལྷ་ཡི་སྐུ་གཟུགས་འདི་ཏེ་ང་བཅས་ར་གིས་ཏེ་ཨ་ནི་ཁ་ལུ་ཏེ་སེམས་ཅན་ཅིག་བསད་ད་པ་ཅིན་ལྷ་བསད་པའི་གི་ཉེས་པ་འཁྲི་བས་ཟེར། ཨ་ནི་འབདཝ་ད་ལུ་ང་བཅས་ར་གིས་འཕོཝ་ཅིག་སྦྱང་མི་སྐབས་ལུ་ཡང་ཨ་ནི་ཚུན་ཚོད་ཀྱི་ཉེས་པ་དོ་རུང་དེ་ཚུ་འདི་ཏེ་ང་བཅས་ར་གིས་ཤེས་ཅི་མཐོང་ཅི་སྦེ་དེ་སྦེ་འབདཝ་མེན་མས་ཏེ་ལགས། ཏེ་ཨ་ནི་ཚུ་ལས་ཉེས་པ་ཨ་ནེམ་ཅིག་ཡོད་པ་ཅིན་ཤེས་ཅི་མཐོང་ཅི་སྦེ་རང་གིས་རང་སྲོག་བཅད་མི་འདི་ལུ་ཏེ་གནམ་མེད་ས་མེད་ཉེས་པ་ཏེ་སྦོམ་སྦེ་ར་ཏེ་ཡོད་ཟེར་ཞུ་ནི། ད་དེ་བཟུམ་གྱི་རང་སྲོག་བཅད་དགོ་མི་འདི་དོན་དག་ཅིག་ལས་མནོ་བསམ་བཏང་དོ་འདྲཝ་ཅིག་འབད་བ་ཅིན་ག་ཅི་ལས་བརྟེན་ཏེ་འོངམ་སྨོ་ཟེརཝ་ད་ལུ་ད་རེས་ནངས་པ་ཡོད་ཅིག་མང་ཆེ་བ་ཅིག་ཤེས་ཡོན་ཡོད་མི། མང་ཆེ་བ་ཅིག་ང་བཅས་ར་གི་ལྟ་བཞག་མཐོང་བཞག་ཡོད་མི་མནོ་ཤེས་མི་བསམ་ཤེས་མི་ཚུ་གིས་ར་འབད་དོ་བཟུམ་གྱི་གནས་སྟངས་ཅིག་ཨིན་ཟེར་ཞུ་ནི། ཏེ་ཨ་ནི་ཐད་རི་བ་རི་འཛོལ་བ་ཨིན། ང་བཅས་ར་གིས་མནོ་བསམ་ལེགས་ཤོམ་སྦེ་བཏང་དགོ་ཟེར་ཞུ་ནི། ང་བཅས་ར་ཆ་ཁྱབ་གཞུང་ཞབས་ཀྱི་བཀའ་དྲིན་ལས་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་ང་བཅས་ར་ག་ར་ལུ་ཤེས་ཡོན་གནང་སྟེ་གི་སྦེ་ཡོད་ལགས། འབྲུག་པའི་མི་སེར་གཅིག་མར་མ་ལུས་པར་ཉམ་ཆུང་ཨིན་ཟེར་མར་མ་བཞག་ཕྱུགཔོ་ཨིན་ཟེར་ཡར་མ་འཐེན་པར་རེ་རེ་བཞིན་དུ་ལོ་5་དང་6་ལང་མི་ག་ལས་ག་ར་ཏེ་སློབ་གྲྭ་ནང་ལུ་བཙུགས་ཤིག་ཟེར་ཏེ་གི་སྦེ་ཤེས་ཡོན་ནང་ལུ་བཙུགས་ཏེ་གི་སྦེ་ཡོད་ལགས། ད་ཨ་ནི་ཚུ་ལུ་ག་ར་ཤེས་ཡོན་སྤྲོད་དེ་གི་སྦེ་ཡོད། ཤེས་ཡོན་སྤྲོད་པའི་སྒང་ལས་དོན་དག་ངོ་མ་འདི་མི་དབང་མངའ་བདག་རིན་པོ་ཆེ་གིས་ཤེས་ཡོན་ནང་ང་བཅས་གཞུང་ཞབས་ཀྱི་ཁ་ཐུག་ལས་ཤེས་ཡོན་སྟོང་པ་སྦེ་གནང་དགོ་མི་དོན་དག་ངོ་མ་འདི་ར་ག་ཅི་སྨོ་ལགས། མ་འོངས་པ་ནང་ལུ་ང་བཅས་ར་རེ་རེ་བཞིན་དུ་གིས་མནོ་ཤེསཔ་བསམ་ཤེསཔ་མནོ་བསམ་བཏང་ནི་ག་ཅི་འབད་རུང་མཁས་དྲགས་འགྱོ་སྟེ་གི་སྦེ་མ་འོངས་པ་ནང་ང་བཅས་ར་གིས་རང་སྒེར་ལུ་ཨིན་རུང་འདྲ་རྒྱལ་ཁབ་ལུ་ཨིན་རུང་འདྲ་དཀའ་ངལ་དང་སྐྱིད་སྡུག་སྟབས་བདེཝ་མ་བདེཝ་ཚུ་ཐོན་པའི་སྐབས་ལུ་རང་གི་མནོ་བསམ་གུ་ཡངས་ཀྱི་ཐོག་ལས་སྦེ་བཏང་ཞིན་ན་གདོང་ལེན་འབད་ཚུགས་ནི་གི་དོན་ལུ་ཨིན་པ་དེ་ལགས། ང་བཅས་ཀྱིས་ཤེས་ཡོན་གནང་དགོ་མི་དོན་དག་ངོ་མ་འདི་ར་ཨ་ནི་ཨིན་ལགས། དེ་འབདཝ་ད་ཤེས་ཡོན་འདི་ང་བཅས་ག་ར་གིས་སྦྱང་དགོ། སྦྱང་ཚརཝ་ད་ལུ་ང་བཅས་ཆ་ཁྱབ་ཀྱི་མནོ་བསམ་འདི་གུ་ཡངས་སྦེ་འགྱོ་དེས་ག་ཟེར་བ་ཅིན་ཨ་ནི་གནམ་མེད་ས་མེད་གུ་ཡངས་སྦེ་འགྱོ་མ་ཚུགས་པར་དཀའ་ངལ་ཆུང་ཀུ་ཅིག་ལུ་བརྟེན་ཏེ་གི་སྦེ་ཨིན་ལགས། ད་ལྟོ་ག་ར་ཕྲང་སྟེ་ར་ཞུ་གེ། ག་དེམ་ཅིག་སྦེ་ང་བཅས་ར་གིས་བཟོད་བསྲན་འབད་དེ་གི་སྦེ་ཡར་སོང་པ་ཅིན་ད་ལྟོ་རང་སྲོག་བཅད་མི་གི་མི་འདི་ཚུ་གིས་ཨ་ནི་དཀའ་ངལ་འདི་ཁོང་གིས་རང་སྲོག་བཅད་དགོ་པའི་གི་གནད་དོན་འདི་ག་ཅི་སྨོ་ཟེར་འོངམ་ད་ལུ་དཀའ་ངལ་རེ་འདི་མ་པ་ལས་ཐོན་འོང་པ་ལགས། ཨ་ནི་དཀའ་ངལ་འདི་ང་བཅས་ར་གིས་ལེགས་ཤོམ་སྦེ་མནོ་བསམ་བཏང་བལྟཝ་འདྲཝ་ཅིག་འབད་བ་ཅིན་རྒྱབ་བཤུད་ཐེངས་པོ་ཅིག་རྐྱབ་སྦེ་སྦེ་ཨ་ཙི་ཅིག་མནོ་བསམ་གུ་ཡངས་སྦེ་བཏང་ཚུགས་པ་ཅིན་ག་དེམ་ཅིག་ར་མ་འབད་མ་ཚུགས་ཏེ་འབད་རུང་ཟླཝ་གཅིག་དང་གཉིས་དེ་འབད་མ་ཚུགས་རུང་ལོ་གཅིག་དེ་གཅིག་གི་རྒྱབ་ལས་འདི་དཀའ་ངལ་འདི་སེམས་ལས་བརྗེད་ར་བརྗེད་ཚུགས་པའི་གི་དཀའ་ངལ་ཙང་ཙང་ཨིན་ལགས། དེ་འབདཝ་ད་ཨ་ནི་ཐེངས་པོ་གཅིག་འདི་འོངམ་ཅིན་ཐེངས་པོ་གཅིག་འདི་གིས་ཡར་མགུ་ཏོ་ནང་བཅར་བའི་འཕྲོ་ལས་དེ་ལས་མནོ་བསམ་འདི་གུ་དོག་དྲགས་དོག་དྲགས་སྦེ་བཏང་འགྱོ་སྦེ་འབདཝ་ད་ལུ་ང་བཅས་ར་གི་ད་ལྟོ་རྒྱལ་ཁབ་ནང་ལུ་དཀའ་ངལ་ངོ་མ་འདི་ཨ་ནི་གིས་ཐོན་དོ་ལགས། དཔེ་ཏེ་ཨིན་ན་མེན་ན་ཚར་ཅིག་ག་ར་གིས་གཟིགས་མས་ལགས། དཔེ་ག་ཅི་འབད་མི་དགོ། དཔེར་ན་ལུ་ང་བཅས་ར་གི་མི་ནག་གི་གཡུས་ཁ་ལུ་སོ་ནམ་གྱི་ཞིང་ལཱ་འབད་དེ་གི་སྦེ་ཡོན་ཏན་ཀ་ཁ་ག་ང་དང་ཆོས་ཤེས་ABCD མ་བཏང་མི་གི་མི་ལེ་ཤ་ཡོད་ལགས། དེ་ཚུ་ག་ར་ལུ་སྐྱིད་སྡུག་དང་དཀའ་ངལ་ག་ཅི་བཟུམ་མས་འོང་། ཨིན་རུང་དེ་ཚུ་གིས་རང་སྲོག་བཅད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། དེ་ཚུ་གིས་ཆང་དང་སྨྱོ་རྫས་ལུ་ལོངས་སྤྱོད་དེས་ཟེར་མི་འདུག་ག་ལགས། དེ་སྦེ་མིན་ནུག་མེན་ན། མང་ཆེ་བ་ཅིག་རང་སྲོག་བཅད་མི་ག་ཐོན་དེས་ལགས། ཨ་ནཱ་ནཱ་མཐོ་རིམ་སློབ་གྲྭ་ཨིན་རུང་ག་ཅི་ཨིན་རུང་སློབ་གྲྭ་མཐར་ཕྱིན་ཨ་ནཱ་ཁྲོམ་ཁ་ལུ་སྡོད་མི་ལྟ་བཞག་མཐོང་རྒྱ་ཡོད་མི་མནོ་ནི་བསམ་ནི་མཁས་མི་ཆ་ཁྱབ་ཀྱིས་སླབ་དགོ་པ་ཅིན་ག་ཅི་སླབ་དགོ་དེ་སྦེ་ཟེར་ཅི་རུང་སླབ་ཚུགས་མི་གི་ཡོན་ཏན་སྦོམ་དེ་ཚུ་གིས་ལགཔ་ཁ་ལུ་PhD དང་མཱསི་ཊར་དེ་ལས་ཌིག་རི་གི་ལག་ཁྱེར་དེ་ཚུ་འབག་སྦེ་སྦེ་འགྱོ་མི་གི་མི་དེ་ཚུ་གིས་ཐོན་དེས་པ་དེ་ལགས། ཨ་ནི་འབདཝ་ད་དོན་དག་ངོ་མ་དེ་ང་བཅས་ར་གི་སྤྱིར་བཏང་ཆོས་ཀྱི་ཁ་ཐུག་ལས་མནོ་བསམ་བཏང་སྟེ་འབད་དེ་འབད་ས་ཅིག་རུང་གནམ་མེད་ས་མེད་དེ་ལྷ་གསོད་པའི་གི་ཉེས་པ་སངས་རྒྱས་དང་བྱང་ཆུབ་སེམས་དཔའ་ཅིག་བཀྲོངས་པའི་གི་ཉེས་པ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་གིས་ག་དེམ་ཅིག་གཟབ་གཟབ་འབད་ཚུགས་འབད་དགོ་ལགས། དེ་གི་ནང་དོན་ཉིད་ལས་ལྷག་པར་དུ་ང་བཅས་ཆ་ཁྱབ་སྐྱིད་སྡུག་དཀའ་ངལ་ག་ཅི་བཟུམ་ཅིག་བྱུང་སྟེ་འབད་རུང་རང་གི་སེམས་འདི་གུ་ཡངས་ཀྱི་ཐོག་ལས་སྦེ་ཨ་ཙི་ཅིག་རྒྱབ་བཤུད་ཐེངས་པོ་ཅིག་རྐྱབ་སྦེ་སྦེ་གདོང་ཨ་ནི་འབདཝ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་ར་གིས་འབད་ར་འབད་ཚུགས་ལགས། ག་ཅི་ཨིན་རུང་སྐྱིད་སྡུག་དང་དཀའ་ངལ་འདི་སེལ་ར་སེལ་ཚུགས། ཨ་ནེམ་ཅིག་ཚུན་ཚོད་ཀྱི་རང་སྲོག་བཅད་དགོ་པའི་གི་ཐབས་སྡུག་སུ་ཟེར་དགོ་དེ་ཧེ་ར་མི་ཡོད་ལགས། ད་ག་དེམ་ཅིག་སྦེ་ད་ལྟོ་ནཱ་ལུ་སྟབས་མ་བདེཝ་ཐོན་རང་སྲོག་བཅདཔ་མས་ལགས། རང་སྲོག་བཅད་སྦེ་སྦེ་ད་ཨ་ཕ་རང་སྲོག་འདི་བཅད་ཚརཝ་ད་ཨ་ཕི་ནང་ལུ་ས་གོ་སོ་སོ་ཅིག་ནང་ལུ་ལྷོདཔ་ད་ལུ་ད་དགའ་ཏོག་ཏོ་སྐྱིད་ཏོང་ཏོ་ཅིག་སྦེ་ཨ་ཕི་ནང་ལུ་ཏེ་གཡོག་མ་ཐོབ་པར་ནཱ་གི་གཡོག་མ་ཐོབ་མི་མི་ཅིག་ཨ་ཕི་ནང་འགྱོ་ཨ་ཕི་ནང་གཡོག་ཅིག་གྲ་སྒྲིག་སྦེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། ཨ་ནཱ་ལུ་གཉེན་ཉེ་འགྲོ་དང་གཅིག་ཁར་མ་མཐུན་བཟའ་ཚང་གི་ནང་དུ་མ་འཆམ་འགྱོ་ཨ་ཕི་ནང་ལུ་ལྷོདཔ་ད་བཟའ་ཚང་དང་གཉེན་ཉེ་འགྲོ་ཕུན་སུམ་ཚོགས་ཏོག་ཏོ་ཅིག་རང་གི་དོན་ལུ་ཨ་ཕ་སྒུག་སྡོད་དེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་མས་ལགས། དེ་འབདཝ་ད་ཕར་ལུ་མེད་ལགས། ཨ་ཕི་ནང་ལྷོད་པའི་སྒང་ལས་བར་དོ་འཇིགས་པའི་འཕྲང་ལུ་ཟེར་མི་འདི་གུ་ལྷོད། ཨ་ཕི་ནང་ལྷོད་པའི་སྒང་ལས་ས་གོ་འདྲོག་སི་སི་ཅིག་ནང་ལུ་ཡར་འགྱོ་ན་མར་འགྱོ་ན་མ་ཤེས་པའི་གི་འཇིགས་སྐྲག་འཁྲུལ་སྣང་གི་ས་གོ་ནང་ལུ་ལྷོད་དགོ་ལགས། ཨ་ནཱ་གི་སྡུག་བསྔལ་འདི་བ་འདི་ཨ་ཕ་གི་སྡུག་བསྔལ་འདི་ཆེ་ཟེར་ཞུ་ནི། ང་བཅས་ར་གི་འཇིག་རྟེན་པའི་དཔྱེ་གཏམ་སླབ་ནི་ཡོད་པ་ལགས། གདོང་ཁ་གི་ཏེ་ག་ཅི་ལོ་ཁབ་འདི་བལྟ་ཡོད་ཟེར་རྒྱབ་ཁ་གི་སྟ་རེ་འདི་བྱང་ཟེར། ཏེ་ཨ་ནི་ཨིན་པ་ལགས། ཏེ་ང་བཅས་ར་གི་གདོང་ཁ་གི་ཨ་ནི་བལྟ་སྡོད་པས་ཟེར་ཨ་ཕ་གི་འདི་གུ་གནམ་མེད་ས་མེད་འགྱོ་མས་པ་ཏེ་ལགས། ཨ་ནི་འབདཝ་ད་ལུ་ཏེ་དཀའ་ངལ་ངོ་མ་འདི་ཏེ་ཨ་ནི་ལུ་བརྟེན་ཏེ་གིས་སྦེ་ཐོན་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་རིན་པོ་ཆེ། ད་ལྟོ་ཆུ་ཚོད་7་གྱི་གནས་ཚུལ་གྱི་བར་མཚམས་ཅིག་ཞུ་སྦེ་སྦེ་དེ་ལས་ལོག་སྟེ་7་གྱི་གནས་ཚུལ་མཇུག་བསྡུ་སྟེ་ལོག་འཕྲོ་མཐུད་དེ་སྦེ་གོ་སྐབས་ཞུ་དགོ་ནི་མས་ཟེར་རིན་པོ་ཆེ་ད་ལྟོ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གིས་སྦེ་ལས་རིམ་འདི་རིན་པོ་ཆེ་གི་ཁ་ཐུག་ལས་ད་ལྟོ་བཟུམ་སྦེ་ར་ཆོས་ཀྱི་ཁ་ཐུག་ལས་ཀྱི་ལམ་སྟོན་བསླབ་བྱ་འདི་ཚུ་ནཱ་ལས་ཕར་རིན་པོ་ཆེ་གི་ཁ་ཐུག་ལས་གསུང་ང་ར་གི་ཁ་ཐུག་ལས་དྲི་བ་ཞུ་སྟེ་གིས་སྦེ་འཕྲོ་མཐུད་དེ་ར་ཕུལ་འོང་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་བཀོདཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་རྒྱལ་གཞུང་འབྲུག་གི་འགག་སྡེ་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་10་པའི་སྤྱི་ཚེས་9་ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322347་དང་336726་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་0023226000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བཀྲ་ཤིས་མཁའ་འགྲུལ་གྱིས་སྤྱི་ཟླ་9པའི་སྤྱི་ཚེས་27ལུ་འཛམ་གླིང་ལྟ་བཤལ་གྱི་ཉིནམ་དང་འབྲེལ་ལྕང་སྙིང་གླིང་ག་ནང་ལུ་སྦེ་བརྩི་སྲུང་ཞུ་ནི་ཨིནམ་ད་དེ་གི་སྐབས་ལུ་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་གི་དོན་ལུ་གནམ་གྲུའི་ཤོག་འཛིན་གྱི་འཐུས་མར་ཕབ་སྦེ་ཕུལ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་མས། ཉིནམ་འདི་ཁར་རྒས་ཤོས་ཚུ་གི་དོན་ལུ་གནམ་གྲུའི་ཤོག་འཛིན་གྱི་འཐུས་བརྒྱ་ཆ་50མར་ཕབ་དང་གཞན་མི་ཚུ་གི་དོན་ལུ་བརྒྱ་ཆ་30མར་ཕབ་སྦེ་ཕུལ་ནི་ཟེར་མས། དེ་མ་ཚད་ཉིནམ་འདི་གི་ཤུལ་ལས་འཐུས་ཚུ་རྒས་ཤོས་ཚུ་གི་དོན་ལུ་འབད་བ་ཅིན་བརྒྱ་ཆ་30དང་གཞན་མི་ཚུ་གི་དོན་ལུ་བརྒྱ་ཆ་20མར་ཕབ་སྦེ་ཕུལ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30ལས་ཉི་མ་ཆུ་ཚོད་1དང་སྐར་མ་30ཚུན་ལྕང་སྙིང་གླིང་ག་ནང་ལུ་བྱོན་ཏེ་བཀྲ་ཤིས་མཁའ་འགྲུལ་དང་གཅིག་ཁར་འཕུར་འགྲུལ་འབད་ནིའི་གོ་སྐབས་ལེན་གནང་ཟེར་མས། ག་དེམ་ཅིག་སྦེ་ཉིནམ་འདི་ཁར་བཅའ་མར་གཏོགས་མ་ཚུགས་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌི་ཡོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་0232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་MyRICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་སྤྱི་ལོ་2024ལོའི་ཊི་བེཊ་དུས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། དུས་སྟོན་ལས་རིམ་འདི་ནང་ལུ་ཊི་བེཊ་སློབ་ཚན་ཚུ་གི་སྐོར་ལས་ཤེས་ཚུགས་ནི་དང་ཊི་བེཊ་སྤེལ་ཁང་ཚུ་གིས་ཐད་ཀར་དུ་འཛུལ་ཞུགས་ཀྱི་གོ་སྐབས་བྱིན་ནི་དེ་ལས་ལཱ་གཡོག་འཚོལ་མི་ཐོ་བཀོད་འབད་དེ་གཡོག་དང་འབྲེལ་བའི་སྐོར་བརྡ་དོན་དང་རྒྱབ་སྐྱོར་ཚུ་ཐོབ་ཚུགས་ཟེར་མས། དེ་ཡང་YDF སྤྱི་དོན་ཁང་ནང་ལུ་སྦེ་སྤྱི་ཟླ་9པའི་སྤྱི་ཚེས་28དང་29ལུ་སྤྱི་ཟླ་10པའི་སྤྱི་ཚེས་2ལུ་བསམ་རྩེ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་གཞལམ་སྒང་སློབ་གྲྭ་ཆུང་བའི་སྤྱི་དོན་ཁང་ནང་ལུ་སྤྱི་ཟླ་10པའི་སྤྱི་ཚེས་5དང་དེ་ལས་སྤྱི་ཟླ་10པའི་སྤྱི་ཚེས་8ལུ་མོང་སྒར་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་77326142དང་17854522དེ་ལས་17564000 གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་ཡོད་དེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་3གྱི་རིང་ལུ་ཌེ་ཊ་བོ་ལིའུམ་ཇི་བི་30དང་ཊོག་ཊའིམ་300དེ་ལས་SMS་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་0232260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དབང་འདུས་ཕྱོགས་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་དར་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནས་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་8པ་སྔ་མའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་བྱང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831 དང་17752368ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་བཀོདཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་རྒྱལ་གཞུང་འབྲུག་གི་འགག་སྡེ་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་10པའི་སྤྱི་ཚེས་9ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322347 དང་336726ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བཀྲ་ཤིས་མཁའ་འགྲུལ་གྱིས་སྤྱི་ཟླ་9པའི་སྤྱི་ཚེས་27ལུ་འཛམ་གླིང་ལྟ་བཤལ་གྱི་ཉིནམ་དང་འབྲེལ་ལྕང་སྙིང་གླིང་ག་ནང་ལུ་སྦེ་བརྩི་སྲུང་ཞུ་ནི་ཨིནམ་ད་དེ་གི་སྐབས་ལུ་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་གི་དོན་ལུ་གནམ་གྲུའི་ཤོག་འཛིན་གྱི་འཐུས་མར་ཕབ་སྦེ་ཕུལ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་མས། ཉིནམ་འདི་ཁར་རྒས་ཤོས་ཚུ་གི་དོན་ལུ་གནམ་གྲུའི་ཤོག་འཛིན་གྱི་འཐུས་བརྒྱ་ཆ་50མར་ཕབ་དང་གཞན་མི་ཚུ་གི་དོན་ལུ་བརྒྱ་ཆ་30མར་ཕབ་སྦེ་ཕུལ་ནི་ཟེར་མས། དེ་མ་ཚད་ཉིནམ་འདི་གི་ཤུལ་ལས་འཐུས་ཚུ་རྒས་ཤོས་ཚུ་གི་དོན་ལུ་འབད་བ་ཅིན་བརྒྱ་ཆ་30དང་གཞན་མི་ཚུ་གི་དོན་ལུ་བརྒྱ་ཆ་20མར་ཕབ་སྦེ་ཕུལ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30ལས་ཉི་མ་ཆུ་ཚོད་1དང་སྐར་མ་30ཚུན་ལྕང་སྙིང་གླིང་ག་ནང་ལུ་བྱོན་ཏེ་བཀྲ་ཤིས་མཁའ་འགྲུལ་དང་གཅིག་ཁར་འཕུར་འགྲུལ་འབད་ནིའི་གོ་སྐབས་ལེན་གནང་ཟེར་མས། ག་དེམ་ཅིག་སྦེ་ཉིནམ་འདི་ཁར་བཅའ་མར་གཏོགས་མ་ཚུགས་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་MyRICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་སྤྱི་ལོ་2024ལོའི་ཊི་བེཊ་དུས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། དུས་སྟོན་ལས་རིམ་འདི་ནང་ལུ་ཊི་བེཊ་སློབ་ཚན་ཚུ་གི་སྐོར་ལས་ཤེས་ཚུགས་ནི་དང་ཊི་བེཊ་སྤེལ་ཁང་ཚུ་གིས་ཐད་ཀར་དུ་འཛུལ་ཞུགས་ཀྱི་གོ་སྐབས་བྱིན་ནི་དེ་ལས་ལཱ་གཡོག་འཚོལ་མི་ཐོ་བཀོད་འབད་དེ་གཡོག་དང་འབྲེལ་བའི་སྐོར་བརྡ་དོན་དང་རྒྱབ་སྐྱོར་ཚུ་ཐོབ་ཚུགས་ཟེར་མས། དེ་ཡང་YDF སྤྱི་དོན་ཁང་ནང་ལུ་སྦེ་སྤྱི་ཟླ་9པའི་སྤྱི་ཚེས་28དང་29ལུ་སྤྱི་ཟླ་10པའི་སྤྱི་ཚེས་2ལུ་བསམ་རྩེ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་གཞལམ་སྒང་སློབ་གྲྭ་ཆུང་བའི་སྤྱི་དོན་ཁང་ནང་ལུ་སྤྱི་ཟླ་10པའི་སྤྱི་ཚེས་5དང་དེ་ལས་སྤྱི་ཟླ་10པའི་སྤྱི་ཚེས་8ལུ་མོང་སྒར་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་77326142དང་17854522དེ་ལས་17564005གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16་སི་རིས་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16་སི་རིས་ཞེས་འདི་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16་པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000་མར་ཕབ་དང་ཨའི་ཕོན་16་དང་ཨའི་ཕོན་16་པ་ལཱསི་ལུ་དངུལ་ཀྲམ་1000་མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་ཝོ་ལིཡུམ་ཇི་བི་30་དང་ཊོག་ཊའིམ་300་དེ་ལས་SMS་300་ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322་60000་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དབང་འདུས་ཆུ་བོ་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21་གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་གཟིམ་ཆས་ཚུ་བསྣམས་ཏེ་རང་ཟླ་8པ་སྔ་མའི་ཚེས་29་སྤྱི་ཟླ་10པའི་སྤྱི་ཚེས་1་ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱི་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་བྱང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་མས། ལགས་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ལྷོ་འདི་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་གི་དབུ་ཁྲིདཔ་འདི་ཚུ་ལུ་སྤྱི་ལོ་2030ལས་འཛམ་གླིང་གི་ས་གཞི་དང་རྒྱ་མཚོ་བརྒྱ་ཆ་30དེ་ཅིག་ཉམས་སྲུང་འབད་ནི་གི་དམིགས་ཡུལ་སྒྲུབ་ཐབས་ལུ་མཉམ་འབྲེལ་འབད་དགོ་པའི་གི་ཞུ་བ་འབད་ནུག། རྣ་བའི་དབང་པོ་ལུ་ཐོ་ཕོག་མི་མི་སྡེ་གི་གྲོས་ཐག་བཅད་ནི་གི་ལས་རིམ་ནང་ལུ་རྣ་བའི་དབང་པོ་ལུ་ཐོ་ཕོག་མི་འདི་ཚུ་གིས་གྲལ་ཁར་གཏོགས་ཚུགས་ནི་གི་དོན་ལས་འབྲུག་རྣམ་ཅོ་སྐྱོན་ཅན་ཚོགས་པ་ཟེར་མི་ཅིག་གཞི་བཙུགས་འབད་ནི་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་Leveraging Ambition for 30 by 30 and Beyond, The Road to CBD COP16 ཟེར་མི་གི་ཆེ་རིམ་གནས་ཚད་ཀྱི་ཞལ་འཛོམས་ནང་ལུ་གསུང་བཤད་གནང་བའི་གི་སྐབས་ལུ་འབྲུག་རྒྱལ་ཁབ་ཀྱིས་མཐའ་འཁོར་ཉམས་སྲུང་འབད་ནི་ནང་ལུ་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་འོང་ཟེར་གསུངས་ནུག། ཏེ་ཞལ་འཛོམས་འདི་ནང་ལུ་སྤྱི་ལོ་2030ལས་འཛམ་གླིང་གི་ས་གཞི་དང་རྒྱ་མཚོ་བརྒྱ་ཆ་30དེ་ཅིག་ཉམས་སྲུང་འབད་ནི་གི་དམིགས་ཡུལ་སྒྲུབ་ཐབས་ལུ་ཐབས་བྱུས་འདི་ཚུ་གསར་བཏོན་འབད་ནི་གི་དོན་ལུ་རྒྱལ་ཁབ་འདི་ཚུ་འཛོམས་ཡོདཔ་ཨིན་མས། བློན་ཆེན་གྱིས་གསུང་བཤད་གནང་བའི་སྐབས་འབྲུག་གི་ཉམས་སྲུང་འདི་གཞུང་གི་སྲིད་བྱུས་ལས་ལྷག་སྟེ་རྒྱལ་ཁབ་ཀྱི་ལམ་སྲོལ་དང་རྒྱལ་ཡོངས་ངོ་རྟགས་ཀྱི་ཆ་ཤས་གཙོ་བོ་ཅིག་ཨིན་ཟེར་གསུངས་ནུག། ད་རུང་བློན་ཆེན་གྱིས་གསུངས་མི་ནང་ཀུན་མིང་མོན་ཊི་རི་ཡལ་ཟེར་མི་འཛམ་གླིང་སྐྱེ་ལྡན་རིགས་སྣ་གི་གཞིས་ཀ་ནང་བཀོད་དེ་ཡོད་མི་དང་འཁྲིལ་ཏེ་སྤྱི་ལོ་2030ལས་འཛམ་གླིང་བརྒྱ་ཆ་30དེ་ཅིག་ཉམས་སྲུང་འབད་ནི་གི་དམིགས་ཡུལ་སྒྲུབ་ནི་ནང་ཡང་རྒྱལ་ཁབ་ཚུ་གིས་བརྩོན་ཤུགས་བསྐྱེད་པའི་རེ་བ་ཡོད་ཟེར་ཨིན་མས། ཏེ་སྤྱི་ལོ་2022ལུ་འཛམ་གླིང་སྤྱི་ཚོགས་ཀྱི་སྐྱེ་ལྡན་རིགས་སྣ་ཞལ་འཛོམས་ནང་རྒྱལ་ཁབ་196གིས་ཆ་འཇོག་འབད་དེ་ཡོད་མི་གཞིས་ཀ་དེ་ཡང་རང་བཞིན་དང་མཐུན་པའི་ལམ་སྟོན་ཅིག་ཨིན་མས། དེ་ཡང་གཞིས་ཀ་དེ་ནང་སྤྱི་ལོ་2050གི་དམིགས་གཏད་བཞི་དང་སྤྱི་ལོ་2030གི་དམིགས་གཏད་23ཡོདཔ་ཨིན་མས། ཞལ་འཛོམས་དེ་ནང་རྒྱལ་ཁབ་ཀྱི་དབུ་ཁྲིདཔ་དང་བློན་པོ་དེ་ལས་ས་གནས་ཀྱི་འགོ་ཁྲིདཔ་དང་ཚོང་འབྲེལ་ལས་སྡེ་གི་ངོ་ཚབ་ཚུ་གིས་གྲལ་ཁར་གཏོགས་ཡོདཔ་ད་ཁོང་གིས་སྐྱེ་ལྡན་རིགས་སྣ་གི་གཞིས་ཀ་དང་འཁྲིལ་ཏེ་དངུལ་འབྲེལ་གྱི་ཁས་བླངས་དང་ས་གོའི་ལག་ལེན་འཆར་གཞི་ཚུ་གསལ་སྟོན་འབད་ནུག། དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་ནགས་རླུང་མེད་པའི་རྒྱལ་ཁབ་ཚུ་གི་དོན་ལས་འབྲེལ་གནས་ཅིག་བཟོ་ནི་གི་དམིགས་ཡུལ་བསྐྱེད་དེ་ཆེ་རིམ་གནས་ཚད་ཀྱི་ཞལ་འཛོམས་ཅིག་ཡང་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཞལ་འཛོམས་དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཡོདཔ་ད་དེ་ཡང་ཁོ་མོ་རོསི་དང་མ་ཌ་གཱསི་ཀར་དེ་ལས་པ་ན་མ་དང་སུ་རི་ནམ་གྱི་ངོ་ཚབ་ཚུ་དང་བཟའ་འཐུང་དང་སོ་ནམ་ཚོགས་པ་དང་རྒྱལ་སྤྱིའི་མཐའ་འཁོར་མཐུན་རྐྱེན་དེ་ལས་འཛམ་གླིང་སྤྱི་ཚོགས་ཀྱི་མཐའ་འཁོར་ལས་རིམ་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཁོང་ཆ་ཁྱབ་ཀྱིས་གནམ་གཤིས་ཀྱི་དང་ལེན་དང་ནགས་རླུང་མར་ཕབ་འབད་ནི་གི་དམིགས་ཡུལ་ཚུ་གི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ད་རུང་བློན་ཆེན་གྱིས་འཛམ་གླིང་མཐའ་འཁོར་མཐུན་རྐྱེན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་གནམ་གཤིས་སྔོ་ལྗང་མ་དངུལ་གྱི་བཀོད་ཁྱབ་མདོ་ཆེན་ཚུ་དང་གཅིག་ཁར་ཡང་ཕྱད་གནང་ནུག། དེ་སྒང་བློན་ཆེན་གྱིས་འབྲུག་གི་མཐའ་འཁོར་ཉམས་སྲུང་གི་ལས་རིམ་དང་གནམ་གཤིས་འགྱུར་བའི་ཉེན་ཁ་མར་ཕབ་ཀྱི་ལས་འགུལ་ཚུ་ནང་འཕྲོ་མཐུད་དེ་ར་རྒྱབ་སྐྱོར་འབད་མི་ལུ་དགའ་ཚོར་ཡོད་ལུགས་ཚུ་གསུངས་གནང་ནུག། དེ་མ་ཚད་མ་འོངས་པའི་མཉམ་འབྲེལ་དང་གོ་སྐབས་ཚུ་གི་སྐོར་ལས་ཡང་གསུང་གྲོས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕྱི་འབྲེལ་དང་ཕྱི་ཚོང་བློན་པོ་གིས་ནིའུ་ཡོག་ལུ་སྦེ་དབུལ་ཕོངས་ཀྱི་གནད་དོན་གུ་ལུ་ཆེ་རིམ་གྱི་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་འབྲུག་པའི་གནས་སྟངས་ཀྱི་སྐོར་ལས་གསུང་བཤད་གནང་ཡོདཔ་ཨིན་པས། ཏེ་བློན་པོ་གིས་ཧེ་མའི་ལོ་ལྔ་ཡི་གི་ནང་འཁོད་ལུ་མི་17གྱི་གྲས་ལས་གཅིག་ལུ་དབུལ་ཕོངས་ཀྱི་དཀའ་ངལ་ཕོག་ས་ལས་ད་རེས་མི་བརྒྱད་ཀྱི་གྲས་ལས་གཅིག་ལུ་མར་ཕབ་འབད་མི་འདི་ཚུ་རྩིས་ཏེ་སྦེ་རྒྱལ་ཁབ་ཀྱི་གྲུབ་འབྲས་འདི་ཚུ་གི་སྐོར་ལས་གསུངས་ནུག། ཏེ་ད་རེས་བློན་པོ་གིས་གསུངས་མི་ནང་ལུ་ནད་ཡམས་ལུ་བརྟེན་ཏེ་སྦེ་སྟབས་མ་བདེཝ་འདི་ཚུ་ཐོན་ཡོདཔ་ཨིན་རུང་སྤྱི་ལོ་2017ལས་22ཀྱི་བར་ན་ལུ་དབུལ་ཕོངས་ཀྱི་ཚད་གཞི་དེ་བརྒྱ་ཆ་6མ་ལངམ་ཅིག་འབད་ས་ལས་བརྒྱ་ཆ་2ལྷགཔ་ཅིག་ལུ་མར་ཕབ་སོང་ཡི་ཟེར་ཨིན་མས། ཏེ་ཞལ་འཛོམས་དེ་གིས་འགོ་ཁྲིདཔ་འདི་ཚུ་ལུ་དབུལ་ཕོངས་མར་ཕབ་འབད་ནི་ནང་ལུ་བརྩོན་ཤུགས་བསྐྱེད་ནི་དང་བརྡ་དོན་སྤྲོད་ལེན་འབད་ནི་དེ་ལས་དང་ལེན་སྲིད་བྱུས་འདི་ཚུ་བརྩམ་ནི་གི་དོན་ལས་དབུལ་ཕོངས་ཀྱི་བརྡ་དོན་འདི་ཚུ་ལག་ལེན་འཐབ་ནི་ནང་ལུ་ཉམས་མྱོང་དང་ཁས་བླངས་འདི་ཚུ་བརྗེ་སོར་འབད་ནི་གི་གོ་སྐབས་བྱིནམ་ཨིན་མས། ཏེ་ཕྱི་འབྲེལ་བློན་པོ་གིས་འབྲུག་གི་ཧོངས་ལས་འཛམ་གླིང་མཉམ་འབྲེལ་པ་འདི་ཚུ་དང་གཅིག་ཁར་མཉམ་འབྲེལ་འབད་དེ་སྦེ་དབུལ་ཕོངས་ཀྱི་ཐབས་ལམ་དང་དེ་བཟུམ་སྦེ་ཡུན་བརྟན་དབུལ་ཕོངས་མར་ཕབ་ཀྱི་ཐབས་བྱུས་འདི་ཚུ་བརྩམ་ནི་གི་ཁས་བླངས་ཡོད་ཟེར་གསུངས་ནུག། Notably, 61.4% of the poor live in rural regions, emphasizing the need for targeted. མི་རློབས་ཉམ་ཆུང་ཚུ་གི་གྲས་ལས་བརྒྱ་ཆ་61ལྷགཔ་ཅིག་གྲོང་གསེབ་ནང་སྡོད་དོ་ཡོདཔ་ལས་དམིགས་བསལ་གྱི་ཐབས་ལམ་ཚུ་བཏོན་དགོཔ་ཡོད། ཏེ་དབུལ་ཕོངས་ཀྱི་བརྡ་དོན་གྱིས་ལུང་ཕྱོགས་དང་ལོ་ཚད་ཚུ་བརྩིས་ཏེ་གྲུབ་འབྲས་ཚུ་ལྟ་རྟོག་འབད་ཚུགསཔ་མ་ཚད་དགོས་མཁོ་ཡོད་མི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་ཚུ་ཡང་འབད་ཚུགསཔ་ཨིན། མ་གཞི་འབྲུག་རྒྱལ་ཁབ་ཀྱི་དབུལ་ཕོངས་ཀྱི་ཚད་གཞི་ནང་གྲུབ་འབྲས་ལེགས་ཤོམ་སྦེ་ར་བཏོན་ཚུགས་ཏེ་ཡོད་རུང་གནམ་གཤིས་འགྱུར་བ་དང་དཔལ་འབྱོར་གྱི་སྟབས་མ་བདེཝ་ཚུ་ལས་བརྟེན་ཐོ་ཕོག་ནི་གི་ཉེན་ཁ་ཡོད། ཏེ་འབྲུག་གི་དབུ་ཁྲིདཔ་ཚུ་གིས་འོང་འབབ་ལུ་གཞི་བཞག་པའི་ཐབས་ལམ་ཚུ་དགོས་མཁོ་དང་འཁྲིལ་ཏེ་མེདཔ་སྦེ་ངོས་འཛིན་འབད་དེ་ཡོདཔ་ཨིན། ང་བཅས་ཀྱི་སྲིད་བྱུས་གཞི་བཀོད་ནང་ཕན་བདེ་གི་ཚད་གཞི་ཚུ་བཙུགས་ཏེ་ཡོདཔ་ལས་དབུལ་ཕོངས་མར་ཕབ་འབད་ནི་དང་འགན་འཁྲི་འབག་ནི་གི་དོན་ལས་འགོ་ཁྲིདཔ་སྒྲིང་སྒྲི་དགོཔ་འདི་ཁག་ཆེ་ཤོས་ཅིག་ཨིན། Remains critical to reducing poverty and ensuring accountability. གཞུང་གྲྭ་ཚང་གི་ལས་ཚོགས་ལྷོད་པའི་གི་སྦེ་ད་རེས་ལས་རྩི་རང་གི་ལོ་ལྟར་སྨོན་ལམ་ཆེན་མོ་ཐེངས་15པ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན་པས། ཏེ་ཉིནམ་ལྔའི་གི་སྨོན་ལམ་ཆེན་མོ་འདི་ནང་ལུ་རྩི་རང་རྣམ་རྒྱལ་ཆོས་གླིང་རབ་སྡེ་གི་བླམ་གནས་བརྟན་དང་དགེ་སློང་ཞལ་གྲངས་150དེ་ཅིག་གཅིག་ཁར་དད་ཅན་གྱི་མི་སེར་600ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་འདི་གཟའ་ཟླཝ་དགེ་ཚུལ་སྒྲོལ་མའི་གི་ཁྲོམ་དབང་གནང་སྟེ་སྦེ་གྲོལ་གནང་ནི་གི་ལས་རིམ་འདུག། འབྲུག་རྣམ་ཅོ་སྐྱོན་ཅན་ཚོགས་པ་ཅིག་གཞི་བཙུགས་འབད་ནི་གི་དོན་ལས་རྣ་བའི་དབང་པོ་ལུ་ཐོ་ཕོག་མི་མི་སྡེ་གིས་ཁ་ཙ་སྤ་རོ་ལུ་སྦེ་འབྲུག་དབང་པོ་སྐྱོན་ཅན་ཚོགས་སྡེ་དང་གཅིག་ཁར་ལུ་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་ཆིངས་ཡིག་དང་འཁྲིལཝ་ད་ལུ་རྣམ་ཅོ་སྐྱོན་ཅན་ཚོགས་པ་འདི་ཏེ་གཞི་བཙུགས་འབད་བའི་གི་ཤུལ་ལུ་འབྲུག་དབང་པོ་སྐྱོན་ཅན་ཚོགས་སྡེ་གི་འོག་ལུ་ལཱ་འབད་དེ་སྦེ་ལག་བརྡ་འདི་ཚུ་ཡར་རྒྱས་གཏང་ནི་དང་གྲོས་ཐག་བཅད་ནི་གི་ལས་རིམ་ནང་ལུ་རྣ་བའི་དབང་པོ་ལུ་ཐོ་ཕོག་མི་འདི་ཚུ་གིས་གྲལ་ཁར་གཏོགས་བྱུང་ཟེར་ཨིན་མས། ཆིངས་ཡིག་དང་འཁྲིལཝ་ད་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་རྣའི་དབང་པོ་ལུ་ཐོ་ཕོག་མི་ཚུ་ལུ་དངུལ་འབྲེལ་དང་བདག་སྐྱོང་གི་རྒྱབ་སྐྱོར་འབད་འོང་ཟེར་ཨིནམ་ད་ཆིངས་ཡིག་དེ་ཡང་ལོ་ལྔ་གི་དོན་ལུ་མཚན་རྟགས་བཀོད་ནུག། ཏེ་རྣའི་དབང་པོ་ལུ་ཐོ་ཕོག་མི་ཚུ་གིས་བཤད་མི་ནང་ཐབས་ལམ་དེ་གིས་ཁོང་རའི་མི་སྡེའི་ཕན་བདེ་དེ་ཡར་དྲག་གཏང་ཚུགས་པའི་ཁར་གྲོས་ཐག་བཅད་ནི་གི་ལས་རིམ་ཚུ་ནང་རྣའི་དབང་པོ་ལུ་ཐོ་ཕོག་མི་ཚུ་གིས་ཡང་གྲལ་ཁར་གཏོགས་ཚུགས་ཟེར་ཨིན་མས། དེ་ཡང་ད་རེས་ཚོགས་པ་ཅིག་མེདཔ་ལས་ཁོང་རའི་བསམ་འཆར་ཚུ་གྲོས་ཐག་བཅད་མི་ཚུ་ལུ་ལྷོད་མི་ཚུགས་པས་ཟེར་བཤད་ཅི། Deaf people, they will come together and form organization. རྣ་བའི་དབང་པོ་ལུ་ཐོ་ཕོག་མི་ཚུ་གཅིག་ཁར་འཛོམས་ཏེ་ལཱ་ཚུ་མཉམ་འབྲེལ་སྦེ་འབད་བ་ཅིན་ང་བཅས་ཀྱི་དབང་ཆ་ལུ་ཕན་སྦོམ་སྦེ་ར་ཐོགས། དེ་མ་ཚད་འཛམ་གླིང་རྣམ་ཅོ་སྐྱོན་ཅན་ཚོགས་པ་དང་གཅིག་ཁར་ཡང་འབྲེལ་བ་འཐབ་ནི་གི་ནང་ཡང་ཁེ་ཕན་འབྱུང་། ཏེ་འཛམ་གླིང་རྣམ་ཅོ་སྐྱོན་ཅན་ཚོགས་པ་འདི་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་གཙུག་སྡེ་མཐོ་ཤོས་ཅིག་ཨིན། Various areas where deaf people come around from around the world. ད་རུང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཅིག་གིས་བཤད་མི་ནང་འཛམ་གླིང་རྣམ་ཅོ་སྐྱོན་ཅན་ཚོགས་པ་དང་གཅིག་ཁར་འབྲེལ་བ་འཐབ་དགོ་པ་ཅིན་དེ་བཟུམ་གྱི་ཚོགས་པ་ཅིག་ངེས་པར་དུ་དགོཔ་འདུག་ཟེར་ཨིན་མས། ཏེ་འཛམ་གླིང་རྣམ་ཅོ་སྐྱོན་ཅན་ཚོགས་པ་དང་འབྲེལ་བ་འཐབ་ཚུགས་པ་ཅིན་ཐོབ་དབང་དང་གོ་བ་བརྡ་སྤྲོད་དེ་ལས་ཞལ་འཛོམས་ཚུ་ནང་ལས་ཕར་གྲལ་ཁར་གཏོགས་ནི་ནང་ཕན་ཐོགས་འོང་ཟེར་བཤད་ཅི། ད་རེས་རྒྱལ་ཁབ་ནང་རྣའི་དབང་པོ་ལུ་ཐོ་ཕོག་མི་གི་སློབ་ཕྲུག་ཚུ་ལུ་ཤེས་ཡོན་བྱིན་མི་གཙུག་སྡེ་གཙོ་བོ་ཅིག་དབང་གསལ་སྤེལ་ཁང་དེ་ཨིན་མས། ཏེ་སྤེལ་ཁང་དེ་གིས་ད་རེས་ཀྱི་བདུན་ཕྲག་འདི་རྒྱལ་སྤྱིའི་རྣམ་ཅོ་སྐྱོན་ཅན་གྱི་བདུན་ཕྲག་སྦེ་བརྩི་སྲུང་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཧཱ་ལུ་སྣུམ་འཁོར་ཅིག་འབབ་རིལ་བའི་གི་རྐྱེན་ངན་ནང་ལུ་སྐྱེས་ལོ་67ལང་མི་ཨམ་སྲུ་ཅིག་ལུ་ཤི་རྐྱེན་བྱུང་ནུག། ཏེ་རྐྱེན་ངན་དེ་གཟའ་མིག་དམར་གྱི་ཚེ་བྱུང་ཡོདཔ་ཨིན་མས། ཏེ་རྐྱེན་ངན་དེ་བྱུང་བའི་གི་སྐབས་ལུ་སྣུམ་འཁོར་དེ་ནང་ལུ་ནང་མི་བཟའ་ཚང་ལྔ་སྡོད་ཡོདཔ་ད་ཁོང་ཆ་ཁྱབ་ཡང་གཏེར་སྒོ་ལ་ལུ་བཟའ་བཅུམ་ཟ་བའི་གི་ཤུལ་ལུ་ཧཱ་ཁ་ཐུག་ལུ་འགྱོ་བའི་སྒང་ཨིན་པས། ཏེ་གཞན་མི་འགྲུལ་པ་གཉིས་ལུ་རྨ་སྐྱོན་དུམ་གྲ་རེ་བྱུང་ཡོདཔ་ཨིན་རུང་གཞན་མི་གཉིས་ག་ནི་ཡང་མ་འབད་བར་ཡོདཔ་ལས་ཁོང་ཆ་མཉམ་ར་སྨན་ཁང་ནང་ལས་ལོག་བཏང་ནུག། ཏེ་ད་རེས་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྒང་ར་ཡོདཔ་ད་སྣུམ་འཁོར་ཐུག་རྐྱེན་དེ་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་གི་ཐད་ཁར་ལུ་ཤེས་མ་ཚུགསཔ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལ་བ་ཅིན་ད་རེས་ནངས་པ་སྣུམ་འཁོར་དེ་ཚུ་ཚོང་བསྒྲགས་འབད་ནི་གི་དོན་ལས་ལག་ལེན་འཐབ་མི་དེ་ཡར་སེང་འགྱོ་དོ་ཡོདཔ་ཨིན་པས། ཨིན་རུང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2021ཅན་མ་དང་འཁྲིལཝ་ད་སྣུམ་འཁོར་དེ་ཚུ་གུ་ལུ་རས་བྱང་དང་སྦྱར་ཤོག་གི་རིགས་དེ་ཚུ་ག་ནི་ཡང་སྦྱར་མ་ཆོགཔ་སྦེ་བཀོད་ཡོདཔ་ཨིན་མས། ཏེ་ལམ་ལུགས་དེ་ཚུ་གི་སྐོར་ལས་གོ་བརྡ་སྤེལ་ནི་དང་ལམ་ལུགས་དེ་ལེགས་ཤོམ་སྦེ་ལག་ལེན་འཐབ་ཚུགས་ནི་གི་དོན་ལས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཁྲིམས་སྲུང་སྣུམ་འཁོར་བརྡ་སྟོན་ཆ་འོག་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་ད་རེས་ཐིམ་ཕུག་ལུ་སྣུམ་འཁོར་དེ་ཚུ་ཞིབ་དཔྱད་འབད་ཡོདཔ་ཨིན་མས། ཏེ་ད་ལས་ཕར་ཁྲིམས་སྲུང་སྣུམ་འཁོར་བརྡ་སྟོན་གྱིས་སྦེ་བདུན་ཕྲག་ཨ་རྟག་ར་སྣུམ་འཁོར་དེ་ཚུ་ཞིབ་དཔྱད་འབད་ཞིནམ་ལས་ལམ་ལུགས་ལུ་མ་གནས་མི་དེ་ཚུ་ལུ་ཉེས་བྱ་བཀལ་ནི་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མའི་དོན་ཚན་423དང་འཁྲིལཝ་ད་སྣུམ་འཁོར་གུ་སྦྱར་ཤོག་དང་རས་བྱང་ཚུ་སྦྱར་མི་ཆོག་ཟེར་བཀོད་དེ་ཡོདཔ་ད་དེ་ཚུ་འབད་ནི་གི་དོན་ལུ་དབང་འཛིན་ལས་གནང་བ་ལེན་དགོ་ཟེར་ཨིན་མས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་སྣུམ་འཁོར་གྱི་ཤེལ་དང་སྒོ་ཅུང་དེ་ལས་མེ་ལོང་ཚུ་གུ་སྦྱར་ཤོག་དང་རས་བྱང་ཚུ་སྦྱར་མི་དེ་གིས་དེད་གཡོགཔ་ཚུ་ཡང་སྣུམ་འཁོར་གཞན་དང་ལམ་འགྱོ་མི་དེ་ལས་ལམ་གྱི་བརྡ་སྟོན་ཚུ་ལེགས་ཤོམ་སྦེ་མཐོང་མ་ཚུགས་པར་ཐུག་རྐྱེན་འབྱུང་ནིའི་ཉེན་ཁ་སྦོམ་འདུག་ཟེར་ཨིན་མས། ཁ་ཙ་སྣུམ་འཁོར་ཞིབ་དཔྱད་འབད་དེ་ལམ་ལུགས་དང་མ་བསྟུན་པའི་སྦྱར་ཤོག་སྦྱར་ཡོད་མི་སྣུམ་འཁོར་གྱི་ཇོ་བདག་དག་པ་ཅིག་ལུ་ཉེས་བྱ་ཡང་བཀལ་ཡོདཔ་ཨིན་མས། ལམ་ལུགས་འདི་ལུ་མི་ཚུ་གིས་བསམ་འཆར་འདྲཝ་མ་འདྲཝ་སྦེ་བཤད་ནི་འདུག། ཏེ་ཨ་ནི་སི་ཊི་ཀར་སྦྱར་ཆོགཔ་དང་མ་ཆོགཔ་གི་སྐོར་ལས་འདི་ཏེ་རོགས་ད་འདི་ལམ་ལུགས་ཧེ་མ་ལས་བཟོ་སྟེ་འདུག་ལགས། ང་བཅས་ཧོངས་ཐོག་ལས་འདི་ཏེ་མ་བཏུབ་ག་ནི་མིན་འདུག་ལགས། དེ་རོགས་ཏེ་ད་གཞུང་གིས་བཟོ་བཟོ་གི་ལམ་ལུགས་ཨིན་མས། ད་འདི་ལུ་འདི་ང་བཅས་ལུ་ཕན་པ་མ་བཏུབ་ཏེ་ད་གནམ་མེད་ས་མེད་གནོད་པ་ཅིག་འདི་ང་ར་གིས་མི་མཐོང་མས་ཟེར་ཞུ་དོ་ལགས། ད་ཨ་ནི་ཤེལ་གུ་གནགཔོ་སྦྱར་མི་འདི་ད་ཉིམ་ཕོགཔ་ད་ལུ་ཏེ་ཁོ་ཨ་ནི་གླ་འཁོར་གྱི་ད་ཨ་ནི་མི་འདི་ཚུ་འགྱོཝ་ད་ལུ་ཏེ་ཨ་ནཱ་ལུ་གནམ་མེད་ས་མེད་ཁོ་ཚུ་ལུ་ཁེ་ཕན་ཡོད་ཟེར་ཞུ་དོ་ལགས། ཉིམ་གིས་མ་ཚ་བར། ཏེ་དེ་སྐབས་འདི་སི་པེ་ཤལ་ཧའི་ཝེ་ཅེ་ཀིང་ནང་ལུ་ཧའི་ཝེ་ཅེ་ཀིང་གིས་ཨ་ནི་སྤོག་བཏང་དགོ་ཟེར་འབད་བ་ཅིན་འདི་སྤོག་བཏང་དགོ་ལགས། ཏེ་སྤོག་ཡང་བཏང་དགོ། དེ་ལས་ཕའིན་ཡང་བཏབ་དགོ། ཨ་ནི་འབད་ནི་འདི་གིས་ང་ར་གི་བསམ་འཆར་ལས་འབད་བ་ཅིན་འདི་ཏེ་ག་རི་གུ་ཀམ་པ་ནི་ལས་ག་དེམ་ཅིག་ཡོད། ཏེ་ཨ་ནེམ་ཅིག་ནང་ར་ལག་ལེན་འཐབ་པ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར། སྣུམ་འཁོར་ཞིབ་དཔྱད་འབད་མི་ཚུ་གིས་སྣུམ་འཁོར་གྱི་བཟོ་རྣམ་མ་འདྲཝ་བཟོ་ཡོད་མི་དང་བསྒྱུར་བཅོས་འབད་མ་འབད་ཚུ་ཡང་བལྟ་དོ་ཡོདཔ་ཨིན་མས། དེ་ཚུ་ཡང་བྲེཀ་དང་དུ་པ་འཐོན་ས་ཚུ་བསྒྱུར་བཅོས་འབད་མི་དང་མེ་མ་འདྲཝ་བཙུགས་མི་ཚུ་ཨིན་མས། ད་རུང་དབང་འཛིན་འདི་གིས་ལམ་བདའ་སྟེ་སྣུམ་འཁོར་ཚུ་སྣུམ་འཁོར་བཞག་མ་ཆོག་པའི་ས་གནས་ནང་སྒུག་མི་དང་བཞག་མི་ཚུ་ཞིབ་དཔྱད་འབད་ནུག། ལས་རིམ་འདི་གིས་ཉེན་སྲུང་ཡར་དྲག་བཏང་ནི་དང་སྣུམ་འཁོར་བཙག་མ་ཚུགས་པའི་དཀའ་ངལ་སེལ་ནི་དེ་ལས་སྣུམ་འཁོར་ཚུ་ཐོགས་ཆགས་མེད་པར་སྐྱེལ་འདྲེན་འཐབ་ནི་ལུ་ཕན་ཐོགས་པའི་རེ་བ་འདུག། ཏེ་དེ་བཟུམ་མའི་ལས་རིམ་འདི་མགྱོགས་པ་ར་རྒྱལ་ཁབ་ནང་འཁོད་ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩི་རང་ལུ་རྩི་རང་སྟོད་རྒེད་འོག་བདག་སྐྱོང་གིས་སྦེ་རྩི་རང་སྟོད་དང་གྲམ་ཕུ་གི་གཞུང་ལམ་བདའ་སྟེ་སྦེ་ཚོད་བསྲེ་བཙོང་ས་གི་མཐུན་རྐྱེན་ཅིག་རྐྱབ་དོ་ཡོདཔ་ལས་ས་གནས་དེ་ནང་གི་མི་སེར་དེ་ཚུ་སེམས་དགའ་སྟེ་སྦེ་འདུག། ཏེ་མཐུན་རྐྱེན་དེ་ཟླཝ་གཅིག་གི་ནང་འཁོད་ར་རྐྱབ་ཚར་བའི་གི་རེ་བ་ཡོདཔ་ཨིན་པས། ཏེ་སྤྱི་ལོ་2022ལས་འགོ་བཙུགས་ཏེ་སྦེ་སོ་ནམ་པ་དེ་ཚུ་གིས་ཁོང་རའི་སོ་ནམ་གྱི་ཐོན་སྐྱེད་དེ་ཚུ་རྒེད་འོག་གི་སྣུམ་འཁོར་བཞག་ས་གི་ས་གོ་དེ་ཚུ་ལས་བཙོང་དགོཔ་ཐོན་ཏེ་སྦེ་འདུག། ཏེ་ཐབས་ལམ་དེ་ལུ་བརྟེན་ཏེ་སྦེ་མི་སེར་དེ་ཚུ་གིས་ཐོན་སྐྱེད་བཙོང་ནི་གི་དོན་ལས་ཀི་ལོ་མི་ཊར་23དེ་ཅིག་གི་ས་ཁར་གྲམ་ཕུ་ཁྲོམ་ཁ་ལུ་འགྱོ་དགོཔ་མི་ཐོན་ནི་ཨིན་མས། ཨིན་རུང་ཏེ་ས་གོ་དེ་ནང་ལུ་མཐུན་རྐྱེན་ལེགས་ཤོམ་ཅིག་མེད་མི་ལུ་བརྟེན་ཏེ་སྦེ་ཉིནམ་དང་ཆརཔ་གི་ནང་ལུ་སྟབས་མ་བདེཝ་ཐོན་ཏེ་ར་འདུག། ཚོད་བསྲེ་གི་ལཱ་རྒྱ་ཆུང་ཀུ་སྦེ་འབད་མི་སོ་ནམ་པ་མང་ཤོས་ཅིག་ར་ཚོད་བསྲེ་ཚུ་རྒེད་འོག་གི་སྣུམ་འཁོར་བཞག་ས་གི་ས་གོ་ནང་ལས་སྦེ་བཙོང་དོ་ཡོདཔ་ཨིན་མས། ཁོང་གི་ཐོན་སྐྱེད་ཉོ་མི་ཚུ་ཡང་ཞི་གཡོགཔ་དང་རྒེད་འོག་གི་འགོ་དཔོན་དེ་ལས་སྨན་ཁང་གི་ལས་བྱེདཔ་ཚུ་འོངམ་ཨིན་མས། ཏེ་ཚོད་བསྲེ་བཙོང་སའི་ས་གོ་30དེ་ཅིག་ཡོད་མི་མཐུན་རྐྱེན་དེ་རྐྱབ་ཚར་ནི་གུ་ལྷོད་དེ་ཡོདཔ་ལས་སོ་ནམ་པ་ཚུ་གིས་ཁོང་རའི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་ནི་ཨིན་མས། ནཱ་ལུ་འདི་ཆརཔ་གི་རློན་པ་ཏེ་ས་བཅུད་འདི་ཚུ་ག་ར་མེདཔ་འགྱོ་མས་ལགས། ཏེ་ཡར་འབད་བ་ཅིན་ཏེ་ཨ་ནི་ཁྱིམ་ཐོག་འདི་ཚུ་ལེགས་ཤོམ་སྦེ་བཀབ་སྦེ་བདེ་ཏོག་ཏོ་བཟོ་བྱིན་ནུག། ཏེ་སྟབས་བདེ་བདེ་འོང་འདི་ནི་ཏེ། སྟབས་བདེ་ཨ་ཙི་ཡར་བདེ་ནི་མས་ལགས། དེ་འབདཝ་ད་ང་བཅས་འདི་མར་ལས་འབད་ནི་འདི་ཨ་ཙི་ལམ་ཐག་རིང་ནི་མས་ལགས། ལམ་ཐག་ཨ་ཙི་ཐག་རིང་ནི་མས་ལགས། ད་ནཱ་ཅིག་མར་ལས་འགྱོ་བ་ལས་ར་འབག་བ་ཧ་སག་འོང་དགོ་ལགས། ད་རེས་ཀྱི་ས་གོ་གིས་ཡང་ང་བཅས་ལུ་ཕན་སྦོམ་སྦེ་ཐོགས་ཅི། ཨིན་རུང་གནམ་མ་བཟང་པའི་སྐབས་སྟབས་མ་བདེཝ་ཐོནམ་མས། ཏེ་ས་གོ་གསརཔ་ནང་མཐུན་རྐྱེན་ལེགས་ཤོམ་འོང་ནི་ཨིནམ་ལས་ཕན་སྦོམ་སྦེ་ར་ཐོགས་ནི་མས། རྒེད་འོག་བདག་སྐྱོང་གིས་མཐུན་རྐྱེན་འདི་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་འབུམ་ཕྱེད་དང་བརྒྱད་བཏང་དོ་ཡོདཔ་ཨིན་མས། ཏེ་རྩི་རང་འདི་བསིལ་དྲོད་དང་ལྡན་པའི་ས་གོ་ནང་ཆགས་ཏེ་ཡོདཔ་ལས་སོ་ནམ་པ་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་མ་འདྲཝ་ཚུ་བཙུགས་ཚུགས་དོ་ཡོདཔ་ཨིན་མས། ད་རུང་སོ་ནམ་པ་ཚུ་གིས་བཤད་མི་ནང་དེ་བཟུམ་གྱི་མཐུན་རྐྱེན་ཚུ་ལས་བརྟེན་རྒེད་འོག་འདི་ནང་ཚོང་ལམ་གྱི་གནས་སྟངས་ཡང་ཡར་དྲག་བཏང་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་སེར་སྦྱངམ་གསོ་ནི་འདི་ཡུན་བརྟན་གྱི་འོང་འབབ་བཟོ་ས་གི་གཞི་ཅིག་ལུ་འགྱུར་དོ་ཡོདཔ་ཨིན་པས། ཏེ་པདྨ་དགའ་ཚལ་རྫོང་ཁག་བཟོ་སྦེལ་རྒེད་འོག་ནང་ལས་མི་གཅིག་གིས་སེར་སྦྱངམ་གསོ་སྐྱོང་འབད་མི་དང་བསྟུན་ཏེ་སྦེ་སྦྱང་གི་ཚོང་ལམ་འདི་ལེགས་ཤོམ་འགྱོ་དོ་ཡོདཔ་ད་རྫོང་ཁག་འདི་ནང་ལུ་སེར་སྦྱངམ་གསོ་མི་གི་ལཱ་འབད་མི་དང་པ་ཨིན་མས། སྤང་ཐང་དར་ས་ལས་སྐྱེས་ལོ་41ལང་མི་བློ་བཟང་འཕྲིན་ལས་ཀྱིས་ཞིང་དང་ལྡུམ་ར་ཚུ་ནང་ཡོད་པའི་སྦྱང་ཚང་ཚུ་ཡང་རྫོང་ཁག་སྒོ་ནོར་ལེ་ཚན་གྱིས་བྱིན་བྱིནམ་ཨིན་མས། ད་རེས་སྦྱང་ཐེངས་དང་པ་བཏོན་ནིའི་དོན་ལུ་གྲ་སྒྲིག་འབད་བའི་སྒང་ཨིན་མས། ཏེ་ང་རའི་གི་སྦྱོང་བརྡར་འདི་ནང་ལུ་བཅའ་མར་གཏོགས་འབད་འབདཝ་ད་ལུ་སེར་སྦྱངམ་གསོ་སྟེ་གིས་སྦེ་ཏེ་ང་བཅས་རའི་གུ་ལས་མི་སྡེ་ལུ་ཁེ་ཕན་འདི་ག་དེ་སྦེ་འོང་ག་ཏེ་ཁོ་ར་གིས་མ་བཏུབ་བཏུབ་སྦེ་གོ་བ་བརྡ་སྤྲོད་ལས་རིམ་ནང་ལུ་ཏེ་སྦྱོང་བརྡར་གྱི་ལས་རིམ་འདི་ནང་ལུ་དེ་སྦེ་གནང་འབདཝ་ད་ལུ་ང་ར་གིས་སེར་སྦྱངམ་གསོ་ནི་གི་དང་འདོད་དང་སྤྲོ་བ་འདི་སྦོམ་སྦེ་ར་གནམ་ལོ་2019ལས་འགོ་བཙུགས་ཅི་ཟེར་ཞུ་ནི་ལགས། བློ་བཟང་གིས་སྦྱང་ཚང་ཚུ་ཁ་ཕྱེ་ཞིནམ་ལས་སྦྱང་བཏོན་རན་མ་རན་བལྟཝ་ཨིན་མས། ཏེ་སྦྱང་ཚང་ཚུ་ནང་ལུ་སྦྱང་ལྟེམ་ལྟེ་སྦེ་མཐོང་བའི་ཤུལ་ལུ་ཁོ་གིས་དུ་པ་བཏང་སྟེ་སྦྱངམ་ཚུ་བདའ་བཏང་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་ཁོ་གིས་སྦྱངམ་གི་དུང་བཅའ་འོང་མནོ་འདྲོག་དོ་ཡོད་རུང་ད་རེས་ལག་ཆ་ཚུད་དེ་ཡོདཔ་ཨིན་མས། ལཱ་འདི་འབདཝ་ད་སྟབས་མ་བདེཝ་ཐོན་དོ་ཡོད་རུང་ཁོ་གིས་སྤྲོ་བའི་ངང་ལས་འབད་དོ་ཡོདཔ་ལས་ཁོ་རའི་ལཱ་ལུ་བལྟ་སྟེ་ངལ་རངས་ཏེ་འདུག། ད་ང་བཅས་ནཱ་ཨིནམ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཉེ་འདབས་ལུ་ཆགས་ཡོད་མི་གི་ད་སེར་སྦྱངམ་ཅིག་འབདཝ་ལས་བརྟེན་ཏེ་གིས་སྦེ་སེར་སྦྱངམ་གསོ་སྐྱོང་འབད་འབདཝ་ད་ལུ་ཏེ་ དཀའ་ངལ་འདི་མི་འབྱུང་ཟེར་དེ་སྦེ་གསུངས་འབདཝ་ད་ལུ་ང་བཅས་ར་གིས་དེ་ནང་ལས་འགོ་བཙུགས་ཞིནམ་ལས་ད་སིབ་ཇམ་གསོ་སྐྱོང་འབདཝ་ད་ལུ་ཏེ་དཀའ་ངལ་འདི་ད་མ་ཐོན་པར་ང་བཅས་ར་གི་སྤྲོ་བ་འདི་ཧེང་སྐལ་ར་ད་ཐོན་པས་ཟེར་ཞུ་ནི་ལགས། བློ་བཟང་གིས་སྦྱང་མའི་ཁུ་ཤོ་ཚུ་ཁྱིམ་ནང་འབག་སྟེ་སྦྱང་བཏོནམ་ཨིན་མས། དེ་ལས་སྦྱང་བཏོན་ཚར་བའི་ཤུལ་ལུ་ཁོ་གིས་ཁུ་ཤོ་ཚུ་ལོག་སྟེ་སྦྱང་ཚང་ནང་བཙུགས་ཏེ་ད་རུང་སྦྱང་བསག་བཅུགཔ་ཨིན་མས། ཏེ་ཁོ་གིས་སྦྱངམ་གསོ་ནི་གི་ལཱ་འདི་འགོ་བཙུགས་པའི་ཤུལ་མ་ཁོ་རའི་མི་ཚེའི་གནས་སྟངས་ལེགས་ཤོམ་སོང་ཡོདཔ་སྦེ་བཤད་ཅི། ད་རོགས་ལས་རེ་མ་དགོཔ་ཅིག་སྦེ་ད་རང་མགོ་རང་འདྲོངས་སྡོད་ཚུགས་མི་འདི་ད་སིབ་ཇམ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཚོང་འབྲེལ་གྱི་ཐད་ཁར་ལྷོདཔ་ད་འདི་ད་དཀའ་ངལ་མིན་འདུག་ཟེར་ཞུ་ནི་ལགས། ད་ཧེང་སྐལ་ར་རང་གིས་ལང་མ་ལང་པའི་གི་དཀའ་ངལ་མ་གཏོགས་ད་བཙོང་མ་ཚུགས་པའི་དཀའ་ངལ་འདི་ད་ལྟོ་ཚུན་ཚོད་ལོ་ངོ་ལྔ་ལྷག་ཙམ་འགྱོཝ་ད་ལུ་དཀའ་ངལ་འདི་ཏེ་མ་དང་པོ་ལས་ར་མ་ཐོན་ཟེར་ཞུ་ནི་ལགས། བློ་བཟང་གིས་ཁ་ཤ་ཧིང་སངས་ས་ཅིག་གིས་སྦེ་སྦྱང་བཏོནམ་ཨིནམ་ད་ཁོ་གིས་སླབ་མི་ནང་མགྱོགས་པ་ར་སྦྱང་བཏོན་ནིའི་འཕྲུལ་ཆས་ཅིག་བཟོ་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་བློ་བཟང་ལུ་སྦྱང་ཚང་17ཡོདཔ་ད་ད་རེས་ཁོ་གིས་སྦྱང་དམ་ཅིག་གང་ལུ་དངུལ་ཀྲམ་300དང་350གི་བར་ན་སྦེ་བཙོང་དོ་ཡོདཔ་ལས་ལོ་རེ་ལུ་འོང་འབབ་དངུལ་ཀྲམ་འབུམ་ལྷགཔ་རེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཁོ་གི་ལཱ་ལེགས་ཤོམ་འགྱོ་དོ་ཡོད་མི་འདི་གིས་རྒེད་འོག་འདི་ནང་གི་མི་སེར་སོ་སོ་ཚུ་ཡང་སྦྱངམ་གསོ་ནི་གི་ལཱ་ལུ་དག་སྣང་བསྐྱེད་བཅུགཔ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ཝེཊ་ནམ་ལུ་འགོ་འདྲེན་འཐབ་པའི་བསྒང་ལྷོད་མི་སྐྱེས་ལོ་21མན་ཆད་ཀྱི་AFCགོ་སྐབས་རྩེད་འགྲན་ནང་ལུ་ད་རེས་འབྲུག་དང་སི་རི་ཡ་གི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡི། ཏེ་དེ་སྒང་སི་རི་ཡ་གི་སྡེ་ཚན་གྱིས་གོལ་གཅིག་བཙུགས་ཏེ་སྦེ་རྒྱལ་ཡོདཔ་ཨིན། འབྲུག་པའི་སྡེ་ཚན་འདི་ཝེཊ་ནམ་དང་སི་རི་ཡ་དེ་ལས་བང་ལ་དེཤ་དང་གུ་ཨམ་གྱི་སྡེ་ཚན་དང་གཅིག་ཁར་ལུ་སྡེ་ཚན་ཀ་པའི་གི་ནང་ལུ་ཚུད་ནུག། ཏེ་དེ་དང་གཅིག་ཁར་ལུ་འབྲུག་པའི་སྡེ་ཚན་གྱི་ཤུལ་མའི་གི་རྩེད་འགྲན་འདི་གཟའ་ཟླཝ་གི་ཚེ་བང་ལ་དེཤ་གི་སྡེ་ཚན་དང་གཅིག་ཁར་ལུ་རྩེད་ནི་ཨིན་མས། ཏེ་ད་རེས་ཀྱི་འགྲན་བསྡུར་ནང་ལུ་རྐང་རྩེད་སྡེ་ཚན་45ཡོད་མི་འདི་ཚུ་སྡེ་ཚན་10ལུ་བགོ་བཤའ་རྐྱབ་སྟེ་སྦེ་རྩེད་འགྲན་འབད་དོ་ཡོདཔ་ཨིན་པས། ཏེ་སྡེ་ཚན་ཁག་འདི་ཚུ་ནང་ལས་རྒྱལ་ཁ་ཐོབ་མི་དང་ཨང་གཉིས་པ་ཐོན་མི་འདི་ཚུ་གི་གྲས་ལས་སྡེ་ཚན་དྲག་ཤོས་ལྔ་གིས་སང་ཕོད་སྤྱི་ཟླ་གཉིས་པའི་གི་སྤྱི་ཚེས་6ལས་23ཚུན་འགོ་འདྲེན་འཐབ་ནི་སྦེ་ཡོད་མི་མཐའ་གཅིག་གི་རྩེད་འགྲན་ནང་ལུ་ལྷོད་ནི་ཨིན་མས། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རེས་བསམ་རྩེ་ལུ་སྦེ་བསམ་རྩེ་FCདང་བསྟན་སྲུང་FCགཉིས་ཀྱི་བར་ན་ལུ་རྩེད་ཡོདཔ་ཨིན། ཏེ་དེ་སྒང་བསམ་རྩེ་FCགིས་གོལ་4བཙུགས་ཏེ་སྦེ་རྒྱལ་ཡོདཔ་ད་བསྟན་སྲུང་FCགིས་གོལ་1ལས་བརྒལ་བཙུགས་མ་ཚུགསཔ་ཨིན་མས། ཕྱི་རུ་ཆུ་ཚོད་7གྱི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་གི་དབུ་ཁྲིདཔ་འདི་ཚུ་ལུ་སྤྱི་ལོ་2030ལས་འཛམ་གླིང་གི་ས་གཞི་དང་རྒྱ་མཚོ་བརྒྱ་ཆ་30དེ་ཅིག་ཉམས་སྲུང་འབད་ནི་གི་དམིགས་ཡུལ་སྒྲུབ་ཐབས་ལུ་མཉམ་འབྲེལ་འབད་དགོ་པའི་གི་ཞུ་བ་འབད་ནུག། རྣ་བའི་དབང་པོ་ལུ་ཐོ་ཕོག་མི་མི་སྡེ་གི་གྲོས་ཐག་བཅད་ནི་གི་ལས་རིམ་ནང་ལུ་རྣ་བའི་དབང་པོ་ལུ་ཐོ་ཕོག་མི་འདི་ཚུ་གིས་གྲལ་ཁར་གཏོགས་ཚུགས་ནི་གི་དོན་ལས་འབྲུག་རྣམ་ཅོ་སྐྱོན་ཅན་ཚོགས་པ་ཟེར་མི་ཅིག་གཞི་བཙུགས་འབད་ནི་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་དོ་བཟུམ་ཅིག་ཡོདཔ་ཨིན་པས། དེ་ལས་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་24གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསར་བསྐོ་འབད་ནི། རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཁྱིམ་གསར་པའི་ནང་འཛུལ་ནི་དང་སྡོད་ནི་སྤོ་ནི། དེ་བཟུམ་སྦེ་ལེགས་པའི་གི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་། ཉི་མ་གི་ཆུ་ཚོད་2དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་25གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི། རབ་གནས་འབད་ནི་དང་ལྷ་གསོལ་གསོལ་ནི། གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསར་པའི་ནང་འཛུལ་ནི་དང་དར་འཕྱར་ནི། ཚོང་ལཱ་གསརཔ་འགོ་བཙུགས་ནི་དང་སྡོད་ནི་སྤོ་ནི། གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཉི་མ་གི་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ནུབ་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་བཀོདཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་རྒྱལ་གཞུང་འབྲུག་གི་འགག་སྡེ་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་10པའི་སྤྱི་ཚེས་9ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322347 དང་336,726ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བཀྲ་ཤིས་མཁའ་འགྲུལ་གྱིས་སྤྱི་ཟླ་9པའི་སྤྱི་ཚེས་27ལུ་འཛམ་གླིང་ལྟ་བཤལ་གྱི་ཉིནམ་དང་འབྲེལ་ལྕང་སྙི་གླིང་ག་ནང་ལུ་སྦེ་བརྩི་སྲུང་ཞུ་ནི་ཨིནམ་ད་དེ་གི་སྐབས་ལུ་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་གི་དོན་ལུ་གནམ་གྲུའི་ཤོག་འཛིན་གྱི་འཐུས་མར་ཕབ་སྦེ་ཕུལ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་མས། ཉིནམ་འདི་ཁར་རྒས་ཤོས་ཚུ་གི་དོན་ལུ་གནམ་གྲུའི་ཤོག་འཛིན་གྱི་འཐུས་བརྒྱ་ཆ་50མར་ཕབ་དང་གཞན་མི་ཚུ་གི་དོན་ལུ་བརྒྱ་ཆ་30མར་ཕབ་སྦེ་ཕུལ་ནི་ཟེར་མས། དེ་མ་ཚད་ཉིནམ་འདི་གི་ཤུལ་ལས་འཐུས་ཚུ་རྒས་ཤོས་ཚུ་གི་དོན་ལུ་འབད་བ་ཅིན་བརྒྱ་ཆ་30དང་གཞན་མི་ཚུ་གི་དོན་ལུ་བརྒྱ་ཆ་20མར་ཕབ་སྦེ་ཕུལ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30ལས་ཉི་མ་ཆུ་ཚོད་1དང་སྐར་མ་30ཚུན་ལྕང་སྙི་གླིང་ག་ནང་ལུ་བྱོན་ཏེ་བཀྲ་ཤིས་མཁའ་འགྲུལ་དང་གཅིག་ཁར་འཕུར་འགྲུལ་འབད་ནིའི་གོ་སྐབས་ལེན་གནང་ཟེར་མས། ག་དེམ་ཅིག་སྦེ་ཉིནམ་འདི་ཁར་བཅའ་མར་གཏོགས་མ་ཚུགས་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌི་ཡོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་MyRICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་སྤྱི་ལོ་2024ལོའི་ཊི་བེཊ་དུས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། དུས་སྟོན་ལས་རིམ་འདི་ནང་ལུ་ཊི་བེཊ་སློབ་ཚན་ཚུ་གི་སྐོར་ལས་ཤེས་ཚུགས་ནི་དང་ཊི་བེཊ་སྤེལ་ཁང་ཚུ་གིས་ཐད་ཀར་དུ་འཛུལ་ཞུགས་ཀྱི་གོ་སྐབས་བྱིན་ནི་དེ་ལས་ལཱ་གཡོག་འཚོལ་མི་ཐོ་བཀོད་འབད་དེ་གཡོག་དང་འབྲེལ་བའི་སྐོར་བརྡ་དོན་དང་རྒྱབ་སྐྱོར་ཚུ་ཐོབ་ཚུགས་ཟེར་མས། དེ་ཡང་YDF སྤྱི་དོན་ཁང་ནང་ལུ་སྦེ་སྤྱི་ཟླ་9པའི་སྤྱི་ཚེས་28དང་29ལུ་སྤྱི་ཟླ་10པའི་སྤྱི་ཚེས་2ལུ་བསམ་རྩེ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་གཞལམ་སྒང་སློབ་གྲྭ་ཆུང་བའི་སྤྱི་དོན་ཁང་ནང་ལུ་སྤྱི་ཟླ་10པའི་སྤྱི་ཚེས་5དང་དེ་ལས་སྤྱི་ཟླ་10པའི་སྤྱི་ཚེས་8ལུ་མོང་སྒར་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་77326142དང་17854522དེ་ལས་17564000 གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་ཞུ་སྟེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་3གྱི་རིང་ལུ་ཌེ་ཊ་ཝོ་ལིའུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དབང་འདུས་ཆུ་བོ་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པས་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནས་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་བརྒྱད་པ་སྔ་མའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831 དང་17752368ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་འདི་ཡང་ཅིག་ཆོས་ཀྱི་ཁ་ཐུག་ལས་བསླབ་བྱ་དང་ལམ་སྟོན་ཞུ་བའི་ཞོར་མི་སྡེ་གི་དཀའ་ངལ་འདི་ཚུ་སེལ་ཚུགསཔ་ཅིག་ཡོད་པ་ཅིན་མནོ་གི་དམིགས་གཏད་བསྐྱེད་དེ་གིས་སྦེ་ཤེས་ཏེ་འགོ་བཟུང་སྟེ་གིས་སྦེ་དྲིས་ལན་གྱི་ལས་རིམ་ཅིག་ཕུལ་བསྒང་ར་ཡོད་ཟེར་ཞུ་ནི་ལགས། ད་རེས་ཀྱི་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྒྱལ་སྲས་མཆོག་སྤྲུལ་རིན་པོ་ཆེ་ད་ཅི་འཕྲོ་མཐུད་དེ་སྦེ་ནཱ་བཞུགས་གནང་མི་ལུ་བཀའ་དྲིན་ཆེ་ལགས། དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་དགོ་པས་ལགས། ད་དང་པ་ར་མི་སྡེ་ནང་ལུ་ད་རེས་སྟབས་མ་བདེཝ་ཅིག་འདི་སྨྱོ་རྫས་ལོག་སྤྱོད་འབད་མི་གི་སྟབས་མ་བདེཝ་འདི་ཨིན་ཟེར། དེ་གི་ཁ་ཐུག་ལས་ཆོས་ཀྱི་ཁ་ཐུག་ལས་ལམ་སྟོན་དང་བསླབ་བྱ་རེ་གསུང་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་དཀའ་ངལ་སེལ་ཚུགས་པའི་གི་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་སྦེ་རིན་པོ་ཆེ་གི་ཁ་ཐུག་ལས་ག་དེ་སྦེ་ཅིག་གཟིགས་དོ་ག་ཟེར། ལགས། ད་མ་པ་ཏེ་ང་བཅས་ར་ད་རེས་ནངས་པ་གི་གནས་སྟངས་ནང་ལུ་ཏེ་ང་བཅས་ར་གི་སྤྱིར་བཏང་འཛམ་བུ་གླིང་དེ་གི་ནང་ལས་ལྷག་པར་དུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཨིན་པ་ཅིན་མི་སྡེ་ནང་ལུ་དཀའ་ངལ་སྦོམ་སྦེ་ར་ཐོན་ཏེ་ར་འདུག་ལགས། ལྷག་པར་དུ་ཏེ་ང་བཅས་ར་ན་ཧིང་རྒྱལ་ཡོངས་དུས་ཆེན་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་ད་སྨྱོ་རྫས་ལོག་སྤྱོད་དང་འབྲེལ་བའི་གི་གནས་སྟངས་ཚུ་ག་དེམ་ཅིག་ང་བཅས་ར་གིས་ད་ལྟོ་འགོ་དང་འགོ་ལས་གཟབ་གཟབ་འབད་དེ་གིས་སྦེ་རྩ་མེད་བཏང་ཚུགསཔ་ཅིག་བཏང་དགོ་པས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ལུ་གསུང་བཤད་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི། ཏེ་ད་མ་པ་སྤྱིར་བཏང་སྨྱོ་རྫས་ཀྱི་ཁ་ཐུག་ལས་ཁོ་ར་གི་འབྱུང་ཁུངས་དང་དེ་ཚུ་གི་ཁ་ཐུག་ལས་བཤད་པ་རྐྱབ་སྟེ་གིས་སྦེ་འོངམ་ད་ལུ་ཏེ་ཆོས་ནང་ལས་ཏེ་བཤད་པ་མ་འདྲཝ་ལེ་ཤ་རྐྱབ་ནི་འདུག་ཟེར་ཞུ་ནི་ལགས། ཏེ་དེ་ཨིན་རུང་དེ་ཚུ་འདི་ང་བཅས་ར་གི་མིག་གིས་མཐོང་ས་གི་ཤེས་པ་ཅིག་མེན་ནི་འདི་གིས་ཏེ་ང་བཅས་ར་གི་མིག་གིས་བདེན་འཛིན་རིག་ཚུགས་པའི་ལཱ་ཁག་འོང་ཟེར་ཞུ་ནི། ཏེ་དེ་འབད་ནི་འདི་གིས་ད་ལྟོ་ཡར་ལས་མར་ང་བཅས་ར་གི་སྲིན་པོ་སྤུན་དགུ་གི་ཁྲག་ཨིན་ལོ་ག་ཅི་ཨིན་ལོ་ཟེར་མི་ཚུ་གི་ལོ་རྒྱུས་འདི་ད་ལྟོ་ཞུ་བཤད་ད་གེ་ཟེར་ཞུ་ནི་ལགས། ད་ལྟོ་གཙོ་བོ་ངོ་མ་འདི་ར་སངས་རྒྱས་བཅོམ་ལྡན་འདས་ཀྱིས་ང་བཅས་ར་ཁོ་གི་འཁོར་སློབ་མ་ཆ་ཁྱབ་ལུ་ག་ཅི་གསུངས་ནུག་ཟེར་བ་ཅིན་ད་གསུང་ནི་འདི་འབད་ཚེ་ཁོ་གི་འཁོར་སློབ་མ་ཚུ་ལུ་གསུངམ་ད་སྨོ། ད་ཁོ་གི་ཆོས་ཀྱི་ཁ་ཐུག་ལས་སྦེ་གསུང་ཡར་སོངམ་སྨོ། དོན་དག་ངོ་མ་ལུ་ང་བཅས་ར་འཛམ་བུ་གླིང་གི་མི་ག་ར་གིས་སེམས་ཁར་བཞག་དགོ་པའི་གི་གནས་སྟངས་ཅིག་ཨིན་ལགས། ག་ཅི་གསུངས་ནུག་ཟེར་བ་ཅིན་དུས་ནམ་ར་འབད་རུང་བག་མེད་མ་ཤོར་སྨ་རེ། སེམས་བག་མེད་ལུ་མ་བཏང་། ནམ་ར་འབད་རུང་སེམས་དྲན་པ་བསྟེན་སྡོད་ཟེར་མི་ལགས། ག་དེམ་ཅིག་སྦེ་ཁྱོད་ཀྱིས་སེམས་དྲན་པ་བསྟེན་སྡོད་པ་ཅིན་ཁྱོད་ཀྱི་མི་ཚེ་ནང་ལུ་སྐྱིད་སྡུག་དཀའ་ངལ་སྟབས་མ་བདེཝ་ག་ཅི་མི་ཐོན། ཁྱོད་ཀྱི་ལཱ་མི་འཛོལ། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་ཚེ་འདི་ཡང་རིངམོ་སྦེ་སྡོད་འོང་། ག་དེམ་ཅིག་སྦེ་ཁྱོད་ཀྱི་སེམས་འདི་བག་ཡངས་ཤོར་སོངམ་འདྲཝ་ཅིག་འབད་བ་ཅིན་སེམས་བག་མེད་ཀྱི་དབང་ལུ་ཡར་སོངམ་འདྲཝ་ཅིག་འབད་བ་ཅིན་ཁྱོད་ཀྱི་མི་ཚེ་ནང་ལུ་ལཱ་འབད་རུང་འབད་ས་ཅིག་ག་ར་ལཱ་འཛོལ་འོང་། ཁྱོད་ཀྱི་མི་ཚེ་ནང་ལུ་རྐྱེན་ངན་བར་ཆད་སྟབས་མ་བདེཝ་ག་ར་ཨ་ནི་ཁ་ལུ་ཐོན་འོང་། མཇུག་མཐའ་མཇུག་ཉིད་ལུ་ཁྱོད་ཀྱི་མི་ཚེ་འདི་ཨ་ནི་གིས་ཐུང་ཀུ་བཟོ་སྟེ་གིས་སྦེ་མཇུག་བསྡུ་བཏང་འོང་། ཨ་ནི་འབདཝ་ད་ནམ་དང་ནམ་ར་འབད་ས་ཅིག་རུང་ཁྱོད་ཀྱི་མི་ཚེ་འདི་ཁྱོད་ཀྱི་ཁ་ཐུག་ལས་སེམས་བག་ཡངས་མ་ཤོར་བར་སྡོད་དགོཔ་འདི་ཁག་ཆེ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱིས་གསུངས་གནང་ནུག་པ་ལགས། ད་ད་ལྟོ་སྨྱོ་རྫས་ཀྱི་ ཆར་ཆུ་དུས་སུ་མི་འབབ་ལགས། འོག་ཀླུ་ལུ་འགྱོ་ག་ཅི་འབད་འོང་ལགས། རྒྱུ་ནོར་ལོངས་སྤྱོད་དར་ཞིང་མི་རྒྱས་ལགས། ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་ག་ཅི་འབད་རུང་དཔལ་འབྱོར་གྱི་གནས་སྟངས་འབད་རུང་ག་ཅི་འབད་རུང་དཀའ་ངལ་ཐོན་མི་འདི་ཨ་ནི་ཚུ་ཨིན་ལགས། བར་ཤོད་བཙན་ལུ་འགྱོ་ག་ཅི་འབད་འོང་ལགས། མི་ནད་ཕྱུགས་ནད་འདི་ཚུ་བཏང་འོང་ལགས། མི་ནད་ཕྱུགས་ནད་ཟེར་མི་འདི་ག་ཅི་སྨོ། མི་ནད་ཟེར་བ་ཅིན་ང་བཅས་མི་ལུ་འགོ་བའི་གི་ནད་གཞི་འདི་ཚུ་མི་ནད་ཟེར་སླབ། ཕྱུགས་ནད་ཟེར་བ་ཅིན་སྒོ་ཁ་གི་རྟ་ནོར་སེམས་ཅན་འདི་ཚུ་ལུ་འབུ་བའི་གི་ནད་གཞི་འདི་ལུ་ཕྱུགས་ནད་ཟེར་སླབ་ཨིན་ལགས། ད་ཨ་ནི་ང་བཅས་མི་དང་རྟ་ནོར་སེམས་ཅན་འདི་ཚུ་ལུ་འབུ་བའི་གི་ནད་གཞི་འདྲ་མིན་སྣ་ཚོགས་ཀོ་བིཌ་19་ཨིན་ལོ་ཟེར་འདྲ་མིན་སྣ་ཚོགས་ལེ་ཤ་ཐོན་དོ་མེན་ན། ད་ཨ་ནི་ཚུ་ག་ར་ང་བཅས་ར་གི་རླུང་ངན་པ་འདི་ད་ཨ་ནི་གིས་ཏེ་ག་ར་ནང་ལུ་ཏེ་ས་འོག་ས་སྟེང་ས་བླ་གསུམ་ནང་ཁྱབ་པའི་གི་ད་ཨ་ནི་ཁྱབ་སྟེ་དེ་ཚུ་མ་ཉན་པའི་སྒང་ལས་བཟའ་ཚང་ནང་དུ་འཁྲུག། མི་སྡེ་དང་མི་སྡེ་གི་བར་ན་འཁྲུག། འཛམ་གླིང་དང་འཛམ་གླིང་གི་བར་ན་འཁྲུག། དམག་འཁྲུག་རྐྱབ་སྟེ་གི་སྦེ་ཏེ་ང་བཅས་ར་གི་འཛམ་བུ་གླིང་ག་ར་ཁྲག་གི་རྒྱ་མཚོ་ལུ་འཁྱིལ་འབད་མི་འདི་དོན་དག་ངོ་མ་ངོ་མ་འདི་བཅུད་ངོ་མ་འདི་ཨ་ནི་ང་བཅས་ར་གི་རླུང་བཙོག་པ་འདི་ལས་བརྟེན་ཏེ་བྱུངམ་མས་པ། ད་ཨ་ནི་འབདཝ་ད་ཏེ་ནམ་ར་འབད་རུང་ང་བཅས་ཆོས་འབད་མི་ཆ་ཁྱབ་ཀྱིས་ཐུགས་ཁར་བསྣམ་དགོཔ་འདི་ང་བཅས་འབྲུག་པའི་མི་སེར་ག་ར་གིས་ཆོས་ཧ་གོ་ལགས། ཆོས་མཁྱེན་ལགས། ཆོས་གོ་མི་ཙང་ཙང་ཨིན་ལགས། བླམ་འདི་ཚུ་ག་ཏེ་ཆོས་གནང་དེས་ཟེར་ས་ཁོང་ཆོས་ཞུ་བར་འགྱོ་འོང་པ་ལགས། ཆོས་གོ་ལགས། དེ་འབདཝ་ད་ཆོས་འདི་ཞུ་ཚརཝ་ད་ལུ་འབྲུག་པའི་མི་གིས་ཆོས་འདི་ག་ཅི་གི་དོན་ལུ་ལག་ལེན་འཐབ་སྨོ་ཟེརཝ་ད་ང་དཔེ་བཟུམ་ཅིག་འབད་བ་ཅིན་ང་གིས་ཆོས་ཞུ་ཡི། ང་གིས་ཆོས་ཀྱི་གནས་ཚུལ་ཧ་གོ་ཡི། ཨ་ནི་ཆོས་ཀྱི་གནས་ཚུལ་ཧ་གོ་མི་འདི་ང་ར་གི་སེམས་ལུ་སྐྱོན་བལྟ་ནི་གི་དོན་ལུ་ལག་ལེན་མི་འཐབ་ལགས། ཕར་ལོགམ་འདི་གི་སྐྱོན་བལྟ་ནི་གི་དོན་ལུ་ལག་ལེན་འཐབ་མས་ཟེར་ཞུ་ནི། ག་ར་གིས་ཨ་ནི་རང་གིས་ཨ་ཙི་ཅིག་ཧ་གོ་བ་ཅིན་ཨ་ཁོ་གི་འབད་བཞག་འདི་ང་ཤེས་མི་ང་དཔེ་ཆ་ནང་ལས་ཨ་ནི་ཐོན་འདུག། དེ་དང་ཁོ་འབད་བཞག་འགྲིག་ར་མི་འགྲིག་པ་ཏེ་ཟེར་ག་ལས་ངེ་གི་འབད་བཞག་འདི་དཔེ་ཆ་ནང་ལས་ཐོན་མི་འདི་དང་མི་འགྲིག་པས་སྨ་རེ་ཟེར་མི་འདི་ག་གིས་མེན་ནོ་ལགས། ཁོ་གི་འབད་བཞག་འདི་དཔེ་ཆ་ནང་ལས་ཐོན་མི་འདི་དང་མི་འགྲིག་པས་ཟེར་མི་འདི་མནོ་ལགས། ཨ་ནི་ང་བཅས་ར་གི་ཆོས་འདི་རང་གི་སེམས་བཅོས་ཁ་རྐྱབ་ནི་གི་དོན་ལུ་ཨིནམ་ལུ་དེ་མནོ་བསམ་མི་བཏངམ་རོགས་ཀྱི་སྐྱོན་བལྟ་ནི་གི་དོན་ལུ་སྦེ་ལག་ལེན་འཐབ་འགྱོཝ་ད་ལུ་ཕུང་དཀྲོག་བརྡ་དཀྲོག་ངོ་མ་འདི་ཨ་ནི་གི་རྩ་བར་འགྱོཝ་མས་ཟེར། ཨ་ནི་འབདཝ་ད་ལུ་མགུ་སྐོར་ཕུང་དཀྲོག་བརྡ་དཀྲོག་ཟེར་དེ་འབད་ས་ཅིག་རུང་དོན་དག་ངོ་མ་འདི་ཨ་ནི་གཉིསཔོ་འདི་ལུ་རག་ལསཔ་བཟུམ་སྦེ་མཇལ་ཡི་ཟེར་ཞུ་ནི། ཨ་ནི་འདི་ང་བཅས་ག་ར་གིས་གཟབ་གཟབ་མཛད་དགོཔ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས་རིན་པོ་ཆེ། ད་ག་ར་མ་བཏུབ་པའི་གི་ལམ་སྟོན་དང་བསླབ་བྱ་བཀའ་སློབ་གསན་ས་འབདཝ་ད་ད་རིས་ག་ར་མ་བཏུབ་པའི་གྲས་ཟེར་བའི་གི་ཐུགས་བཞེད་དེ་སྦེ་གནང་ནི་གི་ཉེན་ཁ་འདུག་ལགས། ཨ་ནི་འབདཝ་ད་གཅིག་འདི་ད་ག་ཅི་ར་འབད་རུང་ཨིན་པ་ཨིན་མེན་པ་མེན་འབད་མི་སྡེ་ཚན་ཅིག་འདི་འདི་ར་ཐོན་ནི་འདུག་པ་ལགས་མི་སྡེ་ནང་ལུ། ཏེ་ཨིན་མི་འདི་ཨིན་ཟེར་གཏམ་ཁ་དྲང་མེན་མི་འདི་མེན་ཟེར་གཏམ་ཁ་དྲང་དོ་རུང་འདི་ཡང་དུམ་གྲ་ཅིག་མ་བཏུབ་པའི་གི་རིམ་པ་རེ་ཡོད་ག་ཟེར་ལགས། ལགས། ད་དེ་ང་བཅས་ར་ད་ལྟོ་གི་གནས་སྟངས་ལུ་བལྟ་བ་ཅིན་འདི་ཏེ་ཁྲལ་འདི་ཨ་ཙི་ཅིག་ཏེ་དེ་གིས་རྒུད་དོ་བཟུམ་སྦེ་ཚོར་འོང་ཟེར་ཞུ་ནི་ལགས། ཏེ་ལ་ལུ་ཅིག་འདི་རུང་ཁྲལ་རྒུད་མི་མི་འོང་། ཨིན་རུང་ལ་ལུ་ཅིག་དོ་རུང་དེ་གིས་ཨ་ཙི་ཅིག་ཁྲལ་ལུ་འདི་ཏེ་ཨ་ཙི་རྒུད་དོ་བཟུམ་སྦེ་ཚོར་འོང་། དེ་འབདཝ་ད་མཇུག་མཐའ་མཇུག་ཉིད་ལུ་རྫུན་པ་འདི་གིས་བདེན་པ་འདི་ལུ་ཏེ་བཀག་མི་ཚུགས་ཟེར་ཞུ་ནི་ལགས། ག་དེམ་ཅིག་ཨིནམ་ཨིནམ་དང་མེནམ་མེནམ་འདི་འབད་ཡར་སོང་མི་འདི་གིས་མཇུག་མཐའ་མཇུག་འདི་ལུ་དེ་ར་རྒྱལ་ཟེར་ཞུ་ནི། ད་ལྟོ་ཐེངས་མ་ཅིག་འདི་ང་བཅས་ག་ར་གིས་སླབ་འོང་ལགས། མི་ཁྲམ་འདི་ང་བཅས་ར་གི་མི་ཚེ་ནང་ལུ་བྱ་བ་ལམ་འགྲོ་མི་འགྱོ་ཟེར། མི་ཚེ་ནང་ལུ་བྱ་བ་ལམ་འགྲོ་འགྱོ་དགོ་པ་ག་དེ་སྦེ་ཨིན་རུང་ལྐོག་འབད་ཤེསཔ་ཅིག་དགོ་ཟེར། དེ་ང་བཅས་ར་སླབ་ཐངས་ཨིན་ལགས། དེ་འབདཝ་ད་འཛོལ་བ་ཨིན་ཟེར་ཞུ་ནི། ད་ལྟོ་ཁྲལ་གནས་སྐབས་ཅིག་ག་དེ་སྦེ་ཨིན་རུང་མཇུག་མཐའ་མཇུག་ཉིད་ལུ་མི་ཁྲམ་འདི་ར་ནཱ་འཐེན་མི་འདི་དེ་ར་འཐེན་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ར་གིས་ནམ་དང་ནམ་ར་འབད་དེ་འབད་ས་ཅིག་རུང་སྡེ་སྲིད་དབུ་མཛད་བསྟན་འཛིན་འབྲུག་རྒྱལ་གྱིས་ག་ཅི་གསུངས་ནུག་ཟེར་བ་ཅིན་ཁྲལ་འདི་ཅང་ཕུགས་ཏུ་དགེ་བ་ཨིན་ཟེར། ཁྲལ་ཐེངས་པོ་ཅིག་ཏེ་སྟབས་བདེ་ཏོག་ཏོ་ཅིག་མེད་དེ་འབད་ས་ཅིག་རུང་ཕུགས་ལུ་ཏེ་དེ་ར་བཟང་ཟེར་གསུངས་གནང་ནུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གིས་ནམ་དང་ནམ་ར་འབད་ས་ཅིག་རུང་ཨིན་པ་ཨིན་མེན་པ་མེནམ་འདི་གི་ཐོག་ལས་སྦེ་ཏེ་ད་རྣམ་ཐོས་དྲང་པོ་བཤགས་ཏེ་གིས་སྦེ་ཏེ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ལུ་ཏེ་ང་བཅས་ར་གི་ཁྲལ་གནས་སྐབས་ཅིག་ག་དེ་སྦེ་ཨིན་རུང་མཇུག་ལུ་ཏེ་དེ་ར་ནཱ་འཐེན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་རེས་མི་སྡེ་ནང་ལུ་ཏེ་མི་སྡེ་གི་སྟབས་མ་བདེཝ་ཞུ་དགོ་ནི་ལེ་ཤ་ཞུ་དགོ་ནི་ཨིན་པས་ལགས། ཨིན་རུང་ཁག་ཆེཝ་ཆེཝ་ཚུ་གཙོ་རིམ་སྒྲིག་སྟེ་གིས་སྦེ་མི་རིན་པོ་ཆེ་ལུ་དྲི་བ་ཞུ་དགོ་ནི་མས་ཟེར། གཅིག་འདི་བཟའ་ཚང་ནང་དུ་ཁ་ཟས་དམིགས་བསལ་རེ་དང་ཏེ་ནང་འཁོད་བསུབ་བྱེད་ཟེར་ད་རེས་ནངས་པ་འབདན་གཅིག་འདི་ནང་ན་ལུ་ཧེ་ད་བཟོ་དེ་ལས་རྡུང་བཟོ་འབད་ནི་གི་རིམ་པ་རེ་བཞག། དེ་ཚུ་ཁྲིམས་ཀྱི་ཁ་ཐུག་ལས་མ་བཏུབ་སྦེ་ཐོན། དེ་ལས་གཞུང་མིན་ལས་ཚོགས་ཚུ་གིས་གོ་བརྡ་ག་དེ་སྦེ་སྤེལ་རུང་གནས་སྟངས་འདི་དེ་ས་ཅིག་སྦེ་ར་བཞག་སྟེ་སྡོད་མི་ཅིག་ཆོས་ཀྱི་ཁ་ཐུག་ལས་བསླབ་བྱ་ཅིག་ནཱ་ཏེ་ཁག་ཆེ་ཟེར་ལགས། ལགས། དེ་ཐད་རི་བ་རི་ཨིན་ལགས། ད་དེ་ང་བཅས་ར་གི་ད་གཙོ་བོ་བཟའ་ཚང་ནང་དུ་དེ་གི་ནང་ལས་གཙོ་བོ་གཉེན་དང་གྲོགས་ཀྱི་བར་ན་ཏེ་ད་གཅིག་གིས་གཅིག་ལུ་ལབ་སྟོན་ཏེ་ཁ་འཐབ་ཚིག་འཐབ་འབད་མི་འདི་ཨིན་མས། ད་ང་བཅས་ར་གི་གཉེན་དང་གྲོགས་ཟེར་མི་འདི་ལས་ཀྱིས་བསྐོས་ཏེ་གིས་སྦེ་འོངམ་ཅིག་འབད་དོ་བ་ལགས། ལས་ཀྱིས་བསྐོས་ཏེ་གིས་སྦེ་འོང་མི་སྐབས་ལས་ག་ཅི་གི་དོན་ལུ་ཏེ་ལས་ཀྱིས་བསྐོས་བསྐོསཔ་སྨོ་ཟེརཝ་ད་ལུ་དགའ་ན་དགའ་བའི་གི་གྲོགས་འབད་མི་ཅིག། དགའ་རོགས་འབད་མི་ཅིག། སྐྱོ་ན་སྐྱོ་བའི་གི་སྐྱོ་རོགས་འབད་མི་ཅིག། གནས་སྟངས་ག་ཅི་བཟུམ་ཅིག་ནང་ཨིན་ཏེ་འབད་ས་ཅིག་གཅིག་གི་སེམས་གཅིག་གིས་ཧ་གོ། གཅིག་གི་གནས་སྟངས་གཅིག་གིས་ཧ་གོ་སྟེ་གིས་སྦེ་འབད་དགོ་པའི་གི་གནས་སྟངས་ཅིག་ཨིན་པ་ལགས། ད་ཨ་ནི་བཟུམ་གྱི་གནས་སྟངས་ཅིག་འབད་འབདཝ་ད་ལུ་དེ་ནང་ལུ་ང་བཅས་ར་ཆ་ཁྱབ་ཀྱིས་ག་དེམ་ཅིག་གཟབ་གཟབ་འབད་ཚུགས་ཚུགས་འདི་འབད་ར་འབད་དགོ་ཟེར་ཞུ་ནི་ཨིན་ལགས། ད་དང་པ་ལུ་འདི་རང་གི་ནང་ལས་ཕར་ལབ་སྟོན་འགྱོ་ཁ་འཐབ་ཚིག་འཐབ་འབད་རྡུང་བཟོ་འདི་ཚུ་འབད་འགྱོ་རྩུབ་སྤྱོད་ཀྱི་ལཱ་འབད་འགྱོ་འབདཝ་ད་ལུ་ད་དེ་ད་ཞུ་དོ་བཟུམ་སྦེ་ཏེ་ད་དེ་སྡིག་པའི་གི་ལཱ་ཅིག་ཨིན་མས། ད་ཨ་ནི་འབད་བའི་སྒང་ལས་དེ་དང་བསྟུན་ཏེ་སྦེ་སྡུག་བསྔལ་སོ་སོ་སྦེ་ཏེ་མྱོང་དགོཔ་འདི་ཏེ་དེ་ར་མས་ལགས། ད་གཉིས་པ་ཟེརཝ་ད་ལུ་ད་དེ་རང་གི་བཟའ་ཚང་ཅིག་སྦེ་འབད་ནི་དེ་གིས་རང་གི་བཟའ་ཚང་སྦེ་གཉེན་དང་གྲོགས་སྦེ་སྡོམ་ཚ་ཚཝ་ཅིག་འབད་ནི་དེ་གིས་ཨ་ནི་གི་བར་ན་ལུ་རང་གིས་ད་ལྟོ་ཐེངས་མ་ཅིག་ད་ ཉིནམ་འདི་ཁར་རྒས་ཤོས་ཚུ་གི་དོན་ལུ་གནམ་རིག་ཤོག་འཛིན་གྱི་འཐུས་བརྒྱ་ཆ་50་མར་ཕབ་དང་གཞན་མི་ཚུ་གི་དོན་ལུ་བརྒྱ་ཆ་30་མར་ཕབ་སྦེ་ཕུལ་ནི་ཟེར་མས། དེ་མ་ཚད་ཉིནམ་འདི་གི་ཤུལ་ལས་འཐུས་ཚུ་རྒས་ཤོས་ཚུ་གི་དོན་ལུ་འབད་བ་ཅིན་བརྒྱ་ཆ་30་དང་གཞན་མི་ཚུ་གི་དོན་ལུ་བརྒྱ་ཆ་20་མར་ཕབ་སྦེ་ཕུལ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9་དང་སྐར་མ་30་ལས་ཉིན་མ་ཆུ་ཚོད་1་དང་སྐར་མ་30་ཚུན་ལྕང་སྙིང་གླིང་ག་ནང་ལུ་བྱོན་ཏེ་བཀྲ་ཤིས་མཁའ་འགྲུལ་དང་གཅིག་ཁར་འཕུར་འགྲུལ་འབད་ནིའི་གོ་སྐབས་ལེན་གནང་ཟེར་མས། ག་དེམ་ཅིག་སྦེ་ཉིནམ་འདི་ཁར་བཅའ་མར་གཏོགས་མ་ཚུགས་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་3་ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025་ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87་འདི་སྤྱི་ཟླ་10་པའི་སྤྱི་ཚེས་2་ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་དེ་ལས་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12་པའི་སྤྱི་ཚེས་31་གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་མའི་RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་སྤྱི་ལོ་2024་ལོའི་ཊི་བེཊ་དུས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། དུས་སྟོན་ལས་རིམ་འདི་ནང་ལུ་ཊི་བེཊ་སློབ་ཚན་ཚུ་གི་སྐོར་ལས་ཤེས་ཚུགས་ནི་དང་ཊི་བེཊ་སྤེལ་ཁང་ཚུ་གིས་ཐད་ཀར་དུ་འཛུལ་ཞུགས་ཀྱི་གོ་སྐབས་བྱིན་ནི་དེ་ལས་ལཱ་གཡོག་འཚོལ་མི་ཐོ་བཀོད་འབད་དེ་གཡོག་དང་འབྲེལ་བའི་སྐོར་བརྡ་དོན་དང་རྒྱབ་སྐྱོར་ཚུ་ཐོབ་ཚུགས་ཟེར་མས། དེ་ཡང་YDF་སྤྱི་དོན་ཁང་ནང་ལུ་སྦེ་སྤྱི་ཟླ་9་པའི་སྤྱི་ཚེས་28་དང་29་ལུ་སྤྱི་ཟླ་10་པའི་སྤྱི་ཚེས་2་ལུ་བསམ་རྩེ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་གཞལམ་སྒང་སློབ་གྲྭ་ཆུང་བའི་སྤྱི་དོན་ཁང་ནང་ལུ་སྤྱི་ཟླ་10་པའི་སྤྱི་ཚེས་5་དང་དེ་ལས་སྤྱི་ཟླ་10་པའི་སྤྱི་ཚེས་8་ལུ་མོང་སྒར་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་77326142དང་17854522དེ་ལས་17564000་གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16་སི་རིས་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16་སི་རིས་བཞེས་ཏེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16་པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000་མར་ཕབ་དང་ཨའི་ཕོན་16་དང་ཨའི་ཕོན་16་པ་ལཱསི་ལུ་དངུལ་ཀྲམ་1000་མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་3་གྱི་རིང་ལུ་ཌེ་ཊ་བོ་ལིའུམ་ཇི་བི་30་དང་ཊོག་ཊའིམ་300་དེ་ལས་SMS་300་ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དབང་འདུས་ཕྱོགས་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21་གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་བརྒྱད་པ་སྔ་མའི་ཚེས་29་སྤྱི་ཟླ་10་པའི་སྤྱི་ཚེས་1་ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་སེམས་གཉིས་ཀྱིས་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ། ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ཀྱི་ས་གནས་ཁག་སོ་སོ་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། བློན་ཆེན་ཚེ་རིང་སྟོབས་རྒྱས་ཀྱིས་འཛམ་གླིང་གི་དབུ་ཁྲིདཔ་འདི་ཚུ་ལུ་སྤྱི་ལོ་2030ལས་འཛམ་གླིང་གི་ས་གཞི་དང་རྒྱ་མཚོ་བརྒྱ་ཆ་30དེ་ཅིག་ཉམས་སྲུང་འབད་ནི་གི་དམིགས་ཡུལ་སྒྲུབ་ཐབས་ལུ་མཉམ་འབྲེལ་འབད་དགོ་པའི་གི་ཞུ་བ་འབད་ནུག། རྣ་བའི་དབང་པོ་ལུ་ཐོ་ཕོག་མི་མི་སྡེ་གིས་གྲོས་ཐག་བཅད་ནི་གི་ལས་རིམ་ནང་ལུ་རྣ་བའི་དབང་པོ་ལུ་ཐོ་ཕོག་མི་འདི་ཚུ་གིས་གྲལ་ཁར་གཏོགས་ཚུགས་ནི་གི་དོན་ལས་འབྲུག་རྣམ་ཅོ་སྐྱོན་ཅན་ཚོགས་པ་ཟེར་མི་ཅིག་གཞི་བཙུགས་འབད་ནི་ཨིན་མས། ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་སྐྱེས་ལོ་17མན་ཆད་ཀྱི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་བལ་པོ་ལས་ཕམ་ཡོདཔ་ལས་དེ་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ལེན་མི་ཚུགས་ནི་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་Leveraging Ambition for 30 by 30 and Beyond, The Road to CBD COP16ཟེར་མི་གི་ཆེ་རིམ་གནས་ཚུལ་གྱི་ཞལ་འཛོམས་ནང་ལུ་གསུང་བཤད་གནང་བའི་གི་སྐབས་ལུ་འབྲུག་རྒྱལ་ཁབ་ཀྱི་མཐའ་འཁོར་གནས་སྟངས་འདི་ཉམས་སྲུང་འབད་ནི་གི་དོན་ལས་འཕྲོ་མཐུད་དེ་ར་བརྩོན་ཤུགས་བསྐྱེད་འོང་ཟེར་གསུངས་ནུག། ཏེ་ཞལ་འཛོམས་འདི་ནང་ལུ་སྤྱི་ལོ་2030ལས་འཛམ་གླིང་གི་ས་གཞི་དང་རྒྱ་མཚོ་བརྒྱ་ཆ་30དེ་ཅིག་ཉམས་སྲུང་འབད་ནི་གི་དམིགས་ཡུལ་སྒྲུབ་ཐབས་ལུ་ཐབས་བྱུས་འདི་ཚུ་གསལ་སྟོན་འབད་ནི་གི་དོན་ལས་རྒྱལ་ཁབ་འདི་ཚུ་འཛོམས་ཡོདཔ་ཨིན་པས། བློན་ཆེན་གྱིས་གསུང་བཤད་གནང་བའི་སྐབས་འབྲུག་གི་ཉམས་སྲུང་འདི་གཞུང་གི་སྲིད་བྱུས་ལས་ལྷག་སྟེ་རྒྱལ་ཁབ་ཀྱི་ལམ་སྲོལ་དང་རྒྱལ་ཡོངས་ངོ་རྟགས་ཀྱི་ཆ་ཤས་གཙོ་བོ་ཅིག་ཨིན་ཟེར་གསུངས་ནུག། ད་རུང་བློན་ཆེན་གྱིས་གསུངས་མི་ནང་ཀུན་མིང་མོན་ཊི་རི་ཡལ་ཟེར་མི་འཛམ་གླིང་སྐྱེ་ལྡན་རིགས་སྣ་གི་གཞིས་ཀ་ནང་བཀོད་དེ་ཡོད་མི་དང་འཁྲིལ་ཏེ་སྤྱི་ལོ་2030ལས་འཛམ་གླིང་བརྒྱ་ཆ་30དེ་ཅིག་ཉམས་སྲུང་འབད་ནི་གི་དམིགས་ཡུལ་སྒྲུབ་ནི་ནང་ཡང་རྒྱལ་ཁབ་ཚུ་གིས་བརྩོན་ཤུགས་བསྐྱེད་པའི་རེ་བ་ཡོད་ཟེར་ཨིན་མས། ཏེ་སྤྱི་ལོ་2022ལུ་འཛམ་གླིང་སྤྱི་ཚོགས་ཀྱི་སྐྱེ་ལྡན་རིགས་སྣ་ཞལ་འཛོམས་ནང་རྒྱལ་ཁབ་196གིས་ཆ་འཇོག་འབད་དེ་ཡོད་མི་གཞིས་ཀ་དེ་ཡང་རང་བཞིན་དང་མཐུན་པའི་ལམ་སྟོན་ཅིག་ཨིན་མས། དེ་ཡང་གཞིས་ཀ་དེ་ནང་སྤྱི་ལོ་2050གི་དམིགས་གཏད་བཞི་དང་སྤྱི་ལོ་2030གི་དམིགས་གཏད་23ཡོདཔ་ཨིན་མས། ཞལ་འཛོམས་དེ་ནང་རྒྱལ་ཁབ་ཀྱི་དབུ་ཁྲིདཔ་དང་བློན་པོ་དེ་ལས་ས་གནས་ཀྱི་འགོ་ཁྲིདཔ་དང་ཚོང་འབྲེལ་ལས་སྡེ་གི་ངོ་ཚབ་ཚུ་གིས་གྲལ་ཁར་གཏོགས་ཡོདཔ་ད་ཁོང་གིས་སྐྱེ་ལྡན་རིགས་སྣ་གི་གཞིས་ཀ་དང་འཁྲིལ་ཏེ་དངུལ་འབྲེལ་གྱི་ཁས་བླངས་དང་ས་གོའི་ལག་ལེན་འཆར་གཞི་ཚུ་གསལ་སྟོན་འབད་ནུག། དེ་དང་གཅིག་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་ནག་རླུང་མེད་པའི་རྒྱལ་ཁབ་ཚུ་གི་དོན་ལས་འབྲེལ་གནས་ཅིག་བཟོ་ནི་གི་དམིགས་ཡུལ་བསྐྱེད་དེ་ཆེ་རིམ་གནས་ཚད་ཀྱི་ཞལ་འཛོམས་ཅིག་ཡང་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཞལ་འཛོམས་དེ་ཡང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ཡོདཔ་ད་དེ་ཡང་ཁོ་མོ་རོསི་དང་མ་ཌ་གཱསི་ཀར་དེ་ལས་པ་ན་མ་དང་སུ་རི་ནམ་གྱི་ངོ་ཚབ་ཚུ་དང་བཟའ་འཐུང་དང་སོ་ནམ་ཚོགས་པ་དང་རྒྱལ་སྤྱིའི་མཐའ་འཁོར་མཐུན་རྐྱེན་དེ་ལས་འཛམ་གླིང་སྤྱི་ཚོགས་ཀྱི་མཐའ་འཁོར་ལས་རིམ་ཚུ་གིས་གྲལ་ཁར་གཏོགས་ནུག། དེ་སྒང་ཁོང་ཆ་ཁྱབ་ཀྱིས་གནམ་གཤིས་ཀྱི་དང་ལེན་དང་ནག་རླུང་མར་ཕབ་འབད་ནི་གི་དམིགས་ཡུལ་ཚུ་གི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ད་རུང་བློན་ཆེན་གྱིས་འཛམ་གླིང་མཐའ་འཁོར་མཐུན་རྐྱེན་གྱི་བཀོད་ཁྱབ་གཙོ་འཛིན་འགོ་དཔོན་དང་གནམ་གཤིས་སྔོ་ལྗང་མ་དངུལ་གྱི་བཀོད་ཁྱབ་མདོ་ཆེན་ཚུ་དང་གཅིག་ཁར་ཡང་ཕྱད་གནང་ནུག། དེ་སྒང་བློན་ཆེན་གྱིས་འབྲུག་གི་མཐའ་འཁོར་ཉམས་སྲུང་གི་ལས་རིམ་དང་གནམ་གཤིས་འགྱུར་བའི་ཉེན་ཁ་མར་ཕབ་ཀྱི་ལས་འགུལ་ཚུ་ནང་འཕྲོ་མཐུད་དེ་ར་རྒྱབ་སྐྱོར་འབད་མི་ལུ་དགའ་ཚོར་ཡོད་ལུགས་ཚུ་གསུངས་གནང་ནུག། དེ་མ་ཚད་མ་འོངས་པའི་མཉམ་འབྲེལ་དང་གོ་སྐབས་ཚུ་གི་སྐོར་ལས་ཡང་གསུང་གྲོས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཕྱི་འབྲེལ་དང་ཕྱི་ཚོང་བློན་པོ་གིས་ནིའུ་ཡོག་ལུ་སྦེ་དབུལ་ཕོངས་ཀྱི་གནད་དོན་འདི་ཚུ་གུ་ལུ་ཆེ་རིམ་གནས་ཚད་ཀྱི་ཞལ་འཛོམས་ཅིག་ཚོགས་ས་ལུ་གྲུབ་པའི་གནས་སྟངས་ཀྱི་སྐོར་ལས་གསུང་བཤད་གནང་ནུག། ཏེ་བློན་པོ་གིས་ཧེ་མའི་ལོ་ལྔའི་གི་ནང་འཁོད་ལུ་མི་17གྱི་གྲས་ལས་གཅིག་ལུ་དབུལ་ཕོངས་ཀྱི་དཀའ་ངལ་ཕོག་སྟེ་ར་ཡོད་རུང་ད་རེས་མི་བརྒྱད་ཀྱི་གྲས་ལས་གཅིག་ལུ་མར་ཕབ་འབད་མི་འདི་ཚུ་རྩིས་ཏེ་སྦེ་རྒྱལ་ཁབ་ཀྱི་གྲུབ་འབྲས་འདི་ཚུ་གི་སྐོར་ལས་གསུང་བཤད་གནང་ནུག། ད་རུང་བློན་པོ་གིས་གསུངས་མི་ནང་ལུ་ནད་ཡམས་ལུ་བརྟེན་ཏེ་སྦེ་སྟབས་མ་བདེཝ་འདི་ཚུ་ཐོན་ཡོདཔ་ཨིན་རུང་སྤྱི་ལོ་2017ལས་སྤྱི་ལོ་2022ཀྱི་བར་ན་ལུ་དབུལ་ཕོངས་ཀྱི་ཚད་གཞི་དེ་ བརྒྱ་ཆ་6་མ་ལངམ་ཅིག་འབད་ས་ལས་བརྒྱ་ཆ་2་གུ་ལུ་མར་ཕབ་སོང་ཡི་ཟེར་ཨིན་མས། ཏེ་ཞལ་འཛོམས་འདི་གིས་འགོ་ཁྲིདཔ་འདི་ཚུ་ལུ་དབུལ་ཕོངས་མར་ཕབ་འབད་ནི་ནང་ལུ་བརྩོན་ཤུགས་བསྐྱེད་ནི་དང་བརྡ་དོན་སྤྲོད་ལེན་འབད་ནི་དེ་ལས་དང་ལེན་སྲིད་བྱུས་འདི་ཚུ་བརྩམ་ནི་གི་དོན་ལས་དབུལ་ཕོངས་ཀྱི་བརྡ་དོན་འདི་ཚུ་ལག་ལེན་འཐབ་ནི་ནང་ལུ་ཉམས་མྱོང་དང་ཁས་བླངས་འདི་ཚུ་བརྗེ་སོར་འབད་ནི་གི་དོན་ལས་གོ་སྐབས་བྱིནམ་ཨིན་མས། ཏེ་ཕྱི་འབྲེལ་བློན་པོ་གིས་འབྲུག་པའི་གི་ཧོངས་ལས་འཛམ་གླིང་མཉམ་འབྲེལ་པ་འདི་ཚུ་དང་གཅིག་ཁར་མཉམ་འབྲེལ་འབད་དེ་སྦེ་དབུལ་ཕོངས་ཀྱི་ཐབས་ལམ་དང་དེ་བཟུམ་སྦེ་ཡུན་བརྟན་དབུལ་ཕོངས་མར་ཕབ་ཀྱི་ཐབས་བྱུས་འདི་ཚུ་བརྩམ་ནི་གི་ཁས་བླངས་ཡོད་ཟེར་གསུངས་ནུག། Notably, 61.4% of the poor live in rural regions, emphasizing the need for targeted. མི་རློབས་ཉམ་ཆུང་ཚུ་གི་གྲས་ལས་བརྒྱ་ཆ་61་ལྷགཔ་ཅིག་གྲོང་གསེབ་ནང་སྡོད་དོ་ཡོདཔ་ལས་དམིགས་བསལ་གྱི་ཐབས་ལམ་ཚུ་བཏོན་དགོཔ་ཡོད། ཏེ་དབུལ་ཕོངས་ཀྱི་བརྡ་དོན་གྱིས་ལུང་ཕྱོགས་དང་ལོ་ཚད་ཚུ་བརྩིས་ཏེ་གྲུབ་འབྲས་ཚུ་ལྟ་རྟོག་འབད་ཚུགསཔ་མ་ཚད་དགོས་མཁོ་ཡོད་མི་ཚུ་ལུ་སྲིད་བྱུས་ཀྱི་རྒྱབ་སྐྱོར་ཚུ་ཡང་འབད་ཚུགསཔ་ཨིན། མ་གཞི་འབྲུག་རྒྱལ་ཁབ་ཀྱི་དབུལ་ཕོངས་ཀྱི་ཚད་གཞི་ནང་གྲུབ་འབྲས་ལེགས་ཤོམ་སྦེ་ར་བཏོན་ཚུགས་ཏེ་ཡོད་རུང་གནམ་གཤིས་འགྱུར་བ་དང་དཔལ་འབྱོར་གྱི་སྟབས་མ་བདེཝ་ཚུ་ལས་བརྟེན་ཐོ་ཕོག་ནི་གི་ཉེན་ཁ་ཡོད། ཏེ་འབྲུག་གི་དབུ་ཁྲིདཔ་ཚུ་གིས་འོང་འབབ་ལུ་གཞི་བཞག་པའི་ཐབས་ལམ་ཚུ་དགོས་མཁོ་དང་འཁྲིལ་ཏེ་མེདཔ་སྦེ་ངོས་འཛིན་འབད་དེ་ཡོདཔ་ཨིན། ང་བཅས་ཀྱི་སྲིད་བྱུས་གཞི་བཀོད་ནང་ཕན་བདེ་གི་ཚད་གཞི་ཚུ་བཙུགས་ཏེ་ཡོདཔ་ལས་དབུལ་ཕོངས་མར་ཕབ་འབད་ནི་དང་འགན་འཁྲི་འབག་ནི་གི་དོན་ལས་འགོ་ཁྲིདཔ་སྒྲིང་སྒྲིང་དགོཔ་འདི་ཁག་ཆེ་ཤོས་ཅིག་ཨིན། Remains critical to reducing poverty and ensuring accountability. གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་སྦེ་ད་རིས་ལས་རྩི་རང་གི་ལོ་ལྟར་སྨོན་ལམ་ཆེན་མོ་ཐེངས་15པ་འདི་དབུ་བཞུགས་མཛད་གནང་དོ་ཡོདཔ་ཨིན་པས། ཏེ་ཉིནམ་ལྔའི་གི་སྨོན་ལམ་ཆེན་མོ་འདི་ནང་ལུ་རྩི་རང་རྣམ་རྒྱལ་ཆོས་གླིང་རབ་སྡེ་གི་བླམ་གནས་བརྟན་དང་དགེ་སློང་ཞལ་གྲངས་150དེ་ཅིག་དང་གཅིག་ཁར་དད་ཅན་གྱི་མི་སེར་600ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་པས། ཏེ་སྨོན་ལམ་ཆེན་མོ་འདི་གཟའ་ཟླཝ་གི་ཚེ་སྒྲོལ་མའི་གི་ཁྲོམ་དབང་གནང་སྟེ་སྦེ་གྲོལ་གནང་ནི་གི་ལས་རིམ་འདུག། འབྲུག་རྣམ་ཅོ་སྐྱོན་ཅན་ཚོགས་པ་འདི་གཞི་བཙུགས་འབད་ནི་གི་དོན་ལས་རྣ་བའི་དབང་པོ་ལུ་ཐོ་ཕོག་མི་མི་སྡེ་གི་ཁ་ཙ་སྤ་རོ་ལུ་སྦེ་འབྲུག་དབང་པོ་སྐྱོན་ཅན་ཚོགས་སྡེ་དང་གཅིག་ཁར་ལུ་གོ་བརྡ་གི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ཏེ་ཆིངས་ཡིག་འདི་དང་འཁྲིལ་བ་ཅིན་རྣམ་ཅོ་སྐྱོན་ཅན་ཚོགས་པ་འདི་གཞི་བཙུགས་འབད་བའི་གི་ཤུལ་ལུ་འབྲུག་དབང་པོ་སྐྱོན་ཅན་ཚོགས་སྡེ་གི་འོག་ལུ་ལཱ་འབད་དེ་སྦེ་ལག་བརྡ་འདི་ཚུ་ཡར་རྒྱས་བཏང་ནི་དང་གྲོས་ཐག་བཅད་ནི་གི་ལས་རིམ་ནང་ལུ་རྣ་བའི་དབང་པོ་ལུ་ཐོ་ཕོག་མི་འདི་ཚུ་གིས་གྲལ་ཁར་གཏོགས་བཅུག་འོང་ཟེར་ཨིན་མས། ཆིངས་ཡིག་དང་འཁྲིལཝ་ད་འབྲུག་དབང་པོ་སྐྱོན་ཅན་ཚོགས་སྡེ་གིས་རྣ་བའི་དབང་པོ་ལུ་ཐོ་ཕོག་མི་ཚུ་ལུ་དངུལ་འབྲེལ་དང་བདག་སྐྱོང་གི་རྒྱབ་སྐྱོར་འབད་འོང་ཟེར་ཨིནམ་ད་ཆིངས་ཡིག་དེ་ཡང་ལོ་ལྔ་གི་དོན་ལུ་མཚན་རྟགས་བཀོད་ནུག། ཏེ་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གིས་བཤད་མི་ནང་ཐབས་ལམ་དེ་གིས་ཁོང་རའི་མི་སྡེའི་ཕན་བདེ་དེ་ཡར་དྲག་བཏང་ཚུགས་པའི་ཁར་གྲོས་ཐག་བཅད་ནི་གི་ལས་རིམ་ཚུ་ནང་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གིས་ཡང་གྲལ་ཁར་གཏོགས་ཚུགས་ཟེར་ཨིན་མས། དེ་ཡང་ད་རེས་ཚོགས་པ་ཅིག་མེདཔ་ལས་ཁོང་རའི་བསམ་འཆར་ཚུ་གྲོས་ཐག་བཅད་མི་ཚུ་ལུ་ལྷོད་མི་ཚུགས་པས་ཟེར་བཤད་ཅི། Deaf people, they will come together and form organization. རྣ་བའི་དབང་པོ་ལུ་ཐོ་ཕོག་མི་ཚུ་གཅིག་ཁར་འཛོམས་ཏེ་ལཱ་ཚུ་མཉམ་འབྲེལ་སྦེ་འབད་བ་ཅིན་ང་བཅས་ཀྱི་དབང་ཆ་ལུ་ཕན་སྦོམ་སྦེ་ར་ཐོགས། དེ་མ་ཚད་འཛམ་གླིང་རྣམ་ཅོ་སྐྱོན་ཅན་ཚོགས་པ་དང་གཅིག་ཁར་ཡང་འབྲེལ་བ་འཐབ་ནི་གི་ནང་ཡང་ཁེ་ཕན་འབྱུང་འོང་། ཏེ་འཛམ་གླིང་རྣམ་ཅོ་སྐྱོན་ཅན་ཚོགས་པ་འདི་རྣ་བའི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་གཙུག་སྡེ་མཐོ་ཤོས་ཅིག་ཨིན། Various areas where deaf people come around from around the world. ད་རུང་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཅིག་གིས་བཤད་མི་ནང་འཛམ་གླིང་རྣམ་ཅོ་སྐྱོན་ཅན་ཚོགས་པ་དང་གཅིག་ཁར་འབྲེལ་བ་འཐབ་དགོ་པ་ཅིན་དེ་བཟུམ་གྱི་ཚོགས་པ་ཅིག་ངེས་པར་དུ་དགོཔ་འདུག་ཟེར་ཨིན་མས། ཏེ་འཛམ་གླིང་རྣམ་ཅོ་སྐྱོན་ཅན་ཚོགས་པ་དང་འབྲེལ་བ་འཐབ་ཚུགས་པ་ཅིན་ཐོབ་དབང་དང་གོ་བ་བརྡ་སྤྲོད་དེ་ལས་ཞལ་འཛོམས་ཚུ་ནང་ལས་ཕར་གྲལ་ཁར་གཏོགས་ནི་ནང་ཕན་ཐོགས་འོང་ཟེར་བཤད་ཅི། ད་རེས་རྒྱལ་ཁབ་ནང་རྣ་བའི་དབང་པོ་ལུ་ཐོ་ཕོག་མི་གི་སློབ་ཕྲུག་ཚུ་ལུ་ཤེས་ཡོན་བྱིན་མི་གཙུག་སྡེ་གཙོ་བོ་ཅིག་དབང་གསལ་སྤེལ་ཁང་དེ་ཨིན་མས། ཏེ་སྤེལ་ཁང་དེ་གིས་ད་རེས་ཀྱི་བདུན་ཕྲག་འདི་རྒྱལ་སྤྱིའི་རྣམ་ཅོ་སྐྱོན་ཅན་གྱི་བདུན་ཕྲག་སྦེ་བརྩི་སྲུང་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཧཱ་ལུ་སྣུམ་འཁོར་ཅིག་འབབ་རིལ་བའི་རྐྱེན་ངན་ནང་ལུ་སྐྱེས་ལོ་67ལང་མི་ཨམ་སྲུ་ཅིག་ལུ་ཤི་རྐྱེན་བྱུང་ནུག། ཏེ་རྐྱེན་ངན་དེ་གཟའ་མིག་དམར་གྱི་ཚེ་བྱུང་ཡོདཔ་ཨིན་པས། རྐྱེན་ངན་དེ་བྱུང་བའི་གི་སྐབས་ལུ་སྣུམ་འཁོར་དེ་ནང་ལུ་ནང་མི་བཟའ་ཚང་ལྔ་སྡོད་ཡོདཔ་ད་ཁོང་ཆ་ཁྱབ་ཡང་གཏེར་སྒོ་ལ་ལུ་བཟའ་བཅུམ་ཟ་བའི་གི་ཤུལ་ལུ་ཧཱ་ཁ་ཐུག་ལུ་འགྱོ་བའི་བསྒང་ཨིན་པས། ཏེ་གཞན་མི་འགྲུལ་པ་གཉིས་ལུ་རྨ་སྐྱོན་དུམ་གྲ་རེ་བྱུང་ཡོདཔ་ཨིན་རུང་གཞན་མི་གཉིས་ག་ནི་ཡང་མ་འབད་བར་ཡོདཔ་ལས་ཁོང་ཆ་ཁྱབ་སྨན་ཁང་ནང་ལས་ལོག་བཏང་ནུག། ཏེ་ད་རེས་ཁྲིམས་སྲུང་འགག་པ་གིས་ཞིབ་དཔྱད་དེ་ཚུ་འབད་བའི་བསྒང་ར་ཡོདཔ་ད་སྣུམ་འཁོར་ཐུག་རྐྱེན་དེ་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་གི་ཐད་ཁར་ལུ་ཤེས་མ་ཚུགསཔ་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་བཀོད་མི་ནང་ལུ་ད་རེས་ནངས་པ་སྣུམ་འཁོར་དེ་ཚུ་ཚོང་བསྒྲགས་འབད་ནི་གི་དོན་ལས་ལག་ལེན་འཐབ་མི་དེ་ཡར་སེང་འགྱོ་དོ་ཡོདཔ་ཨིན་པས། ཨིན་རུང་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2021ཅན་མ་དང་འཁྲིལཝ་ད་སྣུམ་འཁོར་དེ་ཚུ་གུ་ལུ་རས་བྱང་དང་སྦྱང་ཤོག་གི་རིགས་ག་ནི་ཡང་སྦྱང་མ་ཆོགཔ་སྦེ་བཀོད་དེ་ཡོདཔ་ཨིན་པས། ཏེ་ལམ་ལུགས་འདི་ཚུ་གི་སྐོར་ལས་གོ་བརྡ་སྤེལ་ནི་དང་ལམ་ལུགས་འདི་ལེགས་ཤོམ་སྦེ་ལག་ལེན་འཐབ་ནི་གི་དོན་ལུ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཁྲིམས་སྲུང་སྣུམ་འཁོར་བརྡ་སྟོན་ཆ་འོག་དང་གཅིག་ཁར་ལུ་མཉམ་འབྲེལ་འབད་དེ་ད་རེས་ཐིམ་ཕུག་ལུ་སྣུམ་འཁོར་འདི་ཚུ་ཞིབ་དཔྱད་འབད་ཡོདཔ་ཨིན་པས། ཏེ་ད་ལས་ཕར་ཁྲིམས་སྲུང་སྣུམ་འཁོར་བརྡ་སྟོན་གྱིས་བདུན་ཕྲག་ཨ་རྟག་ར་སྣུམ་འཁོར་འདི་ཚུ་ཞིབ་དཔྱད་འབད་ཞིནམ་ལས་ལམ་ལུགས་ལུ་མ་གནས་མི་འདི་ཚུ་ལུ་ཉེས་བྱ་བཀལ་ནི་ཨིན་མས། ལམ་འགྲུལ་ཉེན་སྲུང་དང་སྐྱེལ་འདྲེན་གྱི་སྒྲིག་གཞི་2021ཅན་མའི་དོན་ཚན་423དང་འཁྲིལཝ་ད་སྣུམ་འཁོར་གུ་བྱ་ཤོ་དང་རས་བྱང་ཚུ་བྱ་མི་ཆོག་ཟེར་བཀོད་དེ་ཡོདཔ་ད་དེ་ཚུ་འབད་ནི་གི་དོན་ལུ་དབང་འཛིན་ལས་གནང་བ་ལེན་དགོ་ཟེར་ཨིན་མས། ཏེ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་འཁྲིལཝ་ད་སྣུམ་འཁོར་གྱི་ཤེལ་དང་སྒོ་ཅུང་དེ་ལས་མེ་ལོང་ཚུ་གུ་བྱ་ཤོ་དང་རས་བྱང་ཚུ་བྱ་མི་དེ་གིས་དེད་གཡོགཔ་ཚུ་ཡང་སྣུམ་འཁོར་གཞན་དང་ལམ་འགྱོ་མི་དེ་ལས་ལམ་གྱི་བརྡ་སྟོན་ཚུ་ལེགས་ཤོམ་སྦེ་མཐོང་མ་ཚུགས་པར་ཐུག་རྐྱེན་འབྱུང་ནིའི་ཉེན་ཁ་སྦོམ་འདུག་ཟེར་ཨིན་མས། ཁ་ཙ་སྣུམ་འཁོར་ཞིབ་དཔྱད་འབད་དེ་ལམ་ལུགས་དང་མ་བསྟུན་པའི་བྱ་ཤོ་བྱ་ཡོད་མི་སྣུམ་འཁོར་གྱི་ཇོ་བདག་དག་པ་ཅིག་ལུ་ཉེས་བྱ་ཡང་བཀལ་ཡོདཔ་ཨིན་མས། ལམ་ལུགས་འདི་ལུ་མི་ཚུ་གིས་བསམ་འཆར་འདྲཝ་མ་འདྲཝ་སྦེ་བཤད་ནི་འདུག། ཏེ་ཨ་ནི་སི་ཊི་ཀར་བྱ་ཆོགཔ་དང་མ་ཆོགཔ་གི་སྐོར་ལས་འདི་ཏེ་རོགས་ད་འདི་ལམ་ལུགས་ཧེ་མ་ལས་བཟོ་སྟེ་འདུག་ལགས། ང་བཅས་ཧོངས་ཐོག་ལས་འདི་ཏེ་མ་བཏུབ་ག་ནི་མིན་འདུག་ལགས། དེ་རོགས་ཏེ་ད་གཞུང་གིས་བཟོ་བཟོ་གི་ལམ་ལུགས་ཨིན་མས། ད་འདི་ལུ་འདི་ང་བཅས་ལུ་ཕན་པ་མ་བཏུབ། ཏེ་ད་གནམ་མེད་ས་མེད་གནོད་པ་ཅིག་འདི་ང་ར་གིས་མི་མཐོང་མས་ཟེར་ཞུ་དོ་ལགས། ད་ཨ་ནི་ཤེལ་གུ་གནགཔོ་བྱ་མི་འདི་ད་ཉིམ་ཕོགཔ་ད་ལུ་ཏེ་ཁོ་ཨ་ནི་གླ་འཁོར་གྱི་ད་ཨ་ནི་མི་འདི་ཚུ་འགྱོཝ་ད་ལུ་ཏེ་ཨ་ནཱ་ལུ་གནམ་མེད་ས་མེད་ཁོ་ཚུ་ལུ་ཁེ་ཕན་ཡོད་ཟེར་ཞུ་དོ་ལགས། ཉིམ་གིས་མ་ཚ་བར། ཏེ་དེ་སྐབས་འདི་སི་པེ་ཤལ་ཧའི་ཝེ་ཅེ་ཀིང་ནང་ལུ་ཧའི་ཝེ་ཅེ་ཀིང་གིས་ཨ་ནི་སྤོག་བཏང་དགོ་ཟེར་འབད་བ་ཅིན་འདི་སྤོག་བཏང་དགོ་ལགས། ཏེ་སྤོག་ཡང་བཏང་དགོ། དེ་ལས་ཕའིན་ཡང་བཏབ་དགོ། ཨ་ནི་འབད་ནི་དེ་གིས་ང་ར་གི་བསམ་འཆར་ལས་འབད་བ་ཅིན་འདི་ཏེ་ག་རི་གུ་ཀམ་པ་ནི་ལས་ག་དེམ་ཅིག་ཡོད། ཏེ་ཨ་ནེམ་ཅིག་ནང་ར་ལག་ལེན་འཐབ་པ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར། སྣུམ་འཁོར་ཞིབ་དཔྱད་འབད་མི་ཚུ་གིས་སྣུམ་འཁོར་གྱི་བཟོ་རྣམ་མ་འདྲཝ་བཟོ་ཡོད་མི་དང་བསྒྱུར་བཅོས་འབད་མ་འབད་ཚུ་ཡང་བལྟ་དོ་ཡོདཔ་ཨིན་མས། དེ་ཚུ་ཡང་བྲེཀ་དང་དུ་པ་འཐེན་ས་ཚུ་བསྒྱུར་བཅོས་འབད་མི་དང་མེ་མ་འདྲཝ་བཙུགས་མི་ཚུ་ཨིན་མས། ད་རུང་དབང་འཛིན་འདི་གིས་ལམ་བདའ་སྟེ་སྣུམ་འཁོར་ཚུ་སྣུམ་འཁོར་བཞག་མ་ཆོག་པའི་ས་གནས་ནང་སྒུག་མི་དང་བཞག་མི་ཚུ་ཞིབ་དཔྱད་འབད་ནུག། ལས་རིམ་འདི་གིས་ཉེན་སྲུང་ཡར་དྲག་བཏང་ནི་དང་སྣུམ་འཁོར་བཙག་མ་ཚུགས་པའི་དཀའ་ངལ་སེལ་ནི་དེ་ལས་སྣུམ་འཁོར་ཚུ་ཐོགས་ཆགས་མེད་པར་སྐྱེལ་འདྲེན་འཐབ་ནི་ལུ་ཕན་ཐོགས་པའི་རེ་བ་འདུག། ཏེ་དེ་བཟུམ་མའི་ལས་རིམ་འདི་མགྱོགས་པ་ར་རྒྱལ་ཁབ་ནང་འཁོད་ལུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྩི་རང་ལུ་རྩི་རང་སྟོད་རྒེད་འོག་བདག་སྐྱོང་གིས་སྦེ་རྩི་རང་སྟོད་དང་གྲམ་ཕུག་གི་གཞུང་ལམ་བདའ་སྟེ་སྦེ་ཚོད་བསྲེ་བཙོང་སའི་གི་མཐུན་རྐྱེན་ཅིག་རྐྱབ་དོ་ཡོདཔ་ལས་ས་གནས་དེ་ཁར་གྱི་མི་སེར་འདི་ཚུ་སེམས་དགའ་སྟེ་སྦེ་འདུག། ཏེ་མཐུན་རྐྱེན་དེ་ཟླཝ་གཅིག་གི་ནང་འཁོད་ལུ་རྐྱབ་ཚར་བའི་གི་རེ་བ་བསྐྱེད་དོ་ཡོདཔ་ཨིན་མས། ཏེ་སྤྱི་ལོ་2022ལས་འགོ་བཙུགས་ཏེ་སྦེ་སོ་ནམ་པ་འདི་ཚུ་གིས་ཁོང་རའི་སོ་ནམ་གྱི་མཐུན་རྐྱེན་འདི་ཚུ་རྒེད་འོག་གི་སྣུམ་འཁོར་བཞག་ས་གི་ས་གོ་ནང་ལས་སྦེ་བཙོང་དགོཔ་ཐོན་ཏེ་སྦེ་འདུག། ཏེ་ཐབས་ལམ་འདི་ལུ་བརྟེན་ཏེ་སྦེ་མི་སེར་འདི་ཚུ་གིས་མཐུན་རྐྱེན་བཙོང་ནི་གི་དོན་ལས་ཀི་ལོ་མི་ཊར་23དེ་ཅིག་གི་ས་ཁར་གྲམ་ཕུག་ལུ་འགྱོ་དགོཔ་མི་ཐོན་ནི་ཨིནམ་ལས་ཕན་ཐོགས་སྦོམ་སྦེ་ར་བྱུང་ནི་ཨིན་མས། ཨིན་རུང་ཏེ་ས་གོ་འདི་ནང་ལུ་མཐུན་རྐྱེན་ལེགས་ཤོམ་ཅིག་མེད་མི་ལུ་བརྟེན་ཏེ་སྦེ་ཉིནམ་དང་ཆརཔ་གི་ནང་ལུ་སྟབས་མ་བདེཝ་སྦོམ་སྦེ་ར་ཐོན་དོ་ཡོདཔ་ཨིན་པས། ཚོད་བསྲེ་གི་ལཱ་རྒྱ་ཆུང་ཀུ་སྦེ་འབད་མི་སོ་ནམ་པ་མང་ཤོས་ཅིག་ར་ཚོད་བསྲེ་ཚུ་རྒེད་འོག་གི་སྣུམ་འཁོར་བཞག་ས་གི་ས་གོ་ནང་ལས་སྦེ་བཙོང་དོ་ཡོདཔ་ཨིན་མས། ཁོང་གི་མཐུན་རྐྱེན་ཉོ་མི་ཚུ་ཡང་ཞི་གཡོགཔ་དང་རྒེད་འོག་གི་འགོ་དཔོན་དེ་ལས་སྨན་ཁང་གི་ལས་བྱེདཔ་ཚུ་འོངམ་ཨིན་མས། ཏེ་ཚོད་བསྲེ་བཙོང་སའི་ས་གོ་30དེ་ཅིག་ཡོད་མི་མཐུན་རྐྱེན་འདི་རྐྱབ་ཚར་ནི་གུ་ལྷོད་དེ་ཡོདཔ་ལས་སོ་ནམ་པ་ཚུ་གིས་ཁོང་རའི་མཐུན་རྐྱེན་ཚུ་སྟབས་བདེ་ཏོག་ཏོ་སྦེ་བཙོང་ཚུགས་ནི་ཨིན་མས། ནཱ་ལུ་འདི་ཆརཔ་གི་ལེན་པ་ཏེ་སབ་ཇི་འདི་ཚུ་ཡང་ག་ར་མེདཔ་བྱུང་མས་ལགས། ཏེ་ཡར་འབད་བ་ཅིན་ཏེ་ཨ་ནི་ཁྱིམ་ཐོག་འདི་ཚུ་ཡང་ལེགས་ཤོམ་སྦེ་བཀབ་སྦེ་བདེ་ཏོག་ཏོ་བཟོ་ཅི་ནུག། ཏེ་སྟབས་བདེ་བདེ་འོང་དེ་ནི་ཏེ། སྟབས་བདེ་ཨ་ཙི་ཡར་བདེ་ནི་མས་ལགས། དེ་འབདཝ་ད་ང་བཅས་འདི་མར་ལས་འབད་ནི་འདི་ཨ་ཙི་ལམ་ཐག་རིང་ནི་མས་ལགས། ལམ་ཐག་ཨ་ཙི་ཐག་རིང་ནི་མས་ལགས། ད་ནཱ་ཅིག་མར་ལས་འགྱོ་བ་ལས་ར་འབག་བ་ཧ་སག་ར་འོང་དགོ་ལགས། ད་རེས་ཀྱི་ས་གོ་གིས་ཡང་ང་བཅས་ལུ་ཕན་སྦོམ་སྦེ་ཐོགས་ཅི། ཨིན་རུང་གནམ་མ་བཟང་པའི་སྐབས་སྟབས་མ་བདེཝ་ཐོནམ་མས། ཏེ་ས་གོ་གསརཔ་ནང་མཐུན་རྐྱེན་ལེགས་ཤོམ་འོང་ནི་ཨིནམ་ལས་ཕན་སྦོམ་སྦེ་ར་ཐོགས་ནི་མས། རྒེད་འོག་བདག་སྐྱོང་གིས་མཐུན་རྐྱེན་འདི་རྐྱབ་ནི་གི་དོན་ལས་འགྲོ་སོང་དངུལ་ཀྲམ་འབུམ་ཕྱེད་དང་བརྒྱད་བཏང་དོ་ཡོདཔ་ཨིན་མས། ཏེ་རྩི་རང་འདི་བསིལ་དྲོད་དང་ལྡན་པའི་ས་གོ་ནང་ཆགས་ཏེ་ཡོདཔ་ལས་སོ་ནམ་པ་ཚུ་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་མ་འདྲཝ་ཚུ་བཙུགས་ཚུགས་དོ་ཡོདཔ་ཨིན་མས། ད་རུང་སོ་ནམ་པ་ཚུ་གིས་བཤད་མི་ནང་དེ་བཟུམ་གྱི་མཐུན་རྐྱེན་ཚུ་ལས་བརྟེན་རྒེད་འོག་འདི་ནང་ཚོང་ལམ་གྱི་གནས་སྟངས་ཡང་ཡར་དྲག་བཏང་ཚུགས་ནི་མས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་བསིལ་འཇམ་བཙོང་ནི་འདི་ཡུན་བརྟན་གྱི་འོང་འབབ་བཟོ་ས་གི་གཞི་ཅིག་ལུ་འགྱུར་དོ་ཡོདཔ་ཨིན་པས། ཏེ་པདྨ་དགའ་ཚལ་རྫོང་ཁག་བཟོ་སྦེལ་རྒེད་འོག་ནང་ལས་མི་གཅིག་གིས་བསིལ་འཇམ་གསོ་སྐྱོང་འབད་མི་དང་བསྟུན་ཏེ་སྦེ་སྦྱང་གི་ཚོང་ལཱ་འདི་ལེགས་ཤོམ་འགྱོ་དོ་ཡོདཔ་ད་ཏེ་ཁོ་ར་རྫོང་ཁག་འདི་ནང་ལུ་བསིལ་འཇམ་བཙོང་ནི་གི་ལཱ་འབད་མི་དང་པ་ཅིག་ཨིན་མས། སྤང་ཐང་དར་ཟ་ལས་སྐྱེས་ལོ་41ལང་མི་བློ་བཟང་འཕྲིན་ལས་ཀྱིས་ ཞིང་དང་ལྡུམ་ར་ཚུ་ནང་ཡོད་པའི་སྦྱང་ཚང་ཚུ་ཡང་རྫོང་ཁ་སྒོ་ནོར་ལས་ཚན་གྱིས་བྱིན་བྱིནམ་ཨིན་མས། ད་རེས་སྦྱང་ཐེངས་དང་པ་བཏོན་ནིའི་དོན་ལུ་གྲ་སྒྲིག་འབད་བའི་བསྒང་ཨིན་མས། ཏེ་ང་རའི་གི་སྦྱོང་བརྡར་འདི་ནང་ལུ་བཅའ་མར་གཏོགས་འབད་འབདཝ་ད་ལུ་སིབ་འཇམ་གསོ་སྟེ་གི་སྦེ་ཏེ་ང་བཅས་རའི་གུ་ལུ་མི་སྡེ་ལུ་ཁེ་ཕན་འདི་ག་དེ་སྦེ་འོང་ག་ཏེ་ཁོ་ར་གིས་མ་བཏུབ་བཏུབ་སྦེ་གོ་བ་བརྡ་སྤྲོད་ལས་རིམ་ནང་ལུ་ཏེ་སྦྱོང་བརྡར་གྱི་ལས་རིམ་འདི་ནང་ལུ་དེ་སྦེ་གནང་འབདཝ་ད་ལུ་ང་རའི་གི་སིབ་འཇམ་གསོ་ནི་གི་དང་འདོད་དང་སྤྲོ་བ་འདི་སྦོམ་སྦེ་ར་གནམ་ལོ་2019ལས་འགོ་བཙུགས་ཅི་ཟེར་ཞུ་ནི་ལགས། བློ་བཟང་གིས་སྦྱང་ཚང་ཚུ་ཁ་ཕྱེ་ཞིནམ་ལས་སྦྱང་བཏོན་རན་མ་རན་བལྟཝ་ཨིན་མས། ཏེ་སྦྱང་ཚང་ཚུ་ནང་ལུ་སྦྱང་ལྟེམ་ལྟེ་སྦེ་མཐོང་བའི་ཤུལ་ལུ་ཁོ་གིས་དུ་པ་བཏང་སྟེ་སྦྱངམ་ཚུ་བདའ་བཏང་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་ཁོ་གིས་སྦྱངམ་གི་དུང་བཅའ་འོང་མནོ་འདྲོག་དོ་ཡོད་རུང་ད་རེས་ལག་ཆ་འཚོལ་ཏེ་ཡོདཔ་ཨིན་མས། ལཱ་འདི་འབདཝ་ད་སྟབས་མ་བདེཝ་ཐོན་དོ་ཡོད་རུང་ཁོ་གིས་སྤྲོ་བའི་ངང་ལས་འབད་དོ་ཡོདཔ་ལས་ཁོ་རའི་ལཱ་ལུ་བལྟ་སྟེ་ངལ་རངས་ཏེ་འདུག། ད་ང་བཅས་ནཱ་ཨིནམ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཉེ་འདབས་ལུ་ཆགས་ཡོད་མི་གི་ད་སིབ་འཇམ་ཅིག་འབདཝ་ལས་བརྟེན་ཏེ་གིས་སྦེ་སིབ་འཇམ་གསོ་སྐྱོང་འབད་འབདཝ་ད་ལུ་ཏེ་དཀའ་ངལ་འདི་མི་འབྱུང་ཟེར་དེ་སྦེ་གསུངས་འབདཝ་ད་ལུ་ང་བཅས་ར་གིས་དེ་ནང་ལུ་འགོ་བཙུགས་ཞིནམ་ལས་ད་སིབ་འཇམ་གསོ་སྐྱོང་འབདཝ་ད་ལུ་ཏེ་དཀའ་ངལ་འདི་ད་མ་ཐོན་པར་ང་བཅས་ར་གི་སྤྲོ་བ་འདི་ཧེང་སྐལ་ར་ད་ཐོན་པས་ཟེར་ཞུ་ནི་ལགས། བློ་བཟང་གིས་སྦྱང་མའི་ཁུ་ཤོ་ཚུ་ཁྱིམ་ནང་འབག་སྟེ་སྦྱང་བཏོནམ་ཨིན་མས། དེ་ལས་སྦྱང་བཏོན་ཚར་བའི་ཤུལ་ལུ་ཁོ་གིས་ཁུ་ཤོ་ཚུ་ལོག་སྟེ་སྦྱང་ཚང་ནང་བཙུགས་ཏེ་ད་རུང་སྦྱང་བསག་བཅུགཔ་ཨིན་མས། ཏེ་ཁོ་གིས་སྦྱངམ་གསོ་ནི་གི་ལཱ་འདི་འགོ་བཙུགས་པའི་ཤུལ་མ་ཁོ་རའི་མི་ཚེའི་གནས་སྟངས་ལེགས་ཤོམ་སོང་ཡོདཔ་སྦེ་བཤད་ཅི། ད་རོགས་ལས་རེ་མ་དགོཔ་ཅིག་སྦེ་ད་རང་མགོ་རང་འདྲོངས་སྡོད་ཚུགས་མི་འདི་ད་སིབ་འཇམ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ཚོང་འབྲེལ་གྱི་ཐད་ཁར་ལྷོདཔ་ད་འདི་ད་དཀའ་ངལ་མིན་འདུག་ཟེར་ཞུ་ནི་ལགས། ད་ཧེང་སྐལ་ར་རང་གིས་ལང་མ་ལང་པའི་གི་དཀའ་ངལ་མ་གཏོགས་ད་བཙོང་མ་ཚུགས་པའི་དཀའ་ངལ་འདི་ད་ལྟོ་ཚུན་ཚོད་ལོ་ངོ་ལྔ་ལྷག་ཙམ་འགྱོཝ་ད་ལུ་དཀའ་ངལ་འདི་ཏེ་མ་དང་པོ་ལས་ར་མ་ཐོན་ཟེར་ཞུ་ནི་ལགས། བློ་བཟང་གིས་ཁ་ཤ་ཧིང་སངས་ས་ཅིག་གིས་སྦེ་སྦྱང་བཏོནམ་ཨིནམ་ད་ཁོ་གིས་སླབ་མི་ནང་མགྱོགས་པ་ར་སྦྱང་བཏོན་ནིའི་འཕྲུལ་ཆས་ཅིག་བཟོ་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་བློ་བཟང་ལུ་སྦྱང་ཚང་17ཡོདཔ་ད་ད་རེས་ཁོ་གིས་སྦྱང་དམ་ཅིག་གང་ལུ་དངུལ་ཀྲམ་300དང་350གི་བར་ན་སྦེ་བཙོང་དོ་ཡོདཔ་ལས་ལོ་རེ་ལུ་འོང་འབབ་དངུལ་ཀྲམ་འབུམ་ལྷགཔ་རེ་བཟོ་ཚུགས་དོ་ཡོདཔ་སྦེ་བཤད་ཅི། ཁོ་གི་ལཱ་ལེགས་ཤོམ་འགྱོ་དོ་ཡོད་མི་འདི་གིས་རྒེད་འོག་འདི་ནང་གི་མི་སེར་སོ་སོ་ཚུ་ཡང་སྦྱངམ་གསོ་ནི་གི་ལཱ་ལུ་དག་སྣང་བསྐྱེད་བཅུགཔ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལྷོ་ཡི་གཞས་རྐང་རྩེད་ཚོགས་པའི་གི་སྐྱེས་ལོ་17མན་ཆད་ཀྱི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་དང་བལ་པོ་གི་བར་ན་ལུ་རྩེད་འགྲན་འབད་ཡོདཔ་ཨིན། ཏེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་རྩེད་འགྲན་འབད་བའི་གི་སྐབས་ལུ་བལ་པོ་གི་སྡེ་ཚན་གྱིས་གོལ་གཉིས་བཙུགས་ཡོདཔ་ཨིན་རུང་འབྲུག་པའི་སྡེ་ཚན་གྱིས་གོལ་གཅིག་ལས་བརྒལ་བཙུགས་མ་ཚུགསཔ་ཨིན་མས། ཏེ་འགྲན་བསྡུར་གྱི་སྡེ་ཚན་ཀ་པའི་གི་ནང་ལས་རྒྱ་གར་དང་བང་ལ་དེཤ་གིས་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་དེ་ཡོདཔ་ད་སྡེ་ཚན་ཁ་པའི་གི་ནང་ལས་པ་ཀི་སི་ཐན་དང་བལ་པོ་སྡེ་ཚན་གྱིས་སྦེ་ལྷོད་ནུག། ཏེ་མཐའ་དཔྱད་འགྲན་བསྡུར་འོག་མའི་གི་རྩེད་འགྲན་གཉིས་ཆ་ར་གཟའ་ཉིམ་གི་ཚེ་འགོ་འདྲེན་འཐབ་ནི་ཨིནམ་ད་མཐའ་དཔྱད་འགྲན་བསྡུར་དེ་གཟའ་མིག་དམར་གྱི་ཚེ་འགོ་འདྲེན་འཐབ་ནི་གི་ལས་རིམ་འདུག། ཝིཊ་ནམ་ལུ་སྦེ་འགོ་འདྲེན་འཐབ་པའི་བསྒང་ལྷོད་མི་སྐྱེས་ལོ་21མན་ཆད་ཀྱི་AFC གོ་སྐབས་རྩེད་འགྲན་ནང་ལུ་ད་རེས་འབྲུག་དང་སི་རི་ཡ་གི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡི། ཏེ་དེ་སྒང་སི་རི་ཡ་གི་སྡེ་ཚན་གྱིས་སྦེ་གོལ་གཅིག་བཙུགས་ཏེ་སྦེ་རྒྱལ་ཡོདཔ་ཨིན་མས། ཏེ་འབྲུག་པའི་སྡེ་ཚན་དེ་ཝིཊ་ནམ་དང་སི་རི་ཡ་དེ་ལས་བང་ལ་དེཤ་དང་གུ་ཨམ་སྡེ་ཚན་དང་གཅིག་ཁར་ལུ་སྡེ་ཚན་ཀ་པའི་གི་ནང་ལུ་ཚུད་ནུག། ཏེ་དེ་དང་གཅིག་ཁར་ལུ་འབྲུག་པའི་སྡེ་ཚན་གྱི་ཤུལ་མའི་གི་རྩེད་འགྲན་དེ་གཟའ་ཟླཝ་གི་ཚེ་བང་ལ་དེཤ་གི་སྡེ་ཚན་དང་གཅིག་ཁར་ལུ་རྩེད་ནི་གི་ལས་རིམ་འདུག། ཏེ་ད་རེས་ཀྱི་རྩེད་འགྲན་ནང་ལུ་རྐང་རྩེད་སྡེ་ཚན་45དེ་ཅིག་ལྷོད་མི་དེ་ཚུ་སྡེ་ཚན་10ལུ་བགོ་བཤའ་རྐྱབ་སྟེ་སྦེ་རྩེད་འགྲན་འབད་དོ་ཡོདཔ་ཨིན་པས། ཏེ་སྡེ་ཚན་ཁག་དེ་ཚུ་ནང་ལས་རྒྱལ་ཁ་ཐོབ་མི་སྡེ་ཚན་དང་ཨང་གཉིས་པ་ཐོན་མི་དེ་ཚུ་གི་གྲས་ལས་སྡེ་ཚན་དྲག་ཤོས་ལྔ་གིས་སྦེ་སང་ཕོད་སྤྱི་ཟླ་2པའི་གི་སྤྱི་ཚེས་6ལས་23ཚུན་ལུ་འགོ་འདྲེན་འཐབ་ནི་སྦེ་ལྷོད་མི་མཐའ་དཔྱད་ཀྱི་རྩེད་འགྲན་ནང་ལུ་ལྷོད་ནི་ཨིན་མས། BOB Bhutan Premier League གི་རྐང་རྩེད་འགྲན་བསྡུར་ནང་ལུ་ད་རེས་བསམ་རྩེ་ལུ་སྦེ་བསམ་རྩེ་FC དང་བསྟན་སྲུང་FCགཉིས་ཀྱི་བར་ན་ལུ་རྩེད་ཡོདཔ་ཨིན། ཏེ་དེ་སྒང་བསམ་རྩེ་FCགིས་གོལ་བཞི་བཙུགས་ཏེ་སྦེ་རྒྱལ་ཡོདཔ་ད་བསྟན་སྲུང་FCགིས་གོལ་གཅིག་ལས་བརྒལ་བཙུགས་མ་ཚུགསཔ་ཨིན་མས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་སྦེ་འཛམ་གླིང་གི་དབུ་ཁྲིདཔ་དེ་ཚུ་ལུ་སྤྱི་ལོ་2030ལས་འཛམ་གླིང་གི་ས་གཞི་དང་རྒྱ་མཚོ་བརྒྱ་ཆ་30དེ་ཅིག་ཉམས་སྲུང་འབད་ནི་གི་དམིགས་ཡུལ་སྒྲུབ་ཐབས་ལུ་མཉམ་འབྲེལ་འབད་དགོ་པའི་གི་ཞུ་བ་འབད་ནུག། རྣ་བའི་དབང་པོ་ལུ་ཐོ་ཕོག་མི་མི་སྡེ་གི་གྲོས་ཐག་བཅད་ནི་གི་ལས་རིམ་ནང་ལུ་རྣ་བའི་དབང་པོ་ལུ་ཐོ་ཕོག་མི་དེ་ཚུ་གིས་གྲལ་ཁར་གཏོགས་ཚུགས་ནི་གི་དོན་ལས་འབྲུག་རྣམ་ཅོ་སྐྱོན་ཅན་ཚོགས་པ་ཟེར་མི་ཅིག་གཞི་བཙུགས་འབད་ནི་ཨིན་མས། ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་སྐྱེས་ལོ་17་མན་ཆད་ཀྱི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་འདི་བལ་པོ་ལས་ཕམ་ཡོདཔ་ལས་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ལེན་མི་ཚུགས་ནི་ཨིན་མས། གནས་ཚུལ་རྒྱས་ཤིང་རྒྱསཔ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ཁག་འདི་ཚུ་ནང་ལུ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་འདི་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། འདི་ལུ་གཞི་བཞག་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་འདི་དང་གཅིག་ཁར་ལུ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8་པའི་གི་24་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསར་བསྐོ་འབད་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་དང་སྡོད་གནས་སྤོ་ནི་ལེགས་པའི་རྟེན་འབྲེལ་འབད་ནི་དང་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉི་མ་ཆུ་ཚོད་2་དང་སྐར་མ་37་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་8་པའི་གི་25་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་སྦྱིན་སྲེག་ཕུལ་ནི་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་དར་འཕྱར་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གཉེན་གྱི་རྟེན་འབྲེལ་བརྩི་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཉི་མ་ཆུ་ཚོད་2་དང་སྐར་མ་1་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་ཁང་འདི་ནང་ལས་ཕྱི་རུ་གི་ཏེ་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་བཀོདཔ་ཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་རྒྱལ་གཞུང་འབྲུག་གི་འགག་སྡེ་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་10་པའི་སྤྱི་ཚེས་9་ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322347་དང་336726་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་15་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000་ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བཀྲ་ཤིས་མཁའ་འགྲུལ་གྱིས་སྤྱི་ཟླ་9་པའི་སྤྱི་ཚེས་27་ལུ་འཛམ་གླིང་ལྟ་བཤལ་གྱི་ཉིནམ་དང་འབྲེལ་ལྕང་སྙིང་གླིང་ག་ནང་ལུ་སྦེ་བརྩི་སྲུང་ཞུ་ནི་ཨིནམ་ད་དེ་གི་སྐབས་ལུ་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་གི་དོན་ལུ་གནམ་གྲུའི་ཤོག་འཛིན་གྱི་འཐུས་མར་ཕབ་སྦེ་ཕུལ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་མས། ཉིནམ་འདི་ཁར་རྒས་ཤོས་ཚུ་གི་དོན་ལུ་གནམ་གྲུའི་ཤོག་འཛིན་གྱི་འཐུས་བརྒྱ་ཆ་50་མར་ཕབ་དང་གཞན་མི་ཚུ་གི་དོན་ལུ་བརྒྱ་ཆ་30་མར་ཕབ་སྦེ་ཕུལ་ནི་ཟེར་མས། དེ་མ་ཚད་ཉིནམ་འདི་གི་ཤུལ་ལས་འཐུས་ཚུ་རྒས་ཤོས་ཚུ་གི་དོན་ལུ་འབད་བ་ཅིན་བརྒྱ་ཆ་30་དང་གཞན་མི་ཚུ་གི་དོན་ལུ་བརྒྱ་ཆ་20་མར་ཕབ་སྦེ་ཕུལ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9་དང་སྐར་མ་30་ལས་ཉི་མ་ཆུ་ཚོད་1་དང་སྐར་མ་30་ཚུན་ལྕང་སྙིང་གླིང་ག་ནང་ལུ་བྱོན་ཏེ་བཀྲ་ཤིས་མཁའ་འགྲུལ་དང་གཅིག་ཁར་འཕུར་འགྲུལ་འབད་ནིའི་གོ་སྐབས་ལེན་གནང་ཟེར་མས། ག་དེམ་ཅིག་སྦེ་ཉིནམ་འདི་ཁར་བཅའ་མར་གཏོགས་མ་ཚུགས་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་སི་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་མའི་RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་སྤྱི་ལོ་2024ལོའི་ཊི་བེཊ་དུས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། དུས་སྟོན་ལས་རིམ་འདི་ནང་ལུ་ཊི་བེཊ་སློབ་ཚན་ཚུ་གི་སྐོར་ལས་ཤེས་ཚུགས་ནི་དང་ཊི་བེཊ་སྤེལ་ཁང་ཚུ་གིས་ཐད་ཀར་དུ་འཛུལ་ཞུགས་ཀྱི་གོ་སྐབས་བྱིན་ནི་དེ་ལས་ལཱ་གཡོག་འཚོལ་མི་ཐོ་བཀོད་འབད་དེ་གཡོག་དང་འབྲེལ་བའི་སྐོར་བརྡ་དོན་དང་རྒྱབ་སྐྱོར་ཚུ་ཐོབ་ཚུགས་ཟེར་མས། དེ་ཡང་YDF སྤྱི་དོན་ཁང་ནང་ལུ་སྦེ་སྤྱི་ཟླ་9པའི་སྤྱི་ཚེས་28དང་29ལུ་སྤྱི་ཟླ་10པའི་སྤྱི་ཚེས་2ལུ་བསམ་རྩེ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་གཞལམ་སྒང་སློབ་གྲྭ་ཆུང་བའི་སྤྱི་དོན་ཁང་ནང་ལུ་སྤྱི་ཟླ་10པའི་སྤྱི་ཚེས་5དང་དེ་ལས་སྤྱི་ཟླ་10པའི་སྤྱི་ཚེས་8ལུ་མོང་སྒར་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་77326142དང་17854522དེ་ལས་17564000 གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་བཞེས་ཏེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་3གྱི་རིང་ལུ་ཌེ་ཊ་ཝོ་ལིའུམ་ཇི་བི་30དང་ཊོག་ཊའིམ་300དེ་ལས་SMS་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དབང་འདུས་ཆུ་བོ་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་ཡབ་མེས་སྲས་གསུམ་སྐུ་འཁོར་ལྷན་རྒྱས་དང་སྐྱབས་རྗེ་རིན་པོ་ཆེ་དབུ་གཙོས་པའི་བསྟན་འཛིན་གྱི་སྐྱེས་བུ་རྣམས་སྐུ་ཚེ་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21གི་རིང་ཚོགས་འབུམ་དང་བཅས་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཕྱག་དང་ཞལ་རས་གཟིམ་ཕྱག་ཚུ་བསྣམས་ཏེ་རང་ཟླ་བརྒྱད་པ་སྔ་མའི་ཚེས་29སྤྱི་ཟླ་10པའི་སྤྱི་ཚེས་1ལུ་འཛོམས་གནང་ཟེར་མས། གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱི་ཐུགས་རྗེ་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་ཞུ་མི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ། དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ། སྤ་རོ་བྱང་ས་ལས་སྦྱིན་བདག་ཨམ་བདེ་སྐྱིད། གཡང་རྩེ་ཁམས་དྭངས་འབྲུག་མེ་ཇི་ཀལ་སྦྱིན་བདག་བསམ་གཏན་དབང་འདུས། ཨོ་རི་ཡེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུང་། གཡང་རྩེ་བཙན་མཁར་ཨུ་རྒྱན་མཚན་ལྡན་གྱི་སྦྱིན་བདག་ཀརྨ་རྒྱལ་མཚན་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་17752368ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་དམིགས་བསལ་གྱི་ལས་རིམ་ཅིག་དྲི་བ་དྲིས་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་དམིགས་བསལ་གྱི་ལས་རིམ་ཟེར་ཞུ་དགོ་མི་འདི་དུས་ཨ་རྟག་ར་ང་བཅས་ཀི་དེབ་གུ་གཞི་བཟུང་སྟེ་གི་སྦེ་དྲི་བ་དྲིས་ལན་གྱི་ལས་རིམ་ཆེམ་ཅིག་ཕུལ་ནི་མས་ཟེར་ཞུ་ནི། ཨིན་རུང་ཡང་ད་རེས་དམིགས་བསལ་གྱི་གོ་སྐབས་ཅིག་ལེན་ཏེ་གི་སྦེ་ད་ཀི་དེབ་འདི་ཨིནམ་འདྲཝ་ཅིག་འབད་བ་ཅིན་Hercules of Tongchudra ཟེར་མི་ཅིག་ཨིན་པས་ཟེར། ཏེ་རྩོམ་སྒྲིག་གནང་མི་འདི་འབད་བ་ཅིན་ཏེ་རྡོ་རྗེ་དགྲ་འདུལ་ཟེར་མི་འདི་ནཱ་ང་ར་གིས་སྐུ་མགྲོན་སྦེ་ཞུ་སྟེ་གི་སྦེ་ཡོད་ལགས། ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་ཁོ་ར་བཟུམ་ཅིག་འབད་བ་ཅིན་ཏེ་འདས་པའི་གི་ལོ་ངོ་32དེ་ཅིག་གི་རིང་ལུ་ང་བཅས་ར་ཞི་གཡོགཔ་སྦེ་ཕྱག་ཞུ་ནུག་ཟེར་ཞུ་ནི་ལགས། ཞི་གཡོགཔ་སྦེ་ཕྱག་ཞུ་བའི་གི་ནང་ལས་འགན་ཁུར་ཁག་ཆེ་ཏོག་ཏོ་འགན་ཁུར་རྩ་ཆེ་ཏོག་ཏོ་ལེ་ཤ་བསྣམས་ཏེ་གི་སྦེ་ཕྱག་ཞུ་མི་གི་མི་ངོམ་ཅིག་ཨིན་པས་ཟེར། དཔྱེ་སྦེ་ཞུ་ན་སྤྱི་ལོ་2012དེ་ཅིག་ཁར་ང་བཅས་ར་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་འགོ་བཙུགསཔ་ད་ལུ་དེ་གི་མདོ་ཆེན་སྦེ་ཕྱག་ཞུ་ནུག། དེ་གི་ཤུལ་ལས་མགར་ས་རྫོང་ཁག་གི་རྫོང་བདག་སྦེ་ཕྱག་ཞུ་ནུག། ད་རེས་དགོངས་ཞུ་མ་འབད་བའི་གི་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་འབྲུག་ལྟ་བཤལ་ཚོགས་སྡེ་ད་རེས་ཨིན་པ་ཅིན་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་མི་མི་ངོམ་ཅིག་ཨིན་ཟེར་ཞུ་ནི་ལགས། ཏེ་ལོ་ངོ་མ་ཧིང་བཟུམ་ཅིག་ཞི་གཡོགཔ་སྦེ་ཕྱག་ཞུ། ད་རེས་ཀི་དེབ་ཨ་ནི་བཟུམ་ཅིག་བྲིས། དེ་གིས་མ་ཚད་དེ་གི་ཧེ་མ་ཡང་སྤྱི་ལོ་2013དེ་ཅིག་ཁར་ཨིན་པ་ཅིན་ཀི་དེབ་སོ་སོ་ཅིག་པར་སྐྲུན་གནང་སྟེ་གི་སྦེ་འདུག་ལགས། གཞི་འདི་གཉིས་གུ་བཟུང་སྟེ་གི་སྦེ་ནཱ་དང་གཅིག་ཁར་དྲིས་ལན་གྱི་གོ་སྐབས་ཅིག་ཞུ་ནི་འདི་འདི་ཨིན་ཟེར་ཞུ་ནི་ལགས། ད་དང་པ་ར་ཀི་དེབ་ཅིག་བྲིཝ་ད་ལུ་ཏེ་འབད་དགོཔ་བཅའ་དགོཔ་ལེ་ཤ་འོང་ནི་མས་ཟེར། ཨིན་དེ་གི་སྦེ་འབད་རུང་ངེ་གི་དྲི་བ་འདི་དང་པ་ར་ཐུགས་བཞེད་ཅིག་ག་ཅི་གནང་སྟེ་གི་སྦེ་ཀི་དེབ་ཨ་ནི་བཟུམ་ཅིག་བྲི་ནི་འགོ་བཙུགས་ཅི་ག་ཟེར་ལགས། ལགས་སོ། སློབ་དཔོན་ཕུན་ཚོགས་གནམ་མེད་ས་མེད་བཀའ་དྲིན་ཆེ་ལགས། དང་པ་ར་ང་ར་ཁ་ཐུག་ལས་འདི་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་གྱི་དམིགས་བསལ་གྱི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཀི་དེབ་འདི་སྐོར་ལས་དུམ་གྲ་ཅིག་ཞུ་བ་ཅིན་ད་མ་པ་ང་ར་ཧེ་མ་འབད་བ་ཅིན་ཨ་ནི་ཀི་དེབ་འདི་ད་རེས་ད་མིང་འབད་བ་ཅིན་Hercules of Tongchudra ཟེར་ཐོནམ་མས་པ་སྨོ་ལགས། ཏེ་ཀི་དེབ་འདི་ང་གིས་འགོ་བཙུགསཔ་ད་ལུ་ཨ་ནི་ཀི་དེབ་འདི་བྲི་ནི་ཟེར་དེ་སྦེ་འགོ་བཙུགས་བཙུགསཔ་མེན་ཟེར་ཞུ་ནི་ལགས། ཏེ་རྩ་བ་ར་ང་གིས་ཡར་མགར་ས་རྫོང་ཁག་ནང་ལུ་རྫོང་བདག་སྦེ་ཕྱག་ཞུཝ་ད་ལུ་ཏེ་2016ལས་འབད་ཞིནམ་ལས་ཏེ་ང་ར་གིས་ཞི་གཡོགཔ་ཅིག་འབད་སྦེ་ལཱ་འབད་འབད་འགྱོཝ་ད་ལུ་དེ་ནང་ལུ་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཅིག་ར་གདོང་ལེན་འབད་འབདཝ་ད་ལུ་ཏེ་ཨ་ནི་འདི་ང་ར་གི་ད་ཌེ་ལི་གི་ནོཊ་བཟུམ་ཅིག་སྦེ་ཇར་ནཱལ་བཟུམ་ཅིག་སྦེ་ང་ར་གིས་དེ་སྦེ་ཐོ་བཀོད་སྦེ་བཞག་བཞགཔ་ཨིན་ལགས། ཏེ་བཞག་བཞག་ཡི་བཞག་ཡི་འབདཝ་ད་ལུ་ཏེ་དེ་ལས་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་འབདཝ་ད་ལུ་ཏེ་དེ་ལས་འགོ་ལས་འགོ་ལས་འབདཝ་ད་ད་ཨ་ནི་ཀི་དེབ་ཅིག་འགྱོ་ནི་མས་ཟེར། ཏེ་དེ་ལས་2017 18 19ལས་ང་ནཱ་ཐིམ་ཕུག་ལུ་གནས་སོ་སྦེ་འོང་ཡི་ལགས། འོངམ་ད་ལུ་ཏེ་དེ་ལས་ཚར་གཅིག་འདི་མཚམས་འཇོག་སྦེ་ཡར་སོ་ཡི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཀི་དེབ་འདི་ང་གིས་འདི་འབྲི་མི་ཚུགས་འདྲས་ཟེར་མནོ་ཡི་ལགས། ཚར་གཅིག་འདི་ག་ཅི་སྨོ་ཟེར་བ་ཅིན་ནཱ་འོང་མི་སྒང་ལས་འདི་རུ་འགན་ཁུར་གནམ་མེད་ས་མེད་སྦོམ་སྦེ་ལྷོད་པའི་སྒང་ལས་ཏེ་ལཱ་གིས་སྦེ་འབད་བའི་སྒང་ལས་ཏེ་དེམ་ཅིག་སྦེ་ཡར་སོ་ཡི་ལགས། ཏེ་དེ་ལས་འདི་གི་ཤུལ་ལས་ང་བཅས་ར་གི་ནཱ་རྒྱལ་ཡོངས་ཀྱི་ལེགས་སྒྱུར་2022ལུ་ང་བཅས་ཀྱི་ལེགས་སྒྱུར་རྒྱལ་ཡོངས་ཀྱི་ཊེན་སི་ཕོར་མེ་ཤཱན་འགོ་བཙུགས་པས་སྨོ་ལགས། འགོ་བཙུགས་ཞིནམ་ལས་སྦེ་དེ་ལས་2023ལུ་འབད་བའི་སྒང་ལས་ཏེ་འདི་སྒང་ལས་ང་བཅས་ལེགས་སྒྱུར་འདི་འོང་ཚར་སྦེ་ལོ་གཅིག་ཡར་སོ་ཡི་པ་ལགས། ལོ་གཅིག་འབད་བའི་སྒང་ལས་དེ་སྦེ་ད་རུང་ར་དོ་རུང་ང་ར་གིས་ཧེ་མ་ཡང་2016ལུ་གདོང་ལེན་འབད་དོ་བཟུམ་སྦེ་ང་བཅས་ར་གི་ལཱ་ག་ཅི་ར་འབད་རུང་ར་གདོང་ལེན་འདི་ཚུ་གནམ་མེད་ས་མེད་དེ་སྦེ་འབད། ཨ་ནི་བཟུམ་སྦེ་ད་ང་བཅས་ཀྱིས་ལེགས་སྒྱུར་འབད་དེ་སྦེ་ལོ་གཅིག་གི་ཤུལ་ལས་ཡང་འབད་རུང་ར་དོ་རུང་གདོང་ལེན་འདི་ཚུ་ང་གིས་དེ་སྦེ་ར་འབདཝ་ད་ལུ་ཏེ་ང་ར་མནོ་བསམ་ཅིག་བཏང་འབདཝ་ད་ལུ་ཝའི་དེ་འབད་བ་ཅིན་ད་རུང་ལེགས་སྒྱུར་གྱི་ལས་རིམ་འདི་འགོ་བཙུགས་འབདཝ་ད་ད་ང་གིས་ཨ་ནི་བཟུམ་གྱི་ཉམས་མྱོང་གི་ཐོག་ལས་སྦེ་ད་ཀི་དེབ་ཅིག་ནང་བཙུགས་བཀྲམ་སྤེལ་ཅིག་འབད་དེ་ང་བཅས་ར་གི་འབྲུག་མི་ཡོངས་ཀྱིས་ང་བཅས་འདི་ནང་ལུ་ཚར་གཅིག་གཟིགས་པ་ཅིན་འདི་གིས་ང་བཅས་ར་གི་ལེགས་སྒྱུར་གྱི་དམིགས་ཡུལ་འགྲུབ་ཐབས་ལུ་ཡང་ཨ་ཙི་ཙི་མི་ཕན་ག་ཟེར་མནོ་སྟེ་སྦེ་ཨ་ནི་སྦེ་ཨིན་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ང་གིས་འགོ་བཙུགསཔ་ད་འདི་ཀི་དེབ་འདི་འབྲི་ནི་ཟེར་དེ་སྦེ་བཙུགས་བཙུགསཔ་མེན། དེ་རུང་རང་བཞིན་གྱིས་སྦེ་དེ་སྦེ་ཡར་སོ་ཡི་ཟེར་ཞུ་ནི་ལགས། ལགས། མ་གཞི་ཀི་དེབ་འདི་ད་རེས་ལོག་དུས་ཚོད་དང་བསྟུན་འབདཝ་ད་འབྲི་དགོ་པའི་གི་གནས་སྟངས་ཅིག་ཤར་སོ་ནུག་ཟེར། ཨིན་རུང་ཡང་ཀི་དེབ་འདི་ག་ཅི་ར་འབྲི་སྟེ་འབད་རུང་ཀི་དེབ་ཀྱི་གཞི་བཞག་ས་ཅིག་དགོ་པས་ཟེར། ཡང་ཅིན་སྲུང་གུ་གཞི་བཞག་སྟེ་གི་སྦེ་ཡང་ཅིན་གཏམ་རྒྱུད་འདྲཝ་ཡང་ཅིན་ལོ་རྒྱུས་འདྲཝ་མ་འདྲཝ་གུ་གཞི་བཞག་སྟེ་གི་སྦེ་འབྲི་དགོ་པས་ཟེར། ད་ནཱ་གི་བཅུད་བསྡུ་ས་ཅིག་སྦེ་ཨ་ནི་ཀི་དེབ་ནང་ན་ལུ་ག་ཅི་དང་ག་ཅི་གི་སྐོར་ལས་ར་ཡོད་ག་ཟེར་གཞི་བཞག་ས་ཅིག་ག་ཅི་གུ་བཞག་སྟེ་གི་སྦེ་བྲིས་གནང་ཡི་ག་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། ཏེ་མ་པ་གཞི་བཞག་ས་ཟེར་རུང་ངོ་མ་འདི་ར་ང་བཅས་ར་གི་རྒྱལ་ཁབ་ནང་ལུ་ང་བཅས་ར་གི་གོང་འཕེལ་གྱི་ལཱ་འབདཝ་ད་ལུ་ལགས། ད་ངོ་མ་ཅིག་འདི་ང་བཅས་ཞི་གཡོགཔ་འདི་ཚུ་མས་པ་ལགས། དེ་ལས་གཉིས་པ་འདི་ང་བཅས་ར་གི་ད་ཀོར་པོ་རེ་ཤཱནསི་ལགས་མེན་ད་གཞུང་གི་མེན་མི་གི་ང་བཅས་ར་གི་ལས་སྡེ་འདི་ཚུ་ཀོར་པོ་རེ་ཤཱནསི་ཟེར་སྨོ་ཤིག་ལགས། དེ་ལས་གསུམ་པ་འབད་བ་ཅིན་ང་བཅས་ར་སྒེར་སྡེ་མས་ལགས། ཏེ་ཨ་ནི་གསུམ་འདི་ང་བཅས་ར་གི་རྒྱལ་ཁབ་ཀྱི་ད་ལཱ་ག་ཅི་ར་འབད་རུང་ར་ཁོང་གསུམ་གྱིས་འབད་བ་དེ་ལས་གཅིག་འདི་ང་བཅས་ར་གི་སོ་ནམ་པ་འདི་ཚུ་ཡང་མས་སྨོ་ལགས། འབདཝ་ད་ཏེ་ང་བཅས་ར་གི་ལཱ་འདི་ཚུ་འབད་འབད་འགྱོ་བའི་སྒང་ལས་ང་བཅས་ར་གི་ཞི་གཡོགཔ་ཨིན་རུང་འདྲ་ གཞིས་ཡོདཔ་ནང་ལས་ང་བཅས་ར་གིས་ཞབས་ཏོག་ཞུ་ནི་ཅིག་ཨིན་རུང་འདྲ། ཡང་ཅིན་འབད་བ་ཅིན་ཀོར་པོ་རེ་ཤཱན་ནང་ལས་ཨིན་རུང་འདྲ། ཡང་ཅིན་འབད་བ་ཅིན་ང་བཅས་ར་གི་སྒེར་སྡེ་ནང་ལས་ཨིན་རུང་འདྲ། ང་བཅས་ཀྱི་ནང་ལས་ཞབས་ཏོག་འདི་ཚུ་ཞུ་བར་འགྱོཝ་ད་ལུ་སྟབས་མ་བདེཝ་འདི་ཚུ་ཐོནམ་མས་ལགས། མ་པ་ལས་ར་ཐོནམ་ད་ལུ་ད་ཨ་ནི་སྟབས་མ་བདེཝ་འདི་ཚུ་ག་དེ་སྦེ་ཐོནམ་ཨིན་ན་ཟེར་ང་རའི་ཁ་ཐུག་ལས་ཉམས་མྱོང་གི་ངོ་མ་སྦེ་ར་ཨ་ནི་ཅིག་ཐོབ་ཁེ་ཅིག་ཡོད་པས་ལགས། རྩ་བ་ར། ཏེ་དེ་སྦེ་འདྲིཝ་ད་ལུ་ད་རྩ་བ་ར་དུམ་གྲ་ཅིག་ང་རའི་ཁ་ཐུག་ལས་གསལ་ཏེ་ཞུ་བ་ཅིན་ད་ཨ་ནི་ཀི་དེབ་འདི་གཟིགས་པ་ཅིན་འདི་ནང་ལུ་ང་གི་ཁ་ཐུག་ལས་གསུང་འདི་ཚུ་ངོ་མ་ར་ཨིན་ལགས། ངོ་མ་འབདཝ་ད་ལུ་ད་ཁྱེད་ཀྱིས་དེ་སྦེ་ད་ལྟོ་ང་གིས་འདི་ཁ་གསལ་སྦེ་མ་ཞུ་བ་ཅིན་ད་ང་གིས་ཁོང་ལུ་མཛུབ་མོ་སྤར་དོ་བཟུམ་སྦེ་འགྱོ་ནི་མས་པ། ཏེ་ཁྱོད་ཀྱིས་ལཱ་འབད་མི་འདི་གནམ་མེད་ས་མེད་འཛོལ་སོ་ནུག། ཁྱོད་མི་བཏུབ་པས་ཟེར་དེ་སྦེ་ཧ་གོ་ནི་མས་པ། དེ་སྦེ་མེན་ཞུ་ནི་ལགས། རྩ་བ་ར་ཏེ་ང་གིས་འདི་ནང་འབད་དགོ་མི་འདི་ང་ར་གི་ཉམས་མྱོང་ཨིན་མས། ང་ར་ལས་འགོ་བཙུགས་ཏེ་སྦེ་ད་ཞི་གཡོགཔ་ཨིན་རུང་འདྲ། པབ་ལིཀ་ཀོར་པོ་རེཊ་ཨིན་རུང་འདྲ། སྒེར་སྡེ་ཨིན་རུང་འདྲ། ང་བཅས་ག་ར་གིས་ད་ལྟོ་འཐུས་ཤོར་ཏེ་ར་འདུག་ཟེར། ང་བཅས་ར་གི་ད་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་གི་ལྟར་དུ་སྦེ་ང་བཅས་ར་གི་རྒྱལ་ཡོངས་ཀྱི་དམིགས་ཡུལ་འདི་ཚུ་ལྟར་དུ་སྦེ་ང་བཅས་ར་མི་སེར་འདི་ཚུ་གི་རེ་བ་དང་ལྟར་དུ་སྦེ་ང་བཅས་ཀྱིས་ག་ར་གིས་ཞབས་ཏོག་འདི་ཚུ་ལེགས་ཤོམ་སྦེ་ཕུལ་མི་ཚུགས་པས་པ་ལགས། ད་ང་ར་ལས་འགོ་བཙུགས་ཏེ་སྦེ་ད་ཨ་ནི་འདི་ང་བཅས་ཀྱི་ཉམས་མྱོང་འདི་ཨ་ནི་སྦེ་ཐོནམ་མས། འབད་ཞིནམ་ལས་སྦེ་ད་ང་བཅས་ཀྱིས་ཨ་ནི་འདི་ཚུ་ང་བཅས་ཀྱིས་ཕར་ཤུགས་རྐྱབ་ཞིནམ་ལས་སྦེ་ང་བཅས་ག་དེ་སྦེ་ཨ་ཙི་ཙི་ལེགས་ཤོམ་སྦེ་འབད་ཚུགས་ག་ཟེར་དམིགས་ཡུལ་འདི་ཨ་ནི་ལགས། གཅིག་འདི་གཞི་འདི་བཞག་ས་ཅིག་ངོ་མ་ར་ཨ་ནི་ལགས། ཏེ་གཉིས་པ་འདི་ནང་ལུ་ག་ཅི་ཡོད་ཟེར་བ་ཅིན་ད་ང་ར་མགར་ས་རྫོང་ཁག་ནང་ལུ་ཨ་ནི་ཀི་དེབ་འདི་འགོ་བཙུགསཔ་ད་མགར་ས་རྫོང་ཁག་ནང་ཕྱག་ཕྱིད་ཞུཝ་ད་ལུ་ཏེ་མགར་ས་རྫོང་ཁག་ལུ་མ་པ་ཨིན་ནི་ང་བཅས་ར་རྫོང་ཁག་21་ག་ར་རང་རང་སོ་གི་མཇལ་བ་ཅིན་འདི་ཏེ་གནམ་མེད་ས་མེད་མཆོག་ཏུ་གྱུར་པ་མ་འདྲཝ་སྦེ་ར་དེ་སྦེ་མཇལ་ནི་མས་པ་ལགས། དེ་འབདཝ་ད་ང་ར་གིས་ཨ་ནི་སྦེ་བལྟཝ་ད་ལུ་ད་ཡར་ལོ་ལྔ་དེ་ཅིག་སྡོདཔ་ད་ལུ་ཏེ་མགར་ས་རྫོང་ཁག་ཨ་ཙི་མ་འདྲཝ་ཅིག་སྦེ་ར་མཇལ་ཡི་ལགས། ད་ཨ་ནི་འབདཝ་ད་ལུ་བར་ན་བར་ན་ལས་ཕར་ཏེ་མགར་ས་རྫོང་ཁག་གི་སྐོར་ལས་ཡོད་པས་ལགས། འབད་འབད། ཏེ་གསུམ་པ་འདི་འབད་བ་ཅིན་ད་སྤྱིར་བཏང་གི་ང་བཅས་ར་གི་རྒྱལ་ཁབ་དང་རྒྱལ་ཡོངས་ལུ་འབྲེལ་བ་ཡོད་མི་གི་ད་ཊོ་པིཀསི་སླབ་མས་སྨོ། དོན་ཚན་ཨ་ནི་འདི་ཚུ་ནང་ལུ་ང་ར་གི་བསམ་འཆར་ཚུ་བཀོད་དེ་ཡོད་པས་ལགས། དཔེ་འབད་བ་ཅིན་དཔེ་ཅིག་ཞུ་བ་ཅིན་ད་ཨ་ནི་འདི་ནང་ལུ་ང་བཅས་ཀྱི་རྒྱལ་པོའི་བརྟན་བཞུགས་སྐོར་ལས་ཡོད་པས་ལགས། ཅེབ་ཊར་ཅིག་ནེ་ཤ་ནཱལ་ཨེན་ཐེམ་ཟེར། ད་ཨ་ནི་ནང་ལུ་ང་གིས་ག་ཅི་བྲིས་ཏེ་ཡོད་ཟེར་བ་ཅིན་ནེ་ཤ་ནཱལ་ཨེན་ཐེམ་ནང་ལུ་རྒྱལ་པོའི་བརྟན་བཞུགས་སྐོར་ལས་ག་ཅི་བྲིས་ཏེ་ཡོད་ཟེར་བ་ཅིན་རྩ་བ་ར་རྒྱལ་པོའི་བརྟན་བཞུགས་ཟེར་མི་འདི་ང་བཅས་རྒྱལ་ཁབ་ཀྱི་ད་གནམ་མེད་ས་མེད་ངོ་རྟགས་རྩ་ཆེ་དྲགས་ཅིག་མས། རང་དབང་རང་བཙན་གྱི་དོན་ལུ་ཨིན་མས་ཟེར། ད་ཅི་འདི་ཀི་དེབ་ནམ་ར་བྲིས་རུང་ང་བཅས་ར་གི་གནས་སྟངས་ངོ་མ་སྦེ་རང་ཡང་འདི་ནང་ལུ་གདོང་ལེན་འབད་བཅའ་མར་གཏོགས་ནི་གི་གོ་སྐབས་ཐོབ་འབདཝ་ད་ལུ་དེ་ཚུ་ཉམས་མྱོང་གུ་གཞི་བཞག་སྟེ་གི་སྦེ་དཀའ་ངལ་ཨ་ནི་སྦེ་འདུག། སྟབས་མ་བདེཝ་ཨ་ནི་སྦེ་འདུག་ཟེར་བྲིས་ནི་འདི་འཇམ་དོ་བཟུམ་སྦེ་ཚོར་ཡི་ལགས། ཨིན་རུང་འདི་དང་བསྟུན་ཏེ་སྦེ་གི་ལམ་ཅིག་སྟོན་དགོ་པས་ཟེར། འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་ཅིག་སྟོན་དགོ་པ་ཅིན་ཐབས་ཤེས་གནས་སྐབས་རེ་ཀི་དེབ་འདི་ནང་ག་དེ་སྦེ་ཚུད་དེ་ཡོད་ག་ཟེར་མི་ཅིག་ལགས། ད་ཨིན་ལགས། རྩ་བ་ར་ད་ཐབས་ཤེས་གནས་སྐབས་ཟེར་མ་པ་རེ་བ་འདི་བསྐྱེད་ཡི་ལགས། ད་དེ་འབདཝ་ད་ལུ་ད་ངེ་གི་ཀི་དེབ་འདི་ནང་ལུ་ད་ཐད་རི་བ་རི་སྦེ་འདི་མེད་ཞུ་ནི་ལགས། ད་རྩ་བ་ར་ངེ་གི་དམིགས་ཡུལ་འདི་ད་ང་གིས་དཔེ་འབད་བ་ཅིན་ང་གིས་ལས་འགུལ་ཅིག་ང་ར་རྫོང་ཁག་ནང་མགར་ས་རྫོང་ཁག་ནང་སྡོདཔ་ད་ལུ་ལས་འགུལ་ཅིག་བརྩམས་ཞིནམ་ལས་སྦེ་ལས་འགུལ་འདི་ང་གིས་ལག་ལེན་འཐབ་ནི་སྦེ་འབདཝ་ད་ལུ་འདི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོན་ག། ལས་ཁུངས་དང་དེ་ལས་ལས་སྡེ་དེ་ལས་སྒེར་སྡེ་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ག་དེ་སྦེ་ཕུལ་ག། ཁོང་གིས་རྒྱབ་སྐྱོར་ག་དེ་སྦེ་ཕུལ་མི་ཚུགས་པས་ག། ང་བཅས་ར་རྫོང་ཁག་ཁ་ཐུག་ལས་འཐུས་ག་དེ་སྦེ་ཤོར་དེས་ག། ཨ་ནི་འདི་ཚུ་ག་ར་ང་གིས་ནཱ་བྲིས་ཏེ་ཡོད་པས་ལགས། ཏེ་ཨ་ནི་འཐུས་ཤོར་དོ་བཟུམ་སྦེ་བྲིས་པའི་སྒང་ལས་ད་ཨ་ནི་འཐུས་འདི་མ་ཤོརཝ་ཅིག་སྦེ་ང་བཅས་ཀྱིས་ཕར་ཤུགས་རྐྱབ་ནི་གི་འབད་བ་ཅིན་ཏེ་ཨ་ནི་ང་བཅས་ཀྱི་རེ་ཀོ་མེན་ཌེ་ཤཱན་ཚུ་ར་ཨ་ནི་ཅིག་མེན་ན་སོང་མས་ལགས། དེ་འབདཝ་ད་ཐད་རི་བ་རི་སྦེ་ལཱ་འདི་ཨ་ནི་སྦེ་ཨ་ནི་སྦེ་འབད་དགོ་ཟེར་ཏེ་ཨ་ནི་སྦེ་འདི་མེད་ཟེར་ཞུ་ནི་ལགས། ཨ་ནི་འདི། ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། འགན་ཁུར་རྩ་ཆེ་ཏོག་ཏོ་ལེ་ཤ་བཞེས་པའི་གི་ནང་ལས་གསུམ་དེ་ཅིག་ང་ར་གིས་ངོ་སྤྲོད་སྦེ་ཞུ་ཡི། ཏེ་འགན་ཁུར་བཙུམ་ཅིག་ར་མནོ་བསམ་བཏང་བལྟ་བ་ཅིན་དུས་ཚོད་ར་མ་ཐོབ་པར་གནམ་མེད་ས་མེད་ཕྱག་ལཱ་གནང་དགོ་པའི་གི་དུས་ཚོད་ཅིག་བཟུམ་སྦེ་གནམ་མེད་ས་མེད་གསེར་ལས་དཀོན་པའི་གི་དུས་ཚོད་ཅིག་ཨིན་པས་ཟེར། ཨིན་རུང་དུས་ཚོད་དེམ་ཅིག་གི་ནང་འཁོད་ནང་དུས་ཚོད་ཐེབས་བཏོན་ཏེ་གི་སྦེ་ཀི་དེབ་ཨ་ནི་བཟུམ་ཅིག་བྲི་ནི་གི་དུས་ཚོད་ལེན་མི་འདི་ལས་བརྟེན་ཏེ་གི་སྦེ་རང་གི་འགན་ཁུར་འབག་ནི་ནང་འཐུས་ཤོར་འགན་ཤོར་རེ་བྱུང་བྱུངམ་མེད་ག་ཟེར་ལགས། ཨ་ནི་ང་ར་ཚར་གཅིག་མནོ་བསམ་བཏང་ཡི་ལགས། ཨ་ནི་འབདཝ་ད་ལུ་ང་ཧེ་མ་ཞི་གཡོགཔ་ནང་སྡོདཔ་ད་ལུ་ཨ་ནི་གི་བཀྲམ་སྤེལ་འདི་པར་སྐྲུན་འདི་ང་ར་ཞི་གཡོགཔ་ནང་སྡོདཔ་ད་ར་འབད་ཡི་ལགས། ན་ཧིང་ན་ཧིང་འབད་འབདཝ་ཨིན། ཏེ་མནོ་བསམ་ཨ་ཙི་ཐེབས་ཅིག་བཏང་ཡི་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་མི་གཞན་འདི་ཚུ་གིས་ཨ་ནི་བཟུམ་གྱི་དོགས་པ་རེ་མི་ཟ་ག་ཟེར། ཁོ་ར་ཕར་གཞུང་གི་ལཱ་ཁྱོད་ར་འགན་ཁུར་ཡོད་མི་གི་ལཱ་འདི་འབད་ཟེར་འདི་ལཱ་འདི་མ་འབད་བར་ཀི་དེབ་ཅིག་བྲིས་སྡོདཔ་མས། དུས་ཚོད་འདི་ག་ར་འདི་ནང་བཏང་དཔ་འདྲས་ཟེར། ཨ་ནི་བཟུམ་གྱི་དོགས་པ་ཐད་རི་བ་རི་ནཱ་གིས་དྲི་བ་བཀོད་དོ་བཟུམ་སྦེ་ང་ར་གནམ་མེད་ས་མེད་ཡང་ཟ་ཡི་ལགས། དེ་འབདཝ་ད་ལུ་ད་ང་ར་ཕྲང་སྟེ་ཞུ་བ་ཅིན་ང་ར་གི་ལཱ་གི་ནང་ལུ་འདི་ང་གིས་ཨ་ནི་སྦེ་བལྟཝ་ད་ལུ་འདི་གནམ་མེད་ས་མེད་ཅིག་འདི་ནང་ལུ་དུས་ཚོད་འདི་ནང་ལུ་མངམ་བཏང་སྟེ་སྦེ་ལཱ་འདི་ཕར་བཀོ་བཞག་སྟེ་སྦེ་འགན་ཁུར་ཚུ་ཕར་བཀོ་བཞག་སྟེ་སྦེ་འདི་མ་འགྱོ་འོང་ཟེར་མནོཝ་མས་ལགས། ཏེ་ག་ཅི་སྨོ་ཟེར་བ་ཅིན་རྩ་བ་ར་ངོ་མ་ར་ད་དམིགས་ཡུལ་འདི་འབད་རུང་ད་ད་ཅི་ཞུ་དོ་བཟུམ་སྦེ་ འདི་ནང་ཐོ་ཡོད་མི་འདི་ཚུ་རྩ་བ་ར་ང་ར་གི་ཌེ་ལི་ཇར་ནཱལ་བཟུམ་ཅིག་སྦེ་ཨིན་ལགས། ང་ར་ད་རིས་ལཱ་ག་ཅི་འབདཝ་ད་ཨ་ནི་འདི་ཚུ་ང་ར་གིས་ནཱ་ཌའི་རི་ནང་བྲིས་བཞག་ཞིནམ་ལས་ལོག་ཤུལ་ལས་འདི་ང་ར་གོ་ལ་སྦེ་ནཱ་ཀི་དེབ་ནང་བཙུགས་སྦེ། ཏེ་ལཱ་སྦོམ་འདི་ར་ང་གིས་འདི་ནམ་འབད་ཟེར་བ་ཅིན་2023ནང་འབད་ཡི་པ་ལགས། ཨ་ནི་ཊེམ་པལ་འབད་ཟླཝ་གཅིག་གཉིས་དེ་ཅིག་ཏེ་ང་གིས་ཨ་ཙི་ཙི་རྩ་འགེངས་ཏེ་ར་ཕྱི་རུ་ང་ར་གིས་ཨོ་ཝར་ཊའིམ་འབད་ཞིནམ་ལས་ཨ་ནི་སྦེ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་ར་གི་འགན་ཁུར་དང་འདི་ཚུ་ལུ་གནམ་མེད་ས་མེད་ཐོ་སྦོམ་སྦེ་འདི་མ་ཕོག་འོང་ཟེར་ང་ར་གིས་དེ་སྦེ་མནོཝ་མས་ལགས། ལགས། བཀའ་དྲིན་ཆེ་ལགས། དོགས་པ་སེལ་ནི་གི་དོན་ལུ་སྦེ་ཞུ་ཞུཝ་ཨིན། ད་ཅི་འདི་ཨ་ནི་ཅིག་ཞུ་དགོ་པས་ལགས། ད་ན་ཧིང་དབྱིན་ཟླ་དགུ་པའི་ནང་ལུ་པར་སྐྲུན་འབད་ནཱ་ལས་ལྷག་ནི་འགོ་བཙུགས་འབདཝ་ད་ལྷག་མི་ཚུ་ལས་ལོ་རྒྱུས་འདྲ་མི་འདྲ་ཅིག་ག་ཅི་བཤད་ནི་འདུག་ག་ཟེར་ཁོང་གི་བསམ་འཆར་ཅིག་ཡང་ཅིན་ཕན་ཐོགས་པའི་གི་ལོ་རྒྱུས་ཡང་ཅིན་ནཱ་ལས་ཕར་ལོག་རྩོམ་སྒྲིག་གནངམ་འདྲཝ་ཅིག་འབད་བ་ཅིན་བཅོ་ཁ་དང་དག་བཅོས་རྐྱབ་དགོ་པའི་གི་ལོ་རྒྱུས་འདྲཝ་མ་འདྲཝ་རེ་ག་ཅི་བཤད་ཅི་ག་ཟེར། ལྷག་མི་ལེ་ཤ་ཅིག་འདི་མེད་ཟེར་ཞུ་ནི་ལགས། ཏེ་མ་པ་ཊེམ་པལ་འདི་འབད་ནི་འདི་ཡོདཔ་ཅིག་200 300 དེ་ཅིག་འདི་འབད་འོང་ཟེར་མནོཝ་མས་ལགས། དེ་འབདཝ་ད་འདི་ནང་ལས་ག་དེམ་ཅིག་གིས་ལྷགཔ་ཅིག་ག་ང་གིས་ད་ཐད་རི་བ་རི་ཞུ་མི་ཤེས་པས། དེ་འབདཝ་ད་ཁོང་བདག་པོ་ཅིག་ཡོད་ལགས། ལྷག་མི་འདི་ཚུ་གིས་ཁོང་གི་ཁ་ཐུག་ལས་འདི་ད་ཕྱེད་ཀྱིས་ཨ་ནི་གདོང་དེབ་ཀྱི་ཐོག་ལས་ཁོང་ར་གི་ཁ་ཐུག་ལས་ཀོ་མེནཊ་འདི་ཚུ་དེ་སྦེ་གནང་སྟེ་འདུག་ལགས། ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཕྱེད་ཀྱིས་ང་ལུ་ཡང་དེ་སྦེ་ར་གསུངས་ཏེ་ཡོད་ལགས། སླབ་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་འདི་ད་གནམ་མེད་ས་མེད་འདི་ལེགས་ཤོམ་ཅིག་མས། ད་ལྟོ་ང་བཅས་ཀྱི་དུས་དང་བསྟུནམ་ད་ལུ་ཨ་ནི་ཀི་དེབ་འདི་གནམ་མེད་ས་མེད་ཁག་ཆེ་བ་ཅིག་ཨིན་མས་ཟེར། འདི་ནང་ལུ་ང་བཅས་ཀྱི་ཉམས་མྱོང་འདི་ཚུ་ཨིན་མས། ང་བཅས་ར་རྒྱལ་ཁབ་ནང་ལུ་ད་ཕྱག་ལེགས་ཤོམ་སྦེ་ཞུ་དགོ་པ་ཅིན་ཏེ་ག་ཅི་ང་བཅས་ཕར་སྤང་དགོཔ་ཨིན་ན་ག་ཅི་ནཱ་ལེན་དགོཔ་ཨིན་ན་ཏེ་ཨ་ནི་བཟུམ་སྦེ་ཧ་གོཝ་ཨིན་མས་ཟེར་ཁོང་གིས་ཨ་ནི་སྦེ་སླབ་མས་ལགས། ཏེ་དེ་ལས་སོ་སོ་འདི་ང་བཅས་ཀྱི་ད་ཕྱི་རྒྱལ་ཁབ་ཀྱི་མི་འདི་ཚུ་གིས་ཁོང་དག་པ་ཅིག་ལྷབ་སྟེ་ཡོད་ལགས། ཁོང་ཡང་རུང་ད་མཁས་མཆོག་འདི་ཚུ་ཨིན་ལགས། དཔེ་འབད་བ་ཅིན་ད་པྲོ་ཕེ་སར་ལོ་ཨ་ནི་འདི་ཚུ་གིས་ལྷབ་འབདཝ་ད་ཁོང་གི་ཁ་ཐུག་ལས་འདི་གནམ་མེད་ས་མེད་ད་ལེགས་ཤོམ་སྦེ་ར་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ལགས། གཅིག་འདི་ད་ང་བཅས་ར་གི་རྒྱལ་ཁབ་ནང་ལུ་ལྷག་མི་མིན་འདུག་ལྷག་མི་མིན་འདུག་ཟེར་འབྲུག་ནང་དུ་ལུ་ཀི་དེབ་ལྷག་ནི་གི་ལང་ཤོར་ཡོད་མི་ཀི་དེབ་ལྷག་ནི་ནང་ལུ་སྤྲོ་བ་ཡོད་མི་ཆེམ་ཅིག་མིན་འདུག་ཟེར་བའི་གི་ལོ་རྒྱུས་ཚུ་སླབ་སླབ་ས་ར་ཨིན་ཟེར། ད་ཅི་ལྷག་མི་མིན་འདུག་ཟེར་མེན་པར་འབྲི་མི་གང་ཡོད་ག་མེད་ག་ཅིག་གཟིགས་དགོཔ་འདུག་ཟེར། ཨ་ནི་འབདཝ་ད་འབྲི་མི་ཐོན་ཏེ་གི་སྦེ་འབད་རུང་འབྲི་མི་ཚུ་ལུ་ཀི་དེབ་བྲིས་ཏེ་གི་སྦེ་རང་གི་མི་ཚེ་འཚོ་བ་སྐྱོང་ནི་ནང་ལུ་དེ་ལས་བརྟེན་ཏེ་སྦེ་གི་གོ་སྐབས་ཅིག་ག་དེ་སྦེ་ཐོབ་ག་ཟེར་བའི་གི་དོགས་པ་རེ་ཟཝ་མས་ཟེར། ཨ་ནི་འབདཝ་ད་ང་བཅས་ཀི་དེབ་རེ་བྲིས་ཀི་དེབ་རྩོམ་སྒྲིག་རེ་འབད་འབད་མི་ཚུ་ལུ་གོ་སྐབས་ཅིག་ཡོདཔ་སྦེ་གཟིགསཔ་མས་ག་ལགས། ད་དཀའ་ངལ་སྦོམ་ཤོས་ཅིག་ཨ་ནི་འོང་ནི་མས་ལགས། གཅིག་འདི་ད་ཀི་དེབ་ད་ཀི་དེབ་འབྲི་མི་གི་གྱངས་ཁ་ཡང་ཉུང་སུ་ཅིག་སྦེ་ག་ཅི་སྨོ་ཟེར་བ་ཅིན་འདི་ནང་ལུ་ད་ཀི་དེབ་ནང་ལས་སྦེ་དཔེ་འབད་བ་ཅིན་ང་ར་བཟུམ་ཅིག་འབད་རུང་ད་ཀི་དེབ་འདི་བཙོང་སྟེ་སྦེ་ང་ར་གི་ཁོ་ར་གི་ནང་ཀོསཊ་འདི་ར་འདི་ཡང་ལོག་ཐོབ་ཚུགས་མི་ཚུ་ཅིག་སྦེ་སྡོདཔ་མས་པ་ལགས། ཀི་དེབ་གནམ་མེད་ས་མེད་ད་དཔེ་འབད་བ་ཅིན་ལྷག་མི་མེད་པའི་སྒང་ལས་ཉོ་དགོ་པས་སྨོ་ལགས། ཉོ་མི་མེད། ཨ་ནི་འབད་བའི་སྒང་ལས་ད་ཨ་ནི་འབདཝ་ད་ལུ་ཀི་དེབ་འདི་ནང་ལས་ང་བཅས་ཏི་རུ་ཅིག་བཟོ་ནི་མ་དངུལ་ཅིག་བཟོ་ནི་ཟེར་བ་ཅིན་འདི་ད་ལྟོ་འདི་མིན་འདུག་ཟེར་ཞུ་ནི་ལགས། ང་བཅས་ནང་ལུ་ད་ལོག་ཤུལ་ལས་ག་དེམ་ཅིག་སྦེ་འདི་གནམ་མེད་ས་མེད་ད་རུང་ང་བཅས་ར་རྒྱལ་ཁབ་ནང་རྐྱངམ་ཅིག་མེན་པར་རུང་འཛམ་གླིང་ནང་སྦེ་ར་གནམ་མེད་ས་མེད་ད་ཡོངས་གྲགས་སྦེ་ཡར་སོང་པ་ཅིན་ཏེ་དེ་ལས་འདི་ནང་ལུ་ང་བཅས་ར་གི་འབབ་ཁུངས་ཅིག་བཟོ་ནི་གི་གོ་སྐབས་ཅིག་འོང་ག་མི་ཤེས། ད་ལྟོ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཀི་དེབ་འདི་ནཱ་བཙོང་སྟེ་སྦེ་ཏེ་འདི་ནང་ལུ་གནམ་མེད་ས་མེད་ཅིག་མེད། ཏེ་རྩ་བ་ར་ང་བཅས་ཀྱི་འདི་རུ་ཀི་དེབ་འབྲི་མི་རེ་རེ་གཉིས་གཉིས་ཡོད་མི་འདི་ཚུ་ཡང་རྩ་བ་ར་ཁོང་ར་གི་ཁོང་ར་སྤྲོ་བ་གི་ཐོག་ལས་སྦེ་ཨིན་མས་ཟེར་ང་ར་གིས་དེ་སྦེ་མནོཝ་མས་ལགས། དཔེ་འབད་བ་ཅིན་ང་ར་འབད་རུང་དེ་སྦེ་ཨིན་ལགས། ང་ར་འདི་ཀི་དེབ་འདི་བརྩམ་ད་ལུ་ད་ཀི་དེབ་འདི་བཙོང་ཞིནམ་ལས་སྦེ་ང་འདི་ནང་ལས་ཁེབ་ས་ཅིག་བཟོ་དགོ་པས་ཟེར་དེ་སྦེ་མ་པ་ལས་ར་མནོ་དོ་མེད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ནཱ་གིས་2016་17ལས་ཀི་དེབ་འདི་དུམ་གྲ་རེ་འབྲི་ནི་འགོ་བཙུགས་ནུག་ཟེར། ཨིན་རུང་ཚར་གཅིག་བར་མཚམས་ཅིག་ལེན་པའི་ཤུལ་2022ནང་ལུ་ང་བཅས་ར་རྒྱལ་ཡོངས་ནང་ལུ་གཞི་བསྒྱུར་གྱི་ལས་རིམ་ཚུ་ཐེམ་ཐེ་ཁ་ལས་ཕར་འགོ་བཙུགས་འབདཝ་ད་འདི་ནང་ཁག་ཆེ་ཏོག་ཏོ་སྦེ་གཟིགས་ཅི་ཟེར་གསུངས་དེས་པ་ལགས། ཨ་ནི་འབདཝ་ད་ད་རེས་གཞི་བསྒྱུར་གྱི་རིམ་པ་དང་གཞི་བསྒྱུར་གྱི་གནས་སྟངས་ནང་ལུ་ཕན་ཐོགས་པའི་གི་བཅུད་ཅིག་འདི་ནང་ལུ་ག་ཅི་ཡོད་ག་ཟེར་མི་ཅིག་ལགས། ལགས། ལགས་བཀའ་དྲིན་ཆེ་ལགས། ད་ང་ར་ད་ཅི་མ་པ་ད་ཅི་ནཱ་གིས་དྲི་བ་ཚར་གཅིག་བཀོད་གནང་དེས་པ། འདི་ནང་ལུ་སྟབས་མ་བདེཝ་འདི་ཨ་ནི་སྦེ་འདུག། ད་དེ་འབདཝ་ད་སྟབས་བདེཝ་བཟོ་དགོ་པ་ཅིན་འདི་ནང་ལུ་ཡོད་ག་ཟེར་དེ་བཀོད་དོ་པ་ལགས། ཨ་ནི་དྲི་བ་ད་ལྟོ་གི་ནཱ་ཡོདཔ་ཅིག་ཅོག་ར་གཅིག་པས་པ་ལགས། ད་ཨ་ནི་ནང་ལུ་ང་ར་ཁ་ཐུག་ལས་འབད་བ་ཅིན་ཡོད་ཟེར་ཞུ་ནི་ལགས། རྩ་བ་ར་ད་ལྟོ་ཚུན་ཚོད་ཀྱི་ནང་ལུ་ང་བཅས་ཀྱིས་ལཱ་འབདཝ་ད་ལུ་སྟབས་བདེཝ་མ་བདེཝ་ད་ད་རེས་ནངས་པ་ཡང་དེ་སྦེ་ཨིན་མས་ལགས། དཔེ་འབད་བ་ཅིན་ད་ཡིག་ཚང་ཅིག་ནང་འགྱོ་བ་ཅིན་ད་ང་གིས་འདི་རུ་ཕྱི་རྒྱལ་ཁབ་ཀྱི་མི་འདི་ཚུ་ཡང་ཕྱདཔ་ད་ལུ་ཁོང་གིས་དེ་སྦེ་ར་སླབ་མས་ལགས། ད་ག་ཏེ་འགྱོ་རུང་ར་གནམ་མེད་ས་མེད་དུས་ཚོད་འགོར་མས་ཟེར་ཅིག་འདི། ཏེ་དཔེ་འབད་བ་ཅིན་ཡི་གུ་ཅིག་ཡར་བཙུགས་བཞག་པ་ཅིན་ཏེ་བདུན་ཕྲག་སྦེ་དེ་སྦེ་འགོར་མས། ཏེ་བདུན་ཕྲག་སྦེ་འགོར་ཚར་ཞིནམ་ལས་ཏེ་ཧེ་མ་བདུན་ཕྲག་གཅིག་གི་ཤུལ་ལས་ཞུ་ཟེར་མི་སླབ་པས། ཏེ་སྒུག་སྟེ་ར་སྡོད། ཏེ་དེ་ལས་བདུན་ཕྲག་གཅིག་འགྱོ་བའི་སྒང་ལས་ལོག་ཕར་བརྟག་དཔྱད་ཅིག་འབད་བར་འགྱོ་བའི་སྒང་ལས་ཏེ་དེ་ལས་ཁྱོད་ཀྱི་འདི་ཤོག་ཀུ་ཅིག་མེན་ཚང་མས་ཟེར། ཏེ་དེ་ལས་དོ་རུང་ལོག་སྟེ་ཤོག་ཀུ་ཅིག་དོ་རུང་ལོག་བཙུགས་དགོ་པས་ཟེར། ཨ་ནི་བཟུམ་སྦེ་ད་དཔེ་འབད་བ་ཅིན་ང་བཅས་ར་གི་ནཱ་དངུལ་ཁང་ནང་འགྱོ་རུང་ཨིན་མས། ཏེ་ཀོར་པོ་རེ་ཤཱན་ནང་འགྱོ་རུང་ཨིན་མས། ཏེ་ཞུ་ང་བཅས་ར་གི་གཞུང་གི་ལས་སྡེ་ནང་འགྱོ་རུང་ཨིན། སྟབས་མ་བདེཝ་ཨ་ནི་སྦེ་འདུག་པ་ལགས། ད་ ད་ང་ར་གི་བསམ་འཆར་ནང་འབད་བ་ཅིན་ཨ་ནི་ཀི་དེབ་ནང་ལུ་ཡང་དེ་སྦེ་བཀོད་དེ་ཡོད་ཟེར་ཞུ་ནི་ལགས། གཙོ་བོ་ར་འདི་ནང་ལུ་ང་བཅས་ཀྱི་ལེགས་སྒྱུར་གྱི་ནང་ལུ་སྨོ་ལགས། ད་རེས་རྒྱལ་ཡོངས་ཀྱི་ལེགས་སྒྱུར་འདི་འབདཝ་ད་རྒྱལ་ཡོངས་ཀྱི་ལེགས་སྒྱུར་གྱི་དམིགས་ཡུལ་འདི་ཚུ་ང་བཅས་ཀྱིས་མགྱོགས་པ་སྦེ་སྒྲུབ་ཚུགས་དགོ་པ་ཅིན་གཙོ་བོ་ར་ང་བཅས་ར་གི་ག་ར་ང་བཅས་ར་ལས་འགོ་བཙུགས་ཏེ་སྦེ་ང་བཅས་ར་གི་མནོ་ཐངས་དང་བཅའ་ཐངས་འབད་ཐངས་འདི་ཚུ་ཨ་ཙི་ཅིག་བསྒྱུར་བཅོས་འབད་དགོ་པས་ཟེར། གཙོ་བོ་ར་མནོ་ཐངས་འདི་མས་ལགས། ཨ་ནི་བསྒྱུར་བཅོས་ཅིག་འབད་དགོ་པས་ཟེར། མའིནཌ་སེཊ་དང་ང་བཅས་ར་གི་ཨེ་ཊི་ཊུཌ་འདི། ཨ་ནི་འདི་བསྒྱུར་བཅོས་འབད་ད་པ་ཅིན་གཞན་སྦོམ་ཅིག་ག་ནི་ཡང་འབད་དགོཔ་མིན་འདུག་ཟེར་ལགས། དེ་ལས་ང་བཅས་ར་གི་ཞབས་ཏོག་གི་ཨིན་རུང་འདྲ་འདི་ང་བཅས་གླིང་བསྒྱུར་སྦེ་ར་ང་བཅས་ཀྱིས་བསྒྱུར་བ་ལེགས་སྒྱུར་འགྱོ་ནི་གི་ང་གིས་གོ་སྐབས་དེ་སྦེ་བྱུང་མས་ལགས། ད་དཔེ་འབད་བ་ཅིན་དཔེ་སྦེ་ཞུ་བ་ཅིན་ལགས། ད་ལྟོ་ང་བཅས་ཨ་ནི་སྦེ་མས་ལགས། ང་ར་ལས་འགོ་བཙུགས་ཏེ་སྦེ་དཔེ་འབད་བ་ཅིན་ད་ལྟོ་ང་ར་ད་ཡིག་ཚང་ཅིག་ནང་སྡོད་ནུག། ཡིག་ཚང་ནང་ཅིག་སྡོད་སྦེ་ང་ར་ཀོ་ཕི་ཅིག་འཐུང་ནི་སྦེ་སྡོད་ནུག་པ་ལགས། ཀོ་ཕི་ཅིག་འཐུང་ནི་སྦེ་སྡོདཔ་ད་ལུ་ཊེ་ལི་ཕོན་ཅིག་འོངམ་མས་སྨོ་ལགས། ད་ད་རེས་ནངས་པ་མོ་བཱའིལ་མས། ཏེ་ཊེ་ལི་ཕོན་ཅིག་འོངམ་ད་ལུ་ང་གིས་ཨ་ནི་སྦེ་བལྟཝ་ད་ལུ་ད་ནམ་བར་འདི་སེབ་ཨིན་པ་ཅིན་ང་གིས་ཤེས་ནི་མས་པ། ཨ་ནི་ག་ཨིན་ན་ཟེར་དང་པ་ཅིག་ར། ད་ང་གིས་བལྟཝ་ཅིག་ཨ་ནི་འདི་རུ་ཨམ་ ABC ཅིག་མས་སྨོ། ཏེ་མོ་འདི་ང་གིས་ངོ་ཤེས། མོ་འདི་གནམ་མེད་ས་མེད་ད་རུང་ནཱ་ག་ཅི་ར་འབད་རུང་ད་རུང་ག་ཅི་ལོ་མི་ལྕོགས་གྲུབ་ཅན་ཡང་ཅིན་ད་གོ་གནས་གོ་ས་འབད་རུང་སྦོམ། དེ་ལས་ད་ཨ་ནི་ཨམ་འདི་གིས་ང་ལུ་ད་ལྟོ་རྐྱངམ་ཅིག་མེན་པར་ཤུལ་ལས་མ་འོངས་པ་ལུ་ང་ལུ་གནམ་མེད་ས་མེད་ང་མོ་ལུ་རེ་དགོ་ནི་མས་ཟེར་སྨོ་ལགས། མོ་གིས་ང་ལུ་ཕན་པ་སྦོམ་ཅིག་འོང་ནི་མས་ཟེར་ང་གིས་ཤེས་ནི་མས་པ་ལགས། ཤེས་པ་ཅིན་ཨ་ནི་ཨམ་འདི་ཨིན་མས་ཟེར་བ་ཅིན་དེ་ལས་ང་ཀོ་ཕི་འདི་དུས་ཚོད་ལས་བཞག་ཞིནམ་ལས་ང་གིས་ཊེ་ལི་ཕོན་འདི་འཐུང་དགོ་ལགས། འཐུང་ཞིནམ་ལས་འོང་གསུངས་ཤིག་ལགས་ཟེར་སླབ་པས། ཏེ་རུང་ཨམ་འདི་གིས་ང་ལུ་དྲི་རུང་ར་ཝའི་ཁྱོད་ད་ལྟོ་བི་ཟི་མེན་ན་ཟེར་སླབ་རུང་མེན་མེན་བི་ཟི་མེན། ད་ང་ནཱ་གསུངས་ཤིག་ལགས་ཟེར། ག་ཅི་ཨིནམ་ཅིག་ང་ཕྱག་ཞུ་གེ་ཟེར། དུས་ཚོད་ལས་ར་ང་གིས་ཨ་ནི་སྦེ་འབད་འོང་མས་ལགས་སྨོ་ཤིག་ལགས། ད་སོ་སོ་འདི་ད་རུང་བརྒྱུད་འཕྲིན་ཅིག་འོང་ནུག་ལགས། བརྒྱུད་འཕྲིན་ཅིག་འོངམ་ད་ལུ་ང་གིས་ཨ་ནི་སྦེ་བལྟཝ་ད་ལུ་ད་རུང་ཨ་ནི་ཅིག་འབད་བ་ཅིན་ཨ་ནི་མི་འདི་གིས་འོང་མི་འོང་ག་མི་ཤེས། ཏེ་ག་དེམ་ཅིག་སྦེ་བརྒྱུད་འཕྲིན་འདི་ནང་ལུ་ཏེ་ནམ་བར་ཡང་སེབ་མིན་འདུག་ལོ། མེད་པ་ཅིན་ག་ཨིན་ན་མི་ཤེས་པས་པ། ང་ཨ་ནི་བལྟ་སྦེ་དེ་ལས་ཏེ་ག་ཨིན་ན་མི་ཤེས་པས་ཟེར་སླབ་སྦེ་ང་ར་ཀོ་ཕི་དེ་ར་འཐུང་སྦེ་ང་མི་འཐུང་བར་བཞག་འོང་པ་ལགས། ང་ར་མནོ་ཐངས་མི་ཨིན་མས་པ་ལགས། དེ་ལས་ག་དེམ་ཅིག་སྦེ་ད་རུང་ཅིག་གིས་ད་རུང་བརྒྱུད་འཕྲིན་གསུམ་པ་དེ་འོངམ་ད་ལུ་ང་གིས་བལྟཝ་ད་ལུ་དཔེ་འབད་བ་ཅིན་ད་མི་བཀྲ་ཤིས་ཟེར་མི་ཅིག་ཨིན་མས་ལོ། ཏེ་བཀྲ་ཤིས་ཨིན་པ་ཅིན་བཀྲ་ཤིས་ཟེར་མི་འདི་ང་ཤེས། ཁོ་འདི་ཁོ་གིས་ང་ལུ་གནམ་མེད་ས་མེད་ཕན་པ་ག་ནི་ཡང་འབད་མི་ཚུགས། ཁོ་གིས་ང་ལུ་གནོད་པ་ག་ནི་ཡང་འབད་མི་ཚུགས། ཁོ་ང་གནམ་མེད་ས་མེད་ང་ཁོ་ལུ་འབྲེལ་བ་འཐབ་དགོ་མི་ག་ནི་ཡང་འབད་དགོ་མི་ཟེར་སླབ་སྦེ་ང་ལས་ཁོ་ཡང་ང་གིས་ང་ར་ཧེ་མ་ར་ཀོ་ཕི་འདི་འཐུང་ད་ངན་ནུག་ཟེར་སླབ་སྦེ་དེ་ང་བཞག་འོང་པ་ལགས། ད་ཨ་ནི་འདི་ག་ར་ལུ་དེ་སྦེ་འབྱུངམ་མས་ལགས། ཨ་ནི་འདི་ང་བཅས་ཀྱིས་ད་ལྟོ་ཡང་ཨ་ནི་སྦེ་འབྱུངམ་མས་པ་ལགས། ག་ཅི་ང་བཅས་ངོ་ཤེས་དྲིན་ཤེས་ཀྱིས་སྦེ་ལགས། ག་ཅི་ར་འབད་རུང་ངོ་ཤེས་དྲིན་ཤེས། ད་ལྟོ་ཨིན་བཟུམ་ཅིག་འབད་རུང་ར་ང་གིས་ཡིག་ཚང་ཅིག་ནང་འགྱོ་དགོ་རུང་ར་སྨོ། ད་ནཱ་འབད་རུང་དེ་སྦེ་ཨིན། གཞན་ག་ར་ཅོག་ར་གཅིག་ལགས། ང་བཅས་ག་ར་འདི་ནང་ལུ་ང་བཅས་ཀྱིས་འགྱོ་རུང་ད་ཡིག་ཚང་ཅིག་ནང་ལུ་ད་འདི་ནང་ལུ་ད་རུང་ང་བཅས་ཀྱི་ཞི་གཡོགཔ་གི་ཡིག་ཚང་རྐྱངམ་ཅིག་མེན། ད་ཅི་ཞུ་དོ་བཟུམ་སྦེ་ང་བཅས་ར་ནཱ་ཀོར་པོ་རེཊ་དེ་སྦེ་མས་ལགས། སྒེར་སྡེ་འབད་རུང་ར་ང་བཅས་ཀྱིས་ད་འབདཝ་ལས་ཨ་ནི་ཡིག་ཚང་ནང་འགྱོ་དགོ་པས་ཟེར་བ་ཅིན་དང་པ་ར་མནོཝ་མས། ཝའི་ཨ་ཕི་ཡིག་ཚང་ནང་ལུ་ང་གི་ངོ་ཤེས་མི་ཅིག་ཡོད་ག་ཟེར། ཏེ་ཡོད་པ་ཅིན་ང་དེ་ལས་ང་དུས་ཚོད་ལས་ཨ་ནི་ངོ་ཤེསཔ་ནང་ལུ་འོང་། ང་ཨ་ནི་ཝའི་ཁྱོད་ཀྱི་ཡིག་ཚང་ནང་འོང་ཡི། ཁྱོད་ཀྱིས་ལཱ་ཅིག་འབད་དགོ་པས་ཟེར། ད་ག་དེམ་ཅིག་སྦེ་ཨ་ནི་ཡིག་ཚང་ནང་ལུ་ང་གི་ངོ་ཤེས་མི་ཅིག་མེད་པ་ཅིན་ང་ར་གི་ཨམ་སྲུ་ལུ་དྲི་ཤིག། ཝའི་ཁྱོད་ཝའི་ཁྱོད་ཨ་ཕི་ཡིག་ཚང་ནང་ཁྱོད་ངོ་ཤེསཔ་ཅིག་མེད་ག་ཟེར། ཏེ་མོ་གིས་ཡོད་པ་ཅིན་ད་རུང་མོ་གིས་སླབ་འོང་། སླབ་ཞིནམ་ལས་ཏེ་ལཱ་འདི་འབད་ཚུགས། ལགས། ནཱ་ཡང་ལོ་མ་ཧིང་བཟུམ་ཅིག་མི་མང་ཞབས་ཏོག་ཕུལ་ས་གི་ས་གོ་ནང་ལས་ཐོན་ཐོནམ་སྦེ་འབདཝ་ད་ད་རེས་ལོག་རྒྱབ་ལོག་བལྟཝ་ད་ལུ་ཝའི་ད་ལྟོ་ནཱ་ལས་གསུང་བཤད་གནང་དོ་བཟུམ་སྦེ་ལགས། ཝའི་ང་གིས་ཨ་ནི་བཟུམ་འཐུས་ཤོར་ཤོར་རེ་ཐང་འཐུས་ཤོར་ཤོར་རེ་ཡོད་ཟེར་གི་བློ་འགྱོད་སྐྱེ་དགོ་པའི་གི་གཞི་རེ་ག་ནི་ཡང་མ་བྱུང་ག་ལགས། འོང་ལགས། ཐད་རི་བ་འདི་ཐད་རི་བ་རི་འོང་ཟེར་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ཨིན། ད་ང་གིས་ཨ་ནི་སྦེ་ཀི་དེབ་འདི་བཀྲམ་འབདཝ་ད་ལུ་ང་གིས་འབད་མི་འདི་ག་ར་ད་གནམ་མེད་ས་མེད་ང་ལུ་འདི་འདི་ནང་ལུ་འཛོལ་བ་ག་ནི་ཡང་མེད་ཟེར་དེ་སྦེ་མེན། ང་ར་ཁ་ཐུག་ལས་ད་ཅི་ཞུ་དོ་བཟུམ་སྦེ་དཔེ་གི་ད་ཅི་བརྒྱུད་འཕྲིན་གྱི་འབད་དོ་བཟུམ་ང་ཡང་དེ་སྦེ་འབད་འབདཝ་འོང་ལགས། ད་ཨ་ནི་སྦེ་ལྟཝ་ཅིག་ད་ག་ར་གིས་དེ་སྦེ་འབད་དོ་བཟུམ་སྦེ་ང་གིས་ད་ལྟ་ཞིནམ་ལས་སྦེ་བརྒྱུད་འཕྲིན་འདི་ལྟ་ཞིནམ་ལས་སྦེ་ཝའི་ཨ་ནི་འདི་ཨ་ནི་སྦེ་ཨིན་མས་ཟེར་བ་ཅིན་ཏེ་ང་དུས་ཚོད་ལས་ར་ག་ཅི་ཁག་ཆེཝ་ཨིན་རུང་ང་བཀོ་བཞག་ཞིནམ་ལས་སྦེ་ད་ཨ་ནི་བཟུམ་གྱི་འཛོལ་བ་རེ་འབད་འབདཝ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཅི་ང་ཞུ་དོ་བཟུམ་སྦེ་སྤྱིར་བཏང་གི་ང་གིས་ལེགས་ཤོམ་འབདཝ་ལུ་ནཱ་གིས་ལེགས་ཤོམ་མཛད་པའི་ལུ་ཟེར་མེན་པར་ཏེ་ནཱ་གིས་ལེགས་ཤོམ་མཛད་པའི་ང་གིས་ལེགས་ཤོམ་མ་འབད་ཟེར་མེན་པར་གཙོ་བོ་ར་ང་བཅས་ཁག་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་མི་ག་ར་ལགས། ད་ལྟོ་ང་བཅས་ར་རྒྱལ་ཁབ་འདི་ལེགས་སྒྱུར་ནང་འགྱོཝ་མས། མི་དབང་མངའ་བདག་རིན་པོ་ཆེ་གི་དམིགས་ཡུལ་འདི་ཚུ་གནམ་མེད་ས་མེད་རྒྱ་ཆེཝ་སྦེ་དེ་སྦེ་བརྩམས་ཏེ་འདུག་སྨོ་ཤིག་ལགས། འབདཝ་ད་ལུ་ང་བཅས་ག་ར་གིས་འདི་ནང་མནོ་བསམ་ཐེབས་ཅིག་བཏང་ཞིནམ་ལས་སྦེ་ང་བཅས་ར་གི་ལཱ་འབད་ཐངས་བྱ་ཐངས་མནོ་རྩ་བ་ར་དང་པ་ར་མནོ་བསམ་བཏང་ཐངས་ལས་ང་བཅས་ལེགས་སྒྱུར་འདི་འབད་ད་པ་ཅིན་དེ་ལས་ང་བཅས་ག་ར་ཕུན་སུམ་ཚོགས་ཏོག་ཏོ་སྦེ་འགྱོ་འོང་ཟེར་ང་ར་ཁ་ཐུག་ལས་དེ་སྦེ་རེ་བ་བསྐྱེད་དོ་ཞུ་ནི། རང་གི་མནོ་ཐངས་དང་འབད་ཐངས་བྱ་ཐངས་ནང་ལུ་འགྱུར་བ་དུམ་གྲ་ཅིག་འོང་པ་ཅིན། ཨིན་མས་ལགས། ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་འདི་ཕྱག་ག་ཏེ་ར་ཞུ་རུང་ཡང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་པ་སྒྲུབ་དགོ་པས་ཟེར། དེ་ལས་རྒྱལ་ཁབ་ཀྱི་མཐའ་དོན་བརྩི་དགོ་པས། མི་སེར་གྱི་རེ་བ་སྒྲུབ་དགོ་པས་ཟེར། ཨ་ནི་འབདཝ་ད་ལུ་ནཱ་ལོ་མ་ཧིང་བཟུམ་ཅིག་ཞི་གཡོག་ནང་ལུ་ཕྱག་ལཱ་གནང་འབད་མི་འདི་དང་ད་རེས་ཞི་གཡོག་ནང་ལས་དགོངས་ཞུ་སྦེ་མི་སྡེ་ནང་ལུ་ཏེ་ཨ་ནི་བཟུམ་མའི་གི་ལཱ་རེ་ཏེ་ཨིན་རྒྱུ་གི་འདི་འདི་ན་ཧིང་ལས་པར་སྐྲུན་གནང་ད་ནུག་ལགས། ཨིན་རུང་ནཱ་ལས་ཕར་འཕྲོ་མཐུད་འབད་ནི་གི་ཐུགས་བཞེད་རེ་ག་དེ་སྦེ་ཡོད་ག་ཟེར་མི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཕྱི་ཁར་སྡོད་དེ་གི་སྦེ་ཕྱག་ཞུ་མི་འདི་དང་ང་བཅས་ར་ཞི་གཡོགཔ་སྦེ་འགན་ཁུར་འབག་མི་གཉིས་ཀྱི་བར་ན་ཕྱག་ཞུ་མི་གཉིས་ཀྱི་ཁྱད་པར་ཅིག་ག་དེ་སྦེ་གཟིགསཔ་མས་ག་ཟེར། ད་ང་ར་མ་པ་ཧེ་མ་ཞི་གཡོག་ནང་སྡོདཔ་ད་དེ་སྦེ་ར་མནོ་ཡི་ལགས། ད་ང་བཅས་ཀྱི་རྒྱལ་ཁབ་འདི་ཕྱག་ཞུ་བ་ཅིན་ཞུ་དགོ་པ་ཅིན་ཏེ་ང་བཅས་ར་ཞི་གཡོགཔ་ནང་ཞི་གཡོགཔ་ར་འབད་དགོཔ་ཟེར་མེད་ཟེར། ཏེ་འདི་ཨ་ནི་བཟུམ་སྦེ་ང་བཅས་ར་གི་ད་དམག་སྡེ་ནང་ཨིན་རུང་འདྲ་སྨོ་ཤིག་ལགས། ཨ་ནི་བཟུམ་སྦེ་ང་བཅས་ར་གི་སྒེར་སྡེ་ནང་ཨིན་རུང་འདྲ་ག་ཅི་ནང་འབད་རུང་ང་བཅས་ར་གི་ཕྱག་ཞུ་ནི་གི་འདི་མནོ་བསམ་རྐྱངམ་ཅིག་མེན་པར་འོས་འབབ་སྦེ་ཡོད། ཏེ་འོས་འབབ་རྐྱངམ་ཅིག་མེན་པར་འགན་ཁུར་ཡང་ཕོག་པས་ཞུ་ནི་ལགས། ད་ང་བཅས་རྒྱལ་ཁབ་ནང་ལུ་ཕྱག་ཞུ་མི་འདི་ང་བཅས་འབྲུག་མི་ཡོངས་ལུ་ཕོག་པས། ད་ང་ར་བཟུམ་ཅིག་འབད་རུང་ཧེ་མ་ཞི་གཡོག་ནང་སྡོདཔ་ད་དེ་སྦེ་ར་མནོ་ཡི་ལགས། ང་བཅས་ཞི་གཡོག་ནང་སྡོདཔ་ད་ཞི་གཡོག་ནང་ཕྱག་ཞུ། སྒེར་ནང་སྡོད་མི་ཚུ་སྒེར་སྡེ་ནང་གི་ཁོང་ར་ཕྱག་ཞུ་དགོ་ཟེར། ཏེ་ད་ནཱ་ལས་ཕར་ཨིན་རུང་ར་ང་ར་ཁ་ཐུག་ལས་ཏེ་ད་ལས་རིམ་ཨ་ཙི་རེ་བརྩམས་ཏེ་ཡོད་ལགས། མནོ་བསམ་བཏང་སྟེ་ད་རྒྱལ་ཁབ་ནང་འཕྲོ་མཐུད་དེ་ར་ག་དེ་སྦེ་ཕྱག་ཅིག་ཞུ་ན་ཟེར་སྒེར་སྡེ་གི་ཁ་ཐུག་ལས་སྦེ། ཏེ་ད་ལྟོ་ཚུན་ཚོད་འདི་གཞུང་ནང་ལུ་སྦེ་ང་བཅས་ར་གི་ཞི་གཡོགཔ་ཅིག་སྦེ་ཕྱག་ཞུ་ཡི། ད་སྒེར་ནང་འཛུལ་ཞིནམ་ལས་སྦེ་སྒེར་སྡེ་གི་ཁ་ཐུག་ལས་སྦེ་ང་བཅས་ཀྱིས་ཕྱག་ཅིག་ག་དེ་སྦེ་ཞུ་ཚུགས་པ་ཟེར་ཏེ་ལས་རིམ་དུམ་གྲ་རེ་ཨ་ཙི་རེ་བརྩམས་ཏེ་འདི་ཡོད་ཟེར་ཞུ་ནི་ལགས། ག་དེ་སྦེ། ད་ལྟོ་ཚུན་ཚོད་ཀྱི་རིང་ལུ་ནཱ་གིས་ཀི་དེབ་གཉིས་དེ་ཏེ་རྩོམ་སྒྲིག་གནང་དེ་ལས་པར་སྐྲུན་ཡང་གནང་ཚར་ནུག་ཟེར། ཏེ་ནཱ་ལས་ཕར་ཡང་ད་ཅི་དམིགས་ཡུལ་ཚུ་གསུངས་འབདཝ་ད་ལུ་ཏེ་ཁེབ་ས་ལུ་བལྟ་སྟེ་གི་སྦེ་མེན་ཏེ་མི་སྡེ་ནང་ལུ་ང་བཅས་འགྱུར་བ་ཅིག་འབག་ཚུགས་པ་ཅིན་ཟེར་ནཱ་གིས་དེ་སྦེ་གསུངས་འབདཝ་ད་དམིགས་ཡུལ་གནམ་མེད་ས་མེད་ལེགས་ཤོམ་འདུག་ལགས། ཨ་ནི་འབདཝ་ད་ནཱ་ལས་ཕར་ཡང་ཀི་དེབ་རྩོམ་སྒྲིག་གནང་ནི་གི་འཆར་གཞི་རེ་ག་དེ་སྦེ་ཡོད་ག་ཟེར། ཡོད་ལགས། ང་ད་ཅི་འདི་ག་དེ་སྦེ་ཨིན་ན་མ་ཤེས། ང་ར་གི་ད་ཧོ་བི་ཟེར་རུང་ལགས། ཧེ་མ་ཞི་གཡོགཔ་ནང་སྡོད་དེ་ཨིན་རུང་འདྲ། ད་ཧོ་བི་འདི་ཅིག་འདི་ཨ་ནི་མས་ལགས། ང་བཅས་ར་གི་ཀི་དེབ་ལྷབ་ནི་དང་འདི་འབྲི་ནི་གི་ལགས། ད་ཨ་ནི་འབདཝ་ད་ད་ང་ར་ན་ཧིང་ལས་དགོངསམ་ཞུ་ཞིནམ་ལས་ང་ར་ད་ལྟོ་འདི་ཀི་དེབ་གཉིས་ནང་ལཱ་འབད་དོ་ཞུ་ནི་ལགས། ཀི་དེབ་གཉིས་ནང་ད་ལྟོ་གཅིག་ཁར་སྦེ་ད་ལྟོ་ལཱ་འབད་དེ་ཡོད། ཏེ་ཏེ་གཅིག་འདི་ང་བཅས་ར་གི་ལྟ་བཤལ་གྱི་སྲིད་བྱུས་འདི་ཚུ་གི་སྐོར་ལས་ཅིག་འབྲི་དགོཔ་འདྲས་ཟེར་ད་ལྟོ་ལཱ་ཨ་ཙི་རེ་འགོ་བཙུགས་ཏེ་ཡོད་ལགས། ཏེ་གཅིག་གཉིས་པ་འདི་ང་བཅས་ར་གི་རྒྱལ་ཁབ་ཀྱི་སྐོར་ལས་ཏེ་དུམ་གྲ་ཅིག་ཟེར་ཨ་ནི་སྦེ། ལགས། ཏེ་ལེགས་ཤོམ་འགྱོ་བའི་གི་རེ་བ་ཡོད་ལགས། ད་ང་ལས་དྲི་བ་ལོགས་སུ་སྦེ་མི་ཞུ། མཇུག་གི་གོ་སྐབས་ཅིག་ནང་ལུ་ད་ཀི་དེབ་འབྲི་མི་ཚུ་ལུ་སེམས་ཤུགས་བཏང་ནི་གི་བསླབ་བྱ་དང་ལམ་སྟོན་གནང་ནི་ཡོད་རུང་དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་གསོལ་འདེབས་དང་ནཱ་གི་ཞལ་བཀོད་ག་ཅི་ར་གནང་ནི་ཡོད་རུང་མཇུག་གི་གོ་སྐབས་ཅིག་ཕུལ་གེ་ལགས། ཏེ་མ་པ་མཇུག་ཟེར་རུང་ད་གནམ་མེད་ས་མེད་ཁག་ཆེ་བའི་ཏེ་ཅིག་ཞུ་ནི་ལགས། རྩ་བ་ར་ཀི་དེབ་འདི་ནང་ལུ་ད་ག་ནི་ད་ལྟོ་ང་གིས་ཞུ་མི་འདི་ཚུ་ནཱ་གིས་ཧེ་མ་མ་གསན་པ་ཅིན་དེ་སྦེ་ཐུགས་བཞེད་གནང་དགོ་མི་ཤེས་པ། འདི་གནམ་མེད་ས་མེད་ད་སྟབས་མ་བདེ་བའི་གི་སྐོར་ལས་དེ་སྦེ་བཙུགས་ཏེ་ཨིན་མས་ཟེར། ཏེ་ཁོ་ར་ར་མཁསཔ་བཟུམ་སྦེ་ཁོ་ར་ར་དྲགཔ་བཟུམ་སྦེ་དེ་སྦེ་རྩ་བ་ལས་མེན། རྩ་བ་ར་ང་ར་གི་ཉམས་མྱོང་འདི་ད་ལྟོ་ཚུན་ཚོད་ལཱ་འབདཝ་ད་ལུ་ཏེ་སྟབས་མ་བདེཝ་བདེཝ་མ་བདེཝ་ག་དེ་སྦེ་ཡོད་ག་ཨ་ནི་འདི་ཚུ་ཚུད་དེ་ཡོད། ཏེ་དམིགས་ཡུལ་ངོ་མ་འདི་ཨ་ནི་འདི་ཚུ་ད་གཞན་གྱིས་འདི་ཧ་གོ་བ་ཅིན་ཤེས་པ་ཅིན་ཝའི་ཨ་ནི་སྦེ་ཨིན་མས། ཏེ་ཨ་ནི་འདི་ཚུ་ང་བཅས་ཀྱིས་ད་དཔེ་འབད་བ་ཅིན་ད་ལྟོ་ཞི་གཡོགཔ་ནང་ཕྱག་ཞུ་མི་ཨིན་རུང་འདྲ། ང་བཅས་ག་ཏེ་ཕྱག་ཞུ་མི་འདི་ཚུ་ཨིན་རུང་འདྲ། རུང་ཁོང་གིས་འདི་ཧེ་མ་ཨ་ནི་འབདཝ་ད་ལུ་སྟབས་མ་བདེཝ་ཨ་ནི་ཐོན་ཐོནམ་མས། ཨ་ནི་འདི་ཚུ་ང་བཅས་སྤང་དགོ་པས་ཟེར་རེ་བ་སྦོམ་ཅིག་ཨ་ནི་གི་ཨིན་ཟེར་ཞུ་ནི་ལགས། ཏེ་གཉིས་པ་འདི་ང་བཅས་ཀྱིས་ད་ལེགས་སྦྱོར་འདི་འབག་དགོ་པ་ཅིན་ང་བཅས་ར་གི་ཞབས་ཏོག་ཞུ་ནི་གི་ནང་ལུ་འབད་དགོ་པ་ཅིན་ང་གིས་བལྟ་བ་ཅིན་འདི་གནམ་མེད་ས་མེད་འཇམ་ཏོང་ཏོ་ཨིན་མས་ཟེར་མནོ་ཡི་ལགས། ད་ཨ་ནི་ཀི་དེབ་ཀྱི་མིང་འདི་ཧར་ཀུ་ལེས་ཨོཕ་སྟོང་ཆུ་བྲག་ཟེར། ད་ཧར་ཀུ་ལེས་ཟེར་མི་འདི་ད་ང་བཅས་ར་མི་ཉག་གོ་མས། གནམ་མེད་ས་མེད་ག་ཅི་ར་འབད་རུང་ལཱ་སྦོམ་སྦེ་ཨིན་པ་ཅིན་ང་བཅས་ཧར་ཀུ་ལེས་ཊཱསཀ་ཟེར་སླབ་འོང་པ་ལགས། ཏེ་གཅིག་ལས་བལྟ་བ་ཅིན་འདི་ང་བཅས་ཀྱིས་ལེགས་སྦྱོར་འདི་འབག་དགོ་པ་ཅིན་ང་བཅས་ར་གི་ཞབས་ཏོག་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་སྤྲོད་དགོ་པ་ཅིན་ཝའི་འདི་འདི་གནམ་མེད་ས་མེད་ལཱ་ཁག་བཏང་ནི་མས། འདི་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ནམ་ཡང་མི་འབྱུང་ནི་མས་ཟེར་དེ་སྦེ་མནོ་ནི་གི་ཉེན་ཁ་ཅིག་འདུག་པ་ལགས། དེ་སྦེ་མེན་མས་ཟེར་མནོཝ་མས་ལགས། ང་འབད་བ་ཅིན་ང་བཅས་ར་ལེགས་སྦྱོར་འདི་འབག་ཞབས་ཏོག་འདི་ཚུ་ང་བཅས་ཀྱིས་མ་བཏུབ་བཏུབ་སྦེ་ཕུལ་ནི་གི་གོ་སྐབས་གནམ་མེད་ས་མེད་འདུག། འདི་ནང་ལུ་ང་བཅས་ར་ད་ཅི་ཞུ་དོ་བཟུམ་སྦེ་མི་སྟོབས་སྦེ་གསརཔ་སྦེ་ཐེབས་སྦེ་མི་དགོ་ནི་མས། མ་དངུལ་ལས་འདི་ནང་ལུ་གནམ་མེད་ས་མེད་ཐེབས་སྦེ་ག་ནི་མི་དགོ་མས། རྩ་བ་ར་ང་བཅས་ར་གི་ཞབས་ཏོག་ཞུ་མི་ང་བཅས་ར་འབྲུག་མི་ཡོངས་ཀྱིས་རེ་རེ་བཞིན་དུ་གིས་སྦེ་ཝའི་ང་བཅས་རའི་རྒྱལ་ཁབ་མས། ང་བཅས་ར་རྒྱལ་ཁབ་ཀྱི་དོན་ལུ་མས། རྒྱལ་ཁབ་ཀྱི་དམིགས་ཡུལ་གྱིས་ཨིན་མས། འབདཝ་ད་ལུ་ང་བཅས་ཀྱིས་ག་ར་སྤུན་ཆ་བཟུམ་སྦེ་ད་ཆགས་སྡང་ཕྱོགས་རིས་འདི་ཚུ་མེད་པར་ང་བཅས་ཞབས་ཏོག་ཕུལ་མི་འདི་ཚུ་གིས་ག་ར་ཅོག་ར་གཅིག་སྦེ་ང་བཅས་ཀྱིས་ཞབས་ཏོག་འདི་ཕུལ། ཏེ་ཨ་ནི་ཕུལ་ནི་གི་དོན་ལུ་རྩ་བ་ར་ང་བཅས་མནོ་ཐངས་མེད་པ་ལགས། ད་ཅི་ཞུ་དོ་བཟུམ་སྦེ་ང་བཅས་མནོ་ཐངས་འདི་འགྱུར་བ་འབད་ཞིནམ་ལས་ང་གིས་མི་གཞན་འདི་ཚུ་ལུ་ད་ཁོ་དཔེ་འབད་ནཱ་ལུ་སྦེ་ཕུན་ཚོགས་ཨིན་མས་ལོ་དེ་སྦེ་ང་བཅས་ཀྱིས་མ་མནོ་བར་ང་བཅས་ལྟཝ་ཅིག་རུང་ཞབས་ཏོག་ཞུ་འོང་པ་ཅིན་ང་ར་གི་སྤུན་ཆ་བཟུམ་ཅིག་སྦེ་ང་ར་ད་ང་ར་རྒས་ཤོས་ཅིག་ཨིན་པ་ཅིན་ངེ་གི་བུ་གཞི་བཟུམ་ཅིག་སྦེ། ཏེ་ང་ར་བ་རྒས་ཤོས་ཨིན་པ་ཅིན་ང་ར་གི་ཕོ་རྒནམ་བཟུམ་སྦེ་ང་བཅས་ཨ་ནེ་སྦེ་མནོ་བསམ་བཏང་ཞིནམ་ལས་སྦེ་ཏེ་ཞབས་ཏོག་ཅིག་ཕུལ་དགོ་པས་ལགས། ཨ་ནི་ཞུ་དགོ་མི་ག་ཅི་སྨོ་ཟེར་བ་ཅིན་རང་གི་སྤུན་ཆ་རང་གི་ངོ་ཤེསཔ་ཨིན་པ་ཅིན་ང་བཅས་མ་པ་ལས་ར་དེ་སྦེ་ལེགས་ཤོམ་སྦེ་ཕུལ་མས་པ་སྨོ་ཤིག་ལགས། ཨ་ནི་འདི་ང་བཅས་ག་ར་གིས་ཨ་ནི་ཅིག་འབད་ཚུགས་པ་ཅིན་ཏེ་རྩ་བ་ར་ང་བཅས་ར་མནོ་ཐངས་བྱ་ཐངས་ཨིན་མས་ཞུ་ནི་ལགས། མནོ་ཐངས་ཨ་ནི་འབད་ད་པ་ཅིན་ང་བཅས་ཀྱིས་ད་ལཱ་ག་ཅི་ར་འབད་རུང་ར་ཕུན་སུམ་ཚོགས་ཏོག་ཏོ་སྦེ་འགྱོ་མི་འགྱོ་ག་ཟེར་ང་རའི་ཁ་ཐུག་ལས་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དང་པ་ཅིག་ཀི་དེབ་འདི་རྩོམ་སྒྲིག་མ་བཏུབ་བཏུབ་སྦེ་གནང་ནུག། གཉིས་པ་ཅིག་ཞལ་བཀོད་དང་ལམ་སྟོན་བསླབ་བྱ་ཚུ་ཡང་མ་བཏུབ་བཏུབ་སྦེ་གནང་སྟེ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར། ང་ར་གིས་ནཱ་ལས་ཞུ་མི་འདི་བཅུད་ཅིག་ལེན་ཏེ་གིས་སྦེ་ཞུཝ་འདྲཝ་ཅིག་འབད་བ་ཅིན་ངོ་མ་ར་ང་བཅས་ར་ཞི་གཡོག་ནང་འབད་རུང་སྒེར་སྡེ་ནང་འབད་རུང་ལས་འཛིན་ག་ཏེ་ར་འབད་རུང་མི་མང་ཞབས་ཏོག་ནང་ལུ་དུམ་གྲ་ཅིག་ཏེ་མི་སྡེ་ནང་ལུ་ཡང་ཉོགས་བཤད་ཅིག་འདི་ར་ཨིན་པས་ཟེར། ག་ར་ཐང་ཐིག་ཅིག་སྦེ་མིན་འདུག་ཟེར། འཐུས་ཤོར་མས། ཆགས་སྡང་ཕྱོགས་རིས་ཀྱི་དབང་ལུ་ཐོནམ་མས། མང་ཉུང་གི་ཁྱད་པར་ཕྱེཝ་མས། ངོ་ཤེས་འདྲེ་ཤེས་བལྟཝ་མས་ཟེར། ད་རེས་ནཱ་ལས་གསུང་རུང་ཡང་བཅུད་ཅིག་འདི་ར་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་གི་མནོ་ཐངས་བྱ་ཐངས་དང་རང་གི་འབད་ཐངས་འདི་དུམ་གྲ་ཅིག་བསྒྱུར་བཅོས་འབད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་གཞི་འགྱུར་གྱི་རིམ་པ་དང་གནས་སྟངས་ཚུ་དང་ང་བཅས་ར་གི་མནོ་མི་ང་བཅས་ར་གི་ཕྱག་ཞུ་མི་ཚུ་ད་མཐུན་ཏོག་ཏོ་སྦེ་འགྱོ་ནི་ཨིན་པས། ནཱ་ལས་དེ་སྦེ་ཞལ་བཀོད་གནང་སྟེ་བཀའ་དྲིན་ཆེ་ཟེར། ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་བཟོ་བཀོདཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཐིམ་ཕུག་རྒྱལ་གཞུང་འབྲུག་གི་འགག་སྡེ་ཡིག་ཚང་ལྟེ་བའི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་10པའི་སྤྱི་ཚེས་9ཡི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322347དང་336726ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10ནང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བཀྲ་ཤིས་མཁའ་འགྲུལ་གྱིས་སྤྱི་ཟླ་9པའི་སྤྱི་ཚེས་27ལུ་འཛམ་གླིང་ལྟ་བཤལ་གྱི་ཉིནམ་དང་འབྲེལ་ལྕང་ཡུལ་གླིང་ག་ནང་ལུ་སྦེ་བརྩི་སྲུང་ཞུ་ནི་ཨིནམ་ད་དེ་གི་སྐབས་ལུ་སྤ་རོ་ལས་ག་ཡ་དང་ག་ཡ་ལས་སྤ་རོ་གི་དོན་ལུ་གནམ་གྲུའི་ཤོག་འཛིན་གྱི་འཐུས་མར་ཕབ་སྦེ་ཕུལ་ནི་ཨིནམ་ལས་ག་ར་གིས་བཅའ་མར་གཏོགས་གནང་ཟེར་མས། ཉིནམ་འདི་ཁར་རྒས་ཤོས་ཚུ་གི་དོན་ལུ་གནམ་གྲུའི་ཤོག་འཛིན་གྱི་འཐུས་བརྒྱ་ཆ་50མར་ཕབ་དང་གཞན་མི་ཚུ་གི་དོན་ལུ་བརྒྱ་ཆ་30མར་ཕབ་སྦེ་ཕུལ་ནི་ཟེར་མས། དེ་མ་ཚད་ཉིནམ་འདི་གི་ཤུལ་ལས་འཐུས་ཚུ་རྒས་ཤོས་ཚུ་གི་དོན་ལུ་འབད་བ་ཅིན་བརྒྱ་ཆ་30དང་གཞན་མི་ཚུ་གི་དོན་ལུ་བརྒྱ་ཆ་20མར་ཕབ་སྦེ་ཕུལ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་ལྕང་ཡུལ་གླིང་ག་ནང་ལུ་བྱོན་ཏེ་བཀྲ་ཤིས་མཁའ་འགྲུལ་དང་གཅིག་ཁར་འཕུར་འགྲུལ་འབད་ནིའི་གོ་སྐབས་ལེན་གནང་ཟེར་མས། ག་དེམ་ཅིག་སྦེ་ཉིནམ་འདི་ཁར་བཅའ་མར་གཏོགས་མ་ཚུགས་མི་ཚུ་གིས་ཤོག་འཛིན་བདག་བཟུང་གི་དོན་ལུ་བཀྲ་ཤིས་མཁའ་འགྲུལ་གྱི་ཤོག་འཛིན་འབྲེལ་སྟེགས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཛ་ར་ཨིས་ཊུ་ཌིའོ་3ཨོ་ཊོ་མེ་ཤཱན་སོཕཊ་ཝེར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་10པའི་སྤྱི་ཚེས་2ལས་བསྡུ་ལེན་འབད་ནི་འགོ་བཙུགས་ནི་ཨིནམ་ལས་བསྡུ་ལེན་ཡོངས་ཀྱིས་རང་སོའི་ཁྲལ་ཚུ་རྒེད་འོག་དང་ཁྲོམ་སྡེ་ཡིག་ཚང་ནང་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏབ་གནང་ཟེར་མས། གྲོང་གསེབ་ཚེ་སྲོག་ཉེན་བཅོལ་འདི་ཡོངས་འབྲེལ་གྱི་རིམ་ལུགས་མའི་RICB ཨེཔ་ནང་ལས་ཡང་བཏབ་ཚུགས་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་བྱོན་ནི་དང་ཡང་ཅིན་སྤྱོད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལས་མི་འཆར་གཞི་དང་རིག་རྩལ་གོང་འཕེལ་ལས་ཁུངས་ཀྱིས་སྤྱི་ལོ་2024ལོའི་ཊི་བེཊ་དུས་སྟོན་ནང་ལུ་བཅའ་མར་གཏོགས་གནང་ཟེར་མས། དུས་སྟོན་ལས་རིམ་འདི་ནང་ལུ་ཊི་བེཊ་སློབ་ཚན་ཚུ་གི་སྐོར་ལས་ཤེས་ཚུགས་ནི་དང་ཊི་བེཊ་སྤེལ་ཁང་ཚུ་གིས་ཐད་ཀར་དུ་འཛུལ་ཞུགས་ཀྱི་གོ་སྐབས་བྱིན་ནི་དེ་ལས་ལཱ་གཡོག་འཚོལ་མི་ཐོ་བཀོད་འབད་དེ་གཡོག་དང་འབྲེལ་བའི་སྐོར་བརྡ་དོན་དང་རྒྱབ་སྐྱོར་ཚུ་ཐོབ་ཚུགས་ཟེར་མས། དེ་ཡང་YDF སྤྱི་དོན་ཁང་ནང་ལུ་སྦེ་སྤྱི་ཟླ་9པའི་སྤྱི་ཚེས་28དང་29ལུ་སྤྱི་ཟླ་10པའི་སྤྱི་ཚེས་2ལུ་བསམ་རྩེ་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་གཞལམ་སྒང་སློབ་གྲྭ་ཆུང་བའི་སྤྱི་དོན་ཁང་ནང་ལུ་སྤྱི་ཟླ་10པའི་སྤྱི་ཚེས་5དང་དེ་ལས་སྤྱི་ཟླ་10པའི་སྤྱི་ཚེས་8ལུ་མོང་སྒར་འབྲིང་རིམ་སློབ་གྲྭ་གོང་མའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། ཁ་གསལ་གྱི་དོན་ལུ་77326142དང་17854522དེ་ལས་17564050གི་ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གིས་ཨའི་ཕོན་16སི་རིསི་ཚུ་བཀྲ་ཤིས་བརྒྱུད་འཕྲིན་ཚད་ཀྱི་ཚོང་མགྲོན་ཞབས་ཏོག་ལྟེ་བ་དང་ཡང་ན་གཤམ་འཁོད་ཀྱི་ཁ་བྱང་ཚུ་ནང་འབྲེལ་བ་འཐབ་སྟེ་མཁོ་མངགས་འབད་ཚུགས་ཟེར་ཨིན་པས། ཨའི་ཕོན་16སི་རིསི་ཡོད་དེ་ཨེ་ཌབ་ཊར་དང་ཀེསི་དེ་ལས་ཊེམ་པརཌ་གི་ལཱསི་ཚུ་སྟོང་པ་སྦེ་ཐོབ་ཚུགསཔ་མ་ཚད་ཨའི་ཕོན་16པྲོ་དང་པྲོ་མེགསི་ཉོ་བ་ཅིན་ཨི་ཏི་རུ་གི་ཐོག་ལས་དངུལ་ཀྲམ་4000མར་ཕབ་དང་ཨའི་ཕོན་16དང་ཨའི་ཕོན་16པ་ལཱསི་ལུ་དངུལ་ཀྲམ་1000མར་ཕབ་འབད་དེ་ཐོབ་ཚུགས། དེ་མ་ཚད་ཨི་སིམ་སྟོང་པ་སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་གསུམ་གྱི་རིང་ལུ་ཌེ་ཊ་བོ་ལིའུམ་ཇི་བི་30དང་ཊོག་ཊའིམ་300དེ་ལས་ཨེསི་ཨེམ་ཨེསི་300ཐོབ་ཟེར་ཨིན་མས། ཚོང་མགྲོན་པ་ཚུ་གིས་དེང་སང་དུས་དང་འཁྲིལ་འགྲུལ་འཕྲིན་ལག་ལེན་འཐབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/iphone16-pre-booking ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྲུང་སྐྱོབ་ཀྱི་སྒྲིག་གོ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དབང་འདུས་ཆུ་བོ་སྦས་ཡུལ་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་པ་བྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་དད་མོས་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་ཕུལ་བ་བྱེ་བྲག་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་། གཏེར་ཆེན་རྡོ་རྗེ་གླིང་། Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Prime Minister Tshering Tobgay calls for collective action to achieve global goal of conserving 30% of the planet by 2030. Deaf community to establish Bhutan Deaf Organization to enable inclusive decision making. And Bhutan's journey ends in SAFF Under-17 Championship after 2-1 defeat to Nepal. Now the details. The Laycho Lopen of the Central Monastic Body is presiding over the 15th annual Moenlam Chenmo of Tsirang, which began today. The Lam Nete, along with around 150 monks from the Tsirang Namgay Choling Rabdey, is performing the five-day prayer ceremony attended by over 600 devotees. The grand prayer ceremony will conclude on Sunday with Tara blessing. Delivering the keynote address at a high-level reception, Leveraging Ambition for 30 by 30 and Beyond, the Road to CBD COP16, Prime Minister Tshering Tobgay reaffirmed Bhutan's continued commitment to environmental conservation. The event, on the sidelines of the UN General Assembly, brought together nations to showcase their strategies for achieving the global goal of protecting 30% of the world's land and oceans by 2030. The Prime Minister called for collective action to achieve this goal. In his keynote address, the Prime Minister said Bhutan's conservation extends beyond government policies, stating that it is a key part of the country's cultural and national identity. He also shared his optimism about global efforts to achieve the goal of protecting 30% of the planet by 2030, as outlined in the Kunming-Montreal Global Biodiversity Framework. The framework, adopted by 196 countries at the UN Biodiversity Conference in 2022, sets out an ambitious roadmap for a world living in harmony with nature. The framework includes four goals for 2050 and 23 targets for 2030. The reception included participation from heads of state, ministers, indigenous leaders, and high-level representatives from the business sector, who convened to present financial pledges and special action plans aligned with the biodiversity framework. The Prime Minister also led a high-level consultation meeting aimed at forming a forum for carbon neutral and carbon negative countries. The meeting, facilitated by the United Nations Development Programme, brought together representatives from Comoros, Madagascar, Panama, and Suriname, as well as key partners such as the Food and Agriculture Organization, the Global Environment Facility, and UN Environment Programme. The discussions were centered on advancing climate action and enhancing sustainability efforts among countries with shared goals of reducing carbon emissions. The Prime Minister also met with Carlos Manuel Rodriguez, the CEO of Global Environment Facility, and Mafalda Duarte, Executive Director of the Green Climate Fund. He expressed gratitude for their continued support in Bhutan's environmental conservation initiatives and climate adaptation and mitigation projects. The meeting also explored potential areas for future collaboration and cooperation. Karma Samten Wangda, BBS News. Foreign Affairs and External Trade Minister DN Dhungyel delivered Bhutan's statement at a high-level meeting on multidimensional poverty on the sidelines of the UN General Assembly in New York. The minister highlighted Bhutan's progress, including reducing multidimensional poverty from 1 in 8 to 1 in 17 people over the past 5 years. Minister DN Dhungyel stated that despite the challenges posed by the pandemic, between 2017 and 2022, multidimensional poverty fell from 5.8% to 2.1%. The meeting offers a platform for leaders to share their experiences and commitments to using MPIs to accelerate poverty reduction and inform and develop innovative policy actions. The minister reaffirmed Bhutan's commitment to collaborate with global partners to advance multidimensional poverty measures and sustainable poverty reduction strategies. Notably, 61.4% of the poor live in rural regions, emphasizing the need for targeted interventions. The MPI enables us to monitor progress by region, age group, and more, ensuring policies reach those most in need. While we have made substantial progress, Bhutan remains vulnerable to external shocks such as climate change and economic disruptions that threaten poverty reduction gains. Bhutan's leadership has long recognized that income-based measures are insufficient. We have embedded well-being metrics into our policy framework, and strong political leadership remains critical to reducing poverty and ensuring accountability. In an effort to establish the Bhutan Deaf Organization, the deaf community signed a memorandum of understanding with the Disabled People's Organization of Bhutan in Paro yesterday. According to the MOU, once the Bhutan Deaf Organization is formed, it will function under Disabled People's Organization of Bhutan, promoting sign languages and enabling inclusive decision-making for deaf individuals. According to the MOU, the Disabled People's Organization of Bhutan will provide financial and administrative assistance to deaf community. The MOU was signed for a period of 5 years. According to deaf community, this initiative will help improve the welfare of the community and enable inclusive decision-making for deaf individuals. Without the deaf organization at present, so we have certain challenges because there are some of the stakeholders for their rights in decision making, because we don't have anyone whom we can consult them so that their own perspective will be heard by the society for inclusivity and accessibility. Deaf people, they will come together and form organization. As an organization, when all deaf people come together and work for each other, it will empower us. Moreover, we will be able to connect to World Federation of Deaf, which is the highest body of the deaf, and for collaboration. And then we get opportunities in various areas where deaf people come around. This MOU signed, in future is going to have lots of benefits. When we are to connect with the World Federation of the Deaf, I think it's a must that we have a deaf organization, our country's deaf organization, then we can connect with the WFD. So when we get to connect with WFD, there are lots of benefits for the deaf people, starting from advocacy, rights, attending conferences, meetings and all, which will really empower the deaf communities. Officials said signing the MOU is the first step towards the formation of the Bhutan Deaf Organization. For now, Wangsel Institute for the Deaf in Paro is a leading institution in the country that focuses on education of deaf students. The school is observing the International Week of the Deaf this week. For Namgay Wangchuk in Paro, this is Singye Dema for BBS News. There's a rising trend of using vehicles for advertisement, according to the Bhutan Construction and Transport Authority, BCTA. However, the Road Safety and Transport Regulations 2021 prohibits the display of inappropriate billboards, banners and stickers on vehicles. To raise awareness about these regulations and enhance enforcement, the BCTA, in collaboration with the Traffic Division, conducted vehicle inspections in the capital yesterday. Moving forward, the Traffic Division will inspect vehicles weekly and impose fines on those who violate the regulations. According to Section 423 of the Road Safety and Transport Regulations 2021, display of inappropriate billboard, banners and stickers on the vehicle body is not allowed. In exceptional cases, approval must be obtained from the authority. According to the BCTA, stickers and banners placed on windshields, windows or rear view mirrors can block the driver's view, making it difficult to see other vehicles, pedestrians or road signs, which increases the risks of accidents. At the inspection yesterday, a few vehicle owners displaying inappropriate stickers were fined. People have expressed mixed reactions to the initiative. ཏེ་ཨ་ནི་སི་ཊི་ཀར་སྦྱར་ཆོགཔ་དང་མ་ཆོགཔ་གི་སྐོར་ལས་འདི། The regulations on displaying billboards and stickers on vehicle bodies have been in place for some time. We don't mind the inspections because these rules benefit us. གནོད་པ་ཅིག་འདི་ང་ར་གིས་མི་མཐོང་མས་ཟེར་ཞུ་དོ་ལགས། ད་ཨ་ནི་ཤེལ་གུ་གནགཔོ་སྦྱར་མི། Using black stickers on window glass is beneficial for passengers as it provides shades from the sun. ཁོ་ཚུ་ལུ་ཁེ་ཕན་ཡོད་ཟེར་ཞུ་དོ་ལགས། ཉིམ་གིས་མ་ཚ་བར། ཏེ་ཏེ་སྐབས་འདི་སི་པེ་ཤལ་ཧའི་ཝེ་ཅེ་ཀིང་ནང་ལུ། Sometimes we have to remove stickers during highway checkings, and we also get fined. I think it would be better if vehicles were used as intended by the company and not for advertising. ལག་ལེན་འཐབ་པ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་མནོཝ་མས་ལགས། The inspection also focused on alterations and modifications to vehicles that could compromise their durability and stability. This includes changes to brake and exhaust systems and lighting and any unlawful vehicle modifications. The authority also conducted inspection on stopping or parking of vehicles on restricted areas on the road. The initiative is intended to promote road safety, reduce traffic congestion, and ensure a smoother and more efficient traffic flow. Similar initiatives will soon be carried out nationwide. For Tashi Chezom, this is Deki Lhazom for BBS News. In Haa, 67-year-old woman was killed on the spot when the car she was traveling in veered off the road on Monday. A family of five, including two minors, was returning to Haa from a picnic at Dergola. The other two passengers sustained minor injuries, while the minors were unharmed. All have been since discharged from the hospital. The police who are investigating the case have yet to determine the cause of the accident. After selling vegetables and farm produce from the Gewog parking lot since 2022, farmers in Tsirangtoe Gewog will soon breathe a sigh of relief. The Gewog is building a vegetable market along the Tsirangtoe-Damphu road, which will be completed in a month. The current arrangement at the parking lot has spared farmers from traveling to the Damphu market, located about 23 kilometers, to sell their produce. However, they say they are exposed to the elements. Farmers, mostly small-scale vegetable vendors, use the Gewog parking lot for the Sunday market. Their customers are primarily civil servants, Gewog officials, and hospital staff. With the vegetable shed, which can accommodate 30 vendors, nearing completion, farmers can look forward to a comfortable space to sell their produce. Here we get drenched in rain, and the rain sometimes spoils our vegetables too. The new vegetable shed has a proper space with roofing. It will be convenient for us to sell vegetables. It will be convenient for us to sell from the new vegetable shed. However, it is located a bit far from our village. We must come early in the morning to sell vegetables on Sundays. The present location has also benefited us a lot, but it is a bit inconvenient during unfavorable weather. The new vegetable shed will benefit us immensely since it is equipped with better facilities. The Gewog administration is spending 750,000 ngultrum on the new vegetable shed. Owing to the favorable climate, farmers in the Gewog can grow a variety of vegetables and fruits. According to farmers, a facility like this will also improve market accessibility for consumers in the Gewog. For Pema Tshewang in Tsirang, this is Sherab Dorji, BBS News. Beekeeping is becoming a sustainable source of income in various parts of the country. In Pemagatshel, a man in Zobel Gewog has embraced beekeeping and is flourishing in his honey business, emerging as the first man to take up beekeeping in the district. These beehives situated in fields and orchards were provided by the district livestock sector. 41-year-old Lobzang Thinley from Pangthang Daza is preparing to extract his first harvest of the season. ཏེ་ང་རའི་གི་སྦྱོང་བརྡར་འདི་ནང་ལུ་བཅའ་མར་གཏོགས་འབདཝ་ད་ལུ། I was encouraged to take up beekeeping while participating in a training program. The trainer explained the benefits of beekeeping for the community, which inspired me to pursue beekeeping as a successful venture since 2019. གནམ་ལོ་2019ལས་འགོ་བཙུགས་ཅི་ཟེར་ཞུ་ནི་ལགས། Lobzang opens the beehive to check for readiness. Finding plenty of honey, he uses smoke to calm the bees. Initially scared of the stings, he has grown accustomed to them. He carefully removes the honeycombs one by one, enjoying the process despite the challenges and feeling proud of his progress. ད་ང་བཅས་ནཱ་ཨིནམ་བཟུམ་ཅིག་འབད་བ་ཅིན་ང་བཅས་ཀྱི་ཉེ་འདབས་ལུ་ཆགས་ཡོད་མི་གི་ད་སིབ་འཇམ་ཅིག། We are advised to source bees locally, and we are currently raising them ourselves. This not only prevents issues but also fuels our passion for beekeeping. ད་མ་འཐོན་པར་ང་བཅས་ར་གི་སྤྲོ་བ་འདི་ཧེང་སྐལ་ར་ད་འཐོན་པས་ཟེར་ཞུ་ནི་ལགས། Lobzang handles the honeycomb with care, transporting it home to extract the golden honey. This meticulous process requires patience. Once extracted, he returns the frames to the hive, allowing the bees to continue their work. Since starting this journey, Lobzang has seen significant positive changes in his life. ད་རོགས་ལས་རེ་མ་དགོཔ་ཅིག་སྦེ་ད་རང་མགོ་རང་འདྲོངས་སྡོད་ཚུགས་མི་འདི་ད་སིབ་འཇམ་འདི་ལས་བརྟེན་ཏེ། Thanks to my beekeeping and honey business, I am self-sufficient today. There are no issues in selling my honey. In fact, I am hardly able to meet the high demand. ཚུན་ཚོད་ལོ་ངོ་ལྔ་ལྷག་ཙམ་འགྱོཝ་ད་ལུ་དཀའ་ངལ་འདི་ཏེ་མ་དང་ཕུ་ལས་ར་མ་ཐོན་ཟེར་ཞུ་ནི་ལགས། Using a clean cloth, he manually extracts honey, ensuring hygiene. He plans to create his own extraction machine soon. Lobzang sells honey for 300 to 350 ngultrum per bottle, earning over 100,000 annually from his 17 beehives. Lobzang Thinley's journey in beekeeping showcases the economic and environmental benefits of sustainable practices. His success not only fills jars with honey, but also inspires others in Zobel Gewog to embrace this rewarding endeavor. For Thinley Dorji in Pemagatshel, this is Kinzang Lhaden, BBS News. And in football, it's the end of the journey for Bhutan in the SAFF Under-17 Championship 2024 as they fall to Nepal 1-2 in a nail-biting affair at the Changlimithang Stadium tonight. Bhutan was on the front foot for much of the opening exchanges, finding the opener right before the half-time break. In the second half, Nepal came back strong, pegging back Bhutan through a free kick 10 minutes after the restart. With scores tied, a spirited Nepalese side pushed for a winner, which they found in the 85th minute. The Dragon Boys could not bounce back, dampening the spirits of the home crowd. With a win and a draw, Bhutan finished third in Group B. Nepal will now face India in the semi-finals, while Pakistan will take on Bangladesh. In the ongoing AFC Under-20 Asian Cup 2025 qualifiers in Vietnam, Syria defeated Bhutan 1-0 today. The Dragon Boys were able to stop the Syrian side from scoring until the 68th minute. Syria went ahead with a header and held on to the lead to see the game through. The defeat leaves Bhutan with little chance of qualifying to the final tournament. Bhutan will play their last Group A match against Bangladesh on Sunday. 10 group winners and five best second-placed teams will advance to the tournament finals, which will be held in February next year. And Samtse FC secured a commanding 4-1 victory over Tensung FC in today's Bhutan Premier League match in Samtse. Kevin opened the scoring early in the 12th minute and Frank William added another soon after. Although Tensung responded with a goal in the 30th minute, Samtse's Davis quickly restored their two-goal cushion. Kevin sealed the victory with his second goal in the second half. With this win, Samtse FC climbs to fifth place with 21 points. They will face Phuentsholing Heroes FC next month. A reminder of the headlines. Prime Minister Tshering Tobgay calls for collective action to achieve global goal of conserving 30% of the planet by 2030. Deaf community to establish Bhutan Deaf Organization to enable inclusive decision making. And Bhutan's journey ends in SAFF Under-17 Championship after 2-1 defeat to Nepal. In the weather forecast from the NCHM, cloudy to mostly cloudy weather with light rain is expected over the country, with moderate rainfall likely over southern parts of the country during the next 48 hours. The weather on Saturday will remain partly to mostly cloudy with light rain expected over the country. Thunderstorms with gusty winds are likely over isolated places during the 72 hours. And that's all from the newsroom. For news and updates, visit bbs.bt or follow us on social media. Thank you for joining us. The headquarters, Royal Bhutan Police, announces vacancies for the post of one architect for immediate recruitment on regular basis. Interested candidates fulfilling the set eligibility criteria may apply with the relevant documents within 9th of October 2024 to the Human Resource Division, RBP, headquarters in Thimphu. The candidates must produce the original documents at the time of registration, and only the shortlisted candidates will be contacted for the selection interview. For further information, please contact the Human Resource Division, RBP, headquarters in Thimphu at 02 322 347 or 33 6726. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 AM to the procurement section, head office, BBS in Thimphu, and it will be opened on the same day at 11 AM. For further details, please contact the procurement section at 02 322 600 during office hours or log on to www.bbs.bt. Celebrate World Tourism Day with Bhutan Airlines. Join Bhutan Airlines on 27th September 2024 at Changyul Park as they celebrate World Tourism Day with a special promotion on Paro Gaya Paro seasonal flights. Exclusive one-day offer. On this special day, they are offering a 50% discount for senior citizens and a 30% discount for others. This offer is valid only on the 27th of September 2024 and is exclusively for Bhutanese nationals. But that's not all. After World Tourism Day, you can still enjoy discounted fares, 30% off for senior citizens, 20% off for others. Don't miss this chance to fly with Bhutan Airlines. Visit Changyul Park from 9:30 a.m. to 1:30 p.m. to take advantage of these fantastic offers. And if you need more time, you can also visit the ticketing counter after the event to book your flight. Fly with Bhutan Airlines, your gateway to the land of happiness. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Department of Workforce Planning and Skills Development under the Ministry of Education and Skills Development is excited to invite you to the TVET Fair 2024. The TVET Fair will include the following major events: TVET course skills demonstrations, see hands-on demonstrations and learn about the TVET programs available. On-the-spot recruitment, meet with TVET institutes for immediate enrollment, job seeker registration and employment support. Register as a job seeker and get information on employment support services. Event details and dates and locations are as follows. For more details, please call 77326142 or 17854522 or 17564050 during office hours. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4000 cashback for iPhone 16 Pro and Pro Max and Ngultrum 1000 for iPhone 16 and iPhone 16 Plus. Provide cashback on eTeeru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The Headquarters Royal Bhutan Police announces vacancies for the post of one architect for immediate recruitment on regular basis. Interested candidates fulfilling the set eligibility criteria may apply with the relevant documents within 9th of October 2024 to the Human Resource Division, RBP, headquarters in Thimphu. The candidates must produce the original documents at the time of registration, and only the shortlisted candidates will be contacted for the selection interview. For further information, please contact the Human Resource Division, RBP, headquarters in Thimphu at 02 322 347 or 336726. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. Celebrate World Tourism Day with Bhutan Airlines. Join Bhutan Airlines on 27 September 2024 at Changyul Park as they celebrate World Tourism Day with a special promotion on Paro Gaya Paro seasonal flights. Exclusive one-day offer. On this special day, they are offering a 50% discount for senior citizens and a 30% discount for others. This offer is valid only on the 27th of September 2024 and is exclusively for Bhutanese nationals. But that's not all. After World Tourism Day, you can still enjoy discounted fares, 30% off for senior citizens, 20% off for others. Don't miss this chance to fly with Bhutan Airlines. Visit Changyul Park from 9:30 a.m. to 1:30 p.m. to take advantage of these fantastic offers. And if you need more time, you can also visit the ticketing counter after the event to book your flight. Fly with Bhutan Airlines, your gateway to the land of happiness. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Department of Workforce Planning and Skills Development under the Ministry of Education and Skills Development is excited to invite you to the TVET Fair 2024. The TVET Fair will include the following major events: TVET course skills demonstrations, see hands-on demonstrations and learn about the TVET programs available, on-the-spot recruitment, meet with TVET institutes for immediate enrollment, job seeker registration and employment support. Register as a job seeker and get information on employment support services. Event details and dates and locations are as follows. For more details, please call 77326142 or 17854522 or 17564050 during office hours. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4000 cashback for iPhone 16 Pro and Pro Max and Ngultrum 1000 for iPhone 16 and iPhone 16 Plus. Provide cashback on e-Tiru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. Kuzuzangpo and welcome. I'm Devika Pradhan, and with me today I have one of the former civil servants who served around three decades of his life to the nation, who also happens to be one of the former Dzongdas and the former Director General of Tourism Council of Bhutan. Today we are here to particularly talk about a book he has written. It is actually his second book, Hercules of Tongchudra. So I'm happy to be joined by Dorji Dhradhul to discuss about this book in depth. So welcome, sir. And to begin with, I would like to ask you what really inspired you to come up with this book, la? Actually started in 2016, when I was serving in Gasa. I came across a character called, I mean, his real character. His name is Phuba. And the name of the book, actually, Hercules of Tongchudra, is actually in, I mean, respect of that character, actually. So the Hercules of Tongchudra is actually a Phuba of Laya. He's come from Laya. So when I met him and the way, you know, he was conducting himself over 2 to 3 years, I thought maybe this would be a good learning if I share his story with others, then maybe our public service, I mean, basically the service delivery, it might motivate, it might inspire the whole people who are involved in the public service delivery. So that was my first inspiration from him. But then after that, actually by 2019, when I got transferred to Thimphu in a different job, then this has almost like died actually. So I thought maybe now I will be not continuing with this book. Then the second inspiration came in 2023 actually, because you know that by 2022 our nation has already embarked on the national transformation, and by 2023 we are already completed 1 year of our transformation. And my, you know, since I was also fully involved in this transformation process, since I was an active civil servant there, I thought by after 1 year of transformation, things should have changed, the way we conduct ourselves. I mean, myself including, whether it is in public service, civil service, or whether in corporate sector, or whether in private sector, even in financial institution, because the book starts with some anecdotes from all these three sectors, private, public, corporate, I mean, how they have been actually lacking in delivering these services la. So I thought, since things were not really improved even after 1 year, then I thought maybe this would be a good time for me to restart, you know, rekindle the initiative which I have started in 2016 with this Hercules Tsoptong Chöta. Yes. So does it mean that you started this as a part of what you were doing and not as a real motive to actually publish a book la? Because I believe it came as a compilation of a sort of journals that you were mentioning. Yes, that's true. Yes, I think maybe I didn't say this. Yeah, so I started compiling the story of this, the Tongchöta, the Hercules of Tongchöta Aphuba, because the way he conducted himself was so inspiring. So that was part of my journal. And then I continued to add in my journal the various incidents, the anecdotes, the cases, you know, the real cases wherein I faced some challenges. And not only me, I mean, I could see, I mean, others also facing challenges. So when I kept on compiling this, then by 2018, 19, I thought maybe I will publish a book. But then, as I said, by then, when I got transferred here, then I thought maybe I'll not publish. Yes. Since the title of the book itself says Hercules of Tongchödra, and when I went through the story, it depicts this strong character of a man called Phuba, as you mentioned earlier, like how he invested so much time, so much of his time into diverting that. And I believe there could be a special reason that you decided to keep this as the title of the book from all the anecdotes that you have shared in the book la. So if you would like to talk more about that. Yes, yes, no, definitely. Because at the back of my mind, the main objective of this book is to share through my experiences how things are not working. Basically, whether it is in public service delivery by civil servants, by ministries, government, or by corporate sectors, or by private sectors, we know at this point in time things are not perfect. Of course, we are not really hoping it to be perfect, but things are not even at the adequate level. Everywhere you go, people are still complaining, you know, in terms of service delivery, that they are not getting services in time, they are not getting fair deal, you know, some are getting better deals, some are not getting. So these kind of challenges are always there. So since the main objective of this book is to inspire, give example to Bhutanese who are actually providing services, to give an inspiration to them, then I thought this Aphuba, which I think you have nicely summarized, basically he also depicts that kind of a character, very strong character. He has a mission to divert in one place called Tongchödra, a river actually, for the benefit of, for the ease of people walking, not only people, even the horses, because those days when we go from Gasa to Laya, Tongchödra would be a kind of a midpoint, and there's a big river, and then in the summertime, especially if you cannot cross the river, then you have to climb over, you know, a big, a huge, I mean, cliff, and that would actually add to your walking time almost by 1.5 hour. But if you divert the river, and then that means you can walk along the river course, then you would, you know, pass that stretch in about 5 minutes. So that was his objective, basically to ease out, you know, the walking for both the human and for the animal. And that project actually he has started since 1992, it seems. 1992. So when I was there, it was in 2015. So almost more than 20, 30, 20 years has passed, and he was, every year he was doing this, despite, you know, the risks involved, because especially in summer, the river is really goes, I mean, big. And despite that, we see them most of the time just along that river, you know, on his own way, trying to divert the river. So that was his determination. He had set one goal and he's not giving up. So that is such a strong, you know, character, and also, there's nobody to monitor him. He's doing it on his own. So similarly, I was thinking we also as a civil servant, we should not be, you know, doing our work only when somebody is monitoring us. No, it's not. It is enriching how you beautifully connected the tale of Phuba and connected with the duties that every civil servant holds la. To add upon that la, while you were serving there as the Dzongda of Gasa district, so I believe Phuba was still in this quest to do this, do his work. So in your capacities, how did you help Phuba la during that time? Personally and professionally, I gave him my full respect, because I'll share with you again. When I joined, when I was, you know, joining Gasa Dzongkhag as a new Dzongda there, my well-wishers, whether it is from the Dzongkhag or from other places, they, with a very good intention, they have actually advised me to keep away this person. Because, as I said, he started to work from 1992, yeah? So they used to tell me, advise me, "You better keep this person away from you. He's a troublemaker," yeah? But then I said, "No, no, let me do my own assessment." And, you know, I didn't go by their, while they meant well for me, but then since I made my own decision, so therefore, from the very beginning, I gave him my full respect. I mean, one major issue that he brings to the Dzongkhag administration is he puts in a bill actually, because he claims that, of course, he has invested, he has spent, but now since this is, he, at the same time, since he's doing it for the public, he also wants his expenses to be compensated. So that actually bothers the Dzongkhag administration. But then, despite this, even in my, I mean, my predecessors, they have also helped him in getting some fund paid to him. And even during my time, I think with support from higher ups, I think I also managed to pay him almost like 300,000, actually, as a reimbursement to his expenses. Yes. Apart from that tale, is there any specific moment that you can recollect while you were serving in Gasa that actually was a crucial part of this book la? Actually, second last chapter is titled Lady Hercules of Gasa. So that character also quite similar. She is also on her own. She is a widow for almost, I think, 20, 30 years, I think. But they share kind of a similar character. That is another, I mean, interesting, inspiring story that I have in this book. While majority, the main theme is to bring out what things are not working so that we learn from our mistake. But there are also anecdotes and stories of a people, character, or even in public service, civil servant who have done, I mean, excellently, you know. So we also have a very good example. So it's not just the shortcomings, but we also have some great, inspiring stories in this. Yes, so you have balanced it quite well. Yes. So to follow with that la, I also read some of the feedbacks from readers, and some even pointed out that this book points out the gap between the aspirations that we have at the nation level and the action that actually takes place in the ground level. So what do you have to say about? I think you have summarized it very well. Thank you. So basically, we have a very, like, for example, as I said, we have embarked on national transformation, and the vision and the goals and the ambitions are so, you know, so immense and so big to make our country a prosperous, a developed nation within 10 to 15 years, you know. So it's such an ambitious target we have. But At the ground level, as in the Dzongkhag section I was telling, things are still more or less same actually. I mean, of course, there definitely will be some improvement, but I feel that the improvement level, you know, is not to that level which it should be. People are still complaining, you know, we still hear feedbacks from the people who are, I mean, seeking services, that things are getting delayed, things are not getting answered, things, you know, you go, and also there is a discrepancy, discriminations, and so basically the disconnect, the ambition, the visions are, you know, very high, very ambitious, but then at the ground level, if this doesn't change, it doesn't improve, then it will be really difficult not to make this connection. So basically, my book also trying to say this. We need to improve this. I mean, all of us. I'm basically, I'm saying, I also want to clarify this. I'm not finger pointing to anyone. This is our, you know. And also, you know, I need to say this. If this book was written by a foreigner, then I think it is not authentic. Then they will say, "Ah, a foreigner, what does he know about this? What does he know about our situation?" You know, so that will be not real and authentic. But since I, as a Bhutanese, have written about this, I have talked about this, I think it should make some sense actually. To change this and to make this better connection, you know, the vision and at the ground level, I feel it is very simple actually. I feel that we don't need extra human resources. I don't think we need extra resources. I'm basically saying we just need to change our attitude, our mindset, and our outlook. While it is so simple, but at the same time, since it is about the changing in mindset and attitude, it's also, you can say, it's also difficult. So therefore, the other reason why I have this title as Hercules of Tongchita, I mean, Hercules of Tongchita, Hercules. Why is because normally when we talk about something that is really big and huge that you cannot do, you know, something very difficult task, or, you know, we say is an Herculean task, isn't it? So I was thinking at one point in time when I was trying to title this book, now the public service delivery seems to be really, I mean, to improve this seems to be really an Herculean task, because we have been talking this for last 20, 30 years. Still people are talking the same thing. So maybe it is an Herculean task, maybe. So therefore, we need Herculeses like Aph Phurba. We need, maybe we, all of us Bhutanese, have to become a Hercules or Herculeses, you know. Then maybe we can change or improve our public service. At one point in time, that was my thinking and the reason why I had this Hercules as the title. But at the same time, it's an irony. It is actually not Herculean. It's such a simple thing to bring this change. You don't need anything. You just need to change your mindset. You just start thinking, you know, the other person. I mean, I gave in one example in Dzongkha. I think I like to give this, if I have time. Like, for example, when, let's say I'm in an office, I am having my coffee, it's my coffee time. I get a call in the mobile. Now, these days, you see, if your number is saved, you'll know who is this. Now, when I see on my mobile screen, if I see, you know, this is a Aum ABC, and I know the Aum ABC is very highly connected and very wealthy and very powerful, and she has done me some favor in the past. Now she will be able to help me in the present, and even in future, she is going to be definitely helpful to me, you know. I have that kind of a attitude and mindset towards this woman. Then I immediately receive a call. I just, I mean, even if I'm enjoying my coffee, I'll just leave it and I just attend to her. And then even if she asks, "Are you busy?" I'll say, "No, no, I'm not busy. I'm at your service." Now, just imagine another situation. I get another call. I'm having coffee. And I see, okay, now that number is saved and I know this person, but he's kind of a nobody to me. He will not make any difference to me whether I help him or I not help him, whether he's happy with me or not happy with me. It doesn't make, he will not make any difference to me. Yeah. So he's that type of person to me. Then I say, "Okay, he can wait. Let me enjoy my coffee." Yeah. Then the third scenario could be I get a call and there's a unknown number, you don't know. Again, I'll say, "Oh, never mind. I don't know whose number, so let me enjoy my coffee." So this is, all these three scenarios are happening because of your mindset, you know. Now we need to change the mindset, saying that regardless of who this is, whether his number is saved or not saved, whether it is Aum ABC or whether it is, you know, somebody, Tashi, who I know is not going to make any difference, or a nameless number, my duty, if I am a civil servant, I have taken an oath, you know, when you join civil service, to provide my services and, I mean, without fear and favor, you know, I mean, so I should immediately pick a call and then try to see, I mean, what, I mean, how I can help, you know. We are here with a responsibility. And earlier I was also saying, like, when I was a DG, you know, most of the time, sometimes, you know, I might get carried away. Okay, I'm DG, so I have a certain authority. Now, and at the same time, I have a responsibility to deliver service, no? So what mistake I have done or I could have done is, instead of focusing on providing what services I should provide, how can I improve my services to, you know, service seeker, I will be kind of engrossed with my position. I'm the DG, you know, so I have this certain authority. If I can stop this, yes, maybe I'll be more happy. Yes. So what I'm saying is, everyone will have your own designations, own positions, but those are just there, you know. But important is, what are you there for? What is your mandate? What you are supposed to do, you know? I think we need to focus on that. And if each and every one of us go towards that, I think things can be much better. I mean, this is what I feel. With that, are you also suggesting that not everyone, but some of the bureaucrats, they often get carried away by the post that they have instead of providing the services? I feel like that. I feel like that because every, you know, now another clarification I want to repeat is, I'm not just talking about civil servants here. I'm talking about across. I'm talking about corporate sector. I'm talking about private sector also. It is across, yeah. Because normally when we talk about public service delivery, we just try to corner the civil servants. Actually, what I'm saying is it is across, yeah. I mean, the problem. And at the same time, as I said earlier, there are also great doers, you know, in all this various sector. But overall, in generally, I feel because of your mindset, you know, when you have a certain position, you know, then I feel that we tend to get carried away with this position, authority, you know, and then when I say when you get carried away with authority means then when you want to stop somebody, you know, if you want to delay, instead of, you know, if you can provide this service right now, instead of doing this, if I feel that no, I have to show my authority means, then I will say, even if I can do now, I will say, if I don't know you well, then I will say, come after half an hour, or maybe come tomorrow. Actually, I can just take decision just now. Okay, you're done, you know. But I may not do that because of my mindset, because I have certain position. If I make things so easy, then say, "Ani no ne baba." So therefore, I think that could be one major challenge just now. I mean, I feel, but all these are my own thinking. I could be challenged by anyone. So these are all my own interpretation. Yes, we have talked a lot about transformation. So in your 32 years of service to the nation as a civil servant, have you noticed any changes, or has it been the same throughout, la, about the way that people function in the nation? No, there are big changes, definitely, yeah. Very good changes, big changes are coming in. But what I'm saying is, it is not adequate. Especially after 2022, when the nation embarked on a transformation means, so many major changes have taken place, at least organizationally, you know, system-wise, policy-wise, vision-wise, massive changes, no? But we as the citizens, I will not say just civil servants, the citizens, we also need to now change the way we conduct ourselves, to start with the way which, you know, our mindset. So that I feel has not really reached that adequate level. But definitely, comparing last 20 years, last 10 years, last 5 years, we have come a long way. That we need to acknowledge. As I said, even in this present system, there are many people who are doing exceptionally well, performing, doing in the service of the nation. That is definitely there. But since we are talking about transformation, I feel that it has to be 100%. It has been great to not only read about your experiences that you have written very well and also spoke about it eloquently. So, in the future, do you have any plans to come up with another book, la? Yes, actually, I'm working on two books, so which are quite straightforward. Not like the, this is a, I mean, my first book was a novel, actually, Escapist, but of course that also had some objective. It was about a woman empowerment and like that. But the next two books are going to be quite straightforward. I think I'm writing one on tourism. maybe discuss our tourism policy. And it's not for any other reason, but basically my love for this profession, and also I love reading and writing. So it just keeps me busy. When you came out with this book and you decided to share this collection of stories to the world last year in September, how well was this book received, la? Yeah, so in terms of the readership is very small here in Bhutan, as you very well know. Maybe I have just circulated or sold, you can say, maybe around just about 300, I think 300, 400. So that's the number. And then, of course, it is also on online, is on Amazon, both on Kindle and also the normal print. But there also sales, I mean, readership is not so high. So, but those who have read, they have a very good feedback. Basically, they appreciate. They think that this is very timely. I mean, especially with this transformation and civil service reform and all, they feel that this is a very timely book, and wherein this can further help in this transformation process. Yes, thank you so much. Any last message to the audience, la, and who do you all think should really read this book? Yes, thank you so much. Yes, if I am given this opportunity to make a wish, yes, I would like to request, I mean, all Bhutanese to read, especially at the higher level, I think, in whether it is in bureaucracy or whether in corporate, I think at the leadership level, and also, of course, everyone, if they can read, this might gives them, at least trigger them some self-reflection. You know, that is my objective. And then the second important thing I also like to express is, definitely this is not finger pointing. This is about ourselves. As I said earlier, if it was written by a foreigner, then it will be like finger pointing. But this is written by a Bhutanese, an authentic Bhutanese. So it is about ourselves, our shortcoming, and basically with the hope that by sharing this shortcoming, we could learn from our mistakes, and then we try to improve the way we conduct ourselves, deliver services, whatever it may be. Yes, thank you so much for taking out this time and joining us. So it was great to not only read this on the pages, but also hear from the author himself. Thank you so much. Thank you, la. Thank you. The headquarters, Royal Bhutan Police, announces vacancies for the post of one architect for immediate recruitment on regular basis. Interested candidates fulfilling the set eligibility criteria may apply with the relevant documents within 9th of October 2024 to the Human Resource Division, RBP, headquarters in Thimphu. The candidates must produce the original documents at the time of registration, and only the shortlisted candidates will be contacted for the selection interview. For further information, please contact the Human Resource Division, RBP, headquarters in Thimphu at 02 322347 or 336726. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322600 during office hours or log on to www.bbs.bt. Celebrate World Tourism Day with Bhutan Airlines. Join Bhutan Airlines on 27 September 2024 at Changyul Park as they celebrate World Tourism Day with a special promotion on Paro Gaya Paro seasonal flights. Exclusive one-day offer. On this special day, they are offering a 50% discount for senior citizens and a 30% discount for others. This offer is valid only on the 27th of September 2024 and is exclusively for Bhutanese nationals. But that's not all. After World Tourism Day, you can still enjoy discounted fares, 30% off for senior citizens, 20% off for others. Don't miss this chance to fly with Bhutan Airlines. Visit Changyul Park from 9:30 a.m. to 1:30 p.m. to take advantage of these fantastic offers. And if you need more time, you can also visit their ticketing counter after the event to book your flight. Fly with Bhutan Airlines, your gateway to the land of happiness. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Department of Workforce Planning and Skills Development under the Ministry of Education and Skills Development is excited to invite you to the TVET Fair 2024. The TVET Fair will include the following major events: TVET course skills demonstrations, see hands-on demonstrations and learn about the TVET programs available, on-the-spot recruitment, meet with TVET institutes for immediate enrollment, job seeker registration and employment support. Register as a job seeker and get information on employment support services. Event details and dates and locations are as follows. For more details, please call 77326142 or 17854522 or 17564050 during office hours. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4000 cashback for iPhone 16 Pro and Pro Max and Ngultrum 1000 for iPhone 16 and iPhone 16 Plus. Provide cashback on e-Tiru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. Kuzuzangpo, welcome to BBS News. I'm Sonam Pem with the English news updates. Let's begin with the headlines. Prime Minister Tshering Tobgay calls for collective action to achieve global goal of conserving 30% of the planet by 2030. Deaf community to establish Bhutan Deaf Organization to enable inclusive decision making. And Bhutan's journey ends in SAFF Under-17 Championship after 2-1 defeat to Nepal. Now the details. The Laytshog Lopen of the Central Monastic Body is presiding over the 15th annual Moenlam Chenmo of Tsirang, which began today. The Lam Nete, along with around 150 monks from the Tsirang Namgay Choling Rabdey, is performing the 5-day prayer ceremony attended by over 600 devotees. The grand prayer ceremony will conclude on Sunday with Tara blessing. Delivering the keynote address at a high-level reception, Leveraging Ambition for 30 by 30 and Beyond, the Road to CBD COP16, Prime Minister Tshering Tobgay reaffirmed Bhutan's continued commitment to environmental conservation. The event, on the sidelines of the UN General Assembly, brought together nations to showcase their strategies for achieving the global goal of protecting 30% of the world's land and oceans by 2030. The Prime Minister called for collective action to achieve this goal. In his keynote address, the Prime Minister said Bhutan's conservation extends beyond government policies, stating that it is a key part of the country's cultural and national identity. He also shared his optimism about global efforts to achieve the goal of protecting 30% of the planet by 2030, as outlined in the Kunming-Montreal Global Biodiversity Framework. The framework, adopted by 196 countries at the UN Biodiversity Conference in 2022, sets out an ambitious roadmap for a world living in harmony with nature. The framework includes four goals for 2050 and 23 targets for 2030. The reception included participation from heads of state, ministers, indigenous leaders, and high-level representatives from the business sector, who convened to present financial pledges and special action plans aligned with the biodiversity framework. The Prime Minister also led a high-level consultation meeting aimed at forming a forum for carbon neutral and carbon negative countries. The meeting, facilitated by the United Nations Development Programme, brought together representatives from Comoros, Madagascar, Panama, and Suriname, as well as key partners such as the Food and Agriculture Organization, the Global Environment Facility, and UN Environment Programme. The discussions were centered on advancing climate action and enhancing sustainability efforts among countries with shared goals of reducing carbon emissions. The Prime Minister also met with Carlos Manuel Rodriguez, the CEO of Global Environment Facility, and Mafalda Duarte, Executive Director of the Green Climate Fund. He expressed gratitude for their continued support in Bhutan's environmental conservation initiatives and climate adaptation and mitigation projects. The meeting also explored potential areas for future collaboration and cooperation. Karma Samten Wangda, BBS News. Foreign Affairs and External Trade Minister DN Dhungyel delivered Bhutan's statement at a high-level meeting on multidimensional poverty on the sidelines of the UN General Assembly in New York. The minister highlighted Bhutan's progress, including reducing multidimensional poverty from 1 in 8 to 1 in 17 people over the past 5 years. Minister DN Dhungyel stated that despite the challenges posed by the pandemic, between 2017 and 2022, multidimensional poverty fell from 5.8% to 2.1%. The meeting offers a platform for leaders to share their experiences and commitments to using MPIs to accelerate poverty reduction and inform and develop innovative policy actions. The minister reaffirmed Bhutan's commitment to collaborate with global partners to advance multidimensional poverty measures and sustainable poverty reduction strategies. Notably, 61.4% of the poor live in rural regions, emphasizing the need for targeted interventions. The MPI enables us to monitor progress by region, age group, and more, ensuring policies reach those most in need. While we have made substantial progress, Bhutan remains vulnerable to external shocks such as climate change and economic disruptions that threaten poverty reduction gains. Bhutan's leadership has long recognized that income-based measures are insufficient. We have embedded well-being metrics into our policy framework, and strong political leadership remains critical to reducing poverty and ensuring accountability. In an effort to establish the Bhutan Deaf Organization, the deaf community signed a memorandum of understanding with the Disabled People's Organization of Bhutan in Paro yesterday. According to the MOU, once the Bhutan Deaf Organization is formed, it will function under Disabled People's Organization of Bhutan, promoting sign languages and enabling inclusive decision-making for deaf individuals. According to the MOU, the Disabled People's Organization of Bhutan will provide financial and administrative assistance to deaf community. The MOU was signed for a period of 5 years. According to deaf community, this initiative will help improve the welfare of the community and enable inclusive decision-making for deaf individuals. Without the deaf organization at present, so we have certain challenges because there are some some of the stakeholders for their rights in decision making, because we don't have anyone whom we can consult them so that their own perspective will be heard by the society for inclusivity and accessibility. Deaf people, they will come together and form organization. As an organization, when all deaf people come together and work for each other, it will empower us. Moreover, we will be able to connect to World Federation of Deaf, which is the highest body of the deaf, and for collaboration. And then we get opportunities in various areas where deaf people come around. This MOU signed, in future is going to have lots of benefits. When we are to connect with the World Federation of the Deaf, I think it's a must that we have a deaf organization, our country's deaf organization, then we can connect with the WFD. So when we get to connect with WFD, there are lots of benefits for the deaf people, starting from advocacy, rights, attending conferences, meetings and all, which will really empower the deaf communities. Officials said signing the MOU is the first step towards the formation of the Bhutan Deaf Organization. For now, Wangsel Institute for the Deaf in Paro is a leading institution in the country that focuses on education of deaf students. The school is observing the International Week of the Deaf this week. For Namgay Wangchuk in Paro, this is Singye Dema for BBS News. There's a rising trend of using vehicles for advertisement, according to the Bhutan Construction and Transport Authority, BCTA. However, the Road Safety and Transport Regulations 2021 prohibits the display of inappropriate billboards, banners and stickers on vehicles. To raise awareness about these regulations and enhance enforcement, the BCTA, in collaboration with the Traffic Division, conducted vehicle inspections in the capital yesterday. Moving forward, the Traffic Division will inspect vehicles weekly and impose fines on those who violate the regulations. According to Section 423 of the Road Safety and Transport Regulations 2021, display of inappropriate billboard, banners and stickers on the vehicle body is not allowed. In exceptional cases, approval must be obtained from the authority. According to the BCTA, stickers and banners placed on windshields, windows or rear view mirrors can block the driver's view, making it difficult to see other vehicles, pedestrians or road signs, which increases the risks of accidents. At the inspection yesterday, a few vehicle owners displaying inappropriate stickers were fined. People have expressed mixed reactions to the initiative. ཏེ་ཨ་ནི་སི་ཊི་ཀར་སྦྱར་ཆོགཔ་དང་མ་ཆོགཔ་གི་སྐོར་ལས་འདི། The regulations on displaying billboards and stickers on vehicle bodies have been in place for some time. We don't mind the inspections because these rules benefit us. གནོད་པ་ཅིག་འདི་ང་ར་གིས་མི་མཐོང་མས་ཟེར་ཞུ་དོ་ལགས། ད་ཨ་ནི་ཤེལ་གུ་གནགཔོ་སྦྱར་མི་Using black stickers on window glass is beneficial for passengers as it provides shades from the sun. ཁོ་ཚུ་ལུ་ཁེ་ཕན་ཡོད་ཟེར་ཞུ་དོ་ལགས། ཉིམ་གིས་མ་ཚ་བར། ཏེ་ཏེ་སྐབས་འདི་སི་པེ་ཤལ་ཧའི་ཝེ་ཅེ་ཀིང་ནང་ལུ། Sometimes we have to remove stickers during highway checkings, and we also get fined. I think it would be better if vehicles were used as intended by the company and not for advertising. ལག་ལེན་འཐབ་པ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་མནོཝ་མས་ལགས། The inspection also focused on alterations and modifications to vehicles that could compromise their durability and stability. This includes changes to brake and exhaust systems and lighting and any unlawful vehicle modifications. The authority also conducted inspection on stopping or parking of vehicles on restricted areas on the road. The initiative is intended to promote road safety, reduce traffic congestion, and ensure a smoother and more efficient traffic flow. Similar initiatives will soon be carried out nationwide. For Tashi Chezom, this is Deki Lhazom for BBS News. In Haa, 67-year-old woman was killed on the spot when the car she was traveling in veered off the road on Monday. A family of five, including two minors, was returning to Haa from a picnic at Tergola. The other two passengers sustained minor injuries, while the minors were unharmed. All have been since discharged from the hospital. The police who are investigating the case have yet to determine the cause of the accident. After selling vegetables and farm produce from the Gewog parking lot since 2022, farmers in Tsirangtoe Gewog will soon breathe a sigh of relief. The Gewog is building a vegetable market along the Tsirangtoe-Damphu road, which will be completed in a month. The current arrangement at the parking lot has spared farmers from travelling to the Damphu market, located about 23 kilometers, to sell their produce. However, they say they are exposed to the elements. Farmers, mostly small-scale vegetable vendors, use the Gewog parking lot for the Sunday market. Their customers are primarily civil servants, Gewog officials, and hospital staff. With the vegetable shed, which can accommodate 30 vendors, nearing completion, farmers can look forward to a comfortable space to sell their produce. Here we get drenched in rain, and the rain sometimes spoils our vegetables too. The new vegetable shed has a proper space with roofing. It will be convenient for us to sell vegetables. It will be convenient for us to sell from the new vegetable shed. However, it is located a bit far from our village. We must come early in the morning to sell vegetables on Sundays. The present location has also benefited us a lot, but it is a bit inconvenient during unfavorable weather. The new vegetable shed will benefit us immensely since it is equipped with better facilities. The Gewog administration is spending 750,000 ngultrum on the new vegetable shed. Owing to the favorable climate, farmers in the Gewog can grow a variety of vegetables and fruits. According to farmers, a facility like this will also improve market accessibility for consumers in the Gewog. For Pema Tshewang in Tsirang, this is Sherab Dorji, BBS News. Beekeeping is becoming a sustainable source of income in various parts of the country. In Pemagatshel, a man in Zobel Gewog has embraced beekeeping and is flourishing in his honey business, emerging as the first man to take up beekeeping in the district. These beehives situated in fields and orchards were provided by the district livestock sector. 41-year-old Lobzang Thinley from Pangthang Daza is preparing to extract his first harvest of the season. ཏེ་ང་རའི་གི་སྦྱོང་བརྡར་འདི་ནང་ལུ་བཅའ་མར་གཏོགས་འབད་འབདཝ་ད་ལུ། I was encouraged to take up beekeeping while participating in a training program. The trainer explained the benefits of beekeeping for the community, which inspired me to pursue beekeeping as a successful venture since 2019. གནམ་ལོ་2019ལས་འགོ་བཙུགས་ཅི་ཟེར་ཞུ་ནི་ལགས། Lobzang opens the beehive to check for readiness. Finding plenty of honey, he uses smoke to calm the bees. Initially scared of the stings, he has grown accustomed to them. He carefully removes the honeycombs one by one, enjoying the process despite the challenges and feeling proud of his progress. ད་ང་བཅས་ནཱ་ཨིནམ་བཟུམ་ཅིག་འབད་བ་ཅིན་ང་བཅས་རའི་ཉེ་འདབས་ལུ་ཆགས་ཡོད་མི་གི་ད་སིབ་ཇམ་ཅིག། We are advised to source bees locally, and we are currently raising them ourselves. This not only prevents issues but also fuels our passion for beekeeping. ད་མ་འཐོན་པར་ང་བཅས་ར་གི་སྤྲོ་བ་འདི་ཧེང་སྐལ་ར་ད་འཐོན་པས་ཟེར་ཞུ་ནི་ལགས། Lobzang handles the honeycomb with care, transporting it home to extract the golden honey. This meticulous process requires patience. Once extracted, he returns the frames to the hive, allowing the bees to continue their work. Since starting this journey, Lobzang has seen significant positive changes in his life. ད་རོགས་ལས་རེ་མ་དགོཔ་ཅིག་སྦེ་ད་རང་མགོ་རང་འདྲོངས་སྡོད་ཚུགས་མི་འདི་ད་སིབ་ཇམ་འདི་ལས་བརྟེན་ཏེ། Thanks to my beekeeping and honey business, I am self-sufficient today. There are no issues in selling my honey. In fact, I am hardly able to meet the high demand. ཚུན་ཚོད་ལོ་ངོ་ལྔ་ལྷག་ཙམ་འགྱོཝ་ད་ལུ་དཀའ་ངལ་འདི་ཏེ་མ་དང་པོ་ལས་ར་མ་ཐོན་ཟེར་ཞུ་ནི་ལགས། Using a clean cloth, he manually extracts honey, ensuring hygiene. He plans to create his own extraction machine soon. Lobzang sells honey for 300 to 350 ngultrum per bottle, earning over 100,000 annually from his 17 beehives. Lobzang Thinley's journey in beekeeping showcases the economic and environmental benefits of sustainable practices. His success not only fills jars with honey, but also inspires others in Zobel Gewog to embrace this rewarding endeavor. For Thinley Dorji and Pema Gatshel, this is Kinzang Lhaden, BBS News. And in football, it's the end of the journey for Bhutan in the SAFF Under-17 Championship 2024 as they fall to Nepal 1-2 in a nail-biting affair at the Changlimithang Stadium tonight. Bhutan was on the front foot for much of the opening exchanges, finding the opener right before the half-time break. In the second half, Nepal came back strong, pegging back Bhutan through a free kick 10 minutes after the restart. With scores tied, a spirited Nepalese side pushed for a winner, which they found in the 85th minute. The Dragon Boys could not bounce back, dampening the spirits of the home crowd. With a win and a draw, Bhutan finished third in Group B. Nepal will now face India in the semi-finals, while Pakistan will take on Bangladesh. In the ongoing AFC Under-20 Asian Cup 2025 qualifiers in Vietnam, Syria defeated Bhutan 1-0 today. The Dragon Boys were able to stop the Syrian side from scoring until the 68th minute. Syria went ahead with a header and held on to the lead to see the game through. The defeat leaves Bhutan with little chance of qualifying to the final tournament. Bhutan will play their last Group A match against Bangladesh on Sunday. 10 group winners and five best second-placed teams will advance to the tournament finals, which will be held in February next year. And Samtse FC secured a commanding 4-1 victory over Tensung FC in today's Bhutan Premier League match in Samtse. Kevin opened the scoring early in the 12th minute and Frank William added another soon after. Although Tensung responded with the goal in the 38th minute, Samtse's Davis quickly restored their two-goal cushion. Kevin sealed the victory with his second goal in the second half. With this win, Samtse FC climbs to fifth place with 21 points. They will face Phuentsholing Heroes FC next month. A reminder of the headlines. Prime Minister Tshering Tobgay calls for collective action to achieve global goal of conserving 30% of the planet by 2030. Deaf community to establish Bhutan Deaf Organization to enable inclusive decision making. And Bhutan's journey ends in SAFF Under-17 Championship after 2-1 defeat to Nepal. In the weather forecast from the NCHM, cloudy to mostly cloudy weather with light rain is expected over the country, with moderate rainfall likely over southern parts of the country during the next 48 hours. The weather on Saturday will remain partly to mostly cloudy with light rain expected over the country. Thunderstorms with gusty winds are likely over isolated places during the 72 hours. And that's all from the newsroom. For news and updates, visit bbs.bt or follow us on social media. Thank you for joining us. The headquarters, Royal Bhutan Police, announces vacancies for the post of one architect for immediate recruitment on regular basis. Interested candidates fulfilling the set eligibility criteria may apply with the relevant documents within 9th of October 2024 to the Human Resource Division, RBP, headquarters in Thimphu. The candidates must produce the original documents at the time of registration, and only the shortlisted candidates will be contacted for the selection interview. For further information, please contact the Human Resource Division, RBP, headquarters in Thimphu at 02 322 347 or 336726. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. Celebrate World Tourism Day with Bhutan Airlines. Join Bhutan Airlines on 27 September 2024 at Changyul Park as they celebrate World Tourism Day with a special promotion on Paro Gaya Paro seasonal flights. Exclusive one-day offer. On this special day, they are offering a 50% discount for senior citizens and a 30% discount for others. This offer is valid only on the 27th of September 2024 and is exclusively for Bhutanese nationals. But that's not all. After World Tourism Day, you can still enjoy discounted fares, 30% off for senior citizens, 20% off for others. Don't miss this chance to fly with Bhutan Airlines. Visit Changyul Park from 9:30 a.m. to 1:30 p.m. to take advantage of these fantastic offers. And if you need more time, you can also visit their ticketing counter after the event to book your flight. Fly with Bhutan Airlines, your gateway to the land of happiness. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Department of Workforce Planning and Skills Development under the Ministry of Education and Skills Development is excited to invite you to the TVET Fair 2024. The TVET Fair will include the following major events: TVET course skills demonstrations, see hands-on demonstrations and learn about the TVET programs available, on-the-spot recruitment, meet with TVET institutes for immediate enrollment, job seeker registration and employment support. Register as a job seeker and get information on employment support services. Event details and dates and locations are as follows. For more details, please call 77326142 or 17854522 or 17564050 during office hours. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4000 cashback for iPhone 16 Pro and Pro Max and Ngultrum 1000 for iPhone 16 and iPhone 16 Plus. Provide cashback on e-Tiru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. Kuzuzangpo and welcome. I'm Devika Pradhan, and with me today I have one of the former civil servants who served around three decades of his life to the nation, who also happens to be one of the former Dzongdas and the former Director General of Tourism Council of Bhutan. Today we are here to particularly talk about a book he has written. It is actually his second book, Hercules of Tongchudra. So I'm happy to be joined by Dorji Dhradhul to discuss about this book in depth. So welcome, sir. And to begin with, I would like to ask you what really inspired you to come up with this book, la? Actually started in 2016, when I was serving in Gasa. I came across a character called, I mean, his real character, His name is Phuba. And the name of the book, actually, Hercules of Tongchitra, is actually in, I mean, respect of that character, actually. So the Hercules of Tongchitra is actually a Phuba of Laya. He's come from Laya. So when I met him and the way, you know, he was conducting himself over 2 to 3 years, I thought maybe this would be a good learning if I share his story with others, then maybe our public service, I mean, basically the service delivery, it might motivate, it might inspire the whole people who are involved in the public service delivery. So that was my first inspiration from him. But then after that, actually by 2019, when I got transferred to Thimphu in a different job, then this has almost like died actually. So I thought maybe now I will be not continuing with this book. Then the second inspiration came in 2023 actually, because you know that by 2022 our nation has already embarked on the national transformation, and by 2023 we are already completed 1 year of our transformation. And my, you know, since I was also fully involved in this transformation process, since I was an active civil servant there, I thought by after 1 year of transformation, things should have changed, the way we conduct ourselves. I mean, myself including, whether it is in public service, civil service, or whether in corporate sector, or whether in private sector, even in financial institution, because the book starts with some anecdotes from all these three sectors, private, public, corporate, I mean, how they have been actually lacking in delivering these services la. So I thought, since things were not really improved even after 1 year, then I thought maybe this would be a good time for me to restart, you know, rekindle the initiative which I have started in 2016 with this Hercules of Tongchita. Yes. So does it mean that you started this as a part of what you were doing and not as a real motive to actually publish a book la? Because I believe it came as a compilation of a sort of journals that you were mentioning. That's true. Yes, I think maybe I didn't say this. Yeah, so I started compiling the story of this, the Tongchitra, the Hercules of Tongchitra, Phuba, because the way he conducted himself was so inspiring. So that was part of my journal. And then I continued to add in my journal the various incidents, the anecdotes, the cases, you know, the real cases wherein I faced some challenges. And not only me, I mean, I could see, I mean, others also facing challenges. So when I kept on compiling this, then by 2018, 19, I thought maybe I will publish a book. But then, as I said, by then, when I got transferred here, then I thought maybe I'll not publish. Yes. Since the title of the book itself is Hercules of Tongchudra, and when I went through the story, it depicts this strong character of a man called Phuba, as you mentioned earlier, like how he invested so much time, so much of his time into diverting that. And I believe there could be a special reason that you decided to keep this as the title of the book from all the anecdotes that you have shared in the book la. So if you would like to talk more about that. Yes, yes, no, definitely. Because at the back of my mind, the main objective of this book is to share through my experiences how things are not working. Basically, whether it is in public service delivery by civil servants, by ministries, government, or by corporate sectors, or by private sectors, we know at this point in time things are not perfect. Of course, we are not really hoping it to be perfect, but things are not even at the adequate level. Everywhere you go, people are still complaining, you know, in terms of service delivery, that they are not getting services in time, they are not getting fair deal, you know, some are getting better deal, some are not getting. So these kind of challenges are always there. So since the main objective of this book is to inspire, give example to Bhutanese who are actually providing services, to give an inspiration to them, then I thought this Phuba, which I think you have nicely summarized, basically he also depicts that kind of a character, very strong character. He has a mission to divert in one place called Tongchudra, a river actually, for the benefit of, for the ease of people walking, not only people, even the horses, because those days when we go from Gasa to Laya, Tongchudra would be a kind of a midpoint, and there is a big river, and then In the summertime, especially if you cannot cross the river, then you have to climb over, you know, a big, a huge, I mean, cliff. And that would actually add to your walking time almost by 1.5 hour. But if you divert a river, and then that means you can walk along the river course, then you would, you know, pass that stretch in about 5 minutes. So that was his objective, basically to ease out, you know, the walking for both the human and for the animal. And that project actually he has started since 1992, it seems. 1992. So when I was there, it was in 2015. So almost more than 20, 30, 20 years has passed. And he was, every year he was doing this, despite, you know, the risks involved, because especially in summer, the river is really goes, I mean, big. And despite that, we see them most of the time just along that river, you know, on his own way, trying to divert the river. So that was his determination. He had set one goal and he's not giving up. So that is such a strong, you know, character, and also, there's nobody to monitor him. He's doing it on his own. So similarly, I was thinking we also as a civil servant, we should not be, you know, doing our work only when somebody is monitoring us. No, it's not. It is enriching how you beautifully connected the tale of Phuba and connected with the duties that every civil servant holds la. To add upon that la, while you were serving there as the Dzongda of Gasa district, so I believe Phuba was still in his this quest to do this, do his work. So in your capacities, how did you help Phuba la during that time? Personally and professionally, I gave him my full respect, because I'll share with you again. When I joined, when I was, you know, joining Gasa Dzongkhag as a new Dzongda there, my well-wishers, whether it is from the Dzongkhag or from other places, they, with a very good intention, they have actually advised me to keep away this person. Because, as I said, he started to work from 1992, yeah. So they used to tell me, advise me, "You better keep this person away from you. He's a troublemaker," yeah. But then I said, "No, no, let me do my own assessment." And, you know, I didn't go by their, while they meant well for me, but then since I made my own decision, so therefore, from the very beginning, I gave him my full respect. I mean, one major issue that he brings to the Dzongkhag administration is he puts in a bill actually, because he claims that, of course, he has invested, he has spent, but now since this is, he, at the same time, since he's doing it for the public, he also wants his expenses to be compensated. So that actually bothers the Dzongkhag administration. But then, despite this, even in my, I mean, my predecessors, they have also helped him in getting some fund paid to him. And even during my time, I think with support from higher ups, I think I also managed to pay him almost like 300,000, actually, as a reimbursement to his expenses. Yes, apart from that tale, is there any specific moment that you can recollect while you were serving in Gasa that actually was a crucial part of this book la? Actually, second last chapter is titled Lady Hercules of Gasa. So that character also quite similar. She is also on her own. She is a widow for almost, I think, 20, 30 years, I think. But they share kind of a similar character. That is another, I mean, interesting, inspiring story that I have in this book. While majority, the main theme is to bring out what things are not working so that we learn from our mistake. But there are also anecdotes and stories of a people, character, or even in public service, civil servant who have done, I mean, excellently, you know. So we also have a very good example. So it's not just the shortcomings, but we also have some great, inspiring stories in this. So you have balanced it quite well. Yes. So to follow with that la, I also read some of the feedbacks from readers, and some even pointed out that this book points out the gap between the aspirations that we have at the nation level and the action that actually takes place in the ground level. So what do you have to say about? I think you have summarized it very well. Thank you. So basically, we have a very, like, for example, as I said, we have embarked on national transformation, and the vision and the goals and the ambitions are so, you know, so immense and so big to make our country a prosperous, a developed nation within 10 to 15 years, you know. So it's such an ambitious target we have. But at the ground level, as in the Dzongkhag section I was telling, things are still more or less same actually. I mean, of course, there definitely will be some improvement, but I feel that the improvement level, you know, is not to that level which it should be. People are still complaining, you know, we still hear feedbacks from the people who are, I mean, seeking services, that things are getting delayed, things are not getting answered, things, you know, you go, and also there is a discrepancy, discriminations, and so basically the disconnect, the ambition, the visions are, you know, very high, very ambitious, but then at the ground level, if this doesn't change, it doesn't improve, then it will be really difficult not to make this connection. So basically, my book also trying to say this. We need to improve this. I mean, all of us. I'm basically, I'm saying, I also want to clarify this. I'm not finger pointing to anyone. This is our, you know. And also, you know, I need to say this. If this book was written by a foreigner, then I think it is not authentic. Then they will say, "Ah, a foreigner, what does he know about this? What does he know about our situation?" You know, so that will be not real and authentic. But since I, as a Bhutanese, have written about this, I have talked about this, I think it should make some sense actually. To change this and to make this better connection, you know, the vision and at the ground level, I feel it is very simple actually. I feel that we don't need extra human resources. I don't think we need extra resources. I'm basically saying we just need to change our attitude, our mindset, and our outlook. While it is so simple, but at the same time, since it is about the changing in mindset and attitude, it's also, you can say, it's also difficult. So therefore, the other reason why I have this title as Hercules of Tongchita, I mean, Hercules of Tongchita, Hercules. Why is because normally when we talk about something that is really big and huge that you cannot do, you know, something very difficult task, or, you know, we say is an Herculean task, isn't it? So I was thinking at one point in time when I was trying to title this book, now the public service delivery seems to be really, I mean, to improve this seems to be really an Herculean task, because we have been talking this for last 20, 30 years. Still people are talking the same thing. So maybe it is an Herculean task, maybe. So therefore, we need Herculeses like Aphuba. We need, maybe we, all of us Bhutanese, have to become a Hercules or Herculeses, you know. Then maybe we can change or improve our public service. At one point in time, that was my thinking and the reason why I had this Hercules as the title. But at the same time, is an irony, it is actually not Herculean. It's such a simple thing to bring this change. You don't need anything. You just need to change your mindset. You just start thinking, you know, the other person. I mean, I gave in one example in Dzongkha. I think I like to give this, if I have time. Like, for example, when, let's say I'm in an office, I am having my coffee, it's my coffee time. I get a call in the mobile. Now, these days, you see, if your number is saved, you'll know who is this. Now, when I see on my mobile screen, if I see, you know, this is a Aum ABC, and I know the Aum ABC is very highly connected and very wealthy and very powerful, and she has done me some favor in the past. Now she will be able to help me in the present, and even in future, she is going to be definitely helpful to me. You know, I have that kind of a attitude and mindset towards this woman. Then I immediately receive a call. I just, I mean, even if I'm enjoying my coffee, I'll just leave it and I just attend to her. And then even if she asks, "Are you busy?" I'll say, "No, no, I'm not busy. I'm at your service." Now, just imagine another situation. I get another call. I'm having coffee. And I see, okay, now that number is saved and I know this person, but he's kind of a nobody to me. He will not make any difference to me whether I help him or I not help him, whether he is happy with me or not happy with me. He will not make any difference to me. Yeah. So he is that type of person to me. Then I say, okay, he can wait. Let me enjoy my coffee. Yeah. Then the third scenario could be I get a call and there's a unknown number. You don't know. Again, I'll say, oh, never mind. I don't know whose number. So let me enjoy my coffee. So all these three scenarios are happening because of your mindset, you know. Now we need to change the mindset, saying that regardless of who this is, whether his number is saved or not saved, whether it is ABC or whether it is, you know, somebody, Tashi, who I know is not going to make any difference, or a nameless number, my duty, if I am a civil servant, I have taken an oath, you know, when you join civil service, to provide my services and, I mean, without fear and favor, you know, I mean, so I should immediately pick a call and then try to see, I mean, how I can help, you know. We are here with a responsibility. And earlier I was also saying, like, when I was a DG, you know, most of the time, sometimes, you know, I might get carried away. Okay, I'm DG, so I have a certain authority. Now, and at the same time, I have a responsibility to deliver service, no? So what mistake I have done or I could have done is, instead of focusing on providing what services I should provide, how can I improve my services to, you know, service seeker, I will be kind of engrossed with my position. I'm the DG, you know, so I have this certain authority. If I can stop this, yes, maybe I'll be more happy. Yes. So what I'm saying is, everyone will have your own designations, own positions, but those are just there, you know. But important is, what are you there for? What is your mandate? What you are supposed to do, you know? I think we need to focus on that. And if each and every one of us go towards that, I think things can be much better. I mean, this is what I feel. With that, are you also suggesting that not everyone, but some of the bureaucrats, they often get carried away by the post that they have instead of providing the services? I feel like that. I feel like that because every, you know, now another clarification I want to repeat is, I'm not just talking about civil servants here. I'm talking about across. I'm talking about corporate sector. I'm talking about private sector also. It is across, yeah. Because normally when you talk about public service delivery, we just try to corner the civil servants. Actually, what I'm saying is it is across, yeah. I mean, the problem. And at the same time, as I said earlier, there are also great doers, you know, in all this various sector. But overall, in generally, I feel because of your mindset, you know, when you have a certain position, you know, then I feel that we tend to get carried away with this position, authority, you know, and then when I say when you get carried away with authority means then when you want to stop somebody, you know, if you want to delay, instead of, you know, if you can provide this service right now, instead of doing this, if I feel that no, I have to show my authority means, then I will say, even if I can do now, I will say, if I don't know you well, then I will say, come after half an hour, or maybe come tomorrow. Actually, I can just take decision just now. Okay, you're done, you know. But I may not do that because of my mindset, because I have certain position. If I make things so easy, then say, "Ani no ne baba." So therefore, I think that could be one major challenge just now. I mean, I feel, but all these are my own thinking. I could be challenged by anyone. So these are all my own interpretation. Yes, we have talked a lot about transformation. So in your 32 years of service to the nation as a civil servant, have you noticed any changes or has it been the same throughout, la, about the way that people function in the nation? No, there are big changes, definitely, yeah. Very good changes, big changes are coming in. But what I'm saying is, it is not adequate. Especially after 2022, when the nation embarked on a transformation means so many major changes have taken place, at least organizationally, you know, system-wise, policy-wise, vision-wise, massive changes, no? But we as the citizens, I will not say just civil servants, the citizens, we also need to now change the way we conduct ourselves, to start with the way which, you know, our mindset. So that I feel has not really reached that adequate level. But definitely, comparing last 20 years, last 10 years, last 5 years, we have come a long way. That we need to acknowledge. As I said, even in this present system, there are many people who are doing exceptionally well, performing, doing in the service of the nation. That is definitely there. But since we are talking about transformation, I feel that it has to be 100%. It has been great to not only read about your experiences that you have written very well and also spoke about it eloquently. So, in the future, do you have any plans to come up with another book? Yes, actually, I'm working on two books, so which are quite straightforward, not like the, this is a, I mean, my first book was a novel, actually, Escapist, but of course that also had some objective. It was about a woman empowerment and like that. But the next two books are going to be quite straightforward. I think I'm writing one on tourism, maybe discuss our tourism policy, and is not for any other reason, but basically my love for this profession, and also I love reading and writing. So it just keeps me busy. When you came out with this book and you decided to share this collection of stories to the world last year in September, how well was this book received, la? Oh, yeah. So in terms of the readership is very small here in Bhutan, as you very well know. Maybe I have just circulated or sold, or you can say, maybe around just about 300, I think 300, 400. So that's the number. And then, of course, it is also on online, is on Amazon, both on Kindle and also the normal print. But there also sales, I mean, readership is not so high. So, but those who have read, they have a very good feedback. Basically, they appreciate, they think that this is very timely. I mean, especially with this transformation and civil service reform and all, they feel that this is a very timely book, and wherein this can further help in this transformation process. Yes, thank you so much. Any last message to the audience, la, and who do you all think should really read this book? Yes, thank you. So, yes, if I am given this opportunity to make a wish, yes, I would like to request, I mean, all Bhutanese to read, especially at the higher level, I think, in whether it is in bureaucracy or whether in corporate, I think at the leadership level, and also, of course, everyone, if they can read, this might give them, at least trigger them some self-reflection. You know, that is my objective. And then the second important thing I also like to express is, definitely this is not finger pointing. This is about ourselves. As I said earlier, if it was written by a foreigner, then it will be like finger pointing. But this is written by a Bhutanese, an authentic Bhutanese. So it is about ourselves, our shortcoming, and basically with the hope that by sharing this shortcoming, we could learn from our mistakes, and then we try to improve the way we conduct ourselves, deliver services, whatever it may be. Yes, thank you so much for taking out this time and joining us. So it was great to not only read this on the pages, but also hear from the author himself. Thank you so much. Thank you, la. Thank you. The headquarters, Royal Bhutan Police, announces vacancies for the post of one architect for immediate recruitment on regular basis. Interested candidates fulfilling the set eligibility criteria may apply with the relevant documents within 9th of October 2024 to the Human Resource Division, RBP, headquarters in Thimphu. The candidates must produce the original documents at the time of registration, and only the shortlisted candidates will be contacted for the selection interview. For further information, please contact the Human Resource Division, RBP, headquarters in Thimphu at 02 322 347 or 336726. The Bhutan Broadcasting Service invites sealed quotation from eligible firms for the supply of Zara Studio 3 automation software. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. to the procurement section, head office, BBS in Thimphu, and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. Celebrate World Tourism Day with Bhutan Airlines. Join Bhutan Airlines on 27 September 2024 at Changyul Park as they celebrate World Tourism Day with a special promotion on Paro Gaya Paro seasonal flights. Exclusive one-day offer. On this special day, they are offering a 50% discount for senior citizens and a 30% discount for others. This offer is valid only on the 27th of September 2024 and is exclusively for Bhutanese nationals. But that's not all. After World Tourism Day, you can still enjoy discounted fares, 30% off for senior citizens, 20% off for others. Don't miss this chance to fly with Bhutan Airlines. Visit Changyul Park from 9:30 a.m. to 1:30 p.m. to take advantage of these fantastic offers. And if you need more time, you can also visit the ticketing counter after the event to book your flight. Fly with Bhutan Airlines, your gateway to the land of happiness. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall begin from the 2nd of October till 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde within the stipulated time frame without fail. Alternatively, payments can also be made through the My RICB app. The RICB shall not entertain any claims if the insurance premium is not paid within the above period. For any queries, please visit the nearest RICB office or call 1818. The Bhutan Broadcasting Service invites sealed quotations from eligible firms for the supply of security uniforms. The complete set of bidding documents can be purchased from the procurement section during office hours. The bids must be submitted within 8th of October 2024 before 10:30 a.m. and it will be opened on the same day at 11 a.m. For further details, please contact the procurement section at 02 322 600 during office hours or log on to www.bbs.bt. The Department of Workforce Planning and Skills Development under the Ministry of Education and Skills Development is excited to invite you to the TVET Fair 2024. The TVET Fair will include the following major events: TVET course skills demonstrations, see hands-on demonstrations and learn about the TVET programs available, on-the-spot recruitment, meet with TVET institutes for immediate enrollment, job seeker registration and employment support. Register as a job seeker and get information on employment support services. Event details and dates and locations are as follows. For more details, please call 77326142 or 17854522 or 17564050 during office hours. The most anticipated moment is almost here. The pre-booking for the new iPhone 16 series is open. To pre-book, you can visit your nearest TashiCell customer care center or call the number given in the link. Pre-book your iPhones and get one free original adapter, case and tempered glass. Two, Ngultrum 4000 cashback for iPhone 16 Pro and Pro Max and Ngultrum 1000 for iPhone 16 and iPhone 16 Plus. Provide cashback on e-Tiru. Three, free eSIM. Four, freebies for 3 months. Get 30 GB worth of data, 300 Ngultrum talk time, and 300 Ngultrum SMS. Hurry up and pre-book now to experience the new Apple Intelligence. For more information, visit www.tashicell.com/iPhone16-pre-booking. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.